དམ་པའི་ཆོས་ལ་སྐྱབས་སུ་མཆི། སོ། གོང་མའི་བཀའ་དང་འོག་མའི་གཡོ་སྒྱུ་ལས། སོ་སོ་རང་སངས་རྒྱས་ཚེ་སེམས། ཙན་དན་བཀོད་པའི་རྒྱལ་ཁབ་ན། ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ད་རིས་གཟའ་ཉིམ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ཏེ་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་གི་ལས་དཔལ་འབྱོར་གྱི་སྐུ་གཟུགས་བཟང་པོ། ཏེ་ད་ལྟོ་གི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་ལས་ཏེ་གཞན་མི་ལས་རིམ་ཚུ་ཡང་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་ས་དྲོ་པ་པདྨ་དགའ་ཚལ་གདན་ཆེན་ལུ་ཏེ་སྨོན་ལམ་ཆེན་མོ་གི་ཐང་གསརཔ་གྲུབ་ཡོད་མི་དེ་ཁར་ལུ་ཏེ་རི་བོ་བསང་མཆོད་དང་ཐུགས་སྨོན་ཚུ་གནང་སྟེ་ཕྱག་འགྲུབ་གནང་ཡོདཔ་ཨིན། ཏེ་ཐང་དེ་ནང་ལུ་རྐང་རྩེད་འགྲན་བསྡུར་ཚུ་འགོ་འདྲེན་འཐབ་ནི་ཨིནམ་མ་ཚད་པདྨ་དགའ་ཚལ་རྫོང་ཁག་བདག་སྐྱོང་གིས་དུས་སྟོན་དང་ལས་རིམ་ཁག་མ་འདྲཝ་ཚུ་ཡང་ཏེ་འགོ་འདྲེན་འཐབ་ས་གི་རྟེན་འབྲེལ་ཐང་སྦེ་ལག་ལེན་འཐབ་ནི་ཨིན་པས། ཏེ་པདྨ་དགའ་ཚལ་ལུ་བཞུགས་པའི་རིང་སྐྱབས་རྗེ་མཆོག་གིས་ཡོངས་ལ་དགོན་པ་དང་འབྲུག་མི་འགྱུར་བདེ་ཆེན་རྫོང་ཚུ་རབ་གནས་མཛད་གནང་ཡོདཔ་ད་ད་རིས་ལོག་ལྷུན་རྩེ་ཨའུ་མཚོ་ལུ་ཏེ་བྱོན་པའི་གི་བྱོན་ལམ་ཁར་ལུ་དད་ཅན་གྱི་མི་སེར་བརྒྱ་ལས་བཅད་མི་ཚུ་གིས་སྐྱབས་རྗེ་མཆོག་ལས་ཕྱག་དབང་ཞུ་ཡོདཔ་ཨིན་མས། མེ་ག་ཝཊ་600་འབད་མི་ཏེ་འཁོར་ལོ་ཆུ་གློག་མེ་ལས་འགུལ་གྱི་ཆུ་མཛོད་དང་གློག་མེ་ཁང་ཚུ་རྐྱབ་ནི་གི་དོན་ལས་ཏེ་ཁ་ཙ་དངུལ་ཀྲམ་ཐེར་འབུམ་16་དང་ས་ཡ་800་གནས་པའི་ཁག་འབག་གི་གན་རྒྱ་བཞི་གུ་ལུ་མཚན་རྟགས་བཀོད་ནུག། ཏེ་གློག་མེ་ལས་འགུལ་འདི་གི་བགོ་བཤའ་རྐྱབ་མི་གཙོ་བོ་འབྲུག་ལྷ་འབྱུང་གློག་མེ་ལས་འཛིན་དང་ཀྲ་ཀྲ་གློག་མེ་ཚོང་ལས་གཉིས་ཀྱི་བར་ན་ལུ་ཏེ་བཀོད་ཚོགས་ཀྱི་ཞལ་འཛོམས་དང་པ་དེ་བཀྲ་ཤིས་གཡང་རྩེ་ལུ་ཚོགས་ཏེ་སྦེ་དེ་ཁར་ཏེ་ལས་འགུལ་འདི་གི་དོན་ལུ་བཀོད་ཁྱབ་གཙོ་འཛིན་འགོ་དཔོན་དང་གཞན་མི་ཁག་ཆེ་བའི་འགོ་དཔོན་ཚུ་ཡང་བསྐོ་བཞག་འབད་ཡོདཔ་ཨིན་མས། ཞལ་འཛོམས་ཀྱི་སྐབས་ལས་འགུལ་གྱི་འཛིན་སྐྱོང་གིས་ཇའི་པྲ་ཀཱཤ་མཉམ་འབྲེལ་ལས་འཛིན་དང་བཟོ་སྐྲུན་གོང་འཕེལ་ལས་འཛིན་དང་ཕྱག་ཞི་བའི་ཁག་འབག་གི་ལཱ་ཆེ་བ་གསུམ་གྱི་གན་རྒྱ་གུ་ལུ་ཡང་མཚན་རྟགས་བཀོད་ནུག། ཏེ་དངུལ་ཀྲམ་ཐེར་འབུམ་དགུ་དང་ས་ཡ་བདུན་བརྒྱ་གནས་པའི་ཆུ་མཛོད་12ཀྱི་ཁག་འབག་འདི་ཇའི་པྲ་ཀཱཤ་མཉམ་འབྲེལ་ལས་འཛིན་ལུ་སྤྲོད་ཡོདཔ་ད་དངུལ་ཀྲམ་ཐེར་འབུམ་བཞི་དང་ས་ཡ་དགུ་བརྒྱ་གནས་པའི་གློག་མེ་ཁང་འདི་ཇའི་པྲ་ཀཱཤ་མཉམ་འབྲེལ་ལས་འཛིན་དང་བཟོ་སྐྲུན་གོང་འཕེལ་ལས་འཛིན་གཉིས་མཉམ་འབྲེལ་འབད་དེ་རྐྱབ་ནི་ཨིན་མས། ཏེ་གན་རྒྱ་དང་འཁྲིལཝ་ད་དངུལ་ཀྲམ་ཐེར་འབུམ་གཅིག་དང་ས་ཡ་ཉིས་བརྒྱ་གནས་པའི་གློག་མེ་ཁང་རྐྱབ་ནི་གི་ལཱ་བརྒྱ་ཆ་20བཟོ་སྐྲུན་གོང་འཕེལ་ལས་འཛིན་ལུ་སྤྲོད་ཡོདཔ་སྦེ་བཀོད་ནུག། ད་རུང་ལས་འགུལ་གྱི་དོན་ལས་དངུལ་ཀྲམ་ས་ཡ་873དེ་ཅིག་གནས་པའི་བྱེམ་དང་རྡོ་རུག་ཚུ་རྒྱལ་ཁམས་ས་གཏེར་ལས་འཛིན་གྱིས་བཀྲམ་ནི་སྦེ་གན་རྒྱ་གུ་ལུ་མཚན་རྟགས་བཀོད་ཡོདཔ་ཨིན་མས། ཏེ་ཇའི་པྲ་ཀཱཤ་མཉམ་འབྲེལ་ལས་འཛིན་དང་བཟོ་སྐྲུན་གོང་འཕེལ་ལས་འཛིན་གྱིས་ད་ལྟོ་ལས་ར་ཆུ་མཛོད་དང་གློག་མེ་ཁང་དེ་ལས་ཧེཌ་རེསི་ཊ་ནལ་ཚུ་བཏོན་ནི་གི་ལཱ་འགོ་སྒྲིག་ཡོདཔ་ཨིན་མས། དངུལ་ཀྲམ་ཐེར་འབུམ་བཞི་དང་ས་ཡ་སུམ་བརྒྱ་གནས་པའི་ཧེཌ་རེསི་ཊ་ནལ་བཏོན་ནི་གི་ཁག་འབག་འདི་སྤྱི་ལོ་2021ལུ་སྤྲོད་ཡོདཔ་ཨིན་མས། ཏེ་ལས་འགུལ་གྱི་བགོ་བཤའ་འཆང་མི་དང་བཀོད་ཚོགས་ཀྱི་འཐུས་མི་ཚུ་གིས་ཁག་འབག་དང་ལས་འགུལ་གྱི་འཛིན་སྐྱོང་ལུ་བཟོ་སྐྲུན་གྱི་འཆར་གཞི་ཚུ་གཏན་འཁེལ་བཟོ་ཞིནམ་ལས་ལས་འགུལ་འདི་ག་དེ་མགྱོགས་མགྱོགས་མཇུག་བསྡུ་ནི་ལུ་བརྩོན་དགོཔ་སྦེ་བཤད་ནུག། ལས་འགུལ་འདི་ལུ་དངུལ་ཀྲམ་ཐེར་འབུམ་69དེ་ཅིག་གནས་ནི་ཨིན་པའི་ཕོ་ཚོད་དཔག་ཡོདཔ་ད་དེ་ཡང་སྤྱི་ལོ་2029ལུ་གྲུབ་སྟེ་གཡོག་བཀོལ་ཚུགས་པའི་རྩིས་རྐྱབ་དོ་ཡོདཔ་ཨིན་མས། ཏེ་གློག་མེའི་ལས་འགུལ་འདི་གྲུབ་པའི་སྒང་ལས་ལོ་ལྟར་བཞིན་དུ་གློག་ཤུགས་ཡུ་ནིཊ་ས་ཡ་2524བཏོན་ཚུགས་པའི་རྩིས་ཨིན་མས། ཏེ་ལས་འགུལ་འདི་ལས་ཐོན་མི་གློག་མེ་མང་ཤོས་ཅིག་འབྲུག་ལུ་རྒྱུན་ལག་ལེན་འཐབ་ནི་ཨིནམ་ད་བྱཱར་གློག་མེ་ཐེབས་ཐོན་མི་ཚུ་ཊ་ཊ་གློག་མེ་ཚོང་ལས་བརྒྱུད་དེ་སྦེ་ཕྱིར་ཚོང་འཐབ་ནི་ཨིན་མས། ཏེ་འཁོར་ལོ་ཆུ་གློག་མེ་ལས་འགུལ་འདི་ཡང་འབྲུག་རྒྱལ་ཁབ་ཀྱིས་སྤྱི་ལོ་2040ལས་ཆུ་ལུ་བརྟེན་པའི་གློག་མེ་མེ་ག་ཝཊ་སྟོང་ཕྲག་15དང་ཉིན་དྲོད་ཀྱི་གློག་མེ་མེ་ག་ཝཊ་སྟོང་ཕྲག་ལྔ་བཏོན་ནི་གི་དམིགས་ཡུལ་བསྐྱེད་མི་དང་འཁྲིལ་ཏེ་ཨིན་མས། དེ་དང་གཅིག་ཁར་འབྲུག་སླར་འབྱུང་གློག་མེ་ལས་འཛིན་དང་ཊ་ཊ་གློག་མེ་ཚོང་ལས་ཀྱིས་མེ་ག་ཝཊ་1125འབད་མི་རྡོ་རྗེ་ལུང་གློག་མེ་ལས་འགུལ་གྱི་དོན་ལུ་ཡང་བསྟུན་གྲོས་འབད་ནི་འགོ་བཙུགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་ཅན་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ལོ་ལྟར་བཞིན་དུ་ནགས་ཚལ་ཨེ་ཀར་ཏེ་སྟོང་ཕྲག་ལས་བཅད་དེ་མི་གི་རྩིས་ཐོ་ཡོདཔ་ལས་ཏེ་དེ་ལས་བརྟེན་ཏེ་སྐྱེ་ལྡན་རིགས་སྣ་དང་གནམ་གཤིས་ཏེ་དེ་ལས་འཚོ་བ་ནགས་ཚལ་ལུ་ཏེ་བརྟེན་འགྱོ་མི་གི་མི་སེར་ཚུ་གི་གནས་སྟངས་གུ་ལུ་ཐོ་ཕོག་པའི་གི་ཚ་གྱང་ཡོདཔ་ཨིན་མས། ཏེ་རྒྱལ་ཁབ་ནང་ལུ་ལོ་གསུམ་གྱི་རིང་ནགས་ཚལ་མེ་ཤོར་མི་གི་གྱངས་ཁ་ཡར་སེང་འགྱོ་སྟེ་ཡོདཔ་ད་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་དང་འཁྲིལཝ་ད་ཏེ་ནགས་ཚལ་མེ་རྐྱེན་བརྒྱ་ཆ་99དེ་ཅིག་ཏེ་མི་ཚུ་གིས་མེ་བདག་འཛིན་མ་འབད་བར་ཏེ་སྣང་མེད་བཅུག་མི་ལུ་བརྟེན་ཏེ་ཤོརཝ་མས་ཟེར་ཨིན་མས། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་དང་བདེ་སྲུངཔ་དེ་ལས་རྒྱལ་གཞུང་འབྲུག་གི་འགག་སྡེ་ཚུའི་ཧོངས་ལས་ནགས་ཚལ་མེ་རྐྱེན་བཀག་འགོག་པའི་སྐོར་ལས་གོ་བརྡའི་ལས་རིམ་ལེ་ཤ་འགོ་འདྲེན་འཐབ་སྟེ་འབད་རུང་རྒྱལ་ཁབ་ནང་དགུན་ཨ་རྟག་ར་ནགས་ཚལ་མེ་ཤོར་ཤོར་ས་ཡོདཔ་ཨིན། ཏེ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱི་ཐོ་དང་འཁྲིལ་བ་ཅིན་སྤྱི་ལོ་2020ལུ་ནགས་ཚལ་མེ་རྐྱེན་26ཤོར་ཡོདཔ་ད་སྤྱི་ལོ་2021ལུ་45དང་སྤྱི་ལོ་2022ལུ་52དེ་ལས་སྤྱི་ལོ་2023ལུ་72ཤོར་ཡོདཔ་ཨིན་མས། ནགས་ཚལ་དང་རང་བཞིན་ཉམས་སྲུང་གི་ལམ་ལུགས་དང་སྒྲིག་གཞི་2023ཅན་མའི་དོན་ཚན་339དང་འཁྲིལཝ་ད་ཉམས་སྲུང་འབད་ཡོད་པའི་རྒྱལ་ཁམས་ཀྱི་ནགས་ཚལ་དང་ས་ཆ་ཚུ་ནང་མེ་སྤར་བ་ཅིན་ཉེས་འགེལ་སྦེ་བརྩིས་ཏེ་ཉེས་བྱ་ཡང་ཨེ་ཀར་རེ་ལུ་དངུལ་ཀྲམ་200རེ་ཕོག་ཟེར་བཀོད་ནུག། དེ་གུ་མེ་སྤར་མི་དེ་ལུ་ཤིང་རེ་རེ་མེ་གི་ཚི་ཡོད་མི་ཚུ་ལོག་བཙུགས་ནིའི་དོན་ལུ་དངུལ་ཀྲམ་100རེ་བཀལཝ་ཨིན་མས། ནགས་ཚལ་མེ་རྐྱེན་འབྱུང་མི་རྒྱུ་མཚན་ཅོག་ཅོག་ར་སྨོ་ལགས་གཅིག་འདི་ང་བཅས་ཀྱི་མི་སེར་འདི་ཚུ་གིས་ར་རོག་རག་རོག་སྨོ་ར་རོག་ཨ་ནི་ང་བཅས་མེ་བཏངམ་ད་ལུ་ཁོ་འདི་ཚུ་གིས་ལེགས་ཤོམ་སྦེ་ལེགས་ཤོམ་སྦེ་མ་བཏང་པར་སྨོ་ལགས་ཏེ་རག་རོག་བཏངམ་ད་ལུ་ཨ་ནི་སྦེ་ར་གོ་ས་མི་གི་གཅིག་གིས་ཨ་ནི་ལས་འགྱོ་འགྱོཝ་མེན་ན་ཟེར་ང་བཅས་ཀྱིས་ཨ་ནི། དེ་ལས་གཅིག་འདི་ང་བཅས་ཀྱི་མི་འདི་ཚུ་གིས་ཡར་ཚལ་མ་ནང་འགྱོ། ཚལ་མ་ནང་འགྱོ་ཞིནམ་ལས་ཁོ་འདི་ཚུ་གིས་ཚལ་མ་ནང་གི་ང་བཅས་ཀྱི་ཨིང་སྐད་ནང་འབད་བ་ཅིན་སྨོ་ལགས་non wood forest produce ཟེར་སླབ། ཏེ་ཁོ་འདི་ཚུ་ཨ་ནི་འཐུཝ་ད་ཏེ་ཁོ་འདི་ཚུ་ཡར་འཐུ་མི་འཐུ་འགྱོཝ་ད་ལུ་ཁོ་འདི་ཚུ་གིས་ཁྲིད་ཁྲིད་སྐབས་ཁོ་འདི་ཚུ་གིས་མེ་སྨོ་ལགས་མེ་འགྱོ། ཨ་ནི་མེ་འགྱོ་ཞིནམ་ལས་ཁོ་འདི་ཚུ་གིས་པྲོཔ་ལེགས་ཤོམ་སྦེ་མ་བསད་མི་འདི་ལས་ཨ་ནི་ལས་འགྱོ་འགྱོཝ་འོང་ཟེར་ང་བཅས་ཀྱིས་ཨ་ནི། ད་རུང་ཁོ་གིས་སླབ་མིའི་ནང་གློག་བཀོལ་མི་ཚུ་བརྩིས་ཏེ་རང་བཞིན་གྱིས་སྦེ་ནགས་ཚལ་མེ་ཤོར་ནི་ཡོད་རུང་དེ་ཚུ་བརྒྱ་ལམ་རེ་ཨིན་ཟེར་བཤད་ཅི། ཏེ་ལས་ཁུངས་དང་འཁྲིལཝ་ད་ནགས་ཚལ་མེ་ཤོརཝ་ད་ཚད་འཛིན་འབད་ནི་གི་དོན་ལུ་མི་སྟོབས་དང་འཕྲུལ་ཆས་མ་ལང་པའི་དཀའ་ངལ་ཡོད་ཟེར་ཨིན་མས། དེ་གུ་སྒྲུབ་བྱེད་གསལ་ཏོག་ཏོ་མེདཔ་ལས་མང་ཤོས་ཅིག་ར་ནགས་ཚལ་མེ་སྤར་མི་ཚུ་བཟུང་མ་ཚུགས་པར་ལཱ་ཁག་བཏངམ་མས་ཟེར་ཨིན་མས། ང་བཅས་ཀྱི་བི་བི་ཨེསི་ནང་བི་བི་ཨེསི་ཊི་བི་ནང་ང་བཅས་ཀྱིས་ཨེ་ཝེར་ནེསི་ཀྲི་ཨེཊ་འབད་ནི་གི་འདི་ང་བཅས་ཀྱིས་ཨེ་རིང་འབད་དོ། གཅིག་འདི་ཨ་ནི། ཏེ་ང་བཅས་ཀྱིས་ཡར་ ཕིལཌ་ལེ་ཝེལ་ནང་ང་བཅས་ཕིལཌ་ལེ་ཝེལ་ནང་འབད་བ་ཅིན་ང་བཅས་ཀྱི་ཅིཕ་ཕོ་རེསཊ་ཨོ་ཕི་སར་སྨོ་ལགས། ཨ་ནི་ཡིག་ཚང་ནང་ལས་ཁོ་འདི་ཚུ་གིས་འཛོམས་འདུ་ནང་ཁོ་འདི་ཚུ་གིས་འཛོམས་འདུ་ནང་འབད་ཞིནམ་འགྱོ་ཞིནམ་ལས་ཁོ་འདི་ཚུ་གིས་གོ་བ་བརྡ་སྤྲོད་ཨ་ནི་སྦེ་ཡང་འབད་དོ། ཏེ་གསུམ་ཁ་ལུ་ཡོདཔ་ད་ལུ་ཏེ་ང་བཅས་ཀྱི་རི་ལམ་ཟེར་སྨོ་ལགས། རི་ལམ་ཨ་ནི་བཟུམ་སྦེ་ང་བཅས་ཀྱིས་འགྱོ་སྟེ་ཨིང་སྐད་ནང་འབད་བ་ཅིན་ཕ་ཡར་ལའིན་ཟེར་ང་བཅས་ཀྱིས་ཏེ་ཕ་ཡར་ལའིན་འགྱོ་སྟེ་ང་བཅས་ཀྱིས་པི་རི་ཝེནཊ་འབད་ནི་གི་ཏེ་ང་བཅས་ཀྱིས་ཐབས་ཤེས་ཨ་ནི་སྦེ་ཡང་འབད་དོ། ཏེ་རེསི་པོནསི་འབད་ནི་གི་སྨོ་ལགས། ང་བཅས་ཀྱིས་ཕ་ཡར་ནང་ལུ་རེསི་པོནསི་འབད་ནི་གི་དེ་ལས་ཏེ་ང་བཅས་ཀྱིས་ཁག་ཆེ་ཆེ་ཤོས་ཅ་ལ་འདི་ཚུ་སྨོ་ལགས། ཅ་ལ་འདི་ཚུ་ཏེ་ང་བཅས་ཀྱིས་ཏེ་ཏི་རུ་ར་མ་དངུལ་ལྷོདཔ་ད་ལུ་ཏེ་ང་བཅས་ཀྱིས་ཨ་ནི་ཉོ་སྟེ་ང་བཅས་ཀྱིས་ག་ར་ཏེ་ང་བཅས་ཀྱིས་སཔ་པོརཊ་ང་བཅས་ལུ་རོགས་རམ་འབད་མི་སྨོ་ལགས་ཨེ་ཇེན་སི་འདི་ཚུ་ལུ་ཡང་ང་བཅས་ཀྱིས་བཀྲམ་སྤེལ་འབད་དོ་ཟེར་ཞུ་ནི། ནགས་ཚལ་མེ་རྐྱེན་ཚུ་བཀག་ནི་དང་འཛིན་སྐྱོང་འབད་ནིའི་དོན་ལུ་སྤྱི་ལོ་2017ལུ་ནགས་ཚལ་མེ་རྐྱེན་གྱི་ལས་སྡེ་མཉམ་འབྲེལ་གྱི་སྡེ་ཚན་ཅིག་བཟོ་ཡོདཔ་ད་དེ་ནང་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་དང་བསྟན་སྲུང་དེ་ལས་འགག་སྡེ་དང་བདེ་སྲུངཔ་ཚུ་ལས་འཐུས་མི་ཚུ་ཡོདཔ་ཨིན་མས། ཏེ་རྒྱལ་གཞུང་འབྲུག་གི་འགག་སྡེའི་མེ་རྐྱེན་དང་སྲོག་སྐྱབས་སྡེ་ཚན་ནང་རྒྱལ་ཁབ་ནང་འཁོད་ལུ་མེ་བསད་ནིའི་སྦྱོང་བརྡར་འབད་ཡོད་མི་190དང་མེ་བསད་ནིའི་སྣུམ་འཁོར་53ཡོདཔ་ཨིན་མས། ད་ལྟོ་ཚུན་ཚོད་སྡེ་ཚན་འདི་གིས་མེ་རྐྱེན་རེ་བྱུང་བའི་སྐབས་གདོང་ལེན་འབད་ནི་དང་གོ་བརྡ་ཚུ་སྤེལ་ནིའི་དོན་ལས་བདེ་སྲུངཔ་290ལྷགཔ་ཅིག་ལུ་ཡང་སྦྱོང་བརྡར་བྱིན་ནུག། ཏེ་ནགས་ཚལ་མེ་རྐྱེན་བཀག་ནིའི་ཐད་ཁར་མི་ཚུ་གིས་ར་རང་བཞིན་ཉམས་སྲུང་འབད་ནིའི་འགན་ཁུར་འབག་སྟེ་དྲན་པ་བསྟེན་ཏེ་མེ་བདག་འཛིན་འབད་དགོཔ་འདི་ཁག་ཆེཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ཁྲལ་བཏབ་ནི་གི་དུས་ཚོད་འགོ་བཙུགས་མི་དང་བསྟུན་ད་ལྟོ་ཚུན་ཚོད་ཚོང་སྡེ་300ལྷགཔ་ཅིག་གིས་ཏེ་ཁྲལ་བཏབ་མི་ངོ་ཚབ་ཚུ་བརྒྱུད་དེ་སྦེ་ཁོང་ར་གི་ཏེ་ཚོང་སྡེའི་འོང་འབབ་ཀྱི་ཁྲལ་ཚུ་བཏབ་ཚར་ཏེ་ཡོདཔ་ཨིན་མས། ཏེ་ན་ཧིང་ལས་མོ་བཏབ་བཟུམ་ཅིག་སྦེ་འགོ་བཙུགས་ཡོད་མི་ཏེ་ངོ་ཚབ་ཀྱི་ལམ་ལུགས་འདི་ལུ་ཁྲལ་བཏབ་མི་ཚུ་ལས་ངོས་ལེན་ལེགས་ཤོམ་ཐོབ་དོ་ཡོདཔ་ཨིན་མས། ཏེ་ཁྲལ་བཏབ་མི་ངོ་ཚབ་ཚུ་བཙུགས་མི་དེ་གིས་ཁྲལ་བཏབ་ནི་གི་བྱ་རིམ་ཚུ་ཡང་སྟབས་བདེ་ཏོག་ཏོ་བཟོ་ཡོདཔ་ཨིན་མས། འོང་འབབ་དང་ཅ་དམ་ལས་ཁུངས་ཀྱིས་ན་ཧིང་མོ་བཏབ་ཀྱི་ལས་འགུལ་དང་འབྲེལ་ཏེ་ཁྲལ་བཏབ་མི་ངོ་ཚབ་90ལུ་འབབ་ཁུངས་ཀྱི་ཁྲལ་བཏབ་ཐངས་དང་ཡོངས་འབྲེལ་ནང་ལུ་ཐོ་བཀོད་འབད་ཐངས་དེ་ལས་ཁྲལ་གྱི་ཉོགས་མེད་ལག་ཁྱེར་ལེན་ཐངས་ཀྱི་སྐོར་ལས་སྦྱོང་བརྡར་ཚུ་བྱིན་ཡོདཔ་ཨིན་མས། ད་རེས་ལས་ཁུངས་ནང་མི་ངོ་སྦེ་ཁྲལ་བཏབ་པར་འོང་མི་བཅུག་དོ་ཡོདཔ་ད་དེ་ཡང་ཁྲལ་བཏབ་མི་ཚུ་གིས་BIT Estimated Tax App ཟེར་མི་རིམ་ལུགས་འདི་ལག་ལེན་འཐབ་སྟེ་ཁྲལ་བཏབ་དགོཔ་ཨིན་མས། ལམ་ལུགས་དེ་ནང་ངོ་ཚབ་ཚུ་གིས་མི་ཚུ་གི་ངོ་ཚབ་སྦེ་ཁྲལ་བཏབ་ནི་གི་ལཱ་ཚུ་འབད་དོ་ཡོདཔ་ད་ཁྲལ་གྱི་ཡི་གུ་ལྷོད་མི་ཚུ་ཁྲལ་རིགས་འགོ་དཔོན་ཚུ་གིས་བདེན་དཔྱད་འབདཝ་ཨིན་མས། ང་བཅས་དང་པ་ཟེརཝ་ད་ལུ་ང་བཅས་ཚོང་པ་མང་ཤོས་ཅིག་ཏེ་བརྒྱ་ཆ་ལས་འབད་བ་ཅིན་ཧ་ལམ་བརྒྱ་ཆ་60དེམ་ཅིག་ཚོང་པ་འདི་ཚུ་གིས་དང་པ་ཟེརཝ་ད་ལུ་ཡོན་ཏན་མེད། ཏེ་གཉིས་པ་ཟེརཝ་ད་ལུ་ཡོན་ཏན་ཡོད་དེ་ར་འབད་རུང་རྩིས་ཁྲ་བཞག་ནི་དང་དེ་ལས་རྩིས་ཁྲ་ཕུལ་ནི་གི་ཏེ་ཁོང་ལུ་ཡོན་ཏན་མེད་ཟེར། ཏེ་ད་ལྟོ་ཚུན་ཚོད་ང་བཅས་ར་འགོ་དཔོན་འདི་ཚུ་གིས་ཆ་རོགས་འབད་འབད་དེ་ནུག་ཟེར་ཞུ་ནི། ཁྲལ་བཏབ་པར་འོང་མི་ཚུ་གི་གྲས་ལས་གཅིག་ཐིམ་ཕུག་ཧེ་ཇོ་ལས་ཆ་རོགས་ཀྱི་ཚོང་ལཱ་འབད་མི་སྐྱེས་ལོ་64ལང་མི་བློ་བཟང་ཨིན་མས། ཁོ་གིས་ཁྲལ་བཏབ་སྟེ་ལོ་ལེ་ཤ་སོང་ཡོདཔ་ལས་ཧེ་མ་དང་ཕྱདཔ་ད་དུས་ཅི་ཁྲལ་བཏབ་ནི་གི་བྱ་རིམ་ཚུ་མགྱོགས་སུ་སྦེ་ཡོདཔ་མ་ཚད་སྟབས་ཡང་བདེ་བས་ཟེར་བཤད་ཅི། ད་ལྟོ་གི་བཟུམ་ཅིག་འབད་བ་ཅིན་ཏེ་ནཱ་ལུ་འོངམ་ཅིག་རོགས་པུ་ར་ཞབས་ཏོག་ཡང་ནཱ་ལས་བཀལ། ཏེ་མ་བཏུབ་བཏུབ་བཏུབ་ཏེ་ནངས་པ་གི་འགྱོ་ནི་གི་བུ་ད་རེས་ར་རོགས་ཨིན་ཅི་མིན་ཅི་ར་བཟོ་སྦེ། ཏེ་ནཱ་ལུ་དཀའ་ངལ་ག་ནི་མིན་འདུག་ལགས། ད་ལྟོ་ནཱ་མི་ནི་ང་གི་བར་ན་ལུ་ར་ལོག་མ་རང་གི་ཁྱིམ་ནང་ཡང་འགྱོ་ཆོག་ཆོག་མས་ལགས། ནི་མ་ད་ལྟོ་ཡོདཔ་ད་ད་ལྟོ་གི་ཁྱད་པར་དུ་འཇགས་ཏེ་ཡོད་ཟེར་ཞུ་ནི་ལགས། ཚོང་ལཱ་འབད་མི་གཞན་མི་ཚུ་གིས་ཡང་ལམ་ལུགས་གསརཔ་འདི་སྟབས་བདེ་བའི་ཁར་ཁྲལ་བཏབ་ཡང་འཇམ་པས་ཟེར་བཤད་ཅི། ད་རུང་འབྲི་ལྷག་ཤེས་མི་འདི་ཚུ་ལུ་འདི་ད་ཕར་སྦེ་ར་བཞག་མས་ལགས། ད་ང་བཅས་མ་ཤེས་མི་འདི་ཚུ་ལུ་འདི་རོགས་ཀྱིས་ནཱ་འོང་ལྟཝ་ད་འདི་རོགས་ཀྱིས་ལེགས་ཤོམ་སྦེ་ར་གནང་དེས་ལགས། ཏེ་ང་བཅས་ར་གི་ཨ་ནི་ཊེགསི་གི་ཨ་ནི་བཏབ་ད་ཁྲལ་ཅིག་ལེན་ནི་འདུག་ལགས། ཁོང་གིས་ཕི་བཟུམ་ཅིག་ལགས། ཏེ་ཕི་བཟུམ་ཅིག་ལེནམ་ད་ད་ཨ་ནི་མ་པ་བཏུབ་ར་བཏུབ་པས་ཟེར་མནོཝ་མས་ལགས། ང་གིས་འབད་བ་ཅིན་ལགས། ང་བཅས་ར་མི་ནགཔ་གཡུས་ཁ་གི་མི་ག་ནི་ཡང་མ་ཤེས་པའི་མི་འདི་ཚུ་ལུ་འདི་བཏུབ་པས་ཟེར་ང་གིས་ཨ་ནེམ་ཞུ་ནི་ལགས། ད་རེས་འབད་བ་ཅིན་གཅིག་གཅིག་ནེམ་ཨེ་ན་ལའིཛ་འབད་གཅིག་གཅིག་བརྟག་ཞིབ་འབད་འབད་བ་ཅིན་ཐོགས་ཆགས་མིན་འདུག་པ་ལགས། ཨ་ཙི་ག་དེ་རུང་མགྱོགས་སུ་འདུག། ཏེ་འདི་ནང་ལས་ང་བཅས་ཀྱིས་ཨ་ཙི་འདི་ནང་ལས་འདི་ཨིན་བི་ཊུ་ཝིན་ནང་ལུ་ཨེཌ་ཝའི་ཛར་ལེ་ཤ་ཐོབ་པས། ད་ཨ་ནི་འབད་བ་ཅིན་ཨ་ཙི་ད་རེས་ཁྱད་པར་འདུག་ལགས། ད་རེས་ལེགས་པས། ཏེ་འདི་ནང་ལས་མོ་པ་ང་བཅས་ཀྱི་སི་ཊཱཕ་གི་ཨ་ནི་ཡང་ལེགས་ཤོམ་འདུག་པ་ལགས། ག་དེ་སྒོ་ནས་སི་ཊཱཕ་ཨ་ནི་རི་ཀུ་ཡར་མེནཊ་འདི་སི་ཊཱཕ་ལེ་ཤ་ཇོབ་ཐོབ་པས། ཨ་ནི་འབད་ན་ཇོབ་ཐོབ་པས་མ་ཚད་འདི་ནང་ལས་ང་བཅས་ཡང་ཕཱསཊ་ཐོབ་པས་ཨ་ནི། ཁྲལ་བཏབ་མི་ངོ་ཚབ་ཚུ་ས་གནས་ཁག་གསུམ་ནང་ལཱ་འབད་དོ་ཡོད་རུང་ད་རེས་ཁོང་གསུམ་འབད་མི་ཅིག་འབྲུག་ཚོང་དང་བཟོ་གྲྭ་ཚོགས་སྡེའི་ཡིག་ཚང་ནང་བཞག་སྟེ་ཡོདཔ་ཨིན་མས། དེ་ཚུ་གི་གྲས་ལས་གཅིག་རྒྱལ་བསྡུ་ཚོང་འབྲེལ་མཐོ་རིམ་སློབ་གྲྭའི་སློབ་ཕྲུག་སྐྱེས་ལོ་21ལང་མི་རྡོ་རྗེ་ལེགས་གྲུབ་ཨིནམ་ད་ཁོ་གིས་སླབ་མིའི་ནང་ལཱ་དེ་འོང་འབབ་བཟོ་བའི་ཞོར་ཁར་ལཱ་གི་ཉམས་མྱོང་ཐོབ་ནིའི་གོ་སྐབས་ཅིག་ཡང་ཨིན་མས་ཟེར་བཤད་ཅི། ང་བཅས་ད་ཚུན་ཚོད་ཨོལ་མོསཊ་200ཀླའི་ཡེནཊ་གིས་ང་བཅས་ཕའིལ་འབད་བ་ལགས། ཕའིལ་འབདཝ་ད་ལུ་ཨོལ་མོསཊ་92་98་པར་སེནཊ་འདི་ང་བཅས་ཨན་ཨེ་ཇུ་ཀེ་ཊེཌ་འོང་མས་པ། ཨ་ནི་གི་དོན་ལུ་འབད་བ་ཅིན་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་ལགས། ད་2་པར་སེནཊ་གྱི་ཐད་ཁར་འབད་རུང་ཨེ་ཇུ་ཀེ་ཊེཌ་འབད་རུང་ར་མ་ཤེས་ཏེ་འབད་རུང་ང་བཅས་ཀྱིས་ནཱ་འོང་དེ་ལས་ཁོ་ཚུ་ལུ་ད་ཨ་ནི་བཟུམ་ཅིག་འབད་དགོ། ཏེ་ཤུལ་མ་ལས་ཨ་ནི་བཟུམ་འབད་ཏེ་མི་སྡེ་ནང་ལུ་ཡང་ཏེ་ཨ་ནི་བཟུམ་ཅིག་འབད་བྱིན་ཚུགས་པ་ཅིན་ཁྱེད་ཚུ་གིས་རྒྱབ་ལེགས་ཤོམ་འོང་ནི་མས་ཟེར་ང་བཅས་གོ་བ་བརྡ་སྤྲོད་འབད་ཚུགསཔ་ད་ལུ་ང་བཅས་ཡང་སེམས་དགའ་བས་ཟེར་ཞུ་ནི་ལགས། ད་རེས་རྒྱལ་ཁབ་ནང་འཁོད་ལུ་ཐིམ་ཕུག་དང་བསམ་གྲུབ་ལྗོངས་མཁར་སྤ་རོ་དང་ཕུན་ཚོགས་གླིང་བརྩིས་ཏེ་ས་གནས་ཁག་ཚུ་ནང་ཁྲལ་བཏབ་མིའི་ངོ་ཚབ་40དེ་ཅིག་བཙུགས་ཏེ་ཡོདཔ་ཨིན་མས། ཏེ་ལས་རིམ་འདི་མཐར་འཁྱོལ་བ་ཅིན་འོང་འབབ་དང་ཅ་དམ་ལས་ཁུངས་ཀྱིས་ཁྲལ་བཏབ་ནིའི་བྱ་རིམ་ཚུ་ཧེང་སྐལ་སྟབས་བདེ་ཏོག་ཏོ་བཟོ་ནིའི་དོན་ལུ་ངོ་ཚབ་མང་སུ་སྦེ་ལག་ལེན་འཐབ་ནིའི་ལཱ་འགོ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོདཔ་ད་གནངས་ཚེ་རྒྱལ་ཁབ་ནང་ལུ་ཏེ་ས་སྨུག་དུམ་གྲ་རེ་སྤུབ་སྟེ་ས་ཁ་མཐོ་ས་དང་གཞན་མི་ས་གནས་ལ་ལུ་ཅིག་ནང་ལུ་ཏེ་ཆརཔ་དང་ཡང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུབ་སྟེ་ཏེ་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་སྤེལ་ཏེ་འདུག། ད་འཕྲོ་མཐུད་དེ་སྦེ་ནངས་པ་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་11པའི་ཚེས་14གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངན་རུང་ཏེ་ཀླུ་ཐེབས་ཡོདཔ་ལས་ཀླུ་བསང་བཏང་ནི་དང་ཀླུ་མཆོད་ནི་ཀླུའི་བུམ་གཏེར་བཙུགས་ནི་ཚུ་ལེགས་ཤོམ་ཡོད་རུང་ཏེ་ལོ་ནད་དང་ཟླ་ནད་ཀྱི་བཟློག་ཐབས་ལུ་བརྩོན་དགོཔ་འདི་ཁག་ཆེ་བས་ཟེར་ཨིན་མས། ཏེ་ཨིན་རུང་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་དེ་ལས་ས་ཐག་རིང་སར་ལམ་འགྲུལ་འབད་ནི་སོགས་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་བཟུམ་སྦེ་ར་གནངས་ཚེ་རང་ཟླ་11པའི་ཚེས་15གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་སོགས་མ་གཏོགས་གཞན་རབ་གནས་འབད་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ས་གཞི་ཕྱི་ཁར་བཙོང་ནི་ལས་བྱེད་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཀླུ་མཆོད་ནི་སོགས་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ནི་དེ་ལས་མི་དབང་ཡང་མི་སེར་གསུམ་དང་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་མཁན་ཆེན་ཚེ་དབང་བསོད་ནམས་དབུ་བཞུགས་ཐོག་དགེ་སློང་ཞལ་གྲངས་30ལྷག་ཙམ་གྱིས་ཕུན་ཚོགས་གླིང་འབྲིང་རིམ་སློབ་གྲྭ་གོང་མའི་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་25ལས་31ཚུན་ཉིན་གྲངས་བདུན་གྱི་རིང་བདེ་ཆེན་ཞིང་སྒྲུབ་ཐེངས་བདུན་པ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་ཡོངས་རང་སོའི་ཞལ་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1788124124གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་17ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་མཚོ་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་18ལུ་བཱས་དང་སྤྱི་ཚེས་19ལུ་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་ལུམ་བི་ནི་དེ་ལས་ཀཐ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་གཤམ་གསལ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཁག་འབག་གི་ཐོག་ལས་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཀྱི་དོན་ལུ་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་10དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཀོད་ཁྱབ་གཙོ་འཛིན་འགོ་དཔོན་ལུ་སྤྱི་ཟླ་དང་པའི་སྤྱི་ཚེས་15གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཞི་བཙུགས་མཛད་དེ་ཡོད་པའི་གཞལམ་སྒང་རྫོང་ཁག་གི་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་13པ་དེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་མཆོག་གི་དབུ་བཞུགས་ཀྱི་ཐོག་པན་སྦང་སློབ་གྲྭ་ཆུང་བའི་རྩེད་ཐང་ནང་ལུ་སྦེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་11པའི་ཚེས་18ལས་21སྤྱི་ཟླ་དང་པའི་སྤྱི་ཚེས་16ལས་20ཚུན་ཉིན་གྲངས་ལྔ་གི་རིང་ལུ་ཚོགས་གནང་ནི་ཨིནམ་ད་22སྤྱི་ཚེས་21གི་ཚེ་མི་མང་ལུ་ཚེ་དབང་གནང་སྟེ་གྲོལ་གནང་ནི་ཟེར་མས། དེ་འབདཝ་ལས་རྫོང་ཁག་ནང་འཁོད་དང་ཕྱི་ཁ་ལས་ཕར་བཞུགས་མི་དད་ཅན་གྱི་མི་སེར་ཕོ་མོ་ཡོངས་རང་གི་ཚོགས་བསགས་སྒྲིབ་སྦྱང་གི་དོན་ལུ་གོང་གི་ཚེས་གྲངས་དང་འཁྲིལ་ཐུགས་སྨོན་གནང་བར་བྱོན་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་བདུན་གྱི་རིང་སི་རི་ལང་ཀ་ལུ་སངས་རྒྱས་ཀྱི་ཚེམས་མཇལ་ནི་དང་དེ་བཟུམ་སྦེ་ཉིན་གྲངས་བརྒྱད་ཀྱི་རིང་རྒྱ་གར་གྱི་གནས་ཆེན་ལྷོ་ཕྱོགས་དཔལ་གྱི་རི་དང་རྒྱ་མཚོ་གི་སྦུག་ལུ་ལྷོ་ཕྱོགས་ཤ་བ་རི་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་ནི་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་མ་ཚད་སྐྱེལ་འདྲེན་གྱི་ཞབས་ཏོག་བཱས་དང་གནམ་གྲུའི་ཤོག་འཛིན་དེ་ལས་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱས་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོའི་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཚེ་སྲོག་ཉེན་བཅོལ་དེ་ལས་ལམ་སྟོན་པའི་ཞབས་ཏོག་ཚུ་སྤུས་ཚད་ཅན་སྦེ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17772052ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུར་ཨེན་ཊེགསི་གིས་སྤྱི་ཟླ་དང་པའི་སྤྱི་ཚེས་21ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་སྒྱུར་ངོ་ཚབ་གཉིས་དང་ཇི་ཙམ་ལས་རོགསཔ་གསུམ་མཛོད་ཁང་ལས་རོགསཔ་གཅིག་དེ་ལས་བརྡ་དོན་འཕྲུལ་རིག་པ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་དང་པའི་སྤྱི་ཚེས་22ཀྱི་ནང་འཁོད་བཙུགས་གནང་ཟེར་མས། ཕྱི་སེལ་གྱི་དོན་ལུ་འབྲེལ་ཡོད་ཉམས་མྱོང་ཡོད་མི་ཚུ་ལུ་གོ་སྐབས་ཕུལ་ནི་ཨིནམ་ད་ཡོངས་འབྲེལ་གྱི་ཐོག་ལས་ཞུ་ཡིག་བཙུགས་ནི་གི་དོན་ལུ་thegateway.bt/index ནང་ལུ་གཟིགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381དང་17488774དེ་ལས་17479749ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17444421 དང་7771601 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྟ་བཤལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་3ལས་9 ཚུན་ཤར་ཕྱོགས་རྫོང་ཁག་བཀྲ་ཤིས་སྒང་མེ་རག་དང་སག་སྟེང་ལུ་སྦེ་འགོ་ཐོག་དང་པ་འགོ་འདྲེན་འཐབ་ནི་ཨིན་པའི་ཨེ་ཏོ་མེ་ཏོག་བདུན་ཕྲག་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། བདུན་ཕྲག་གཅིག་གི་རིང་ལུ་འགོ་འདྲེན་འཐབ་ནི་ཨིན་པའི་དུས་སྟོན་ལས་རིམ་འདི་ཡང་ས་ཁ་མཐོ་སའི་མིའི་དབང་ཆ་དང་ག་ནི་བ་མཛེས་པའི་ས་ཆ་འདི་ཨེ་ཏོ་མེ་ཏོག་གི་རིགས་མ་འདྲཝ་41ལྷགཔ་ཅིག་གིས་གང་ཡོདཔ་མ་ཚད་སྐྱེ་ལྡན་རིགས་སྣ་ཕྱུག་པའི་ས་ཆ་ཅིག་ཡང་ཨིནམ་ལས་འདི་ནང་ལུ་ལྟ་བཤལ་ཡུན་བརྟན་དང་རྒྱ་སྐྱེད་གཏང་ཐབས་ལུ་དམིགས་ཏེ་བརྩི་སྲུང་ཞུ་ནི་ཟེར་ཨིན་མས། དེ་འབདཝ་ལས་མི་ངོ་དང་ལས་སྡེ་ཚུ་གིས་དུས་སྟོན་ལས་རིམ་འདི་ནང་ལུ་བཅའ་མར་གཏོགས་ཐོག་ལས་རང་སོའི་ལཱ་དང་དེ་དང་འབྲེལ་བའི་གྲུབ་འབྲས་ཚུ་དཔེ་སྟོན་འབད་ནིའི་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17834905 དང་17638946 དང་jimmyd@tourism.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་13ལས་KU སེ་ཊི་ལའིཊ་ཇི་སེཊ་9 གི་ཐོག་ལས་རྒྱང་བསྒྲགས་ལས་རིམ་འདི་སི་ཊེན་ཌརཌ་ཌེ་ཕི་ནི་ཤཱན་ལས་ཧའི་ཌེ་ཕི་ནི་ཤཱན་གུ་ཡར་དྲག་འབད་ནི་ཟེར་ཞུ་ནི། དེ་འབདཝ་ལས་བརྟེན་ང་བཅས་ཀྱིས་རྒྱང་བསྒྲགས་ཕུལ་མི་ལས་རིམ་ཚུ་ལེགས་ཤོམ་སྦེ་སྤུས་ཚད་ཅན་གྱི་སྒོ་ལས་གཟིགས་ཚུགས་ཟེར་ཞུ་ནི། དེ་བཟུམ་སྦེ་ཧའི་ཌེ་ཕི་ནི་ཤཱན་གྱི་ཞབས་ཏོག་ལེན་ནི་གི་དོན་ལུ་ཁྱོད་རའི་རྒྱང་མཐོང་དང་སེཊ་ཊོཔ་བོགསི་ཚུ་ཧའི་ཌེ་ཕི་ནི་ཤཱན་ལག་ལེན་འཐབ་བཏུབ་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་འཕྲུལ་རིག་སྡེ་ཚན་དང་གཅིག་ཁར་17644855 དང་17645307 དེ་ལས་77191145 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ད་རིས་ང་བཅས་ར་ནཱ་ཏེ་བསམ་རྩེ་རྫོང་ཁག་ཏེ་རྡོ་ཕུག་ཅན་རྒེད་འོག་དང་དེ་ལས་ང་བཅས་ར་པདྨ་གླིང་རྒེད་འོག་ནང་ལས་ཕར་ཏེ་འོང་སྟེ་གིས་སྦེ་ཏེ་ད་རིས་ཀྱི་ལས་རིམ་ནང་ལུ་དོན་ཚན་འདི་གཙོ་བོ་ར་ཏེ་ང་བཅས་ར་ཏེ་བ་འཇོ་ཞིབ་འཚོལ་དང་གོང་འཕེལ་ལྟེ་བ་གི་ཁ་ཐུག་ལས་སྦེ་ཏེ་ཁོང་གི་འགོ་འདྲེན་གྱི་ཐོག་ལས་སྦེ་ཏེ་ང་བཅས་ར་ཏེ་རྒྱལ་ཡོངས་ཀྱི་གནས་ཚད་ནང་ལུ་ཏེ་ཚལ་ལུ་གི་ཏེ་ལྡུམ་ར་འདི་ཚུ་ཏེ་འདི་ནང་ལུ་ཚལ་ལུ་གི་ང་བཅས་ར་ཏེ་གཡབ་ཟེར་སླབ་ཨིན་མས་ཟེར་ཞུ་ནི་ལགས། ཏེ་སི་ཊྲསི་ཏེ་ཀེ་ནོ་པི་མེ་ནེཇ་མེནཊ་ཟེར་འདི་ནང་ལུ་ད་ང་བཅས་ར་ཚལ་ལུ་ཤིང་གི་ཏེ་གཡབ་འདི་ཚུ་འཛིན་སྐྱོང་འབད་དེ་གིས་སྦེ་ཏེ་མི་སེར་འདི་ཚུ་ལུ་ཏེ་སྦྱོང་བརྡར་རེ་བྱིན་གོ་བ་བརྡ་སྤྲོད་འདི་ཚུ་འབད་དེ་གིས་སྦེ་ཏེ་ང་བཅས་ཀྱི་ལས་རིམ་འདི་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ད་རིས་ཏེ་མི་སེར་འདི་ཚུ་གི་ཁ་ཐུག་ལས་འབད་རུང་འདྲ་ཏེ་ང་བཅས་ར་གཞུང་གིས་རྒྱབ་སྐྱོར་བྱིན་མི་དང་མི་སེར་ཚུ་གི་ཁ་ཐུག་ལས་འཛིན་སྐྱོང་གཉིས་ཏེ་གཅིག་ཁར་མཐུན་སྒྲིལ་འབད་དེ་གིས་སྦེ་འབད་བ་ཅིན་ཏེ་ཚལ་ལུ་གི་ང་བཅས་ར་ཏེ་རྡོག་མ་བཏགས་ནི་གི་འབད་རུང་འདྲ་ཏེ་ག་ཅི་གི་ཐད་ལས་འབད་རུང་འདྲ་འདི་ཚུ་ལེགས་ཤོམ་འོང་ནི་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ནཱ་ལས་མར་ཏེ་ལས་རིམ་ཅིག་བཟོ་སྟེ་གིས་སྦེ་ཏེ་ཕུལ་དོ་ཟེར་ཞུ་ནི། བ་འཇོ་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་གིས་སྦེ་རྒྱལ་ཡོངས་ཚད་ལུ་གི་གཡགཔ་འཛིན་སྐྱོང་གི་གོ་བརྡ་དང་ལག་བཟུང་སྦྱོང་བརྡར་ཚུ་བྱིན་ཏེ་ཡོདཔ་ཨིན། དེ་ཡང་ད་ལྟོ་ཚུན་ཚོད་ཀྱི་བར་ན་གསར་སྤང་དང་དར་དཀར་ན་གཞལམ་སྒང་དང་བསམ་རྩེ་དེ་ལས་པདྨ་དགའ་ཚལ་རྫོང་ཁག་ཚུ་བརྩིས་ཏེ་གིས་སྦེ་རྫོང་ཁག་དྲུག་དེ་ཅིག་ནང་ལུ་སྦྱོང་བརྡར་ཚུ་བྱིན་ཚར་ཏེ་འདུག། ཚད་ལུ་འདི་དངུལ་ཐོག་ཚུ་གི་གྲས་ལས་གལ་ཅན་ཅིག་ཨིན། ཏེ་ང་བཅས་ར་རྒྱལ་ཁབ་ནང་ལུ་རྫོང་ཁག་16་དེ་ཅིག་ནང་ལུ་ཚད་ལུ་གི་ལཱ་ཚུ་འབད་དེ་ཡོདཔ་ཨིན། ཏེ་ང་བཅས་ར་རྒྱལ་ཁབ་ནང་ལུ་ཁྱིམ་གུང་པ་22000་དེ་ཅིག་གིས་ཚད་ལུ་ལྡུམ་ར་ནང་ལུ་ལཱ་འབད་དེ་ཡོདཔ་སྦེ་བཀོད་དེ་ཡོདཔ་ཨིན། དེ་གིས་མ་ཚད་རྒྱལ་ཡོངས་ཀྱི་གནས་ཚད་ནང་ལུ་འབད་བ་ཅིན་ལོ་རེ་ནང་ལུ་ས་ཡ་500་ལས་900་གི་བར་ན་མི་སེར་སོ་ནམ་པ་ཚུ་གིས་མ་དངུལ་གྱི་འོང་འབབ་ཚུ་བཟོ་ཚུགས་དོ་ཡོདཔ་ཨིན། ད་ཅི་ང་བཅས་ཀྱི་རྒྱལ་ཡོངས་ཀྱི་གནས་ཚད་ལུ་ཚད་ལུ་གི་གཡགཔ་འཛིན་སྐྱོང་འབད་ནི་འདི་ང་བཅས་འགོ་བཙུགས་སྦེ་ཧ་ལམ་ཡར་སོ་ཡི། ཏེ་ད་འགོ་བཙུགས་སྦེ་ཟླཝ་ཕྱེད་དང་གཉིས་ཅིག་འགྱོ་དོ་ཟེར་ཞུ་ནི། ཏེ་ད་རེས་བཟུམ་ཅིག་འབད་བ་ཅིན་ནཱ་སིབ་སུ་དྲུང་ཁག་པདྨ་གླིང་རྒེད་འོག་ནང་ལུ་འགོ་འདྲེན་འཐབ་དོ། དེ་ནང་ལུ་དམིགས་ཡུལ་གཙོ་བོ་ར་གཉིས་ཡོད་ཟེར་ཞུ་ནི་ལགས། དམིགས་ཡུལ་དང་པ་འབད་བ་ཅིན་ཚད་ལུ་གི་གཡགཔ་འཛིན་སྐྱོང་འབད་ནི་འདི་ཁག་ཆེ་ཟེར་གོ་བརྡ་སྤྲོད་ནི་འདི་ཨིན་ལགས། ད་གཉིས་པ་སོངམ་ད་ལུ་ད་གོ་བརྡ་སྤྲོད་པ་གིས་མི་བཏུབ་པས། ལག་བཟུང་སྦེ་ར་དངོས་སུ་ཐོགས་མེད་སྦེ་ར་ཏེ་མི་སེར་ལུ་ཏེ་གཡགཔ་འཛིན་སྐྱོང་འབད་བ་ཅིན་ད་ག་དེ་སྦེ་འབད་ནི་ཨིན་ན་ནམ་འབད་ནི་ཨིན་ན་ཅ་ཆས་ག་དེ་སྦེ་ཨིན་ན་འདི་ང་བཅས་ཀྱིས་ངོ་མ་སྦེ་སྦྱོང་བརྡར་སྤྲོད་ནི་འདི་ཨིན་ཟེར་ཞུ་ནི་ལགས། ད་རེས་ནངས་པ་ཚད་ལུ་ལྡུམ་ར་ཚུ་མར་ཉམས་འགྱོ་མི་འདི་ཡང་ལ་ལུ་ནད་འབུབ་ལས་བརྟེན་ཤི་མི་དང་ལ་ལུ་གནམ་གཤིས་འགྱུར་བ་ལས་བརྟེན་ཚ་དྲོད་ཚུ་ཡར་སེང་དང་ཆརཔ་ཚུ་དུས་ཚོད་ཁར་མ་རྐྱབ་མི་ལས་བརྟེན་བྱུང་དོ་ཡོདཔ་སྦེ་སླབ་སྟེ་ཡོདཔ་ཨིན། ཨིན་རུང་རྐྱེན་ངོ་མ་ཅིག་འདི་མི་སེར་སོ་ནམ་པ་ཚུ་གིས་འཛིན་སྐྱོང་ཚུ་ལེགས་ཤོམ་མ་འབད་མི་ལས་བརྟེན་བྱུང་དོ་ཡོདཔ་སྦེ་སླབ་ཨིན་མས། ཏེ་སོ་ནམ་ལྷན་ཁག་གིས་འབད་དེ་ར་འབད་རུང་ལོ་ལྔའི་འཆར་གཞི་12་པའི་གི་ནང་ལུ་ལས་རིམ་དང་གཙོ་རིམ་ཚུ་ག་ཅི་ར་ཡོདཔ་ཨིན་ན་གི་སྐོར་ལས་སླབ་མི་ནང་། ཚད་ལུ་གི་ལྡུམ་ར་མར་ཉམས་འགྱོ་མི་འདི་ཨིན་མས་ལགས། ད་ཨ་ནི་དཀའ་ངལ་སེལ་ཐབས་ཀྱི་དོན་ལུ་ཏེ་འཆར་གཞི་12་པ་ནང་ལུ་གོང་འཕེལ་གཏང་ནི་གི་དོན་ལུ་ཏེ་འཆར་གཞི་12་པ་ནང་ལས་རིམ་གཙོ་རིམ་དག་པ་ཅིག་ཞུ་དགོཔ་ཅིག་འབད་བ་ཅིན་ལགས། ལས་རིམ་དང་པ་འདི་ར་ཏེ་ཨ་ནི་ཚད་ལུ་མར་ཉམས་འགྱོ་མི་ཏེ་ཚད་ལུ་ང་བཅས་ད་མར་ཉམས་འགྱོ་མ་ཚད་ཚད་ལུ་ཤི་མང་ཤོས་ཅིག་ར་ལོ་50་དང་60་བརྒལ་ཏེ་ཏེ་མང་ཤོས་ཅིག་ར་དེ་སྦེ་ཡར་སོང་ཟེར་ཞུ་ནི། དེ་ཚུ་ལེགས་བཅོས་འབད་ད་རི་ཧེ་བི་ལི་ཊེ་ཤཱན་ཟེར་སླབ་མས་ལགས། ཨ་ནི་ཉམས་གསོ་ཞུ་ནི་གི་དེ་ཨིན་ཟེར་ཞུ་ནི་ལགས། ད་གཉིས་པ་འདི་ད་ཏེ་ད་ཅི་ཞུ་དོ་བཟུམ་སྦེ་ཏེ་མང་ཤོས་ཅིག་ང་བཅས་ར་ཚད་ལུ་འདི་གནམ་གཤིས་གནས་སྟངས་ཀྱི་ཆར་ཆུ་དང་འཁྲིལ་ཏེ་གིས་སྦེ་དེ་སྦེ་ཨིན་མས་ལགས། ད་འདི་ད་གནམ་གཤིས་གནས་སྟངས་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་ཆརཔ་འདི་ཚུ་དུས་ཚོད་ཁར་མེད་པའི་སྒང་ལས་ཚད་ལུ་ད་ཚད་ལུ་ཐོན་སྐྱེད་འབད་ཚུགས་པར་གནམ་མེད་ས་མེད་ལཱ་ཁག་འདུག་ལགས། ཨ་ནི་གི་ཐབས་ཤེས་ལུ་བརྟེན་ཏེ་ང་བཅས་ར་གནམ་གཤིས་གནས་སྟངས་དང་ལྡན་པའི་གི་ཞིང་ཆུ་འདི་ཚུ་བཏོན་ནི་གི་ཐབས་ཤེས་འདི་ཚུ་བཏོན་ནི་ཨིན་ཟེར་ཞུ་ནི། གསུམ་པ་འདི་ཏེ་ང་བཅས་ར་གཙོ་བོ་ར་ད་ཚ་ལུ་མ་པ་ལས་ལོག་བཙུགས་མ་བཏུབ་པའི་གི་ལོག་སྟེ་ལེགས་བཅོས་འབད་མ་བཏུབ་པའི་གི་ས་གོ་ལས་ཕར་ད་ལོག་བཙུགས་དགོཔ་འདུག་ལགས། དེ་ལས་ཚད་ལུ་ད་ལྷག་པར་དུ་རོགས་ད་སྤྲོ་བ་སྐྱེ་མི་ལེ་ཤ་ཡོད་ལགས། ད་མི་སེར་འདི་ཚུ་ད་ཚད་ལུ་གི་ལྡུམ་ར་བཟོ་ནི་ཨ་ནི་གི་དོན་ལུ་ཏེ་སྤུས་ཚད་དང་ལྡན་པའི་གི་ལྕངམ་འདི་ཚུ་བཟོ་སྦེ་སྤྲོད་ནི་གི་ཐབས་ཤེས་ཅིག་བཏོན་དོ་ཟེར་ཞུ་ནི། ད་བཏོག་ནི་གི་ཐད་ཁར་ཡོདཔ་ད་ནི་ང་ཅ་ཆས་འདི་ཚུ་ག་ར་གྲ་སྒྲིག་ཡོད། ད་མང་ཤོས་ར་ང་བཅས་ཀྱིས་བཏོག་ནི་ཟེརཝ་ད་ད་དཔྱེ་འབད་བ་ཅིན་ཨ་ནཱ་ལས་བཏོག་ནི་ཨིན་པ་ཅིན་ལེགས་ཤོམ་སྦེ་མ་བཏོག། ཨ་ནི་ལྗིད་གུ་མ་བཏོག་པར་ཕྲང་ཕྲང་ཨ་ནི་གུ་རྐྱབ་མས་ལགས། ད་ཨ་ཙི་ཅིག་ཞལ་ལག་འདི་སྦོམ་སྦེ་རིངམ་སྦེ་ཡོད་པ་ཅིན་ཨ་ནི་ལྗིད་ཡོད་པས་ལགས། ཏེ་ཨ་ནཱ་ལས་ང་མ་དགོ་པས། ཨ་ནཱ་ལས་ར་རྩ་བ་ལས་བཏོག་དགོ་པས་ཟེར་བ་ཅིན་ཚར་གཅིག་གུ་ཨ་ནཱ་ལས་བཏོག་ནི་མེད་ལགས། ཨ་ནི་ཨ་ནཱ་ལས་ད་ཨ་ནི་གུ་ཚར་གསུམ་སྦེ་བཏོག་སྦེ་སྔོན་མ་ར་ལྟག་ལས་ཚར་གཅིག་བཏོག། ཏེ་ཨ་ཙི་ཅིག་ད་ཨིན་ཅི་5་6་འབད་རུང་7་དེ་ཅིག་འབད་རུང་ད་འོག་ལས་ཚར་གཅིག་བཏོག་སྦེ་ལགས། ཨ་ནི་སྦེ་ལགས། ཏེ་ཨ་ནི་འབད་བ་ཅིན་ག་དེ་སྦེ་འགྱོ་འོང་ཟེར་བ་ཅིན་འདི་ཨ་ནཱ་ཀྲིག་ཀྲི་སྦེ་ཨ་ནི་འཐོན་ཏེ་འོང་ལགས། ད་ཨ་ནི་ལྗིད་འདི་མར་ཕབ་བཏང་སྦེ་ཡང་ཁེ་ཁེ་འགྱོ་བའི་སྒང་ལས་ཏེ་ཨ་ནཱ་ལས་ད་ར་ཏེ་ཏོག་ཏོ་བཟོ་སྦེ་ཨ་ནཱ་ལས་བཏོག་ནི་ལགས། ཨ་ནཱ་ལས། ཏེ་ཨ་ནི་བཏོགཔ་ད་ལུ་མང་ཤོས་ཀྱིས་ཨ་ནི་ལེགས་ཤོམ་སྦེ་མི་བལྟ་ཡི་ལགས། ཏེ་ཨ་ནཱ་ལུ་བཏོགཔ་ད་ལེགས་ཤོམ་སྦེ་བལྟ་དགོ་ལགས། ཨ་ནཱ་ཨ་ཙི་ཅིག་སྦོ་ཏོ་ཅིག་ཡོད་པས་ལགས། ད་སྦོ་ཏོ་དང་ཞལ་ལག་ཨ་ནཱ་ལས་ ཐོན་མི་དང་ཨ་ནི་རྩ་བ་ལུ་བོ་ཊོ་ཅིག་ཨ་ནི་བོ་ཊོ་དང་ཨ་ནི་ཞལ་ལག་ངོ་མ་གི་མཚམས་གུ་སྦེ་ཨ་ནི་སྦེ་བཏོག་དགོ་ལགས། ཏེ་ཨ་ནཱ་འབད་བ་ཅིན་ད་ལ་ལུ་ཅིག་མང་ཤོས་ར་དང་པ་ལོག་སྟེ་ར་བཏོན་གེ་ཨ་ནི་སྦེ་བཏོག་ད་མས་པ་ལགས། ད་ཤིང་འདི་ཨ་ནི་སྦེ་ཡར་བལྟ་ཡི་བ་ཅིན་ཨ་ནི་འཕྲང་འདི་ར་འདི་ལེགས་ཤོམ་སྦེ་བཏོག་དགོ། ད་མང་ཤོས་ཀྱིས་ད་པ་ཝར་ཅེན་གྱི་འདི་རོགས་ཤུགས་ཡོད་ཟེར་སྣུམ་གྱིས་འབད་ད་ཤུགས་ཡོད་ཟེར་དོ་རུང་ར་རྩ་བ་ལས་ར་བཏོག་ནི་གི་དཔའ་རྐྱབ་མས་པ་ལགས། འདི་ཡང་དེ་སྦེ་མ་འབད་ཟེར། འདི་ཡང་ལེགས་ཤོམ་མེན་ཟེར་ཞུ་ནི་ལགས། ད་པ་ཝར་ཅེན་ཨིན་རུང་ར་ཚར་གཅིག་ལྗིད་འདི་ཕབ་སྦེ་ཨ་ནཱ་ལས་སྦེ་བཏོག་པ་ཅིན་དེ་ལས་གནམ་མེད་ས་མེད་ཧིང་སངས་ས་སྦེ་འགྱོ་འོང་། ཤིང་གུ་གནོད་པ་མེད་ཟེར་ཞུ་ནི་ལགས། ད་ང་གིས་ ཨ་ནཱ་ལས་བཏོག་དགོ་ལགས། ཨ་ནཱ་ལས་གཅིག་གིས་བོ་ཊོ་གུ་བལྟ་སྦེ་ལེགས་ཤོམ་སྦེ་ཨ་ནི་སྦེ་བཏོག་དགོ་ལགས། ཨ་ནི་བཟུམ་སྦེ་ང་བཅས་ཀྱིས་དུང་ཁ་ཨ་ནི་བཏོག་མི་འདི་ཧིང་སངས་ས་ག་དེ་ཧིང་སངས་ས། ད་ཨ་ནི་སྦེ་བདེ་ཏོག་ཏོ་བཟོ་སྦེ་མ་པ་ད་ང་ར་གིས་འབདཝ་ད་འདི་ད་ལྟོ་ད་མར་ལས་སྦེ་ད་ཅི་ར་ལེགས་ཤོམ་སྦེ་བལྟ་ཚར་ཡི། ད་བལྟ་དགོ་ལགས། ཤིང་གུ་མ་འཛེགསཔ་ཅིག་ཁ་ལས། ག་ཟེར་མི་ཞལ་ལག་ག་འདི་བཏོག་ནི་ཨིན་ན་ག་འདི་བཞག་ནི་ཨིན་ན་དེ་ལེགས་ཤོམ་སྦེ་བལྟ་སྦེ་ཙམ་ཅིག་ཡར་ཤིང་ཐོག་ཁར་འཛེག་དགོ་ཟེར་ཞུ་ནི་ལགས། བཏོག་ནི་འདི་ད་ཅི་བཟུམ་སྦེ་ར་ཨིན་ལགས། ཏེ་ཚར་གཅིག་ཨ་ནཱ་ལས་བཏོག་ནི། མཇུག་ཨ་ནཱ་ལས་བཏོག་ནི་ཟེར། ཚར་གཅིག་ཨ་ནཱ་ལས་མ་རྐྱབ་ལགས། ཨ་ནཱ་ལས་རྐྱབ་དགོ་ལགས། ཚབ་ནི་མི་འོང་ལགས་གནམ་མེད་ས་མེད། ད་ཨ་ནི་འདི་ད་འདྲེ་གི་བཏང་སྦེ། གཅིག་འདི་ཨ་ནཱ་ཨ་ནི་ཕུ་དོ་ཟེར་སླབ་མས་སྨོ་ལགས། ཨ་ནི་འདི་ཨིནཆ་མཐོ་ཤོས་ར་ཨིནཆ་1་ལས་ལྷག་བཞག་ནི་མི་འོང་ལགས། ཏེ་ཨ་ནི་ཨ་ཙི་རན་སོང་པ་ཅིན་ཨ་ནི་འབོབ་ཅིག་ཡང་ཐོན་མི་བཏུབ། རྨ་ཡང་དྲག་མི་བཏུབ་ལགས། ད་ལགས་སེ་ར་སྦེ་ར་བཏོག་དགོ། ཨ་ནཱ་ལས་ལོག་སྟེ་ཚར་བཏོག་ནི་ལགས། མཇུག་ཨ་ནི་སྦེ་ལགས། ཏེ་ཨ་ནི་འབད་བ་ཅིན་ང་བཅས་ཀྱིས་པོའིནཊ་ཟེར་སླབ་ཨིན་མས། ཏེ་ཨ་ནི་འདི་ཀོརོསི་ཟེར་མི་འདི་ཨ་ནི་སླབ་ཨིན་ལགས། ཕྱི་ནང་ཟེར་འོང་མས་པ་ལགས། སྐམ་སྐམ་མས། དེ་ཡང་བཏོག་དགོ་ལགས། ད་པོའིནཊ་ཟེར་མི་འདི་དོ་རུང་ལོག་སྟེ་ཞུ་བ་ཅིན་ད་ཨ་ནི་འདི་གཟུགས་རིངམ་སྦེ་ཡར་སོ་ཡི་པ་ལགས། ད་ཅི་ཨ་ནཱ་ཅིག་བཟོ་ཡི། ཨ་ནི་འདྲན་འདྲ་སྦེ་བཟོ་ནི་མེད་ལགས། མར་ཡར་དང་མར་སྦེ་བཟོ་དགོ་ལགས། ཏེ་ཨ་ནཱ་འདི་ད་དོ་ཅི་འདི་ཨ་ནི་མི་སྤྲོ། ཨ་ནི་བཞག་སྦེ་པོའིནཊ་འདི་ཨ་ནི་གུ་བཟོ་ནི་ལགས། ད་ཐུང་ཀུ་སྦེ་བཟོ་བ་ཅིན་ཨ་ནི་གུ་བཟོ་ནི་ལགས། ཨ་ནི་བརྡབ་བཏང་གེ་ལགས། ད་ཨ་ནི་ཡང་ཚར་གཅིག་ལྗིད་ཕབ་དགོ་ལགས། ཨ་ནི་སྦེ་ད་ཨ་ནི་དང་ཨ་ནི་འདྲན་འདྲ་མེན་པར་ཨ་ནི་འདི་དོ་རུང་ཕྲང་སྟེ་མེན་སེ་ར་སྦེ། ཨ་ནི་སྦེ་འཇམ་ཏོང་ཏོ་སྦེ། ད་ཨ་ནི་གུ་ཞལ་ལག་འདི་ལེགས་ཤོམ་སྦེ་འོང་མས་ཡ་ལན། ཚར་གཅིག་ལེགས་ཤོམ་སྦེ་བལྟ། ཏེ་ཨ་ནི་འདི་ཚུ་ཀོ་སའི་སའི་བཏོག་དགོ་ལགས། ཨ་ནི་འབད་བ་ཅིན་གཟུགས་ཐུང་ཀུ་ཐུང་ཀུ་འགྱོ་ནི། ད་ཨ་ནི་པོའིནཊ་འདི་ཚུ་ག་ར་བཟོ་ཚར་ཡི། ཨ་ནི་ཡང་བཟོ་ཚར་ཡི། ད་མཇུག་ར་ཨ་ནཱ་ཨ་ནི་ཡང་བཏོག། ཏེ་ཨ་ནི་ཡང་ཚར་གཅིག་ཨ་ནི་སྦེ་འདྲན་འདྲ་སྦེ། དོ་རུང་མར་ཨ་ནི་སྦེ། ཏེ་ཅིག་ཡར་ར་མི་འགྱོ་ལགས། ད་ངོ་མ་འབད་བ་ཅིན་ད་ཤིང་བཟོ་ནི་འདི་ལོ་ཐེངས་གཅིག་གུ་ཨ་ནེམ་ཅིག་བཟོ་སྦེ། བརྒྱ་ཆ་ལས་འབད་བ་ཅིན་ང་བཅས་ཞལ་ལག་གཡགཔ་འཛིན་སྐྱོང་འབདཝ་ད་ཞལ་ལག་ཨ་ནི་སྦེ་བཏོག་ནི་འདི་བརྒྱ་ཆ་15 20 25། ཏེ་མ་པ་ལས་ར་ཏེ་གནམ་མེད་ས་མེད་ལེགས་ཤོམ་སྦེ་བཟོ་དགོ་པ་ཅིན་ཚར་གཅིག་གུ་ར་བཟོ་དགོ་པ་ཅིན་འདི་རེ་བརྒྱ་ཆ་50་དེ་རེ་ཨ་ནི་སྦེ་བཏོག་ནི་བཏོག་མི་འདུག། དེ་འབདཝ་ད་ང་བཅས་འཛིན་སྐྱོང་གི་ཨ་ནི་སྦེ་གཡགཔ་འཛིན་སྐྱོང་འབད་དགོ་པ་ཅིན་བརྒྱ་ཆ་15་དེ་ལོ་ཐེངས་ལོ་རེ་རེ་བཞིན་དུ་ར་བཏོག་དགོ་ཟེར་ཞུ་ནི་ལགས། ལགས་སོ། ད་ད་རིས་ང་བཅས་ར་ནཱ་ཏེ་བསམ་རྩེ་རྫོང་ཁག་འོག་གི་ད་རྡོ་ཕུག་ཅན་གྱི་རྒེད་འོག་གི་འོག་ལུ་ཏེ་ལུང་པའི་གི་གཡུས་ཚན་ནང་ལུ་ལྷོད་དེ་གི་སྦེ་ཟེར་ཞུ་ནི། ད་འདི་ནང་ལུ་གཙོ་བོ་ར་ད་རིས་ལུང་པའི་གཡུས་ཚན་ནང་ལུ་ཏེ་ཁོང་མི་སེར་ཆ་ཁྱབ་ཀྱི་ཁ་ཐུག་ལས་སྦེ་ཏེ་ང་བཅས་ར་ཚལ་ལུ་ཤིང་འདི་ཚུ་རྒྱ་སྦོམ་སྦེ་ ཏེ་བཙུགས་ཏེ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ད་རིས་ང་བཅས་ར་ཞིབ་འཚོལ་ཏེ་བ་འཇོ་ཞིབ་འཚོལ་ལྟེ་བ་གི་ཁ་ཐུག་ལས་སྦེ་ཏེ་ནཱ་ལུ་ཏེ་ད་རིས་ནཱ་འོང་ཏེ་ཁོང་མི་སེར་ཚུ་དང་གཅིག་ཁར་ལུ་ཕྱད་དེ་གིས་སྦེ་ཏེ་གོ་བ་བརྡ་སྤྲོད་འདི་ཚུ་འབད་དེ་གིས་སྦེ་ད་ང་བཅས་ར་ཚལ་ལུ་ཤིང་འདི་ཚུ་ག་དེ་སྦེ་འཛིན་སྐྱོང་འབད་དགོཔ་ཨིན་ན་ད་འདི་ཚུ་ཁོང་གི་ཁ་ཐུག་ལས་བསྟན་ཏེ་གིས་སྦེ་ཏེ་འདུག་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རིས་ང་དང་གཅིག་ཁར་ལུ་ནཱ་ཏེ་ལུམ་བི་གཡུས་ཚན་གྱི་ཏེ་ཚོགས་པ་ཏེ་པྲ་ཀཱཤ་རའི་ཡོད་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ཨ་ནི་ཞུ་དགོ་པས། ད་ད་རིས་ནཱ་ཁྱེད་ར་གི་གཡུས་ཚན་ནང་ལུ་ད་ཚལ་ལུ་ཤིང་དང་ཕུ་ལས་ར་བཙུགས་ཏེ་འདུག་ག། འདི་ནམ་ལས་འགོ་བཙུགས་ཏེ་གིས་སྦེ་འདུག་ག། ཏེ་ད་ལྟོ་འབད་བ་ཅིན་གནས་སྟངས་ག་དེ་སྦེ་ཡོད་ག། ཚལ་ལུ་ཤིང་འདི་ཚུ་གི་ཨ་ནི་ཅིག་གསུང་གནང་མས་ལགས། ཨ་ནི་ཚལ་ལུ་ཤིང་བཙུགས་མི་འདི་ཧེ་མ་ང་བཅས་ཕམ་སྤུན་ཆ་གི་སྐབས་ལས་ར་ཨིན་པས། ཏེ་ཧེ་མ་གི་ཁོང་འདི་ཚུ་གིས་བཟའ་ནི་འཐུང་ནི་གི་ཨིན་རུང་ནཱ་ཚལ་ལུ་ཤིང་ནང་ལས་བཏོན་ཏེ་གིས་སྦེ་ཨིན་པས། ཧེ་མ་འདི་ནཱ་རོཌ་འདི་ཚུ་ཡང་མེད། གཞུང་ལམ་འདི་ཚུ་མ་ཡོད་པར་ཨ་ནི་ཚལ་ལུ་ཤིང་ནཱ་ལས་འབག་སྦེ་ནཱ་ཕར་བསམ་རྩེ་ཚུན་ཚོད་སྐྱེལ་ཏེ་དེ་ལས་ཁོང་ཚུ་ཨ་ནི་ཚལ་ལུ་ལས་ར་ཚལ་ལུ་བཙོང་སྟེ་ཏེ་ཨ་ནི་ཚོང་ག་ཅི་ཨིན་རུང་ཡོང་སྟེ་ཨ་ལུ་འདི་ཚུ་དཔེ་ཆ་ལྟ་ནི་རུང་ཚལ་ལུ་ཤིང་ནང་ལས་ཨིན་མས་པ་ཧེ་མ་འདི། གཞན་ཨ་ལན་ཅི་དང་ཨ་ནི་ཚུ་བཙུགས་ནི་ག་མེད་པོ་ག། ཧེ་མ་འདི་མེད་ལགས། ཨ་ལན་ཅི་འདི་ཚུ་ད། ད་ལྟོ་ནཱ་ཚོགས་པ་གིས་སླབ་དོ་བཟུམ་འབད་བ་ཅིན་ད་རིས་ལུམ་བི་གཡུས་ཚན་གྱི་མི་སེར་ཆ་ཁྱབ་དང་ཕུ་ལས་ར་འགོ་བཙུགས་ཏེ་གིས་སྦེ་ཏེ་གཙོ་བོ་ཁོ་ར་གི་འབབ་ཁུངས་ངོ་མ་ཅིག་ཚལ་ལུ་ལས་བརྟེན་ཏེ་གིས་སྦེ་བཏོན་ནུག་ཟེར་ཞུ་ནི་ཨིན་ལགས། ད་ཨ་ལུ་ཚུ་སློབ་གྲྭ་ལས་འགོ་བཙུགས་ཏེ་གིས་སྦེ་ཏེ་འདི་ནང་ལུ་ཅ་ཆས་ཉོ་ནི་དང་འདི་ཚུ་གི་ཏེ་མ་དངུལ་འདི་གཙོ་བོ་ཏེ་འོང་འབབ་འདི་ཏེ་ཚལ་ལུ་ཤིང་ལས་བརྟེན་ཏེ་གིས་སྦེ་འདུག་ཟེར་ཞུ་ནི། ཨིན་རུང་དུས་ཚོད་ཨ་ནེམ་ཅིག་ཁར་ལུ་ད་རིས་བཟུམ་ཅིག་འབད་བ་ཅིན་ཚལ་ལུ་ཤིང་འདི་ཚུ་མང་ཤོས་ཅིག་ད་འདི་ཚུ་ཤི་སྟེ་གིས་སྦེ་ཏེ་འདུག་ཟེར་ཞུ་ནི་ལགས། ད་ལེགས་ཤོམ་སྦེ་སྐྱེ་མ་བཏུབ། རྡོག་མ་འདི་ཚུ་ཡང་བཏགས་མ་བཏུབ། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་རིས་ཞིབ་འཚོལ་ལྟེ་བ་གི་ཁ་ཐུག་ལས་སྦེ་ནཱ་འོང་སྟེ་གིས་སྦེ་གོ་བ་བརྡ་སྤྲོད་འདི་ཚུ་འབད་དེ་གིས་སྦེ་འབདཝ་ད་ལུ་ཏེ་ཁོང་འདི་ཚུ་ལུ་ག་དེ་སྦེ་ར་ཏེ་ཁེ་ཕན་འདི་ཚུ་བྱུང་དོ་ག་འདི་ཚུ་གི་སྐོར་ལས་དྲི་ལན་ཅིག་འབད་གེ་ཟེར་ཞུ་ནི་ལགས། ད་ད་རིས་སྨོ་ལགས་ཁོང་ཞིབ་འཚོལ་པ་འདི་ཚུ་ཏེ་ཡར་དབང་འདུས་རྫོང་ཁག་ནང་ལས་ར་ཏེ་ཁོང་ཏེ་ཞིབ་འཚོལ་ལྟེ་བ་གི་ཁ་ཐུག་ལས་ཞིབ་འཚོལ་ལྟེ་བ་ནང་ལས་ར་འོང་སྟེ་གིས་སྦེ་ཏེ་ནཱ་ལུ་འཛིན་སྐྱོང་འབད་ནི་གི་གོ་བ་བརྡ་སྤྲོད་འདི་ཚུ་ག་ཅི་ག་ཅི་བཟུམ་ཅིག་མེན་ན་བུ་ལགས། ཨ་འདི་ཁྱད་པར་ཧ་ལམ་ཅིག་འདུག་ལགས། ང་བཅས་ཧེ་མ་ཕམ་སྤུན་ཆ་གིས་ཨ་ནི་ཚལ་ལུ་ཤིང་བཙུགས་མི་དང་ད་ནཱ་བ་འཇོ་ལས་འོང་མི་འདི་ཚུ་གིས་གོ་བ་བརྡ་སྤྲོད་འབདཝ་ད་མ་པ་ལས་ར་ཁྱད་པར་ཧ་ལམ་ཅིག་མཐོངམ་མས་ལགས། ག་ཅི་ག་ཅི་བཟུམ་བསྟན་ཅི་མས། ཏེ་ང་བཅས་འབད་བ་ཅིན་ཧེ་མ་འབད་བ་ཅིན་ཨ་ནི་ཚལ་ལུ་ཤིང་ཨ་ནི་ག་དེམ་ཅིག་ནང་བཙུགས་ནི་ཨིན་ན། ཌིས་ཊེནསི་སླབ་པ་ཅིན་ཌིས་ཊེནསི་ག་དེམ་ཅིག་ནང་བཙུགས་ནི་ཨིན་ན། དེ་ལས་ག་དེ་སྦེ་བདག་འཛིན་འཐབ་དགོཔ་ཨིན་ན། ལུད་འདི་ཚུ་བཙུགས་ཐངས་ག་དེ་སྦེ་ཨིན་ན། ཏེ་ཨ་ནི་ཚལ་ལུ་ཤིང་བཟོཝ་ད་ཨ་ནི་ཀེ་ནོ་པི་སི་ཊྲས་ཀེ་ནོ་པི་ཀེ་ནོ་པི་བཟོཝ་ད་ག་བཟུམ་བཟོ་ནི་ཨིན་ན། ཨ་ནི་ཚུ་སྟོནམ་མས་ལགས། ཏེ་ཁྱད་པར་ཧ་ལམ་ཅིག་འདུག་ལགས། ཡན་ལག་འདི་ཚུ་བྲཱན་ཅེསི་འདི་ཚུ་ཧ་ལམ་ཅིག་བཟའ་བ་ཅིན་ནིའུ་ཊི་རི་ཤཱན་གྱི་པོརོབ་ལེམ་ཐོནམ་མས་པ་ལགས། ཏེ་ང་བཅས་ཀྱིས་ལུད་བླུག་ཐངས་མིན་ནུག། ཏེ་ལུད་ཡང་མ་བླུག་པར་ཨ་ནི་ཝིན་ཊར་ནང་ཆུ་ཡང་མ་བླུག་པར་དེ་སྦེ་ར་བཞག་མས་པ་ནཱ་འདི། ཏེ་ད་ལྟོ་ཁོང་ཚུ་གིས་བ་འཇོ་ལས་འོང་མི་འདི་ཚུ་གིས་གོ་བ་བརྡ་སྤྲོད་འབདཝ་ད་ཆུ་བླུག་ཨ་རྟག་ར་ཝིན་ཊར་ནང་། དེ་ལས་ཨ་ནི་ཡན་ལག་འདི་ཚུ་བྲཱན་ཅེསི་འདི་ཚུ་ག་དེ་སྦེ་བཏོན་ནི་ཨིན་ན། ཏེ་ནིའུ་ཊི་རི་ཤཱན་པོརོབ་ལེམ་ནིའུ་ཊི་རི་ཤཱན་འདི་ཡན་ལག་བྲཱན་ཅེསི་ཧ་ལམ་ཅིག་བཟའ་བ་ཅིན་ནིའུ་ཊི་རི་ཤཱན་མར་ལས་པཱསི་འབད་མི་ཆོག་པས་ལགས། ཨ་ནི་འབད་ནི་གིས་རྡོག་མ་སྐྱེ་ནི་ལུ་ཁྱད་པར་འོང་མས་ཟེར་ཞུ་ནི་ལགས། ད་ཚལ་ལུ་ཤིང་འདི་ཚུ་མང་ཤོས་ཅིག་ཤིཝ་མས་ཟེརཝ་ད་ལུ་ད་ག་དེམ་ཅིག་ཁ་ལས་གནམ་ལོ་འབད་བ་ཅིན་ག་དེམ་ཅིག་དེ་ཅིག་ཁ་ལས་ཤི་ནི་འགོ་བཙུགས་ཡི། སྔོན་མ་ད་ཁྱོད་ར་ཏེ་མ་པ་ལོ་ན་གཞོནམ་ཨིན་མས། ཨིན་རུང་ད་དུས་ཚོད་འབད་བ་ཅིན་ནཱ་གི་ད་ཨ་ནེམ་ཅིག་གི་བར་ན་ཟེར་བ་ཅིན་ད་ཤེས་ཚུགས་པས་ག་ལགས། ནམ་ལས་ཤི་ནི་འགོ་བཙུགས་ཡི་དེ་ཚུ། ཨ་འདི་2009ལས་འོང་ལགས། ལགས་སོ། 2009ལས་འགོ་བཙུགས་ཏེ་ཨ་ནི་བཟུམ་པོརོབ་ལེམ་ཐོན་ཡི་ལགས། ཨ་ནི་བཟུམ། སྔོན་མ་འདི་གནམ་མེད་ས་མེད་སྔོན་མ་འདི་ཨ་ནི་བཟུམ་མེད་ལགས། ཨ་ནི་བཟུམ་དཀའ་ངལ་མེད་ལགས། ལེགས་ཤོམ་སྦེ་སྐྱེ་ལགས་ཧེ་མ་འདི། ཏེ་ཨ་ནི་ཤི་དགོཔ་ནི་དོན་ཡང་ང་བཅས་ཀྱིས་བདག་འཛིན་ལེགས་ཤོམ་མ་འབད་བར། ལགས་སོ། ཏེ་ཨ་ནི་ལུད་འདི་ཚུ་མ་བླུག་པར། ཏེ་ཨ་ནི་ཡན་ལག་འདི་ཚུ་ག་དེ་སྦེ་སྐྱེ་རུང་ཨ་ནི་མ་བལྟ་བར་ཨ་ནི་བཟུམ་སྦེ་འགྱོ་འགྱོཝ་ལགས། ལགས་སོ། ད་འབདན་མི་འདི་ཚུ་གིས་ག་ར་ད་ཁོང་གི་ཁ་ཐུག་ལས་གོ་བ་བརྡ་སྤྲོད་འབདཝ་ད་ལུ་ད་ཁྱོད་ར་བུ་ནཱ་བུ་གི་ཁ་ཐུག་ལས་ད་འཛིན་སྐྱོང་འཐབ་ནི་འདི་ཚུ་ད་ལེགས་ཤོམ་སྦེ་ར་ཧ་གོ་ཡི་ག་འདི་ཚུ། ད་ལེགས་ཤོམ་སྦེ་ཧ་གོ་ཡི་ལགས། ད་ཨ་ནི་བཟུམ་སྦེ་འབད་བ་ཅིན་ང་བཅས་ཀྱིས་ད་ཁོང་ཚུ་གིས་ཨ་ནི་འགྲན་བསྡུར་ཨ་ནི་སླབ་དོ་བཟུམ་སྦེ་ར་འབད་བ་ཅིན་ཏེ་ང་བཅས་ཚལ་ལུ་ཤིང་འདི་ཤི་ནི་གི་ཨ་ནི་གོ་སྐབས་ར་མིན་འདུག་ལགས། ཏེ་ཚལ་ལུ་གི་གཡབ་འཛིན་སྐྱོང་གི་ལས་རིམ་དང་འབྲེལ་ཁོང་མི་སེར་སོ་ནམ་པ་ལུ་ཆུའི་འཛིན་སྐྱོང་འབད་ནི་གི་ཐབས་ཤེས་ཚུ་ཡང་སྟོན་བྱིན་དོ་ཡོདཔ་ཨིན། ཨ་ནི་ཆུའི་རྫིང་བཟོ་དགོ་མི་འདི་གཙོ་བོ་ར་གནམ་དགུན་གྱི་སྐབས་ཆར་ཆུ་ཚུ་མེད་པའི་གི་དུས་ཚོད་ལུ་ཨ་ནི་རྫིང་ནང་ལས་སྦེ་ཚལ་ལུ་ཤིང་དང་གཞན་ལྡུམ་ར་ནང་ལས་ཕར་ཆུ་ཚུ་བླུག་ཚུགས་ནི་མས། ཏེ་ཉིནམ་གཅིག་ནང་ར་ས་དོང་བརྐོ་ནི་ལས་འགོ་བཙུགས་ག་ར་གྲུབ་ཚར་ཏེ་ཡོདཔ་ཨིནམ་ད་མ་འོངས་པའི་ནང་ལུ་མི་སེར་ཚུ་ཨ་ནི་བཟུམ་མའི་གི་ཆུའི་རྫིང་བཟོ་ནི་གི་དང་འདོད་ཡོད་པ་ཅིན་ཁོང་གི་ཁ་ཐུག་ལས་ཆུ་ཤུགས་ཚུ་ཡང་རྒྱབ་སྐྱོར་ཚུ་བྱིན་ནི་སྦེ་ཁས་བླངས་འབད་དེ་ཡོདཔ་ཨིན། སྐུ་གཟུགས་བཟང་པོ། ངེའི་མིང་འདི་ཀུན་ལེགས་ཚེ་རིང་ཟེར་སླབ་ཨིན། ང་ཡར་བ་འཇོ་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་ནང་ས་གི་བཅུད་དང་སྔོ་ཤིང་གི་རྫས་བཅུད་འགོ་དཔོན་སྦེ་ཕྱག་ཞུ་དོ་ཞུ་ནི་སྦེ། ད་རིས་ནཱ་ང་བཅས་ཀྱི་ཚལ་ལུ་ཚལ་ཤིང་གི་བདག་འཛིན་འཐབ་ས་ནང་ལུ་སྨོ། ཤིང་བཏོག་ནི་གི་བསྟན་བྱིན། དེ་ལས་ཤིང་བཏོག་ཞིནམ་ལས་སྨན་ག་དེ་སྦེ་བླུག་ནི་ཨིན་ན་བསྟན་བྱིན་པ་ཏེ་སྨོ་ལགས། ད་ང་གིས་འདི་ད་ང་བཅས་ཤིང་ཚལ་ཤིང་ལུ་ཚལ་ཤིང་རེ་རེ་ལུ་ཆུ་དང་ལུད་ག་དེ་སྦེ་བླུག་ནི་ཨིན་ན་ཨ་ནི་ང་གིས་སྦེ་ནཱ་འདི་ཚུ་ལུ་ཞུ་ནི་ཞུ་ནི་སྦེ་ཨིན། ད་དང་པ་ར་ལུད་འདི་ནམ་བླུག་དགོཔ་སྨོ་ཟེར་བ་ཅིན་ང་བཅས་ར་གི་ཚལ་ལུ་འདི་ཚོ་སྦེ་རྡོག་མ་བཏགས་ཞིནམ་ལས་རྡོག་མ་བཏགས་སྦེ་འཐུ་ཞིནམ་ལས་དེ་ལས་ཤིང་ལས་འབོབ་བཅུག་ཟེར་སླབ་མས་པ། བཌ་བྲེཀ་ཟེར་སླབ་འོང་། ཨ་ནི་གི་བར་ན་རྡོག་ཐོ་གི་དུས་ཚོད་ནང་ལུ་ཆུ་དང་ལུད་བླུག་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་སྦེ་ཨིན། ཨ་ནི་སྨོ་ལགས་ཤིང་གི་ར་ཏོ་ཁ་ལས་མི་ཊར་གཅིག་ཕར་སྨོ་ལགས། 100centimeter། ལེནཐ་འདི་100centimeter། ཨ་ནཱ་ལས་ཕར་ལྟ་སྦེ་ད་ཕར་ད་ཚུ་གི་ཨ་ནི་ཊེན་ཅི་ཨིན་མས་ལགས། ཊེན་ཅི་མ་ཅིག་དབྱེ་བ་བཟོ་ནི། ཨ་ནི་གི་རིང་ཐུང་འདི་ཨ་ནི་གི་ཤིང་གི་ཡབ་ཀེ་ནོ་པི་གི་ལེནཐ་དང་འཁྲིལ་ཏེ་འགྱོ་འོང་། ཨ་ནཱ་ལས་འབད་བ་ཅིན་ཨ་ཕར་ཕར་འདུག་མེན་ན་སྨོ། ད་ཨ་ནི་གཉིས་ཀྱི་བར་ན་འབད་བ་ཅིན་45centimeter ཨིན་མས་ལགས། ཕིཊ་འབད་བ་ཅིན་ཕིཊ་ཕྱེད་དང་དོ། ཕིཊ་ཕྱེད་དང་དོ། བྲེཌཐ་ཕིཊ་ཕྱེད་དང་དོ་སྨོ་ལགས། ཕར་ད་ཚུ་ལེནཐ་འདི་ཤིང་གི་ཡབ་དང་འཁྲིལ་ཏེ་འགྱོ་འོང་། མར་ཌེཔཐ་གཏིང་ཚད་ཨིན་མས་སྨོ། ཨ་ནི་ཡང་45centimeter འོང་། 45centimeter། ད་ཚར་གཅིག་ཏེ་ལོག་ཨ་ནི་བརྐོ་སྦེ་བསྟན་བྱིན་གེ་བཏུབ་ག་ལགས། ཡ་ནཱ་བུ་གིས་བཅའ་མར་གཏོགས་གནང་མས་ཡ་བྱིན་ཤིག་ཏེ། ད་མར་ཨ་ནི་བཟོ་ནི་གཏིང་ཌེཔཐ། ཧ་གོ་ཡི་སྨོ། དོང་འདི་ག་དེ་སྦེ་བརྐོ་ནི་ཨིན་ན། ག་དེ་སྦེ་བརྐོ་ནི་ཨིན་ན། རིང་ཐུང་ག་དེམ་ཅིག་བརྐོ་ནི་ཨིན་ན། མར་གཏིང་ཚད་ག་དེ་སྦེ་བརྐོ་ནི་ཨིན་ན་ག་ར་ཧ་གོ་ཡི་པ་སྨོ། ད་ལུད་བླུགཔ་ད་ལུ་དང་པ་ར་རང་བཞིན་གྱི་ལུད་དཔེ་འབད་བ་ཅིན་ང་བཅས་ར་ནོར་གྱི་ཨ་ཝ་ཨིན་མེན་ན། ཨ་ནི་ཚུ་ཧེ་མ་ར་མར་ལས་བླུག་ནི་བཏུབ་ག་ལགས། ཡ་ནཱ་གིས་སྦེ་བླུག་ག་ར་ཅིག་ད་ཨ་མི་ད་ཕར་ད། ཨོ། ད་ཨ་ནི་ལུད་བླུག་ཚར་བའི་ཤུལ་ལས་ནམ་ར་འབད་རུང་ད་ལུད་བླུགཔ་ད་ལུ་རང་བཞིན་གྱི་ལུད་ཀྱིས་འདི་ག་ཅི་བྱིནམ་སྨོ་ཟེར་བ་ཅིན་ས་ནང་དགོ་པའི་གི་ཨོར་གེ་ནིཀ་མེ་ཊར་ཟེར་ཨ་ནི་ཚུ་འདུག་མེན་ན། ད་དཔེར་ན་འབད་བ་ཅིན་ཨ་ནི་འདི་ཚུ་གིས་ས་ཕྱི་ཁར་བཞག་ཆུ་འདི་ཚུ་ནང་ན་ས་ནང་བཞག་ནི་གནམ་མེད་ས་མེད་ཕན་ཐོགས་པས་པ། ཏེ་བཅུད་འདི་གནམ་མེད་ས་མེད་མི་བྱིན་མས་ཁོང་གིས། བཅུད་ད་ཆུང་ཀུ་ཆུང་ཀུ་སྦེ་ཀེ་ཇི་ལས་འབད་བ་ཅིན་བརྒྱ་ཆ་གནམ་མེད་ས་མེད་ཉུངམ་བྱིན་མས་པ། ད་བཅུད་དང་ལུད་གཉིས་ཆ་ར་གཅིག་ཁར་སྦེ་འབད་ནི་དེ་ལུ་ད་ང་བཅས་ཀྱིས་ལུད་ཨ་ནི་འདི་བླུག་ནི་སྦེ་ཨིན། ལུད་འབད་བ་ཅིན་ལུད་དམརཔོ། ལུད་དཀརཔོ་དང་དམརཔོ་ཟེར་གཉིས་ཡོད་པ་འདི་སྨོ་ལགས། ཨ་ནི་འབདཝ་ད་ལུ་ལུད་དཀརཔོ་འདི་མཐོང་བྱུང་ལགས་སྨོ། ལུད་དམརཔོ་མཐོང་ཅི་ག་ལགས་དོ་ཟེར། ཨ་ནི་ལུད་དཀརཔོ་འདི་ཡུ་རི་ཡ་ཟེར་སླབ་འོང་པ། ལུད་དམརཔོ་འདི་སུ་པར་ལགས། ད་ཨ་ནི་གི་ཁོ་ལུ་ཁོ་གི་མ་འདྲཝ་ཅིག་ག་ཅི་སྨོ་ཟེར་བ་ཅིན་ཨ་ནི་ལུད་གཅིག་ནང་ལས་བཅུད་གསུམ་ཐོབ། ནའི་ཊོ་ཇེན་ཕོསི་ཕོ་རཱས་པོ་ཊེ་ཤི་ཡམ། ཨ་ནི་འབད་ནི་འདི་ལུ་ཨ་ནི་བཟུམ་ཚལ་ལུ་ཤིང་རྡོག་མ་བཏགས་མི་འདི་ཚུ་ནང་ང་བཅས་ཀྱིས་གྲམ་500་རེ་ཨེམ་ཅིག་བླུག་ནི་སྦེ། ལོ་རེ་ནང་གྲམ་500་བླུག་ཚུགས་རུང་ལེགས་ཤོམ་ཨིན། ཡ་ད་ཨ་ནི་ཅིག་ཨམ་སྲུ་ཅིག་གིས་སྦེ་བླུག་ན་ཨ་མི་ད་གྲམ་500་ཨིན་མས་ལགས་ཨ་ནི་འདི་སྦེ། ད་ནོར་གྱི་ཨ་ཝ་འབད་བ་ཅིན་ག་དེ་དྲག་དྲག་སྨོ་བོ་ར་གསུམ་བཞི་དེམ་ཅིག་ཀེ་ཇི་30 40་དེམ་ཅིག་བླུག་ནི་ར་ཨིན། ག་ར་བླུག་ད་ནི་ཨ་མི་ད་ཚ་བླུག་དོ་བཟུམ་སྦེ། ཡ་ད་ཨ་ནི་ལུད་བླུག་ཚར་བའི་ཤུལ་ལུ་ད་རུང་ང་བཅས་ཀྱིས་སྨོ་ད་ཅི་རང་བཞིན་གྱི་ལུད་བླུག་པ་ད་རུང་ཨ་ནི་བཟུམ་ནོར་གྱི་ཨ་ཝ་ད་རུང་ཅིག་ཨ་ནི་ཏོ་བླུག་ད། ཨོ། ཨོ། ཡ། ད་ལུད་བླུག་ཚར་བའི་ཤུལ་ལས་སྨོ་ལགས་ད་རུང་ཁག་ཆེ་ཏོག་ཏོ་ཅིག་འདི་ག་ཅི་སྨོ་ཟེར་བ་ཅིན་ག་ཅི་སྨོ་ལགས། ང་བཅས་ལྟོ་བཟའཝ་ད་ག་ཅི་འཐུང་ནི། ཆུ་འཐུང་ནི་ཡོད་པ་འདི་སྨོ་ལགས། ཨ་ནི་མེན་ཆུ་བླུག་དགོཔ་གནམ་མེད་ས་མེད་གལ་ཆེ་ལགས། ཆུ་ག་ར་ཅན་ད་ཆུ་གིས་བཞུ་སྦེ་བཅུད་འདི་ཚུ་ག་ར་ཤིང་ནང་ཐོབ་སྟེ་འོང་པ། ཆུ་འདི་ཨ་ནི་མ་འགག་ཚུན་ཚོད་ཆུ་ཡོད་པ་ཅིན་སྨོ་ལགས། དེ་འབད་རུང་མ་པ་ཨ་ནི་གི་ཁེ་ཕན་ཅིག་གཡུར་བ་གི་ཁེ་ཕན་ཅིག་ག་ཅི་ཟེར་བ་ཅིན་ཆརཔ་རྐྱབ་ད་ལུ་ད་ཆརཔ་འདི་ཨ་ནི་དོང་འདི་ཨ་ནི་ནང་བརྐོ་དགོ་མི་འདི་ནང་ཅིག་ཨ་ནི་ཆརཔ་ཡར་ལས་རྐྱབ་ད་ལུ་ཡར་ལས་མར་ཤུབ་འོང་། ཆུ་འདི་ཨ་ནཱ་སྡོད་འོང་པ། ཊེང་ཀི་བཟུམ་སྦེ་མཛོད་ཁང་བཟུམ་སྦེ་སྡོད་འོང་། ཨ་ནི་འབད་ནི་གི་ཅིག་དེ་ལས་ད་རུང་ཆུ་སྨོ་ལགས་ག་ར་གཅིག་ཁར་སྦེ་ཨ་ནི་ཤིང་གཅིག་ནང་འདི་ལང་ར་ལང་ཟེར་ཞུ་ནི་སྦེ། ད་ཆུ་འདི་ཚུ་ག་ར་བླུག་ཚར་བའི་ཤུལ་ལས་ད་རུང་ཅིག་འབད་ནི་ལགས་ང་བཅས་ཀྱིས། ད་ཚལ་ཤིང་འདི་ཚུ་ནང་ལས་ར་ཀ་རོ་ཀ་འོང་མས་མེན་ན་ལགས། དཔེ་འབད་བ་ཅིན་ཨ་ཕི་འདི་ཚུ་ཨ་ཕི་ནོར་ཆུམ་གྱི་རས་ཀྱི་ཨ་ནི་སྨོ་ལགས། ཨ་ནི་ཚུ་ཨ་ནཱ་བཀབ་ནི་ར་ཨིན་ལགས། ད་ར་ཀ་རོ་ཀ་ཨ་ནཱ་ལེ་ཤ་འདུག་པ། ཨ་ནི་ཚུ་བླུག་གཏང་ནི་ར་ཨིན། ཨོ། ཨ་ནི་མོལ་ར་ཨིན་མས་ལགས། ནཱ་བུ་གིས་མོལ་མོལ་གསུངས་ཏེ་མེན་ན། ཨ་ནི་འདི་ཚུ་ཡང་ཨ་ནི་པའིཔ་འདི་འོག་ལུ་ར་བཙུགས་བཞག་ཤིག། ཆུ་ཨ་ནི་སྦེ་སྡོད་འོང་པ། ཁོ་ར་འོང་སྦེ་ཁོ་གང་སྡོད་འོང་། ཨ་ནི་ལུ་ད་ཨ་ནི་གི་ཁེ་ཕན་ཅིག་ཞུ་གེ་ལགས། ང་གིས་མཇུག་ར། ཨ་ནི་གི་ཁེ་ཕན་འདི་ག་ཅི་ཨིན་ཟེར་བ་ཅིན་ཆུ་ནང་བླུགས་མེན་ན་ད་ལྟོ། ཨ་ནི་ཆུ་འདི་ཉིམ་གི་འོད་ཁོང་ལུ་ཐེངས་མ་གཅིག་གུ་མ་ཕོག་པར་ས་ནང་ལུ་ཡུན་རིངམོ་སྦེ་སྡོད་ཚུགས། ཡུན་རིངམོ་སྦེ་སྡོདཔ་ད་ལུ་ཤིང་གི་དོན་ལུ་ཁོང་གིས་ཐོབ་ནི་མས་པ། ཨ་ནི་གཅིག་སྨོ་ལགས། གཅིག་འདི་ཨ་ནི་རུལཝ་ད་ལུ་ཨ་ནི་འདི་ཡང་ལུད་འགྱོ་སྡོད་འོང་ཟེར་ཞུ་ནི་སྦེ། ཨ་ནི་ལུད་འགྱོ་ཨ་ནཱ་ར། ཏེ་ཨ་ནི་དོང་འདི་ལོག་ཅི་ལོག་ཅི་བརྐོ་མི་དགོ་ལགས་ད་ལགས། ལོ་གཅིག་ནང་རྩ་འགེངས་སྦེ་བརྐོ་བ་ཅིན་ཤུལ་ལས་འདི་ཨ་ནཱ་ལས་ཧིང་རྡོ་འདི་ཚུ་ཡོད་རུང་འབད་སྦེ་ཨ་ནཱ་ར་བརྐོ་སྦེ་སྨོ། ཏེ་དོང་ཨ་ཙི་ཨ་ནི་སྦེ་འབད་སྦེ་ལོག་ཅི་ལོག་ཅི་ལག་ལེན་འཐབ་བཏུབ་ཟེར་སླབ་ནི་སྦེ། ཏེ་ང་བཅས་ར་རྒྱལ་ཁབ་ནང་ལུ་ཚལ་ལུ་ལྡུམ་ར་ཡོད་མི་ཚུ་གིས་ཆུའི་དབྱེ་བ་བཏོན་ཏེ་འཛིན་སྐྱོང་འབད་མི་ཅིག་མེདཔ་ཨིནམ་ད་མི་སེར་ག་ར་གིས་ཆབ་ལས་བརྟེན་ཏེ་སྡོད་ཡོདཔ་ཨིན། ཏེ་ཆབ་དུས་ཚོད་ཁར་རྐྱབ་ད་ལུ་ཐོན་སྐྱེད་ལེགས་ཤོམ་དང་ཆབ་དུས་ཚོད་ཁར་མ་རྐྱབ་པ་ཅིན་ཐོན་སྐྱེད་ལུ་ཡང་ཐོ་ཕོག་འོང་ཟེར་ཁོང་མཁས་མཆོག་ཚུ་གིས་སླབ་སྟེ་ཡོདཔ་ཨིན། མ་པ་ཨིན་རྒྱུ་གི་འདི་མང་ཤོས་ཅིག་ར་ཏེ་ནད་གཞི་དང་ནད་འབུབ་ལས་བརྟེན་ཨིན་ཟེར་ད་དེ་སྦེ་ར་ད་ཧེ་ད་འདི་ཨ་ནི་གུ་ར་ཕུལཝ་ཨིན་མས་ཟེར་ཞུ་ནི། ཏེ་ཨིན་རུང་ཡང་ང་བཅས་ཀྱིས་ལེགས་ཤོམ་སྦེ་བལྟ་བ་ཅིན་ད་འཛིན་སྐྱོང་འདི་ཁག་ཆེ་ཟེར། ད་འཛིན་སྐྱོང་ཟེརཝ་ད་ས་དང་འབྲེལ་བའི་གི་ས་གི་བཅུད་འཛིན་སྐྱོང་འབད་དགོ་པས། དེ་དང་འདྲཝ་སྦེ་ང་བཅས་ཀྱི་ཚལ་ལུ་གི་ཤིང་གི་གཡབ་འཛིན་སྐྱོང་འབད་དགོ་པས། ད་འཛིན་སྐྱོང་འདི་ལེགས་ཤོམ་སྦེ་འབད་སྦེ་ད་ནད་གཞི་དང་ནད་འབུབ་ཐོན་སོང་པ་ཅིན་འདི་སོ་སོ་ཨིན་ཟེར་ཞུ་ནི་ལགས། ད་རེས་འདི་རྩ་བ་ར་ང་བཅས་ཀྱིས་ཆུ་གི་འཛིན་སྐྱོང་འབད་ནི་ས་གི་བཅུད་འཛིན་སྐྱོང་འབད་ནི་དེ་ལས་གཡབ་འདི་ཚུ་འཛིན་སྐྱོང་མ་འབདཝ་ལས་བརྟེན་ཨིན་མས་ཟེར། དེ་སྦེ་ང་གིས་ཐད་ཀར་དུ་ཨིན་ནི་ཐེ་ཚོམ་མེད་པར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་རྩི་རང་རྫོང་ཁག་བཟུམ་ཅིག་ནང་ལུ་ཏེ་ཨ་ནི་བཟུམ་ཅིག་སྦེ་འགོ་འདྲེན་འཐབ་སྦེ་ང་བཅས་ཀྱིས་ད་ལོ་དགུ་དང་10་འདི་འགྱོ་དོ་ལགས། ཏེ་ཨ་ནི་འབདཝ་ད་ལུ་མ་མི་སེར་འདི་ཚུ་གིས་རོགས་ཏེ་བློ་གཏད་སྦོམ་མེད་མི་གིས་ཏེ་ལག་ལེན་འཐབ་སྦེ་འབདཝ་ད་ལུ་ད་རེས་ད་ལེགས་ཤོམ་སྦེ་ཚལ་ལུ་ཤིང་འདི་ཚུ་ལེགས་ཤོམ་སྦེ་འགྱོ། ཏེ་རྡོག་མ་འདི་ཚུ་ཡང་སྤུས་ཚད་ར་ལྡན་ཏོག་ཏོ་སྦེ་ཏེ་ང་བཅས་ཀྱིས་སྦོམ་སྦེ་ཚོང་འབྲེལ་འཐབ་བཏུབ་སྦེ་ཏེ་མ་དངུལ་ལས་འབད་དེ་འབད་རུང་ཁོང་གི་འོང་འབབ་ལས་འབད་དེ་འབད་རུང་ར་ཏེ་བཞི་ལྟབ་ལྔ་ལྟབ་སྦེ་ཐོབ་སྟེ་ཡོད་ཟེར། ཨ་ནི་འབད་ནི་འདི་གིས་ཏེ་ཨིན་ནི་འདི་ང་བཅས་ཞིབ་འཚོལ་གྱི་ཐོག་ལས་སྦེ་ས་གི་བཅུད་འདི་ཚུ་ཡང་ཏེ་ལེགས་ཤོམ་སྦེ་ར་ཏེ་ད་དབྱེ་ཞིབ་འབད་དོ་ཟེར། ཏེ་དབྱེ་ཞིབ་འབདཝ་ད་བཅུད་འདི་ཏེ་མ་པ་ལས་ར་ང་བཅས་ཀྱི་ས་གི་བཅུད་ནང་ལུ་མི་ཚང་མས་ཟེར། ས་གི་བཅུད་འདི་ད་མེདཔ་མ་ཚད་ལ་ལུ་ཅིག་འདི་ཏེ་ཨ་ནི་ནང་ལུ་ཨ་ཙི་ཅིག་ཡང་མེདཔ་སྦེ་ཏེ་ཨ་ནི་སྦེ་ཐེབས་འདུག། ཏེ་གཞན་ཏེ་ང་བཅས་ཀྱི་ནད་གཞི་དང་ནད་འབུབ་མེད་ཟེར་རྩ་དང་སྤུ་ལས་ཞུཝ་མེན། དེ་འབདཝ་ད་ང་བཅས་ཀྱིས་ད་ལྟོ་བདག་འཛིན་འབད་དགོ་མི་འདི་ད་ས་གི་བཅུད་དང་ཆུ་འདི་ཚུ་འཛིན་སྐྱོང་འབད་ནི་བདག་འཛིན་འབད་ཞིནམ་ཏེ་ནད་གཞི་དང་ནད་འབུབ་འདི་ཡང་ང་བཅས་ཀྱིས་འཛིན་སྐྱོང་འབད་དགོ་ཟེར་ཞུ་ནི་ལགས། ད་ཏེ་ཆུ་གི་རྐ་མ་པ་ལས་ར་མེད་ས་ལུ་ཏེ་ཝ་ཊར་ཧར་བེསི་ཊིང་ཟེར་ད་རེས་ནངས་པ་ཊེཀ་ནོ་ལོ་ཇི་གསརཔ་ཅིག་ཐོན། ཨ་ནི་སྦེ་འདི་ཚུ་ཏེ་ག་དེ་དྲག་དྲག་བཙུགས་ནི་གི་ཏེ་གནས་སྐབས་ཅིག་བཏོན་དོ་ཟེར་ཞུ་ནི། གཅིག་འདི་ཏེ་ད་རེས་ནངས་པ་ཏེ་གནམ་མེད་ས་མེད་ཆུ་སྔོན་མ་བཟུམ་སྦེ་གནམ་མེད་ས་མེད་ཨ་རྟག་ར་ཏེ་ཆུ་ནང་ལས་འབག་མ་དགོ་པར་སྦེ་ཌིརིཔ་སིས་ཊེམ་དང་སི་པི་རིང་ཀི་ལར་སིས་ཊེམ་ཟེར་ཨ་ནི་ཏེ་ཨ་ནི་འདི་ཚུ་ཏེ་བཙུགས་ནི་གི་གནས་སྐབས་འདི་ཚུ་བཏོན་དོ་ཟེར་ཞུ་ནི། ད་གཙོ་བོ་གཅིག་འདི་ང་བཅས་ར་ད་རེས་ནངས་པ་ད་ཨ་ནི་ལྡུམ་ར་འདི་ཡར་སེང་སྦེ་ཏེ་ལྷག་པར་དུ་གོང་འཕེལ་གཏང་དགོ་པ་ཅིན་ཚལ་ལུ་གི་ལྕངམ་འདི་གནམ་མེད་ས་མེད་གལ་ཆེ་བས་ལགས། ཚལ་ལུ་གི་ལྕངམ་འདི་སྤུས་ཚད་དང་ལྡན་ཏོག་ཏོ་སྦེ་སྤྲོད་དགོཔ་འདི་གནམ་མེད་ས་མེད་གལ་ཆེ་བས་ལགས། ཨ་ནི་འབད་ནི་འདི་ང་བཅས་ར་ད་ཏེ་འཆར་གཞི་ཨིན་ནི་འདི་འཆར་གཞི་12་པ་ནང་ཨིན། ཨིན་རུང་ཏེ་ང་བཅས་ལཱ་འདི་ཚུ་ག་ར་འགོ་བཙུགས་སྦེ་ཏེ་སྔོ་ཚལ་འཛུགས་ཁྱིམ་ཟེར་གི་རིན་ཧའུསི་འདི་ཚུ་ཕར་ཚལ་ལུ་གི་ལྕངམ་འདི་ཚུ་བཏོན་ནི་གི་དོན་ལུ་ད་ལྟོ་བཟོ་བའི་སྒང་ར་ཡོད་ཟེར་ཞུ་ནི། ད་ཨ་ནི་གྲུབ་ཞིནམ་ལས་ཏེ་ཨ་ནི་ཁྱིམ་འདི་ཚུ་གྲུབ་ཞིནམ་ལས་འདི་ནང་ལས་ང་བཅས་ལོ་ལྟར་བཞིན་དུ་ཚལ་ལུ་གི་ལྕངམ་འབུམ་རེ་རེ་དེ་རེ་བཏོན་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། ད་བཞི་པ་འདི་གཙོ་བོ་ར་རིག་རྩལ་དང་ལྕོགས་གྲུབ་བཟོ་ཐབས་ཀྱི་དོན་ལུ་ཏེ་སྦྱོང་བརྡར་འདི་ཚུ་མ་བཏུབ་བཏུབ་སྤྲོད་དགོཔ་འདུག་ལགས། མི་སེར་འདི་ཚུ་ལུ་ད་མ་པ་སྦྱོང་བརྡར་སྔོན་མ་ཨ་ཙི་རེ་འདི་ཐོབ་ནི་ཐོབ་རུང་ཏེ་གནམ་མེད་ས་མེད་ཅིག་ད་ལྟོ་ང་བཅས་རའི་ནད་པའི་རྟགས་འབདཝ་ད་ལུ་ཏེ་གནམ་མེད་ས་མེད་ཅིག་ཧ་གོ་དོ་བཟུམ་ཅིག་མི་མཐོང་མས་ལགས། དེ་འབད་ནི་འདི་གིས་ད་རེས་བཟུམ་ཅིག་གི་ལས་རིམ་གོ་བ་བརྡ་སྤྲོད་དེ་ལས་སྦྱོང་བརྡར་འདི་ཚུ་ཏེ་སྦྱོང་བརྡར་ནང་ལུ་ཡང་ཏེ་དེ་ལས་ས་གི་བཅུད་ཆུ་དེ་ལས་ནད་འབུབ་བཀག་ཐབས་དང་འཛིན་སྐྱོང་འབད་ཐབས་ཀྱི་འདི་ཚུ་མ་བཏུབ་བཏུབ་སྦེ་བསྟན། འབད་ཞིནམ་ལས་ཁོང་འདི་ཚུ་དེ་སྦེ་ལྕོགས་གྲུབ་ཅིག་བཟོ་སྦེ་ཁོང་ཁོང་ར་གིས་ཏེ་ལྡུམ་ར་འདི་ཚུ་བདག་འཛིན་འབད་ཚུགསཔ་སྦེ་བཟོ་ནི་གི་འཆར་གཞི་དང་གནས་སྐབས་ཨིན་ཟེར་ཞུ་ནི། ད་ད་རེས་བ་འཇོ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་གི་ཁ་ཐུག་ལས་ཏེ་ཁོང་མཁས་མཆོག་འདི་ཚུ་ཏེ་སྡེ་ཚན་ཅིག་ནང་འོང་སྟེ་གིས་སྦེ་ཏེ་འགྲེམས་སྟོན་འདི་ཚུ་འབད་ཏེ་ཤིང་ཐོག་ཁ་ལུ་འཛེགས་ཏེ་གིས་སྦེ་ཤིང་འདི་ཚུ་ག་དེ་སྦེ་འཛིན་སྐྱོང་འབད་ནི་ཨིན་ན་འདི་ཚུ་བལྟ། ཏེ་ཆུ་ཡུར་འདི་ཚུ་བཟོ། ཏེ་ང་བཅས་ར་སྨན་འདི་ཚུ་ག་དེ་སྦེ་དུས་ཚོད་ཁར་གཏོར་ནི་ཨིན་ན། དུས་ཚོད་ཁར་ལུ་ག་དེ་སྦེ་འཛིན་སྐྱོང་འབད་དགོཔ་ཨིན་ན། ཏེ་འདི་ཚུ་ག་ར་ཏེ་འགྲེམས་སྟོན་འབད་དེ་གིས་བྱིན་པའི་གི་ནམ་འདི་ལུ་ཏེ་ཁོང་མི་སེར་ཆ་ཁྱབ་ཀྱི་ཁ་ཐུག་ལས་འབད་རུང་ཏེ་འདི་ནང་ལུ་ཏེ་ཚོར་སྣང་ཚུ་ག་དེ་སྦེ་བྱུང་ཡི་ག་ཏེ་བསམ་འཆར་ཚུ་བསྡུ་ལེན་འབད་ཡི་ཟེར་ཞུ་ནི། मैले त राम्रो लाग्यो। अब सर, किनभने अब समयको लागि अब समय सालमा यो सुन्तला पनि राम्रो राम्रो हुन्छ। अब पहिला त मसिनो फल्थ्यो, अब चाहिँ ठुल्ठुलो आउँछ भन्नाले अब सुन्तला बोट पनि अब काटेर यो छाटेर राम्रो बनाइदिँदा यसमा खुसी नै छ सर मलाई। हजुर। अन्त पहिला यस्तो तपाईँहरूले बुझेको छैन कि बुझ्नु त सुनेको छैन? सुन्नु त सुनेको सर, आरएनएबाट भनेको सर हामीलाई, तर किन हाम्रो सामान थिएन, मान्छे छैन हो। हो, त्यसो हुँदाखेरि हामीले यस्तै अब जति आएको टिपेर खायो, त्यो बोट त्यस्तै राख्यो, अलिअलि ठुल्ठुलो सुकेको पाताङले काट्यो, त्यस्तै राख्यो सर। मलाई एकदम खुसी लाग्यो सर। यसमा कुनै सरहरूलाई त्यसमा मबाट केही पनि छैन सर। मेरो सुन्तलाको रुख अहिले 155 जस्तो छ। हाम्रो बार्जो सेन्टरबाट सरहरू आएर धेरै हामीलाई शिक्षाहरू दियो। के के दियो भने फर्स्टमा मल कसरी लाउनुपर्ने सुन्तलालाई, त्यो विषयमा एकदम राम्रोसित सिकायो। त्यहाँदेखि लिएर त्यो पहिला बाजे बोजूबाट हाँगा डाला गरेर एकदमै राम्रो गरेर त्यसो गरेर राख्थ्यो, त्यसलाई काटेर, प्रुनिङ गरेर काटेर चाहिँ राखेर चाहिँ एकदमै एकदम पातलो गरेर राख्यो भने चाहिँ फल पनि राम्रो दिने भनेर शिक्षा दियो र हामी सबैजनाले यस्तो शिक्षाहरू पाइयो। अन्त त्यहाँदेखि त्यो मात्रै नभएर अझै त्यसमा सुन्तलालाई कसरी पानी लाउनुपर्ने, मलजल गर्नुपर्ने, पानी हार्भेस्ट गरेर राख्नुपर्ने, त्यो तरिकाहरू पनि प्लास्टिक लाएर, राम्रोसँग प्लास्टिक लाएर यसरी हार्भेस्ट गर्ने भने चाहिँ हाम्रो सुन्तला राम्रो सफिसियन्ट पानी पनि पुग्ने रहेछ भनेर एउटा शिक्षा दियो। नभए हामी एउटा पाइप लिएर लाउँदा चाहिँ त्यति साह्रो नहुने रहेछ। त्यसरी त्यो हार्भेस्टर ट्याङ्की बनाएकोले गर्दा चाहिँ हामीलाई एकदमै फाइदा हुने रहेछ भनेर हामीलाई यस्तो शिक्षा एउटा दियो। पहिला चाहिँ हामीले चाहिँ कस्तो भन्दाखेरि त्यो सुन्तलाको बोट जति डाला आयो त्यति नै राख्दा चाहिँ फाइदा हुन्छ भनेर हाम्रो पहिला बाजे बोजूले त्यसरी राखेकोले गर्दा चाहिँ त्यो डालाले चाहिँ फाइदा राखेर, बेसी डाला राखेर फाइदा छैन रहेछ। त्यसले राम्रोसितले खाना सबैले पुग्नु सकेनपछि फल पनि कम्ती दिने रहेछ। तर फल कम्ती दिने रहेछ, त्यसमा राम्रो मार्केटिङ गर्ने खालको दाना पनि राम्रो खालको नआउने रहेछ। त्यसले गर्दा चाहिँ हामी काटेर यो गरेर गर्दा चाहिँ फल राम्रो आउने, त्यहाँदेखि मार्केट पैसा पनि अलिक राम्रोसितले कमाउनु सक्ने रहेछ। त्यो पहिलाकोले चाहिँ राखेकोले चाहिँ किन भन्दाखेरि जस्ट हेर्नुको लागि मात्रै हो, तर राम्रो प्रडक्ट नदिने, उन्नति नदिने रहेछ बजारमा। ཡ་ཝེ་ལྷོད་ཅི་ག། ཨ་སྟོན་མས། ང་འགྲུལ་འཕྲིན་གློག་བཏང་གེ། ཡ་ལ་མ་ཚུ་ཀུ་དེ་མེ་སེ་མེ་བ་དར་མེ་དེ་གེ་སི་ཀེ་ན་མེ་ལོ། Fire suppression system is a portable manual aerosol dispenser. ང་བཅས་ར་ཁྱིམ་ནང་དང་ཡིག་ཚང་རྫོང་གཞིས་དང་ལྷ་ཁང་སྣུམ་འཁོར་ཚུ་ནང་མེ་རྐྱེན་རེ་བྱུང་པ་ཅིན་གློ་བུར་དུ་ལག་ལེན་འཐབ་ཚུགས་པའི་གི་FSS མེ་གསད་ཀྱི་ཅ་ཆས་འཇམ་ཏོང་ཏོ་ཅིག་ཨིན། Upon ignition, it produces potassium aerosol that helps you put off the fire before it spreads. It's lightweight and environmentally friendly. ཅ་ཆས་འདི་ང་བཅས་ར་མེ་རྐྱེན་ག་ཅི་གི་དོན་ལུ་འབད་རུང་ལག་ལེན་འཐབ་བཏུབ་ཟེར་ཞུ་ནི་སྦེ་ཨིན། ཨི་ཊ་ལི་ལས་བཟོ་སྐྲུན་འབད་དེ་ཡོད་མི་FSS ཟེར་མི་མེ་གསད་ཅ་ཆས་འདི་ནང་སྲིད་དང་སྲོལ་འཛིན་ལྷན་ཁག་གིས་ངོས་འཛིན་འབད་དེ་ཡོདཔ་ཨིན། ཅ་ཆས་འདི་དབྱེ་ཁག་མ་འདྲཝ་སྦེ་ཡོདཔ་ད་དེ་ཡང་སྐར་ཆ་50གི་རིང་ལུ་ལག་ལེན་འཐབ་བཏུབ་མི་ཅིག་དང་དེ་ལས་དུས་ཡུན་སྐར་ཆ་100གི་རིང་ལུ་ལག་ལེན་འཐབ་བཏུབ་སྦེ་ཡོདཔ་ཨིན། ཨ་ནི་མེ་གསད་ཀྱི་ཅ་ཆས་འདི་འབྲུག་རྒྱལ་ཁབ་ནང་FSS ཕོ་བྲང་རྐྱངམ་གཅིག་གིས་ནང་འདྲེན་འཐབ་དོ་ཡོདཔ་ལས་བཞེས་ནི་གི་དང་འདོད་ཡོད་པ་ཅིན་གཤམ་གསལ་ལུ་བཀོད་དེ་ཡོད་མི་འགྲུལ་འཕྲིན་ཨང་གྲངས་ཚུ་ནང་འབྲེལ་བ་མཛད་གནང་། ཝེ་རྟ་མགྲིན། རང་གི་མི་ཚེ་ནང་ལུ་ག་ར་ཨིན་རུང་ག་ཅི་ར་ཨིན་རུང་ཧེ་མ་ལས་འཆར་གཞི་བརྩམས་བཞག་དགོ་ཡོད་མས། ཤུལ་ལས་ཧང་སྟོང་མ་ག་ཅི་འབད་འོང་ག་ག་གིས་ཡང་སླབ་མི་ཤེས་པས་ཏེ། ཡ་ཨིན་མས་ཏེ་སྨོ། ཏེ་ལྟ་མས་ཏེ། མ་འོངས་པའི་སྐོར་ལས་འཆར་གཞི་བརྩམ་དགོཔ་འདི་ཁག་ཆེ། དེ་ནང་དེ་ནང་ལས་ལྟ་མས་རང་ལོ་ན་རྒས་ཨང་རྒས་ཐལ། དེ་ལས་དགོངས་ཞུ་འབད་འགྱོ་བའི་སྐབས་ཀྱི་ཚ་གྱང་འདི་ལང་དགོ་པས་སྨོ། ཨོ་དེ་འབདཝ་ད་ང་བཅས་རྒྱལ་སྡེ་ནང་ལཱ་འབད་མི་འདི་ཚུ་འདི་གཞུང་གཡོག་ནང་ལཱ་འབད་མི་གོ་སྐབས་ག་ནི་ཡང་མིན་འདུག་སྟེ། གོ་སྐབས་ཟེར་རུང་ར་བེངཀ་ནང་འགྱོ་རེ་ཀོཌ་ཨོ་པཱན་འབད་སེམས་འབད་ནི་རྐྱངམ་ཅིག་མས་ཏེ། ཨིན་པས་ཏེ་སྨོ། ཝེ། དེ་འབདཝ་ད་ཁྱོད་ཀྱིས་NPPF Private Provident Fund གི་སྐོར་ལས་ཧ་གོ་ཡི་ག། མ་པ་ག་དེ་དགོ་ཏེ་ང་ཡང་དང་ཅིག་ཧ་གོ་ཅི་ཟེར། ང་ནཱ་འཛུལ་ཞུགས་འབད་བ་ཨ་ནཱ་འབད་བ་ཅིན་ང་བཅས་སྒེར་སྡེ་དང་ངོ་རྐྱང་གི་ལཱ་འབད་མི་ཚུ་ལུ་གནམ་མེད་ས་མེད་ཕན་ཐོགས་སྦོམ་སྦེ་འདུག་མས། NPPF Private Provident Fund འདི་དམིགས་བསལ་གྱིས་ཏེ་ང་བཅས་ར་འབྲུག་གི་སྒེར་སྡེ་དང་ངོ་རྐྱང་ནང་ལུ་ཕྱག་ལཱ་གནང་མི་ཚུ་ལུ་ཕན་ཐོགས་ནི་གི་དོན་ལུ་དམིགས་པ་བསྐྱེད་དེ་བཟོ་བཟོཝ་ཨིན། NPPF Private Provident Fund འདི་སྟབས་བདེ་ཏོག་ཏོ་ཡོད་པའི་ཁར་ལུ་ཏེ་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་དང་ཡང་ན་ཏེ་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ལུ་བཏོན་བཏུབ་ཨིན། NPPF Private Provident Fund གིས་རང་གི་མི་ཚེ་ནང་ལུ་སྟབས་མ་བདེཝ་རེ་ཐོན་ཡང་ན་རྐྱེན་ངན་རེ་བྱུང་སྟེ་འབད་བ་ཅིན་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ཕྱེད་ཀ་སྦེ་བཏོན་བཏུབ་མ་ཚད་ཏེ་རང་གི་བདེ་སྡུག་དང་འཁྲིལ་ཏེ་ཏེ་ནམ་ར་དགོ་རུང་བཏོན་བཏུབ་པའི་གི་ཞབས་ཏོག་ཚུ་ཕུལ་ཏེ་ཡོདཔ་ཨིན། མནོ་བསམ་བཏང་ད་རང་གི་མི་ཚེ་ནང་ལུ་ཧང་སྟོང་མ་རང་ལུ་སྟབས་མ་བདེཝ་སྦོམ་ཅིག་ཐོནམ་འདྲཝ་ཅིག་འབད་བ་ཅིན་ NPPF Private Provident Fund དང་གཅིག་ཁར་བསགས་བཞག་ཡོད་པའི་མ་དངུལ་འདི་གིས་ཏེ་རང་ལུ་ཕན་ཐོགས་ག་དེམ་ཅིག་བྱུང་ནི་མས། སྒེར་སྡེ་ནང་ལཱ་གཡོག་འབད་མི་དང་ལཱ་གཡོག་བྱིན་མི་གཉིས་ཆ་ར་རང་གི་དངུལ་ཕོགས་ཀྱི་གནས་སྟངས་དང་འཁྲིལ་ཏེ་གིས་ཟླ་རིམ་བཞིན་དུ་གཞི་རྟེན་དངུལ་ཕོགས་ནང་ལས་ཏེ་བརྒྱ་ཆ་5་དངུལ་ཀྲམ་འབད་བ་ཅིན་1000ལས་25000ཚུན་ཚོད་ཏེ་བསག་ནི་གི་གོ་སྐབས་ཚུ་ཕུལཝ་ཨིན། ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་ཡང་ན་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ཡང་ན་གློ་བུར་ངན་སོང་ཐོན་པའི་སྐབས་ལུ་ཏེ་བསགས་ཏེ་བཞག་ཡོད་པའི་གི་མ་དངུལ་ཚུ་ཕྱེད་ཀ་བཏོན་ཞིནམ་ལས་ལྷག་ལུས་ཚུ་བསག་ནི་གི་གོ་སྐབས་ཚུ་ཕུལཝ་ཨིན་ལགས། ཡ་ཨིན་ན། NPPF གི་པི་རའི་ཝེཊ་པོ་རོ་བི་ཌེནཊ་ཕཱནཌ་འདི་ཨེམ་ཅིག་ཕན་ཐོགས་ཟེར་ང་ཤེས་ར་མ་ཤེས་ཏེ། ཤུལ་ལས་རང་གི་མ་འོངས་པ་ནང་ལུ་སྟབས་མ་བདེཝ་ཐོན་པ་ཅིན་ག་དེ་ཅིག་ཕན་ཐོགས་ནི་མས་སྨོ། ཨ་ནི་ཟེར་ད་གི་ལས་རུང་NPPF Private Provident Fund གི་དམིགས་ཡུལ་ངོ་མ་འདི་ར་ང་བཅས་ར་དགོངས་ཞུ་འབད་ལོ་ན་རྒས་སྟབས་མ་བདེཝ་ཐོནམ་ད་ཕན་ཐོགས་ནི་གི་དོན་ལུ་ཨིན་མས་པ་ཏེ། རང་གི་མི་ཚེ་འདི་དགའ་སྐྱིད་ཀྱི་ངང་ལུ་སྐྱོང་དགོ་པ་ཅིན་སྟབས་བདེ་ཏོག་ཏོ་བློ་བདེ་ཏོག་ཏོ་སྦེ་སྡོད་དགོ་པ་ཅིན་ག་ར་གིས་NPPF Private Provident Fund གི་འཐུས་མི་སྦེ་འཛུལ་ནི་གི་གོ་སྐབས་འདི་ལེན་གནང་། NPPF Private Provident Fund འདི་མ་འོངས་པ་གི་བློ་གཏད་ས་ཨིན། For more information, please visit our website nppf.org.bt. You can email us at thinley.choden@nppf.org.bt or contact +975 77 11 02 72 or visit our office located at Chubachu, Thimphu. སྤྱི་ལོ་2025ལོའི་SD ཨོ་ཊོ་ཤོ་འདི་ཐིམ་ཕུག་ཆུ་ཚོད་འཁོར་ལོའི་ཀ་ཆེན་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་10སྤྱི་ཟླ་12ལུ་འགོ་འདྲེན་འཐབ་ནི་ཨིནམ་ལས་འབྲེལ་ཡོད་ཚོང་མགྲོན་པ་ཚུ་གིས་འདི་ནང་ལུ་འབྲེལ་གཏུགས་འབད་དེ་ཨི་ལེག་ཊིག་སྣུམ་འཁོར་ཚུ་གི་ཞབས་ཏོག་འདྲ་མིན་སྣ་ཚོགས་ལེན་གནང་ཟེར་ཨིན་མས། འདི་ནང་ལུ་གོང་ཚད་མར་ཕབ་དང་རིན་མེད་ཀྱི་ཅ་ཆས་དེ་ལས་གཞན་མི་གསོལ་རས་ཚུ་ཡང་ཡོདཔ་ལས་ག་ར་གིས་སྤྲོ་བ་བསྐྱེད་གནང་ཟེར་ཨིན་མས། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་བྷུ་ཊཱན་བོཌ་གིས་བཟོ་ཚུགས། བྷུ་ཊཱན་བོཌ་གི་ཤིང་ལེབ་ཚུ་སྟུག་པག་པ་ཡོད་ནི་དེ་གིས་མེ་གིས་འཚིག་མ་ཚུགས་པའི་ཁར་ཆུ་ནང་ན་སིམ་མ་ཚུགས་ནི་དེ་གིས་ཤིང་ལེབ་ཚུ་ཚེ་རིངམོ་སྦེ་ཐུབ་ཨིན། ཐབ་ཚང་གི་བཟོ་བཀོད་ར་འབད་རུང་ནཱ་བུ་ཚུ་གི་མ་དངུལ་དང་ས་གོ་གི་རྒྱ་ཚད་དང་བསྟུན་ཏེ་བཟོ་ཚུགསཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་ང་བཅས་ཀྱིས་ཉིན་གྲངས་30གི་ནང་འཁོད་ནང་བཟོ་ཚུགས། བཟོ་བཀོད་འབད་ནིའི་དོན་ལུ་མཁོ་ཆེ་བའི་རྒྱུ་ཆ་ཚུ་ཡང་ནང་འདྲེན་འབད་འབདཝ་མེད་པའི་ཁར་ང་བཅས་དང་གཅིག་ཁར་རྩིས་ཀྱི་ཐད་ཁར་ལས་འབད་རུང་སྟབས་མ་བདེཝ་ག་ནི་ཡང་མེད། ང་བཅས་ཀྱིས་བཟོ་བཀོད་འབད་མི་དང་གཞན་མི་རིགས་འདྲ་བའི་ལཱ་འབད་མི་ཚུ་ཡང་ ཁྱད་ཆོས་ཡོད་མི་དང་ཉམས་མྱོང་ཅན་ཙང་ཙ་ར་ཡོདཔ་ཨིན། ནང་འདྲེན་འབད་ཡོད་པའི་རྒྱུ་ཆས་དང་ཕྱདཔ་ད་གོང་ཚད་ཀྱི་ཁྱད་པར་སྦོམ་སྦེ་ཡོདཔ་ལས་བརྟེན་རྩིས་ཁྲ་སྦེ་སྟོན་པ་ཅིན་བརྒྱ་ཆ་40་དེ་ཅིག་གི་ཁྱད་པར་ཡོདཔ་ཨིན། དེ་མ་ཚད་རང་གི་རྒྱལ་ཁམས་ནང་བཟོ་ཡོད་པའི་ཅ་ལ་ཚུ་ཡར་དྲག་གཏང་ནི་གི་དོན་ལུ་ག་དེ་དྲག་དྲག་རྒྱབ་སྐྱོར་མཛད་གནང་། ང་བཅས་ཀྱི་རྒྱུ་ཆ་གི་སྤུས་ཚད་དེ་ལས་བཟོ་བཀོད་མཛེས་མི་མཛེས་ག་དེ་སྦེ་ཡོདཔ་ཨིན་ན་གཟིགས་ནི་གི་དོན་ལུ་བ་བི་ས་ལུ་ཡོད་པའི་ང་བཅས་ཀྱི་འགྲེམས་སྟོན་ཁང་ནང་བྱོན་གནང་། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་ལོག་སྟེ་ར་གི་ལས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་པདྨ་དགའ་ཚལ་ལུ་སྨོན་ལམ་ཆེན་མོའི་ཐང་གསརཔ་གྲུབ་ཡོད་མི་དེ་ཁར་ལུ་ཏེ་རི་བོ་བསང་མཆོད་དང་ཐུགས་སྨོན་ཚུ་གནང་སྟེ་ཕྱག་སྒྲུབ་གནང་ཡོདཔ་ཨིན་མས། མེ་ག་ཝཊ་600་འབད་མི་འཁོར་ལོ་ཆུ་གློག་མེ་ལས་འགུལ་གྱིས་ཏེ་ཁ་ཙ་དངུལ་ཀྲམ་ཐེར་འབུམ་16་དང་ས་ཡ་800་གནས་པའི་ཁག་འབག་གི་གན་རྒྱ་བཞི་གུ་མཚན་རྟགས་བཀོད་ནུག། རྒྱལ་ཁབ་ནང་ལོ་གསུམ་གྱི་རིང་ནགས་ཚལ་མེ་ཤོར་མི་གི་གྱངས་ཁ་ཡར་སེང་འགྱོ་སྟེ་ར་ཡོདཔ་ཨིན་མས། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་ད་ས་དྲོ་པ་པདྨ་དགའ་ཚལ་གདན་ཁྲི་ལུ་ཏེ་སྨོན་ལམ་ཆེན་མོའི་ཐང་གསརཔ་གྲུབ་སྟེ་ཡོད་མི་དེ་ཁར་ལུ་རི་བོ་བསང་མཆོད་དང་ཐུགས་སྨོན་ཚུ་གནང་སྟེ་ཕྱག་སྒྲུབ་གནང་ཡོདཔ་ཨིན་མས། ཏེ་ཐང་འདི་ནང་ལུ་རྐང་རྩེད་འགྲན་བསྡུར་ཚུ་ཡང་འགོ་འདྲེན་འཐབ་ནི་ཨིནམ་མ་ཚད་པདྨ་དགའ་ཚལ་རྫོང་ཁག་བདག་སྐྱོང་གིས་དུས་སྟོན་དང་ལས་རིམ་ཁག་མ་འདྲཝ་ཚུ་འགོ་འདྲེན་འཐབ་སའི་རྟེན་འབྲེལ་ཐང་སྦེ་ལག་ལེན་འཐབ་ནི་ཨིན་པས། ཏེ་པདྨ་དགའ་ཚལ་ལུ་བཞུགས་པའི་རིང་སྐྱབས་རྗེ་མཆོག་གིས་ཡོངས་ལ་དགོན་པ་དང་འབྲུག་མི་འགྱུར་བདེ་ཆེན་རྫོང་ཚུ་རབ་གནས་མཛད་གནང་ཡོདཔ་ད་ད་རེས་ལོག་ལྷུན་རྩེ་ཨོ་མཚོ་ལུ་བྱོན་པའི་བྱོན་ལམ་ཁར་ལུ་དད་ཅན་གྱི་མི་བརྒྱ་ལས་བཅད་མི་ཚུ་གིས་སྐྱབས་རྗེ་མཆོག་ལུ་ཕྱག་དབང་ཞུ་ཡོདཔ་ཨིན་མས། རྒྱལ་ཁབ་ནང་ཁྲལ་བཏབ་ནི་གི་དུས་ཚོད་འགོ་བཙུགས་ཡོད་མི་དང་བསྟུན་ཏེ་ད་ལྟོ་ཚུན་ཚོད་ཚོང་སྡེ་300་ལྷགཔ་ཅིག་གིས་ཏེ་ཁྲལ་བཏབ་མི་ངོ་ཚབ་ཚུ་བརྒྱུད་དེ་ཁོང་རའི་ཚོང་སྡེ་འབབ་ཁུངས་ཀྱི་ཁྲལ་ཚུ་བཏབ་ཚར་ཏེ་ཡོདཔ་ཨིན་མས། ཏེ་ན་ཧིང་ལས་མོ་བཏབ་བཟུམ་ཅིག་སྦེ་འགོ་བཙུགས་ཡོད་མི་ཏེ་ངོ་ཚབ་ཀྱི་ལམ་ལུགས་འདི་ལུ་ཁྲལ་བཏབ་མི་ཚུ་ལས་ངོས་ལེན་ལེགས་ཤོམ་ཐོབ་དོ་ཡོདཔ་ཨིན་མས། ཏེ་ཁྲལ་བཏབ་མི་ངོ་ཚབ་བཙུགས་མི་དེ་གིས་ཁྲལ་བཏབ་ནི་གི་བྱ་རིམ་ཚུ་ཡང་སྟབས་བདེ་ཏོག་ཏོ་བཟོ་སྟེ་ཡོདཔ་ཨིན་མས། འོང་འབབ་དང་ཅ་དམ་ལས་ཁུངས་ཀྱིས་ན་ཧིང་མོ་བཏབ་ཀྱི་ལས་འགུལ་དང་འབྲེལ་ཏེ་ཁྲལ་བཏབ་མི་ངོ་ཚབ་90་ལུ་འབབ་ཁུངས་ཀྱི་ཁྲལ་བཏབ་ཐངས་དང་ཡོངས་འབྲེལ་ནང་ལུ་ཐོ་བཀོད་འབད་ཐངས་དེ་ལས་ཁྲལ་གྱི་ཉོག་མེད་ལག་ཁྱེར་ལེན་ཐངས་ཀྱི་སྐོར་ལས་སྦྱོང་བརྡར་ཚུ་བྱིན་ཡོདཔ་ཨིན་མས། ད་རེས་ལས་ཁུངས་ནང་མི་ངོ་སྦེ་ཁྲལ་བཏབ་པར་འོང་མི་བཅུག་དོ་ཡོདཔ་ད་དེ་ཡང་ཁྲལ་བཏབ་མི་ཚུ་གིས་བིཊ་ཨེསི་ཊི་མེ་ཊེཌ་ཊེགསི་ཨེཔ་ཟེར་མི་རིམ་ལུགས་འདི་ལག་ལེན་འཐབ་སྟེ་ཁྲལ་བཏབ་དགོཔ་ཨིན་མས། ལམ་ལུགས་དེ་ནང་ངོ་ཚབ་ཚུ་གིས་མི་ཚུ་གི་ངོ་ཚབ་སྦེ་ཁྲལ་བཏབ་ནི་གི་ལཱ་ཚུ་འབད་དོ་ཡོདཔ་ད་ཁྲལ་གྱི་ཡི་གུ་ལྷོད་མི་ཚུ་ཁྲལ་རིགས་འགོ་དཔོན་ཚུ་གིས་བདེན་དཔྱད་འབདཝ་ཨིན་མས། ང་བཅས་དང་པ་ཟེརཝ་ད་ལུ་ང་བཅས་ཚོང་པ་མང་ཤོས་ཅིག་ཏེ་བརྒྱ་ཆ་ལས་འབད་བ་ཅིན་ཧ་ལམ་བརྒྱ་ཆ་60་དེམ་ཅིག་ཚོང་པ་འདི་ཚུ་གིས་དང་པ་ཟེརཝ་ད་ལུ་ཡོན་ཏན་མེད། ཏེ་གཉིས་པ་ཟེརཝ་ད་ལུ་ཡོན་ཏན་ཡོད་དེ་ར་འབད་རུང་རྩིས་ཁྲ་བཞག་ནི་དང་དེ་ལས་རྩིས་ཁྲ་ཕུལ་ནི་གི་ཏེ་ཁོང་ལུ་ཡོན་ཏན་མེད་ཟེར། ཏེ་ད་ལྟོ་ཚུན་ཚོད་ང་བཅས་ར་འགོ་དཔོན་འདི་ཚུ་གིས་ཆ་རོགས་འབད་འབད་དེ་ནུག་ཟེར་ཞུ་ནི། ཁྲལ་བཏབ་པར་འོང་མི་ཚུ་གི་གྲས་ལས་གཅིག་ཐིམ་ཕུག་ཧེ་ཇོ་ལས་ལྕགས་རོགས་ཀྱི་ཚོང་ལཱ་འབད་མི་སྐྱེས་ལོ་64་ལང་མི་བློ་བཟང་ཨིན་མས། ཁོ་གིས་ཁྲལ་བཏབ་སྟེ་ལོ་ལེ་ཤ་སོང་ཡོདཔ་ལས་ཧེ་མ་དང་ཕྱདཔ་ད་དུས་ཅི་ཁྲལ་བཏབ་ནི་གི་བྱ་རིམ་ཚུ་མགྱོགས་སུ་སྦེ་ཡོདཔ་མ་ཚད་སྟབས་ཡང་བདེ་བས་ཟེར་བཤད་ཅི། ད་ལྟོ་གི་བཟུམ་ཅིག་འབད་བ་ཅིན་ཏེ་ནཱ་ལུ་འོངམ་ཅིག་རོགས་པུ་ར་ཞབས་ཏོག་ཡང་ནཱ་ལས་བཀལ། ཏེ་འདི་མ་བཏུབ་བཏུབ་བཏུབ་ཏེ་ནངས་པ་གི་འགྱོ་ནི་གི་བུ་ད་རེས་ར་རོགས་ཨིན་ཅི་མིན་ཅི་ར་བཟོ་སྦེ། ཏེ་འདི་ནཱ་ལུ་དཀའ་ངལ་ག་ནི་མིན་འདུག་ལགས། ད་ལྟོ་ནཱ་མི་ནི་ང་གི་བར་ན་ལུ་ར་ལོག་མར་རང་གི་ཁྱིམ་ནང་ཡང་འགྱོ་ཆོག་ཆོག་མས་ལགས། ཉིནམ་དང་ད་ལྟོ་ཡོངམ་ད་ད་ལྟོ་གི་ཁྱད་པར་དུ་འཇགས་ཏེ་ཡོད་ཟེར་ཞུ་ནི་ལགས། ཚོང་ལཱ་འབད་མི་གཞན་མི་ཚུ་གིས་ཡང་ལམ་ལུགས་གསརཔ་འདི་སྟབས་བདེ་བའི་ཁར་ཁྲལ་བཏབ་ཡང་འཇམ་པས་ཟེར་བཤད་ཅི། ད་རུང་འབྲི་ལྷག་ཤེས་མི་འདི་ཚུ་ལུ་འདི་ད་ཕར་སྦེ་ར་བཞག་མས་ལགས། ད་ང་བཅས་མ་ཤེས་མི་འདི་ཚུ་ལུ་འདི་རོགས་ཀྱིས་ནཱ་འོང་ལྟཝ་ད་འདི་རོགས་ཀྱིས་ལེགས་ཤོམ་སྦེ་ར་གནང་སྟེ་ལགས། ཏེ་ང་བཅས་ར་གི་ཨ་ནི་ཊེགསི་གི་ཨ་ནི་བཏབ་ད་ཁྲལ་ཅིག་ལེན་ནི་འདུག་ལགས། ཁོང་གིས་ཕི་བཟུམ་ཅིག་ལགས། ཏེ་ཕི་བཟུམ་ཅིག་ལེནམ་ད་ད་ཨ་ནི་མ་པ་བཏུབ་ར་བཏུབ་པས་ཟེར་མནོཝ་མས་ལགས་ང་གིས་འབད་བ་ཅིན་ལགས། ང་བཅས་ར་མི་ནགཔ་གཡུས་ཁ་གི་མི་ག་ནི་ཡང་མ་ཤེས་པའི་མི་འདི་ཚུ་ལུ་འདི་བཏུབ་པས་ཟེར་ང་གིས་ཨ་ནེམ་ཞུ་ནི་ཨིན་ལགས། ད་རེས་འབད་བ་ཅིན་གཅིག་གཅིག་ནེམ་ཨེ་ན་ལའིཛ་འབད་གཅིག་གཅིག་བརྟག་ཞིབ་འབད་འབད་བ་ཅིན་ཐོགས་ཆགས་མིན་འདུག་པ་ལགས། ཨ་ཙི་ག་དེ་རུང་མགྱོགས་སུ་འདུག། ཏེ་འདི་ནང་ལས་ང་བཅས་ཀྱིས་ཨ་ཙི་འདི་ནང་ལས་འདི་ཨིན་བི་ཊུ་ཝིན་ཨ་ནཱ་ལུ་ཨེཌ་ཝའི་ཛར་ལེ་ཤ་ཐོབ་པས། ད་ཨ་ནི་འབད་བ་ཅིན་ཨ་ཙི་ད་རེས་ཁྱད་པར་འདུག་ལགས། ད་རེས་ལེགས་པས། ཏེ་འདི་ནང་ལས་མ་འོངས་པ་ང་བཅས་ཀྱི་སི་ཊཱཕ་ཀྱི་ཨ་ནི་ཡང་ལེགས་ཤོམ་འདུག་པ་ལགས། ག་དེ་གོ་ནི་སི་ཊཱཕ་ཨ་ནི་རི་ཀུ་ཡར་མེནཊ་སི་ཊཱཕ་ལེ་ཤ་ཇོབ་ཐོབ་པས། ཨ་ནི་འབད་བ་ཅིན་ཇོབ་ཐོབ་པས་མ་ཚད་འདི་ནང་ལས་ང་བཅས་ཡང་ཕཱསཊ་ཐོབ་པས་ཨ་ནི། ཁྲལ་བཏབ་མི་ངོ་ཚབ་ཚུ་ས་གནས་ཁག་ཚུ་ནང་ལཱ་འབད་དོ་ཡོད་རུང་ད་རེས་ཁོང་གསུམ་འབད་མི་ཅིག་འབྲུག་ཚོང་དང་བཟོ་གྲྭ་ཚོགས་སྡེའི་ཡིག་ཚང་ནང་བཞག་སྟེ་ཡོདཔ་ཨིན་མས། དེ་ཚུ་གི་གྲས་ལས་གཅིག་རྒྱལ་བསྡུ་ཚོང་འབྲེལ་མཐོ་རིམ་སློབ་གྲྭའི་སློབ་ཕྲུག་སྐྱེས་ལོ་21ལང་མི་རྡོ་རྗེ་ལེགས་གྲུབ་ཨིནམ་ད་ཁོ་གིས་སླབ་མི་ནང་ལཱ་དེ་འོང་འབབ་བཟོ་བའི་ཞོར་ཁར་ལཱ་གི་ཉམས་མྱོང་ཐོབ་ནིའི་གོ་སྐབས་ཅིག་ཡང་ཨིན་མས་ཟེར་བཤད་ཅི། ང་བཅས་ད་ཚུན་ཚོད་ཨོལ་མོསཊ་200ཀ་ལའི་ཡེནཊ་གིས་ང་བཅས་ཕའིལ་འབད་བ་ལགས། ཕའིལ་འབདཝ་ད་ལུ་ཨོལ་མོསཊ་92་98་པར་སེནཊ་འདི་ང་བཅས་ཨན་ཨེ་ཇུ་ཀེ་ཊེཌ་འོང་མས་པ། ཨ་ནི་གི་དོན་ལུ་འབད་བ་ཅིན་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་ལགས། ད་2་པར་སེནཊ་གྱི་ཐད་ཁར་འབད་རུང་ཨེ་ཇུ་ཀེ་ཊེཌ་འབད་རུང་ར་མ་ཤེས་ཏེ་འབད་རུང་ང་བཅས་ཀྱིས་ནཱ་འོང་དེ་ལས་ཁོང་ཚུ་ལུ་ད་ཨ་ནི་བཟུམ་ཅིག་འབད་དགོ། ཏེ་ཤུལ་མ་ལས་ཨ་ནི་བཟུམ་འབད་དེ་མི་སྡེ་ནང་ལུ་ཡང་ཏེ་ཨ་ནི་བཟུམ་ཅིག་འབད་བྱིན་ཚུགས་པ་ཅིན་ཁྱེད་ཚུ་གིས་རྒྱབ་ལེགས་ཤོམ་འོང་ནི་མས་ཟེར་ང་བཅས་གོ་བ་བརྡ་སྤྲོད་འབད་ཚུགསཔ་ད་ལུ་ང་བཅས་ཡང་སེམས་དགའ་བས་ཟེར་ཞུ་ནི་ལགས། ད་རེས་རྒྱལ་ཁབ་ནང་འཁོད་ལུ་ཐིམ་ཕུག་དང་བསམ་གྲུབ་ལྗོངས་མཁར་སྤ་རོ་དང་ཕུན་ཚོགས་གླིང་བརྩིས་ཏེ་ས་གནས་ཁག་ཚུ་ནང་ཁྲལ་བཏབ་མིའི་ངོ་ཚབ་40དེ་ཅིག་བཙུགས་ཏེ་ཡོདཔ་ཨིན་མས། ཏེ་ལས་རིམ་འདི་མཐར་འཁྱོལ་བ་ཅིན་འོང་འབབ་དང་ཅ་དམ་ལས་ཁུངས་ཀྱིས་ཁྲལ་བཏབ་ནིའི་བྱ་རིམ་ཚུ་ཧེང་སྐལ་སྟབས་བདེ་ཏོག་ཏོ་བཟོ་ནིའི་དོན་ལུ་ངོ་ཚབ་མང་སུ་སྦེ་ལག་ལེན་འཐབ་ནི་ལཱ་འགོ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། མེ་ག་ཝཊ་600འབད་མི་ཏེ་འཁོར་ལོ་ཆུ་གློག་མེ་ལས་འགུལ་གྱི་ཆུ་མཛོད་དང་ཏེ་གློག་མེ་ཁང་ཚུ་རྐྱབ་ནི་གི་དོན་ལས་ཁ་ཙ་དངུལ་ཀྲམ་ཐེར་འབུམ་16དང་ས་ཡ་800གནས་པའི་ཁག་འབག་གི་གན་རྒྱ་ཁག་བཞི་གུ་ལུ་མཚན་རྟགས་བཀོད་ནུག། ཏེ་གློག་མེ་ལས་འགུལ་འདི་གི་བགོ་བཤའ་རྐྱབ་མི་གཙོ་བོ་འབྲུག་ལྷོ་རྒྱུད་གློག་མེ་ལས་འཛིན་དང་ཊ་ཊ་གློག་མེ་ཚོང་ལས་གཉིས་ཀྱི་བར་ན་ལུ་ཏེ་བཀོད་ཚོགས་ཀྱི་ཞལ་འཛོམས་དང་པ་དེ་བཀྲ་ཤིས་གཡང་རྩེ་ལུ་ཚོགས་ཏེ་ཏེ་དེ་སྒང་ལས་འགུལ་འདི་གི་དོན་ལུ་བཀོད་ཁྱབ་གཙོ་འཛིན་འགོ་དཔོན་དང་ཏེ་གཞན་མི་ཁག་ཆེ་བའི་གི་འགོ་དཔོན་ཚུ་བསྐོ་བཞག་འབད་ཡོདཔ་ཨིན་མས། ཞལ་འཛོམས་ཀྱི་སྐབས་ལས་འགུལ་གྱི་འཛིན་སྐྱོང་གིས་ཇའི་པྲ་ཀཱཤ་མཉམ་འབྲེལ་ལས་འཛིན་དང་བཟོ་སྐྲུན་གོང་འཕེལ་ལས་འཛིན་དང་ཕྱག་ཞི་བའི་ཁག་འབག་གི་ལཱ་ཆེ་བ་གསུམ་གྱི་གན་རྒྱ་གུ་ལུ་ཡང་མཚན་རྟགས་བཀོད་ནུག། ཏེ་དངུལ་ཀྲམ་ཐེར་འབུམ་9དང་ས་ཡ་700གནས་པའི་ཆུ་མཛོད་རྐྱབ་ནིའི་ཁག་འབག་འདི་ཇའི་པྲ་ཀཱཤ་མཉམ་འབྲེལ་ལས་འཛིན་ལུ་སྤྲོད་ཡོདཔ་ད་དངུལ་ཀྲམ་ཐེར་འབུམ་4དང་ས་ཡ་900གནས་པའི་གློག་མེ་ཁང་འདི་ཇའི་པྲ་ཀཱཤ་མཉམ་འབྲེལ་ལས་འཛིན་དང་བཟོ་སྐྲུན་གོང་འཕེལ་ལས་འཛིན་གཉིས་མཉམ་འབྲེལ་འབད་དེ་རྐྱབ་ནི་ཨིན་མས། ཏེ་གན་རྒྱ་དང་འཁྲིལཝ་ད་དངུལ་ཀྲམ་ཐེར་འབུམ་1དང་ས་ཡ་200གནས་པའི་གློག་མེ་ཁང་རྐྱབ་ནི་གི་ལཱ་བརྒྱ་ཆ་21བཟོ་སྐྲུན་གོང་འཕེལ་ལས་འཛིན་ལུ་སྤྲོད་ཡོདཔ་སྦེ་བཀོད་ནུག། ད་རུང་ལས་འགུལ་གྱི་དོན་ལས་དངུལ་ཀྲམ་ས་ཡ་873དེ་ཅིག་གནས་པའི་བྱེམ་དང་རྡོ་རུག་ཚུ་རྒྱལ་ཁམས་ས་གཏེར་ལས་འཛིན་གྱིས་བཀྲམ་ནི་སྦེ་གན་རྒྱ་གུ་ལུ་མཚན་རྟགས་བཀོད་ཡོདཔ་ཨིན་མས། ཏེ་ཇའི་པྲ་ཀཱཤ་མཉམ་འབྲེལ་ལས་འཛིན་དང་བཟོ་སྐྲུན་གོང་འཕེལ་ལས་འཛིན་གྱིས་ད་ལྟོ་ལས་ར་ཆུ་མཛོད་དང་གློག་མེ་ཁང་དེ་ལས་ཧེཌ་རེསི་ཊ་ནལ་ཚུ་བཏོན་ནི་གི་ལཱ་འགོ་སྒྲིག་ཡོདཔ་ཨིན་མས། དངུལ་ཀྲམ་ཐེར་འབུམ་4དང་ས་ཡ་300གནས་པའི་ཧེཌ་རེསི་ཊ་ནལ་བཏོན་ནི་གི་ཁག་འབག་འདི་སྤྱི་ལོ་2021ལུ་སྤྲོད་ཡོདཔ་ཨིན་མས། ཏེ་ལས་འགུལ་གྱི་བགོ་བཤའ་རྐྱབ་མི་དང་བཀོད་ཚོགས་ཀྱི་འཐུས་མི་ཚུ་གིས་ཁག་འབག་དང་ལས་འགུལ་གྱི་འཛིན་སྐྱོང་ལུ་བཟོ་སྐྲུན་གྱི་འཆར་གཞི་ཚུ་གཏན་འཁེལ་བཟོ་ཞིནམ་ལས་ལས་འགུལ་འདི་ག་དེ་མགྱོགས་མགྱོགས་མཇུག་བསྡུ་ནི་ལུ་བརྩོན་དགོཔ་སྦེ་བཤད་ནུག། ལས་འགུལ་འདི་ལུ་དངུལ་ཀྲམ་ཐེར་འབུམ་69དེ་ཅིག་གནས་ནི་ཨིན་པའི་ཕོ་ཚོད་དཔག་ཡོདཔ་ད་དེ་ཡང་སྤྱི་ལོ་2029ལུ་གྲུབ་སྟེ་གཡོག་བཀོལ་ཚུགས་པའི་རྩིས་རྐྱབ་དོ་ཡོདཔ་ཨིན་མས། ཏེ་གློག་མེའི་ལས་འགུལ་འདི་གྲུབ་པའི་སྒང་ལས་ལོ་ལྟར་བཞིན་དུ་གློག་ཤུགས་ཡུ་ནིཊ་ས་ཡ་2524བཏོན་ཚུགས་པའི་རྩིས་ཨིན་མས། ཏེ་ལས་འགུལ་འདི་ལས་ཐོན་མི་གློག་མེ་མང་ཤོས་ཅིག་འབྲུག་ལུ་རྒྱུན་ལག་ལེན་འཐབ་ནི་ཨིནམ་ད་བྱཱར་གློག་མེ་ཐེབས་ཐོན་མི་ཚུ་ཊ་ཊ་གློག་མེ་ཚོང་ལས་བརྒྱུད་དེ་སྦེ་ཕྱིར་ཚོང་འཐབ་ནི་ཨིན་མས། ཏེ་འཁོར་ལོ་ཆུ་གློག་མེ་ལས་འགུལ་འདི་ཡང་འབྲུག་རྒྱལ་ཁབ་ཀྱི་སྤྱི་ལོ་2040ལས་ཆུ་ལུ་བརྟེན་པའི་གློག་མེ་མེ་ག་ཝཊ་15000དང་ཉིན་དྲོད་ཀྱི་གློག་མེ་མེ་ག་ཝཊ་5000བཏོན་ནི་གི་དམིགས་ཡུལ་བསྐྱེད་མི་དང་འཁྲིལ་ཏེ་ཨིན་མས། དེ་དང་གཅིག་ཁར་འབྲུག་སླར་འབྱུང་གློག་མེ་ལས་འཛིན་དང་ཊ་ཊ་གློག་མེ་ཚོང་ལས་ཀྱིས་མེ་ག་ཝཊ་1125འབད་མི་རྡོ་རྗེ་ལུང་གློག་མེ་ལས་འགུལ་གྱི་དོན་ལུ་ཡང་བསྟུན་གྲོས་འབད་ནི་འགོ་བཙུགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། དར་དཀར་ན་ལྷ་རྒྱབ་རྒེད་འོག་གིས་ཏེ་མཐའ་ས་དང་དགོན་པ་སྤྱི་འོག་གཉིས་ཀྱི་དོན་ལས་ཞིང་ཆུ་བཏོན་ནི་གི་ལཱ་འདི་མཇུག་བསྡུ་དོ་ཡོདཔ་ལས་ཞིང་ལཱ་འབད་མི་ཚུ་གིས་མགྱོགས་པ་ར་ཏེ་ལྕང་ལཱ་རྐྱབ་པའི་སྒང་ལས་ཞིང་ཆུ་ལངམ་སྦེ་ར་ཐོབ་ཚུགས་ནི་ཨིན་པས། ཏེ་ཞིང་ཆུ་ལངམ་སྦེ་ཐོབ་པའི་སྒང་ལས་སྤྱི་འོག་གཉིསཔོ་འདི་ནང་ལུ་ཏེ་སོ་ནམ་དང་དེ་ནང་ལས་ཡང་ཏེ་ཆུམ་གྱི་ཐོན་ཤུགས་ཚུ་ཡར་སེང་འབད་དེ་མི་སེར་ཚུ་གི་འཚོ་བའི་གནས་སྟངས་འདི་ཡར་དྲག་འགྱོ་བའི་རེ་བ་འདུག། ད་རེས་མཐའ་ས་སྤྱི་འོག་གི་མི་སེར་ཚུ་དེ་སྒང་ཆར་ཆུ་དང་འཐུང་ཆུའི་བཀག་ཅིག་ལག་ལེན་འཐབ་སྟེ་ལྕང་ལཱ་རྐྱབ་ཡོད་མི་གི་བྱཱར་བརྡུང་པའི་སྒང་ཨིན་མས། ཏེ་སྤྱི་འོག་དེ་ནང་ཞིང་ཆུ་ལངམ་སྦེ་མེདཔ་ལས་ལྕང་ལཱ་རྐྱབ་མ་བདེན་པར་མི་ལ་ལུ་ཅིག་ཐབས་ར་མེད་པར་ཆུ་ཞིང་ནང་གེ་ཛ་དང་གཞན་མི་ཐོག་ཚུ་བཏབ་དགོཔ་ཐོན་ཏེ་འདུག། ཨིན་རུང་མགྱོགས་པ་ར་ཞིང་ཆུ་བཏོན་ནིའི་ལཱ་འདི་ཚར་བའི་སྒང་ལས་ཞིང་ཆུ་མ་ལང་པའི་དཀའ་ངལ་འདི་སེལ་ཏེ་སྤྱི་འོག་དེ་ནང་གི་ཁྱིམ་གུང་པ་20་བརྒལ་ཏེ་ཅིག་ལུ་ཕན་ཐོགས་ནི་ཨིན་མས། ད་རུང་ལས་འགུལ་དེ་གིས་བྱ་རྐྱངམ་ཅིག་མེན་པར་གཞན་མི་ལོ་ཐོག་དང་ཤིང་འབྲས་སོ་སོ་ཚུ་ཡང་བཙུགས་ཚུགས་ནི་ཨིན་མས། ཏེ་སྔོན་མ་འབད་བ་ཅིན་ཏེ་ད་ཆུ་གི་དཀའ་ངལ་གནམ་མེད་ས་མེད་སྦོམ་སྦེ་ཐོན་ཏེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་ཆུ་གི་དཀའ་ངལ་ལས་བརྟེན་ཏེ་གིས་སྦེ་ང་བཅས་ཀྱི་སོ་ནམ་གྱི་ལཱ་ཚུ་ཡང་ཏེ་གནམ་མེད་ས་མེད་དུས་ཚོད་གུ་འབད་མ་ཚུགས། ཏེ་འབྲས་བུ་གནམ་མེད་ས་མེད་ཐོན་མ་ཚུགས། ཏེ་ད་ད་ལྟོ་གི་ཆུ་གསརཔ་འདི་ག་ནཱ་ཐོན་འབད་བ་ཅིན་ཏེ་ད་ང་བཅས་ནཱ་མཐའ་ས་སྤྱི་འོག་འདི་གཡུས་སྒོ་ཆུང་ཀུ་ཅིག་སྦེ་ཏེ་དམ་ཅིག་གུ་ད་ཐོན་ཁུངས་འདི་ཚུ་གནམ་མེད་ས་མེད་ག་ནི་ཡང་མངམ་མེད་པར་ཐོན་མ་ད། ད་ལས་ཕར་འབད་བ་ཅིན་ཏེ་ད་ཆུ་འདི་གིས་འབད་བ་ཅིན་ང་བཅས་གཡུས་སྒོ་འདི་ནང་ལུ་ཏེ་ཧེ་མ་བ་ལྷགཔ་སྦེ་ཏེ་ཡར་རྒྱས་འགྱོ་ཚུགས་པའི་གི་རེ་བ། འཐུང་ཆུ་འདི་མེདཔ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱིས་ལྕང་ལཱ་རྐྱབ་ཚུགས་པར་ལཱ་ཁག་རྐྱབ་ཨིན་ཟེར་ཞུ་ནི། ཏེ་ཞིང་ཡང་མངམ་ར་སྤང་། ཏེ་ཨིན་ནི་འདི་ཨིན་རུང་དུས་ཅི་འདི་སྤང་མ་ལུས། ཏེ་ད་ལྕང་ལཱ་རྐྱབ་པའི་གི་སྐབས་འཕྲལ་སྒང་ལུ་ཆརཔ་རྐྱབ་སྦེ་ཏེ་ལྕང་ལཱ་འདི་རྐྱབ་ཚུགས་ཡི་ཟེར་ཞུ་ནི་ལགས། ཨིན་རུང་ལྕང་ལཱ་རྐྱབ་ཚར་སྦེ་ཏེ་ཆར་ཆུ་ནམ་མཁའ་ལས་ཆརཔ་ཨ་ཙི་ནུག་སྦེ་འབད་ནི་འདི་གིས་ཏེ་དུས་ཅི་བྱ་ག་ར་མེདཔ་ཐལ། ཏེ་གནམ་མེད་ས་མེད་ཅིག་མེད་ཟེར་ཞུ་ནི། ཏེ་གནམ་མེད་ས་མེད་ཏེ་ད་ཆུམ་ལུ་ཐོ་ཕོག་བྱ་ག་ར་ཤུག་པ་སྦེ། ཆུ་འདི་ལེགས་ཤོམ་ཅིག་སྦེ་ང་བཅས་ལུ་ཡོད་པ་ཅིན་ད་འདི་ལཱ་མ་འབད་ནི་གི་ཏེ་འདི་འདི་མེད་ལགས། ལཱ་འདི་འབད་ར་འབད་འོང་ལགས་ང་བཅས་ནཱ་གི་འདི་གིས། ཏེ་དེ་འབདཝ་ད་ཆུ་འདི་གིས་ད་ལྟོ་ཚུ་བར་ན་ཁོ་ར་ཆུ་འདི་གིས་སྟབས་མ་བདེ་བར་ཏེ་ག་ར་ལེམ་བྱས་ཐོན་ཆུ་འདི་ཏེ་ད་མ་བཏུབ་བཏུབ་སྦེ་མ་ལང་ལང་སྦེ་ཐོན་པ་ཅིན་གནམ་མེད་ས་མེད་ཕན་ཐོགས་ནི་མས། ཤིང་འབྲས་ཤིང་འབྲས་ང་བཅས་ར་གཙང་སྦྲ་འབད་རུང་ག་ཅི་འབད་རུང་ཕན་ཐོགས་ཚུགསཔ་ཅིག་འོང་ནི་གི་རེ་བ་འདི་སྦོམ་སྦེ་བསྐྱེད་དེ་སྦེ་ཡོད། མ་གཞི་ཞིང་ཆུ་འདི་མཐའ་ས་སྤྱི་འོག་གི་དོན་ལུ་སྦེ་བཏོན་དོ་ཡོད་རུང་དེ་གིས་ཀོང་པ་སྤྱི་འོག་གི་ཁྱིམ་གུང་པ་15་ལྷགཔ་ཅིག་གི་ཆུ་ཞིང་ཨེ་ཀར་50་ལྷགཔ་ཅིག་ལུ་ཡང་ལང་ནི་ཨིན་མས། ཏེ་ཞིང་ཆུ་བཏོན་ནིའི་ལས་འགུལ་འདི་འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་གྱིས་འགོ་འདྲེན་འཐབ་སྟེ་བསྡུ་ཡོད་མི་འབྲེལ་མཐུན་མ་དངུལ་ལས་དངུལ་ཀྲམ་ས་ཡ་42་མ་ལངམ་ཅིག་རྒྱབ་སྐྱོར་འབད་དེ་ཆུ་འབྲེལ་ལས་ཁུངས་ཀྱིས་ལཱ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་པདྨ་ཚེ་དབང་གི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ལོ་ལྟར་བཞིན་དུ་ནགས་ཚལ་ཨེ་ཀར་སྟོང་ཕྲག་ལས་བཅད་དེ་ཏེ་མེ་གིས་འཚིག་དོ་ཡོདཔ་ལས་དེ་ལས་བརྟེན་སྐྱེ་ལྡན་རིགས་སྣ་དང་གནམ་གཤིས་དེ་ལས་འཚོ་བ་ནགས་ཚལ་ལུ་བརྟེན་ཏེ་སྦེ་སྐྱོང་མི་མི་སེར་ཚུ་གི་གནས་སྟངས་གུ་ལུ་བྱེམ་ཕོག་པའི་ཚ་གྱང་ཡོདཔ་ཨིན་མས། ཏེ་རྒྱལ་ཁབ་ནང་ལུ་ལོ་གསུམ་གྱི་རིང་ནགས་ཚལ་མེ་ཤོར་མི་གི་གྱངས་ཁ་ཡར་སེང་འགྱོ་སྟེ་ར་ཡོདཔ་ད་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་དང་འཁྲིལཝ་ད་ཏེ་ནགས་ཚལ་མེ་རྐྱེན་བརྒྱ་ཆ་99་དེ་ཅིག་ཏེ་མི་ཚུ་གིས་མེ་བདག་འཛིན་མ་འབད་བར་སྣང་མེད་བཅུག་མི་ལུ་བརྟེན་ཏེ་ཤོརཝ་མས་ཟེར་མས། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་དང་བདེ་སྲུངཔ་དེ་ལས་རྒྱལ་གཞུང་འབྲུག་གི་འགག་སྡེ་ཚུའི་ཧོངས་ལས་ནགས་ཚལ་མེ་རྐྱེན་བཀག་འགོག་པའི་སྐོར་ལས་གོ་བརྡའི་ལས་རིམ་ལེ་ཤ་འགོ་འདྲེན་འཐབ་སྟེ་འབད་རུང་རྒྱལ་ཁབ་ནང་དགུན་ཨ་རྟག་ར་ནགས་ཚལ་མེ་ཤོར་ཤོར་ས་ཡོདཔ་ཨིན། ཏེ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱི་ཐོ་དང་འཁྲིལ་བ་ཅིན་སྤྱི་ལོ་2020་ལུ་ནགས་ཚལ་མེ་རྐྱེན་26་ཤོར་ཡོདཔ་ད་སྤྱི་ལོ་2021་ལུ་45་དང་སྤྱི་ལོ་2022་ལུ་52་དེ་ལས་སྤྱི་ལོ་2023་ལུ་72་ཤོར་ཡོདཔ་ཨིན་མས། ནགས་ཚལ་དང་རང་བཞིན་ཉམས་སྲུང་གི་ལམ་ལུགས་དང་སྒྲིག་གཞི་2023་ཅན་མའི་དོན་ཚན་339་དང་འཁྲིལཝ་ད་ཉམས་སྲུང་འབད་ཡོད་པའི་རྒྱལ་ཁམས་ཀྱི་ནགས་ཚལ་དང་ས་ཆ་ཚུ་ནང་མེ་སྤར་བ་ཅིན་ཉེས་འགེལ་སྦེ་བརྩིས་ཏེ་ཉེས་བྱ་ཡང་ཨེ་ཀར་རེ་ལུ་དངུལ་ཀྲམ་200་རེ་ཕོག་ཟེར་བཀོད་ནུག། དེ་གུ་མེ་སྤར་མི་དེ་ལུ་ཤིང་རེ་རེ་མེ་གིས་འཚིག་ཡོད་མི་ཚུ་ལོག་བཙུགས་ནིའི་དོན་ལུ་དངུལ་ཀྲམ་100་རེ་བཀལཝ་ཨིན་མས། ནགས་ཚལ་མེ་རྐྱེན་འབྱུང་མི་འབྱུང་རྐྱེན་ཅོག་ཅོག་ར་སྨོ་ལགས་གཅིག་འདི་ང་བཅས་ཀྱི་མི་སེར་འདི་ཚུ་གིས་ར་རོག་རག་རོག་སྨོ་ར་རོག་ཨ་ནི་ང་བཅས་མེ་བཏངམ་ད་ལུ་ཁོ་འདི་ཚུ་གིས་ལེགས་ཤོམ་སྦེ་ལེགས་ཤོམ་སྦེ་མ་བཏང་པར་སྨོ་ལགས་ཏེ་རག་རོག་བཏངམ་ད་ལུ་ཨ་ནི་སྦེ་ར་གོ་ས་མི་གི་གཅིག་གིས་ཨ་ནི་ལས་འགྱོ་འགྱོཝ་མེན་ན་ཟེར་ང་བཅས་ཀྱིས་ཨ་ནི། དེ་ལས་གཅིག་འདི་ང་བཅས་ཀྱི་མི་འདི་ཚུ་གིས་ཡར་ཚལ་མ་ནང་འགྱོ། ཚལ་མ་ནང་འགྱོ་ཞིནམ་ལས་ཁོ་འདི་ཚུ་གིས་ཚལ་མ་ནང་གི་ང་བཅས་ཀྱི་ཨིང་སྐད་ནང་འབད་བ་ཅིན་སྨོ་ལགས་non-wood forest produce ཟེར་སླབ། ཏེ་ཁོ་འདི་ཚུ་ཨ་ནི་འཐུཝ་ད་ཏེ་ཁོ་འདི་ཚུ་ཡར་འཐུ་མི་འཐུ་འགྱོཝ་ད་ལུ་ཁོ་འདི་ཚུ་གིས་ཁྲིད་ཁྲིད་སྐབས་ཁོ་འདི་ཚུ་གིས་མེ་སྨོ་ལགས་མེ་འགྱོ། ཨ་ནི་མེ་འགྱོ་ཞིནམ་ལས་ཁོ་འདི་ཚུ་གིས་པྲོཔ་ལེགས་ཤོམ་སྦེ་མ་བསད་མི་འདི་ལས་ཨ་ནི་ལས་འགྱོ་འགྱོཝ་འོང་ཟེར་ང་བཅས་ཀྱིས་ཨ་ནི། ད་རུང་ཁོ་གིས་སླབ་མིའི་ནང་གློག་བཀོལ་མི་ཚུ་བརྩིས་ཏེ་རང་བཞིན་གྱིས་སྦེ་ནགས་ཚལ་མེ་ཤོར་ནི་ཡོད་རུང་དེ་ཚུ་བརྒྱ་ལམ་རེ་ཨིན་ཟེར་བཤད་ཅི། ཏེ་ལས་ཁུངས་དང་འཁྲིལཝ་ད་ནགས་ཚལ་མེ་ཤོརཝ་ད་ཚད་འཛིན་འབད་ནི་གི་དོན་ལུ་མི་སྟོབས་དང་འཕྲུལ་ཆས་མ་ལང་པའི་དཀའ་ངལ་ཡོད་ཟེར་ཨིན་མས། དེ་གུ་སྒྲུབ་བྱེད་གསལ་ཏོག་ཏོ་མེདཔ་ལས་མང་ཤོས་ཅིག་ར་ནགས་ཚལ་མེ་སྤར་མི་ཚུ་བཟུང་མ་ཚུགས་པར་ལཱ་ཁག་བཏངམ་མས་ཟེར་ཨིན་མས། ང་བཅས་ཀྱི་བི་བི་ཨེསི་ནང་བི་བི་ཨེསི་ནང་བི་བི་ཨེསི་ཊི་བི་ནང་ང་བཅས་ཀྱིས་ཨེ་ཝེར་ནེསི་ཀྲི་ཨེཊ་འབད་ནི་གི་འདི་ང་བཅས་ཀྱིས་ཨེ་རིང་འབད་དོ། གཅིག་འདི་ཨ་ནི། ཏེ་ང་བཅས་ཀྱིས་ཡར་ཕིལཌ་ལེ་ཝེལ་ནང་ང་བཅས་ཕིལཌ་ལེ་ཝེལ་ནང་འབད་བ་ཅིན་ ང་བཅས་ཀྱི་ཅིཕ་ཕོ་རེསཊ་ཨོ་ཕི་སར་སྨོ་ལགས། ཨ་ནི་ཡིག་ཚང་ནང་ལས་ཁོ་འདི་ཚུ་གིས་ཇོམ་དུ་ན་ཁོ་འདི་ཚུ་གིས་ཇོམ་དུ་ན་འབད་ཞིནམ་འགྱོ་ཞིནམ་ལས་ཁོ་འདི་ཚུ་གིས་གོ་བ་བརྡ་སྤྲོད་ཨ་ནི་སྦེ་ཡང་འབད་དོ། ཏེ་གསུམ་ཁ་ལུ་ཡོདཔ་ད་ལུ་ཏེ་ང་བཅས་ཀྱི་རི་ལམ་ཟེར་སྨོ་ལགས། རི་ལམ་ཨ་ནི་བཟུམ་སྦེ་ང་བཅས་ཀྱིས་འགྱོ་སྟེ་ཨོར་ཨིང་སྐད་ནང་འབད་བ་ཅིན་ཕ་ཡར་ལའིན་ཟེར་ང་བཅས་ཀྱིས་ཏེ་ཕ་ཡར་ལའིན་འགྱོ་སྟེ་ང་བཅས་ཀྱིས་པི་རི་ཝེནཊ་འབད་ནི་གི་ཏེ་ང་བཅས་ཀྱིས་ཐབས་ཤེས་ཨ་ནི་སྦེ་ཡང་འབད་དོ། ཏེ་རེསི་པོནསི་འབད་ནི་གི་སྨོ་ལགས། ང་བཅས་ཀྱིས་ཕ་ཡར་ནང་ལུ་རེསི་པོནསི་འབད་ནི་གི་དེ་ལས་ཏེ་ང་བཅས་ཀྱིས་ཁག་ཆེ་ཆེ་ཤོས་ཅ་ལ་འདི་ཚུ་སྨོ་ལགས། ཅ་ལ་འདི་ཚུ་ཏེ་ང་བཅས་ཀྱིས་ཏེ་ཏི་རུ་ར་མ་དངུལ་ལྷོདཔ་ད་ལུ་ཏེ་ང་བཅས་ཀྱིས་ཨ་ནི་ཉོ་སྟེ་ང་བཅས་ཀྱིས་ག་ར་ཏེ་ང་བཅས་ཀྱིས་སཔ་པོརཊ་ང་བཅས་ལུ་རོགས་རམ་འབད་མི་སྨོ་ལགས་ཨེ་ཇེན་སི་འདི་ཚུ་ལུ་ཡང་ང་བཅས་ཀྱིས་བཀྲམ་སྤེལ་འབད་དོ་ཟེར་ཞུ་ནི། ནགས་ཚལ་མེ་རྐྱེན་ཚུ་བཀག་ནི་དང་འཛིན་སྐྱོང་འབད་ནིའི་དོན་ལུ་སྤྱི་ལོ་2017ལུ་ནགས་ཚལ་མེ་རྐྱེན་གྱི་ལས་སྡེ་མཉམ་འབྲེལ་གྱི་སྡེ་ཚན་ཅིག་བཟོ་ཡོདཔ་ད་དེ་ནང་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་དང་བསྟན་སྲུང་དེ་ལས་འགག་སྡེ་དང་བདེ་སྲུངཔ་ཚུ་ལས་འཐུས་མི་ཚུ་ཡོདཔ་ཨིན་མས། ཏེ་རྒྱལ་གཞུང་འབྲུག་གི་འགག་སྡེའི་མེ་རྐྱེན་དང་སྲོག་སྐྱབས་སྡེ་ཚན་ནང་རྒྱལ་ཁབ་ནང་འཁོད་ལུ་མེ་བསད་ནིའི་སྦྱོང་བརྡར་འབད་ཡོད་མི་190དང་མེ་བསད་ནིའི་སྣུམ་འཁོར་53ཡོདཔ་ཨིན་མས། ད་ལྟོ་ཚུན་ཚོད་སྡེ་ཚན་འདི་གིས་མེ་རྐྱེན་རེ་བྱུང་བའི་སྐབས་གདོང་ལེན་འབད་ནི་དང་གོ་བརྡ་ཚུ་སྤེལ་ནིའི་དོན་ལས་བདེ་སྲུངཔ་290ལྷགཔ་ཅིག་ལུ་ཡང་སྦྱོང་བརྡར་བྱིན་ནུག། ཏེ་ནགས་ཚལ་མེ་རྐྱེན་བཀག་ནིའི་ཐད་ཁར་མི་ཚུ་གིས་ར་རང་བཞིན་ཉམས་སྲུང་འབད་ནིའི་འགན་ཁུར་འབག་སྟེ་དྲན་པ་བསྟེན་ཏེ་མེ་བདག་འཛིན་འབད་དགོཔ་འདི་ཁག་ཆེཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་རྒྱལ་སྤྱི་གི་གནས་ཚུལ་ཅིག་ཞུ་གེ། རྒྱུ་མ་གི་ནད་གཞི་སྨན་བཅོས་འབད་ནི་གི་དོན་ལས་སྨན་ཅིག་བཟོ་ཡོད་མི་འདི་ཏེ་མོ་བཏབ་སྦེ་སྨན་བཅོས་འབད་བའི་སྐབས་གྲུབ་འབྲས་ལེགས་ཤོམ་ཐོན་ཡོདཔ་ཨིན་མས། དེ་འབདཝ་ལས་ད་རེས་ཕར་འཛམ་གླིང་ནང་ལུ་མི་ཐེར་འབུམ་ཕྱེད་དང་གཉིས་དེ་ཅིག་ལུ་གནོད་དེ་ཡོད་མི་འདི་ནད་གཞི་འདི་རྩ་མེད་བཏང་ནི་ལུ་ཕན་ཐོགས་པའི་རེ་བ་འདུག། ཏེ་རྒྱུ་མ་དང་འབྲེལ་བའི་ནད་གཞི་ཚུ་ཡང་བཞེས་སྒོ་དང་ཏེ་ཆུ་མེདཔ་ཐལ་ཏོ་ཚུ་ལས་ཐོབ་དོ་ཡོདཔ་ཨིན་མས། རྒྱལ་སྤྱིའི་བརྡ་བརྒྱུད་ཚུ་གི་གསོ་བའི་དུས་དེབ་ལན་སེཊ་གྱི་སྙན་ཞུ་གུ་གཞི་བཞག་སྟེ་གནས་ཚུལ་ཅིག་བཏོན་མི་དང་འཁྲིལ་བ་ཅིན་ཨམ་ཅུ་ཀུ་ལི་གི་བྱོ་ལ་ཡོད་པའི་སྨན་འདི་ནང་ད་རེས་ནད་འབུབ་བཀག་ཚུགས་པའི་རྫས་སྦྱོར་གཉིས་སླ་བསྲེ་རྐྱབ་དོ་ཡོདཔ་ལས་སྨན་འདི་གིས་SDHS ཟེར་མི་ནད་གཞི་ཚུ་བཅོ་ཚུགས་དོ་ཡོདཔ་སྦེ་ཨིན་མས། ཞིབ་འཚོལ་འབད་མི་ཚུ་དང་འཁྲིལ་བ་ཅིན་སྨན་འདི་གིས་ད་རེས་SDHS ཟེར་མི་ནད་གཞི་ཚུ་ཁྱབ་ཆེཝ་སྦེ་ཡོད་མི་གོང་འཕེལ་འགྱོ་བའི་སྒང་གི་རྒྱལ་ཁབ་ཚུ་ནང་ནད་གཞི་བཀག་ནི་གི་ལས་རིམ་ཚུ་ལུ་ཕན་ཐོགས་འོང་ཟེར་ཨིན་མས། སྨན་འདི་ཨི་ཐོ་པི་ཡ་དང་ཀེན་ཡ་དེ་ལས་མོ་ཟམ་བིཀ་རྒྱལ་ཁབ་ཚུ་ལས་ཨ་ལུ་1000ལྷགཔ་ཅིག་ལུ་མོ་བཏབ་འབད་བའི་སྐབས་ཧེ་མ་བྱིན་མི་སྨན་ཚུ་བ་གྲུབ་འབྲས་ལེགས་ཤོམ་སྦེ་ར་ཐོན་ཡོདཔ་ཨིན་མས། ད་རུང་སྨན་འདི་མི་རྒན་ཤོས་ཚུ་ལུ་ཕན་ཐོགས་ག་མི་ཐོགས་བལྟ་ནིའི་དོན་ལུ་མོ་བཏབ་འབད་ནི་གི་ལཱ་འགོ་བཙུགས་ཡོདཔ་ཨིན་མས། སྙན་ཞུ་འདི་ནང་བརྟག་དཔྱད་ལས་འགུལ་འདི་གི་འགོ་ཁྲིདཔ་གིས་སྨན་འདི་ལུ་འཛམ་གླིང་ནང་གསོ་བའི་སྨན་བཅོས་ཀྱི་ཞབས་ཏོག་ཡར་དྲག་བཏང་ཚུགས་པའི་ནུས་པ་ཡོད་ཟེར་བཤད་ཡོདཔ་ཨིན་མས། ཏེ་ད་རེས་སྨན་འདི་གི་གྲུབ་འབྲས་ཐོན་ཡོད་མི་ཚུ་ཡུ་རོབ་དང་ཨ་ཕི་རི་ཀ་གི་རྒྱུན་སྐྱོང་དབང་འཛིན་ཚུ་ལུ་བཏང་ཡོདཔ་ད་འདི་ལག་ལེན་འཐབ་ནི་ཨིན་ན་མེན་ན་གི་གྲོས་ས་འདི་མགྱོགས་པ་ར་ལྷོད་པའི་རེ་བ་འདུག། ད་རུང་ལན་སེཊ་གི་སྙན་ཞུ་ནང་སྨན་འདི་ཡུ་རོབ་དང་ཨ་ཕི་རི་ཀ་གི་གཙུག་སྡེ་ཁག་བརྒྱད་ལས་ཞིབ་འཚོལ་འབད་མི་ཚུ་མཉམ་འབྲེལ་འབད་དེ་བཟོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྡོ་རྗེ་གིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། སྐྱབས་རྗེ་རིན་པོ་ཆེ་གིས་པདྨ་དགའ་ཚལ་ལུ་སྨོན་ལམ་ཆེན་མོའི་ཐང་གསརཔ་གྲུབ་ཡོད་མི་དེ་ཁར་ལུ་རི་བོ་བསང་མཆོད་དང་ཐུགས་སྨོན་ཚུ་གནང་སྟེ་ཕྱག་འགྲུབ་གནང་ཡོདཔ་ཨིན་མས། མེ་ག་ཝཊ་600འབད་མི་འཁོར་ལོ་ཆུ་གློག་མེ་ལས་འགུལ་གྱིས་ཏེ་ཁ་ཙ་དངུལ་ཀྲམ་ཐེར་འབུམ་16་ས་ཡ་800གནས་པའི་ཁག་འབག་གི་གན་རྒྱ་བཞི་གུ་མཚན་རྟགས་བཀོད་ནུག། རྒྱལ་ཁབ་ནང་ལོ་གསུམ་གྱི་རིང་ཏེ་ན་ཚའི་མེ་ཤོར་མི་གི་གྱངས་ཁ་འདི་ཡར་སེང་འགྱོ་སྟེ་ར་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ཏེ་ས་སྨུག་དུམ་གྲ་རེ་འཕུ་ནི་བཟུམ་ཅིག་ཡོདཔ་ད་གནངས་ཚེ་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་འཕུ་སྟེ་ས་ཁ་མཐོ་ས་དང་ཏེ་གཞན་མི་ས་གནས་ལ་ལུ་ཅིག་ནང་ལུ་ཆརཔ་དང་ཡང་ཅིན་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་འཕུ་སྟེ་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་11པའི་ཚེས་14གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་ངན་རུང་ཀླུ་ཐེབས་ཡོདཔ་ལས་ཀླུ་བསང་བཏང་ནི་དང་ཀླུ་མཆོད་ནི་ཏེ་ཀླུའི་བུམ་གཏེར་བཙུགས་ནི་ཚུ་ལེགས་ཤོམ་ཡོད་རུང་ལོ་ནག་དང་ཏེ་ཟླ་ནག་གི་བཟློག་ཐབས་ལུ་བརྩོན་དགོཔ་འདི་ཁག་ཆེ་བས་ཞུ་ནི། ཏེ་ཨིན་རུང་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་དེ་ལས་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ལུ་ཨིན་མས། དེ་ལས་གནངས་ཚེ་རང་ཟླ་11པའི་ཚེས་15གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་གཉེན་རྐྱབ་ནི་རྟེན་འབྲེལ་རྩི་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ས་གཞི་ཕྱི་ཁར་བཙོང་ནི་དང་ལྷ་བའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཀླུ་མཆོད་ནི་ཚུ་ག་ནི་ཡང་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ནི་དེ་ལས་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་མཁན་ཆེན་ཚེ་དབང་བསོད་ནམས་དབུ་བཞུགས་ཐོག་དགེ་སློང་ཞལ་གྲངས་30་ལྷག་ཙམ་གྱིས་ཕུན་ཚོགས་གླིང་འབྲིང་རིམ་སློབ་གྲྭ་གོང་མའི་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་25་ལས་31་ཚུན་ཉིན་གྲངས་བདུན་གྱི་རིང་བདེ་ཆེན་ཞིང་སྒྲུབ་ཐེངས་བདུན་པ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་ཡོངས་རང་སོའི་ཞལ་ཆས་དང་ཞལ་རས་བསྣམས་ཏེ་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17881224་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་17་ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་མཚོ་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་18་ལུ་བཱས་དང་སྤྱི་ཚེས་19་ལུ་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་གཤམ་གསལ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཁག་འབག་གི་ཐོག་ལས་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཀྱི་དོན་ལུ་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་10་དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་8་དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཀོད་ཁྱབ་གཙོ་འཛིན་འགོ་དཔོན་ལུ་སྤྱི་ཟླ་དང་པའི་སྤྱི་ཚེས་15་གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600་དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཞི་བཙུགས་མཛད་དེ་ཡོད་པའི་གཞལམ་སྒང་རྫོང་ཁག་གི་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་13་པ་དེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་མཆོག་གི་དབུ་བཞུགས་ཀྱི་ཐོག་པན་སྦང་སློབ་གྲྭ་ཆུང་བའི་རྩེད་ཐང་ནང་ལུ་སྦེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་11་པའི་ཚེས་18་ལས་21་སྤྱི་ཟླ་དང་པའི་སྤྱི་ཚེས་16་ལས་20་ཚུན་ཉིན་གྲངས་ལྔ་གི་རིང་ལུ་ཚོགས་གནང་ནི་ཨིནམ་ད་22་སྤྱི་ཚེས་21་གི་ཚེ་མི་མང་ལུ་ཚེ་དབང་གནང་སྟེ་གྲོལ་གནང་ནི་ཟེར་མས། དེ་འབདཝ་ལས་རྫོང་ཁག་ནང་འཁོད་དང་ཕྱི་ཁ་ལས་ཕར་བཞུགས་མི་དད་ཅན་གྱི་མི་སེར་ཕོ་མོ་ཡོངས་རང་གི་ཚོགས་བསགས་སྒྲིབ་སྦྱང་གི་དོན་ལུ་གོང་གི་ཚེས་གྲངས་དང་འཁྲིལ་ཐུགས་སྨོན་གནང་བར་བྱོན་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་བདུན་གྱི་རིང་སི་རི་ལང་ཀ་ལུ་སངས་རྒྱས་ཀྱི་ཚེམས་མཇལ་ནི་དང་དེ་བཟུམ་སྦེ་ཉིན་གྲངས་བརྒྱད་ཀྱི་རིང་རྒྱ་གར་གྱི་གནས་ཆེན་ལྷོ་ཕྱོགས་དཔལ་གྱི་རི་དང་རྒྱ་མཚོ་གི་སྦུག་ལུ་ལྷོ་ཕྱོགས་ཤ་བ་རི་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་མ་ཚད་སྐྱེལ་འདྲེན་གྱི་ཞབས་ཏོག་བཱས་དང་གནམ་གྲུའི་ཤོག་འཛིན་དེ་ལས་འགྲོ་འགྲུལ་ངན་བཅོལ་ཚུ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15་ལས་ཉིན་གྲངས་17་གྱི་རིང་བཱས་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོའི་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཚེ་སྲོག་ཉེན་བཅོལ་དེ་ལས་ལམ་སྟོན་པའི་ཞབས་ཏོག་ཚུ་སྤུས་ཚད་ཅན་སྦེ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་1772052་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེགསི་གིས་སྤྱི་ཟླ་དང་པའི་སྤྱི་ཚེས་21་ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་15་ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་སྒྱུར་ངོ་ཚབ་གཉིས་དང་འགྱིག་ཟམ་ལས་རོགསཔ་གསུམ་མཛོད་ཁང་ལས་རོགསཔ་གཅིག་དེ་ལས་བརྡ་དོན་འཕྲུལ་རིག་པ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་དང་པའི་སྤྱི་ཚེས་22ཀྱི་ནང་འཁོད་བཙུགས་གནང་ཟེར་མས། ཕྱི་སེལ་གྱི་དོན་ལུ་འབྲེལ་ཡོད་ཉམས་མྱོང་ཡོད་མི་ཚུ་ལུ་གོ་སྐབས་ཕུལ་ནི་ཨིནམ་ད་ཡོངས་འབྲེལ་གྱི་ཐོག་ལས་ཞུ་ཡིག་བཙུགས་ནི་གི་དོན་ལུ་ thegateway.bt/index ནང་ལུ་གཟིགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ 77319381 དང་ 17488774 དེ་ལས་ 17479749 ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་ 17444421 དང་ 7771601 7གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྟ་བཤལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་3ལས་9 ཚུན་ཤར་ཕྱོགས་རྫོང་ཁག་བཀྲ་ཤིས་སྒང་མེ་རག་དང་སག་སྟེང་ལུ་སྦེ་འགོ་ཐོག་དང་པ་འགོ་འདྲེན་འཐབ་ནི་ཨིན་པའི་ཨེ་ཏོ་མེ་ཏོག་བདུན་ཕྲག་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། བདུན་ཕྲག་གཅིག་གི་རིང་ལུ་འགོ་འདྲེན་འཐབ་ནི་ཨིན་པའི་དུས་སྟོན་ལས་རིམ་འདི་ཡང་ས་ཁ་མཐོ་སའི་མིའི་དབང་ཆ་དང་ག་ནི་བ་མཛེས་པའི་ས་ཆ་འདི་ཨེ་ཏོ་མེ་ཏོག་གི་རིགས་མ་འདྲཝ་41ལྷགཔ་ཅིག་གིས་གང་ཡོདཔ་མ་ཚད་སྐྱེ་ལྡན་རིགས་སྣ་ཕྱུག་པའི་ས་ཆ་ཅིག་ཡང་ཨིནམ་ལས་འདི་ནང་ལུ་ལྟ་བཤལ་ཡུན་བརྟན་དང་རྒྱ་སྐྱེད་གཏང་ཐབས་ལུ་དམིགས་ཏེ་བརྩི་སྲུང་ཞུ་ནི་ཟེར་ཨིན་མས། དེ་འབདཝ་ལས་མི་ངོ་དང་ལས་སྡེ་ཚུ་གིས་དུས་སྟོན་ལས་རིམ་འདི་ནང་ལུ་བཅའ་མར་གཏོགས་ཐོག་ལས་རང་སོའི་ལཱ་དང་དེ་དང་འབྲེལ་བའི་གྲུབ་འབྲས་ཚུ་དཔེ་སྟོན་འབད་ནིའི་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ 17834905 དང་ 17638946 དང་ jimmyd@tourism.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་13ལས་ KU Satellite GSAT-9གི་ཐོག་ལས་རྒྱང་བསྒྲགས་ལས་རིམ་འདི་སི་ཊེན་ཌརཌ་ཌེ་ཕི་ནེ་ཤཱན་ལས་ཧའི་ཌེ་ཕི་ནེ་ཤཱན་གུ་ཡར་དྲག་འབད་ནི་ཟེར་ཞུ་ནི། དེ་འབདཝ་ལས་བརྟེན་ང་བཅས་ཀྱིས་རྒྱང་བསྒྲགས་ཕུལ་མི་ལས་རིམ་ཚུ་ལེགས་ཤོམ་སྦེ་སྤུས་ཚད་ཅན་གྱི་སྒོ་ལས་གཟིགས་ཚུགས་ཟེར་ཞུ་ནི། དེ་བཟུམ་སྦེ་ཧའི་ཌེ་ཕི་ནེ་ཤཱན་གྱི་ཞབས་ཏོག་ལེན་ནི་གི་དོན་ལུ་ཁྱོད་རའི་རྒྱང་མཐོང་དང་སེཊ་ཊོབ་བོགསི་ཚུ་ཧའི་ཌེ་ཕི་ནེ་ཤཱན་ལག་ལེན་འཐབ་བཏུབ་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་འཕྲུལ་རིག་སྡེ་ཚན་དང་གཅིག་ཁར་ 17644855 དང་ 17645307 དེ་ལས་ 77191145གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ང་བཅས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ད་ང་བཅས་ར་འབྲུག་རྒྱལ་ཁབ་ནང་འཁོད་ནང་ལུ་ད་འདི་ནང་ལུ་ང་བཅས་ར་ཚོང་ལཱ་འབད་མི་དེ་ལས་ཚོང་ལཱ་འགོ་བཙུགས་མི་འདི་ཚུ་གི་དོན་ལས་ཏེ་ང་བཅས་ཀྱིས་ནཱ་ལས་མར་དྲི་ལན་འདི་ཚུ་འབད་དེ་གིས་སྦེ་ཕུལ་དོ་ཟེར་ཞུ་ནི་ལགས། ད་ད་རིས་བཟུམ་ཅིག་འབད་བ་ཅིན་ད་ལས་རིམ་ནང་ལུ་ཏེ་ང་བཅས་ར་བཅའ་མར་གཏོགས་པ་ཅིན་གནང་མི་འདི་ཏེ་བྷུ་ཊཱན་ཧའི་ཌྲོ་པོ་ནིཀསི་གཞི་བཙུགས་འབད་མི་ཏེ་ཀུན་ལེགས་དབང་མོ་ནཱ་ལུ་ཡོད་ཟེར་ཞུ་ནི་ལགས། ད་མོ་ར་གི་ཚོང་ལཱ་གི་སྐོར་ལས་མདོར་བསྡུས་ཅིག་ཏེ་ཞུ་དོ་ཅིག་འབད་བ་ཅིན་ད་འདི་ནང་ལུ་ང་བཅས་ར་ཏེ་ས་འདི་མ་པ་ལས་ལག་ལེན་མ་འཐབ་པར་འབད་ཞིནམ་ལས་ཆུ་རྐྱངམ་ཅིག་ལག་ལེན་འཐབ་ཞིནམ་ལས་ཏེ་མོ་གི་ཁ་ཐུག་ལས་འདི་ནང་ལུ་ཏེ་སོ་ནམ་གྱི་ལཱ་འདི་ཚུ་འབདཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་འབད་དོ་ག་ག་ཅི་བཟུམ་ཅིག་ཨིན་ན་ཏེ་བྷུ་ཊཱན་ཧའི་ཌྲོ་པོ་ནིཀསི་ཟེར་མི་འདི་ཏེ་ག་ཅི་བཟུམ་ཅིག་ཨིན་ན་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ནཱ་ལུ་དྲི་བ་དང་པ་ར་ཨ་ནི་ཞུ་དགོ་པས། ད་ནཱ་གི་ཁ་ཐུག་ལས་བྷུ་ཊཱན་ཧའི་ཌྲོ་པོ་ནིཀསི་འདི་ལགས་འགོ་བཙུགས་ནི་ཨིན་ཟེར་སླབ་ད་ལུ་ག་དེ་སྦེ་མནོ་བསམ་ཅིག་ག་དེ་སྦེ་བཏང་སྦེ་ག་དེ་སྦེ་འགོ་བཙུགས་ཡི་ག། དང་པ་ར་ཨ་ནི་ཅིག་འགོ་བཙུགས་གེ། ལགས་ལགས། ཏེ་དང་པ་ར་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། གོ་སྐབས་བཟང་པོ་ཨ་ནི་བཟུམ་ཅིག་གནང་མི་འདི་ལུ་ལགས། དེ་ལས་ད་མ་པ་ཨ་ནི་བྷུ་ཊཱན་ཧའི་ཌྲོ་པོ་ནིཀསི་ཟེར་མི་འདི་ང་གིས་ཧེ་མ་ད་གནམ་ལོ་2001ནང་སྦེ་འགོ་བཙུགས་ཡི་ལགས། ཏེ་ད་ང་གི་ཀ་ཟིན་ཕོ་རྒནམ་ཅིག་ཡོད་ལགས། ཏེ་ཁོ་གིས་སླབ་དེ་འབད་བ་ཅིན་ལགས་ཁྱོད་ཀྱིས་འབད་བ་ཅིན་འབད་ཚུགས་ནི་བཟུམ་ཅིག་འདུག་མས། རོགས་ཕར་སིང་ག་པོར་དང་ཕི་ལི་པིནསི་ནང་ལས་ཕར་གནམ་མེད་ས་མེད་པོ་པུ་ལར་འགྱོ་ནུག། ཁྱོད་ཀྱིས་འབད་ཚུགས། ཏེ་དེ་ག་ཅི་སྨོ་ཟེར་བ་ཅིན་ཏེ་ང་ར་གིས་ད་པླམ་བིང་དང་ཨི་ལེག་ཊི་ཀལ་ལཱ་དང་ཨ་ནི་ཨ་ཙི་རེ་འགྱོ་བཏུབ་ཟེར་ཞུ་ནི་ལགས། ཏེ་ཨ་ནི་འབད་ཚུགས་པ་ཅིན་ཁྱོད་འཇམ་ཏོང་ཏོ་སྦེ་གནམ་མེད་ས་མེད་ལེགས་ཤོམ་འགྱོ་འོང་ཟེར། ཏེ་ཁོ་གིས་ཨ་ནི་བཟུམ་ཅིག་སླབ་ཐོན་ཞིནམ་ལས་ཏེ་ང་གིས་གུ་གཱལ་ནང་ལས་ཕར་སརཆ་འབད་ད་ཡི་ལགས། གནམ་ ས་མེད་གོ་སྐབས་སྦོམ་སྦེ་ར་མཇལ་ཡི་ཟེར་ཞུ་ནི་ལགས། ཏེ་ཨ་ནཱ་ལས་གནམ་ལོ་2020ནང་ལས་འགོ་བཙུགས་ཡི་ཟེར་ཞུ་ནི་ལགས། ད་འདི་ནང་ལུ་ད་ཁྱོད་ར་གིས་ད་ཨ་ནི་བཟུམ་མའི་གི་གནས་སྟངས་ནང་ལས་ཕར་ད་གུ་གཱལ་ནང་ལས་ཕར་ད་འབདཝ་ད་ལུ་རྐྱངམ་ཅིག་ད་འདི་ནང་ལུ་ལེགས་ཤོམ་འདུག་ཟེར་མི་འདི་ད་གིས་མཁྱེན། དེ་ལས་ནཱ་ལས་ད་ལཱ་འབད་ནི་འདི་ཚུ་འགོ་བཙུགས་བཙུགསཔ་ཨིན་མས་པ། ད་ཨ་ནི་འབདཝ་ད་ལུ་ཕྲང་ཕྲང་ས་ར་ད་ཧའི་ཌྲོ་པོ་ནིཀ་ཟེརཝ་ད་ལུ་ད་ང་བཅས་ར་གི་ས་གུ་ལོ་ཐོག་བཏབ་དོ་བཟུམ་སྦེ་མེན་མས་པ་ལགས། ཚོད་བསྲེ་གི་འཛུགས་སྐྱོང་འབད་ནི་ཨིན་རུང་ས་གུ་འབད་ནི་བཟུམ་མེན་པས། ཏེ་ད་རིས་ག་ར་ད་ཁྱོད་ར་གིས་ད་ཧའི་ཌྲོ་པོ་ནིཀ་འདི་ཆུ་ལས་བརྟེན་ཏེ་གིས་སྦེ་ཏེ་འདི་ཚུ་འབད་དགོ་པས་འབདཝ་ད་ལུ་ཏེ་ནཱ་གིས་སྦྱོང་བརྡར་རེ་འབད་ཡི་ག་ལགས། ག་དེ་སྦེ། ལགས་སོ། མ་པ་ང་གིས་འདི་ཁར་འགོ་བཙུགསཔ་ད་ཏེ་ལཱ་ཁག་འདི་ལཱ་ཁག་རྐྱབ་ཅི་ཟེར་ཞུ་ནི་ལགས། ད་ང་བཅས་རྒྱལ་ཁབ་ནང་འདི་སྒང་འདི་གནམ་མེད་ས་མེད་ཁྱད་ཆོས་ཅིག་མིན་འདུག་ཟེར་ཞུ་ནི་ལགས། ཁྱད་ཆོས་ཅིག་མེད། དེ་ལས་མི་མང་ཤོས་ཀྱིས་ར་ཏེ་ཧའི་ཌྲོ་པོ་ནིཀ་ག་ཅི་ཨིན་ན་མ་གོ་བའི་གི་དུས་ཅིག་ནང་སྡོད་ནུག་པ་ལགས་འདི་ཁར། ཏེ་ཨ་ནི་འབདཝ་ད་ཏེ་ཨ་ཙི་ལཱ་ཁག་རྐྱབ་ཅི། དེ་ལས་སྦྱོང་བརྡར་འདི་ཏེ་ཨ་ཙི་ལཱ་ཁག་རྐྱབ་ཅི་ཟེར་ཞུ་ནི་ལགས། འདི་ཁར་འདི་ཨ་ནི་རྟིང་བདའ་འདི་ར་ང་བཅས་ཀོ་བིཌ་19ཐོན་ཡི་སྨོ་ལགས། ཏེ་ཕྱི་ཁར་འདི་འགྱོ་མ་ཚུགས་ཟེར་ཞུ་ནི་ལགས། དེ་ལས་ད་ཆུ་གི་ཐོག་ཁར་འབདཝ་ད་ཨ་ཙི་ཅིག་རིག་པ་གསརཔ་ཨིན་མས། གནས་སྐབས་གསརཔ་འབདཝ་ད་ཊེཀ་ནོ་ལོ་ཇི་གསརཔ་འབདཝ་ད་ལཱ་ཁག་འདི་ཤུགས་སྦེ་ར་རྐྱབ་ཅི་ཟེར་ཞུ་ནི་ལགས། དེ་སྦེ་དེ་སྦེ་དེ་སྦེ་ར་ང་གིས་ད་གུ་གཱལ་ནང་ལས་ཕར་ཏེ་ག་དེམ་ཅིག་ར་ཐོབ་པས། ཏེ་ཨ་ནི་དང་འཁྲིལ་འཁྲིལ་སྦེ་ང་གིས་བཟོ་ཡི་ར་མ་བཏུབ་བཟོ་ཡི་ར་མ་བཏུབ་སྦེ་ད་ང་བཅས་ཊའི་ཨེནཌ་ཨེ་རར་འབད་དེ་ར་ཏེ་ཨ་ནི་སྦེ་ཏེ་བཟོ་བཏུབ་བཟོ་མ་བཏུབ་མ་བཏུབ་ཟེར་ཟེར་ང་ཨ་ནི་སྦེ་ར་འབད་དེ་འབད་ཡི་ཟེར་ཞུ་ནི་ལགས། ཏེ་སྦྱོང་བརྡར་འབད་བ་ཅིན་འདི་ད་ང་གིས་ད་ངོ་མ་སྦེ་འདི་ཏེ་ཨིན་ཌི་ཡ་ནང་འགྱོ་མ་ཚུགས་ཟེར་ཞུ་ནི་ལགས། རོགས་ཕར་ཕེསི་བུཀ་ནང་རོགས་སར་བི་ཀཱས་ཟེར་ལགས། ཏེ་ཁོ་དང་གཅིག་ཁར་ཕྱད་སྦེ་ཁོ་གིས་རོགས་ཁོ་ར་ཡར་ཁྱིམ་ཐོག་ཁར་ཀོ་མར་ཤལ་ནང་མེན་པར་ཁོ་ཡར་ཁྱིམ་གྱི་ཐོག་ཁར་ཊེ་རེསི་ནང་སྦེ་ཨ་ཙི་ཨ་ནི་ཁོང་ར་བཟའ་ནི་གི་དེ་ལས་ཆུང་ཀུ་ཅིག་ཚུད་དེ་སྡོད་ནུག་པ་ཊེ་རེསི་ནང་། ཏེ་ད་ང་ལུ་སིསི་ཊེམ་གྱི་ཐད་ཁར་འདི་མ་གསུང་རུང་བཏུབ། སིསི་ཊེམ་འདི་ང་ར་གིས་བཟོ་ཚུགས་པས། ད་ང་ལུ་འདི་པི་ལེནཊ་འདི་ཚུ་ག་དེ་སྦེ་དགོཔ་ཨིན་ན་ཨ་ནི་ཅིག་སྟོན་གནང་ཟེར་ཏེ་ཁོ་གིས་ཝཊསི་ཨེཔ་ཀྱི་ཐོག་ཁར་སྦེ་ལྷབ་ཅི་ཟེར་ཞུ་ནི་ལགས། ད་འདི་ཅིག་དང་པ་ར་ཨ་ནི་དེ་ལས་ང་བཅས་ཀྱིས་གཙོ་བོ་ཧ་གོ་དགོཔ་འདི་ད་ལྟོ་ནཱ་གིས་སླབ་དོ་བཟུམ་སྦེ་ད་ང་བཅས་ར་བྷུ་ཊཱན་ཧའི་ཌྲོ་པོ་ནིཀ་ཟེར་མི་འདི་ར་ག་ཅི་བཟུམ་ཅིག་ཨིན་ན་ཧ་གོ་དགོ་པས་པ་དང་པ་ར། ཨ་ནི་ག་ཅི་བཟུམ་ཅིག་ག་དེ་སྦེ་ལཱ་འབད་དོ་ག་ཨ་ནི་ཅིག། ལགས། མ་པ་ད་ང་གིས་བྷུ་ཊཱན་ཧའི་ཌྲོ་པོ་ནིཀ་ཟེར་མི་འདི་མ་པ་གཞི་ངོ་མ་འདི་ར་ང་བྷུ་ཊཱན་འདི་ང་བཅས་རྒྱལ་ཁབ་ཨིན་སྨོ་ལགས། ཏེ་རྒྱལ་ཁབ་ལུ་ཕྱག་ཞུ་བའི་གི་ནམ་དུས་འབད་འབད་ང་གིས་ཏེ་ང་བཅས་རྒྱལ་ཁབ་ཀྱི་མཚན་ཨ་ནི་སྦེ་བཞག་བཞགཔ་ཨིན་ཟེར་ཞུ་ནི། ཏེ་ཧའི་ཌྲོ་པོ་ནིཀ་ཟེར་མི་མ་པ་ང་བཅས་ཚན་རིག་ཐོག་ཁར་འབད་བ་ཅིན་ཧའི་ཌྲོ་ཟེར་མི་འདི་ཆུ་ནང་ཨིན་མས་སྨོ་ལགས། པོ་ནིཀ་ཟེར་མི་འདི་ཏེ་ལཱ་གུ་སླབ་མས་ལེ་བར་གུ། ཏེ་ཆུ་གིས་སྦེ་ལཱ་འབད་མི་འདི་ཧའི་ཌྲོ་པོ་ནིཀ་ཟེར་ཨིན་མས་ཟེར་ཞུ་ནི་ལགས། ལགས། ད་ཨ་ནི་འབདཝ་ད་ལུ་ཁྱོད་ར་གིས་འདི་ནང་ལུ་ད་ཡོངས་འབྲེལ་གྱི་ཐོག་ལས་སྦེ་སྦྱོང་བརྡར་འདི་དེ་སྦེ་འབད་འབདཝ་ཨིན་མས་པ། ད་ཨ་ནི་འབདཝ་ད་ལུ་ག་དེ་ཚེ་ཚེ་གི་རིང་ལུ་འབད་ཡི་ག། འདི་ནང་ལུ་ལེགས་ཤོམ་སྦེ་ར་ལྷབ་ཚུགས་ཅི་ག་ནཱ་གིས། དཀའཝ་འདི་གནམ་མེད་ས་མེད་ཅིག་ཟེར་ཞུ་ནི་ལགས། ད་དཔེ་འབད་བ་ཅིན་ད་ང་བཅས་ཀྱིས་བཟོ་ནི་བཅའ་ནི་འབད་བ་ཅིན་ད་ལྟོ་བཟོ་སྦེ་ནངས་པ་ར་ག་ཅི་ར་འབད་རུང་འབད་ཚུགས་ཡི་སྨོ་ལགས། ད་ཚོད་བསྲེ་བཙུགས་ནི་འབད་བ་ཅིན་ད་རིས་བཙུགས་ཅི་ནངས་པ་ར་མི་བཏུབ་པས་ལགས། ཟླཝ་ཟླཝ་སྦེ་དགོ་མས་ལགས། ཨ་ནི་འབདཝ་ད་ལོ་གསུམ་བཞི་དེ་ཅིག་ཏེ་ཨ་ནི་སྦེ་ར་འགོར་སོ་ཡི་ཟེར་ཞུ་ནི་ལགས། ལཱ་ཁག་ཅིག་ཅིག་ཟེར་ཞུ་ནི། ད་ད་རིས་འབད་བའི་སྒང་ལས་གནས་སྟངས་ཅིག་ག་དེ་སྦེ་འགྱོ་དེ་ལགས། ད་ཁྱོད་ར་གི་ད་ཧའི་ཌྲོ་པོ་ནིཀ་གི་ཏེ་ལཱ་འདི་ག་དེ་སྦེ་འགྱོ་དེ་ལགས་ད། ལགས། ད་ད་ལྟོ་ལྷོདཔ་ད་འདི་མ་པ་ཧེ་མ་ང་གིས་འགོ་བཙུགསཔ་ད་ག་དེ་སྦེ་མནོ་བསམ་བཏང་ཡི་ཨ་ནི་བཟུམ་སྦེ་ར་ཧ་ལམ་ཅིག་ལྷོད་ཅི་ཟེར་ཞུ་ནི་ལགས། ལགས། ད་འབདན་ད་འདི་ར་ཨ་ཙི་ལེགས་ཤོམ་འགྱོ་དོ་ཟེར་ཞུ་ནི། ད་ག་དེ་སྦེ་ཟེར་མི་འདི་འདི་ནང་ལུ་ཧའི་ཌྲོ་པོ་ནིཀ་ནང་ལུ་ད་རིས་ངོ་མ་ད་ག་ཅི་ག་ཅི་ར་བཙུགསཔ་སྨོ་ལགས། ད་ང་བཅས་ཀྱིས་ཨ་ནི་སྦེ་ད་ནཱ་ཏེ་ཡོངས་འབྲེལ་ནང་ལས་ཕར་ཏེ་སྟོན་མི་འབདཝ་ད་ལུ་འདི་ནང་ལུ་ཏེ་མང་ཤོས་ཅིག་ད་ང་བཅས་ཀྱིས་ད་ལེ་ཊསི་འདི་ཚུ་ར་མཐོང་མི་ཨིན་པས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ར་མཛད་དོ་ག། ག་དེ་ག་ཅི་བཟུམ་ཅིག་ར་འབད་དོ་ལགས། ཧེ་མ་ང་གིས་ཨ་ནི་ཧའི་ཌྲོ་པོ་ནིཀ་འགོ་བཙུགསཔ་ད་ལགས། ཏེ་ང་ར་གིས་ལཱ་འདི་འགོ་བཙུགསཔ་ད་འབདཝ་ད་ང་གིས་འདི་ཨེ་མ་ད་ཊོ་མེ་ཊོསི་འབད་ནི་ང་བཅས་ཀྱིས་སླབ་མི་ད་འབད་ང་བཅས་གནམ་མེད་ས་མེད་མ་ལང་མི་གི་དཀའ་ངལ་འདུག་རྒྱལ་ཁབ་ནང་། ཏེ་ཨ་ནི་ཚུ་བལྟ་དགོ་པས་ཟེར་ཏེ་ཨ་ནི་བཟུམ་ཅིག་མནོ་བསམ་བཏང་ཡི། དེ་སྦེ་དེ་སྦེ་ར་ང་གིས་ཨ་ནི་ནི་ནི་རྐྱངམ་ཅིག་མ་བཞག་ང་གིས་ག་ར་བཙུགས་ད་ཡི་ལགས། ཨེ་མ་དེ་ལས་ང་བཅས་ར་གི་ལམ་བེ་དང་སེམས་ཅུམ་རྒུན་ག་ཅི་ཡང་བཙུགས་ཏེ་ག་ར་སྐྱེ་བཏུབ་པས་ལགས། ལགས། སྐྱེ་བཏུབ་པས། ཏེ་སྐྱེ་བཏུབ་པའི་ཐང་མོ་ལུ་ཏེ་ང་གིས་ད་ཨ་ནི་སྦེ་མནོ་བསམ་བཏང་སྦེ་ང་བཅས་མར་ཀེཊ་གི་ལེགས་ཤོམ་སྦེ་བལྟ་བ་ཅིན་ཏེ་ད་ཨེ་མ་དང་ཊོ་མེ་ཊོ་འདི་ང་བཅས་མར་ལས་རྒྱ་གར་རྒྱལ་ཁབ་ནང་ལས་ག་དེམ་ཅིག་འབག་འོང་མས། ནང་འདྲེན་འཐབ་མས་པ་ལགས། ད་ཨ་ནི་ནང་མར་ཀེཊ་ཐོབ་ཚུགས་པ་ཨ་ཙི་ལཱ་ཁག་རྐྱབ་ནི་བཟུམ་སྦེ་ཚོར་ཡི་ཟེར་ཞུ་ནི་ལགས། དེ་ལས་ཅིག་ཡང་ང་བཅས་ར་གི་ད་འཚོ་བ་གནས་སྟངས་ད་བཞེས་ནི་གི་བཞེས་སྒོ་འབད་དེ་འབད་རུང་ཡང་ད་ང་བཅས་ར་གི་རྒྱལ་ཁབ་ཡར་རྒྱས་འགྱོཝ་ད་མང་ཤོས་ར་ང་བཅས་ར་གི་ཧེམ་གི་རིནསི་འདི་ཚུ་བཞེས་ནི་གི་ཨ་ནི་ཅིག་འདུག་པ་ལགས། ད་ཨ་ནི་འབད་དེ་ད་ང་བཅས་ར་ལེ་ཊསི་མངམ་སྦེ་ལེ་ཊསི་མངམ་སྦེ་བཙུགས་ཏེ་ལེ་ཊསི་ནང་ཅིག་ང་བཅས་ར་གི་ཨེ་ཛི་འདྲཝ་རེ་ཨ་ནི་བཟུམ་བཟོ་སྦེ་ཏེ་བོལ་སྦེ་བཙོང་ད་གེ་ཟེར། ཏེ་ཨ་ནི་སྦེ་ད་ལྟོ་ལཱ་ཨ་ནི་འབད་དོ་ཟེར་ཞུ་ནི་ལགས། ལགས། ད་ཨ་ནི་འབདཝ་ད་ལུ་ད་རིས་ཏེ་ག་དེ་སྦེ་འགྱོ་དེ་ལགས། ད་ལེ་ཊསི་འདི་ཚུ་མཁོ་མངགས་འབད་མི་སྨོ་ལགས། ག་དེ་སྦེ་ཐོན་མས་ག། ད་འདི་ནང་ལུ་ཡང་བཙོང་མ་ཚུགས་པའི་གི་གནས་སྟངས་རེ་འདུག་ག། ཡང་ལང་མ་ཚུགས་པའི་གི་གནས་སྟངས་རེ་འདུག་ག། འགོ་བཙུགསཔ་ད་ག་དེ་སྦེ་དེ་ག། ད་རིས་གནས་སྟངས་ག་དེ་སྦེ་འགྱོ་ཡི་ག། འདི་ཚུ་གི་ལོ་རྒྱུས་ཅིག་སླབ་གནང་པ་ཅིན། ལགས་སོ་ལགས། འགོ་བཙུགསཔ་ད་འདི་ཨ་ཙི་ལཱ་ཁག་རྐྱབ་ཅི་ལགས། ད་འགོ་དང་འགོ་བཙུགསཔ་ད་འདི་ང་བཅས་ཀྱིས་ལེ་ཊསི་འདི་ཚུ་བཙུགས་སྦེ་ད་ཧོ་ཊེལསི་ནང་ལས་ཕར་ང་བཅས་ཀྱིས་ སྒོ་བཤལ་ཏེ་འགྱོ་ཡི་ལགས། ཧོ་ཊེལསི་ནང་ལས་སྒོ་བཤལ་ཏེ་འགྱོ་ཡི། དེ་ལས་ང་བཅས་ད་མང་ཤོས་ད་ཨ་ནི་ཕེསི་བུཀ་ལགས། ཕེསི་བུཀ་ཊིཀ་ཊོཀ་ནང་ལས་ཕར་ཏེ་མར་ཀེ་ཊིང་གི་རྐྱབ། དེ་ལས་ཏེ་འདྲཝ་མ་འདྲཝ་སྦེ་ང་བཅས་ཀྱིས་ཨ་ནི་འབད་ཡི་ལགས། འབད་ནི་འདི་ཏེ་མ་པ་ཁོང་ཨ་འདི་མེདཔ་འདི་མིན་འདུག་རོགས་ཌི་མཱནཌ་འདི་འདུག་ལགས། ཏེ་སྐབས་ཅིག་ནང་ལས་ཏེ་ཨ་ནི་ནང་ལས་འདི་གནམ་མེད་ས་མེད་ང་བཅས་ར་གིས་མནོ་མནོ་ས་འགྱོ་མ་བཏུབ་ལགས། ད་རང་ཨ་ནི་བཟུམ་ཅིག་ལོ་བཞི་ལྔ་དེ་ཅིག་རང་གི་ཏི་རུ་ཡོད་རུང་ཡང་ཨ་ནཱ་བཙུགས། རང་གི་དུས་ཚོད་ཡང་ཨ་ནཱ་བཙུགས། ཏེ་དགའཝ་མ་དགའཝ་གནམ་མེད་ས་མེད་ཨ་ནཱ་ལུ་ཐོན་ཡི་ཟེར་ཞུ་ནི་ལགས། ལཱ་འགོ་བཙུགསཔ་ད་ལགས། ཏེ་ཨ་ནི་འབདཝ་ད་ཨ་ཙི་ཅིག་ང་ར་བར་མཚམས་མ་འགྱོཝ་ཟེར་ཞུ་ནི་ལགས། ཏེ་ལེ་ཊསི་རྐྱངམ་ཅིག་བཙོང་ནི། ཏེ་ཨ་ནི་འབད་ནི་ད་ང་བཅས་བོལ་ནང་ས་ལཌ་བོལ་སྦེ་བཟོ་གེ་ཟེར་ཨ་ནི་བཟུམ་ཅིག་འབདཝ་ད་འདི་ཏེ་ཁོང་ཨ་འདི་གནམ་མེད་ས་མེད་ང་བཅས་ར་གི་རྒྱལ་ཁབ་ཀྱི་ད་འབྲུག་མི་ཡོངས་ཀྱིས་གནམ་མེད་ས་མེད་རྒྱབ་སྐྱོར་ལེགས་ཤོམ་སྦེ་ར་མཛད་གནང་དེས་ཟེར་ཞུ་ནི་ལགས། གནས་སྐབས་གསརཔ་འབདཝ་ད་ང་བཅས་སོ་སའི་ཊི་གིས་ང་བཅས་ར་གི་ནང་གི་མི་འདི་ཚུ་གིས་ཨ་ཙི་ཅིག་ངོས་ལེན་མཛད་ནི་གི་ལཱ་ཁག་འདུག་ཟེར་ཞུ་ནི། ད་ཧེ་མ་ང་འགོ་དང་པ་བཙུགསཔ་ད་ཝའི་ས་དང་གཅིག་ཁར་མི་འདྲ་ཨ་ཙི་སོ་སོ་ཅིག་ཊེསཊ་འབད་བལྟ་ཝའི་ཟེར་ད་མི་དགོ་པས། ད་མ་ཨ་ཝ་ཤམ་ཕོ་ནོ་སྐེམ་ནོ་ཟེར་ཨ་ནི་བཟུམ་ཅིག་ཨ་ནི་བཟུམ། དེ་ལས་རང་གི་ཁྱིམ་ནང་འབད་དེ་འབད་རུང་ཡང་ཝའི་ཁྱོད་ལཱ་འབད་འབདཝ་ལུ་ཨ་ནི་བཟུམ་ཅིག་ཨ་ཙི་གནམ་ནུབ་མོ་སྨོ་འདི་ལུ་མེད་པའི་ལཱ་འབདཝ་མས། ག་ལས་ཤི་གི་ཅིག་ཁྱིམ་ནང་འབག་ནི་མེད། ད་ལོ་བཞི་ལྔ་ང་ལུས་ད་འདི་གནམ་མེད་ས་མེད་དཀའ་ངལ་ཚོར་ཡི་ཟེར་ཞུ་ནི་ལགས། ཏེ་ད་རེས་གནས་སྟངས་ཅིག་ནཱ་གིས་ད་ག་དེ་སྦེ་མནོ་བསམ་ཅིག་བཏང་དོ་ལགས། ཏེ་ད་རེས་ཏེ་འབད་བའི་སྒང་ལས་ད་ལེ་ཊསི་འདི་ཏེ་ལེ་ཊསི་འདི་ད་ལེགས་ཤོམ་སྦེ་ར་ཏེ་ཚོང་ལཱ་འདི་ཚུ་འཐབ་ཚུགས་དོ་མས་ལགས། ཨིན་རུང་ད་ད་རེས་ང་བཅས་ར་གིས་ཏེ་ཚོང་ལཱ་ཨ་ནི་བཟུམ་སྦེ་གི་འགོ་བཙུགས་པའི་སྒང་ལུ་གདོང་ལེན་འདྲཝ་ད་ང་བཅས་ར་ཚོང་ལཱ་འགོ་བཙུགས་མི་གསརཔ་འགོ་བཙུགས་པའི་བར་ད་ལུ་འདི་ཚུ་ད་ང་བཅས་ལ་དོན་གྱི་སྐྱིན་འགྲུལ་རེ་ལེན་དགོ་པས། ས་དགོ་པས། འདི་ནང་ལུ་འདི་དང་བསྟུན་པའི་གི་ལཱ་འབད་ནི་གི་ས་གོ་འདི་ནང་ལུ་ཏེ་ཁྱིམ་རྐྱབ་དགོ་པས། ག་དེ་སྦེ་འགོ་བཙུགས་ཚུགས་ཅི་ལགས། གདོང་ལེན་ག་ཅི་བཟུམ་ཅིག་འདུག་ལགས། གདོང་ལེན་འདི་གནམ་མེད་ས་མེད་བྱུང་ཡི་ཟེར་ཞུ་ནི་ལགས། དེ་ལས་ད་མ་པ་རང་གིས་ཧེ་མ་འགོ་དང་པ་འགོ་བཙུགསཔ་ད་འདི་ད་ང་ཨ་ནི་བཟུམ་ཅིག་ནང་ཚུན་ཚོད་འབད་ནི་མས། ཨ་ནི་བཟུམ་ཅིག་ཚུན་ཚོད་ནང་ལྷོད་ཚུགསཔ་འབད་དགོ་མས་ཟེར་ཏེ་རང་གིས་གོལ་སེཊ་རྐྱབ་བཞག་ཞིནམ་ལས་ཏེ་ཨ་ནི་འདི་མ་པ་ལས་སྤང་མ་ཚུགས་འདི་གིས་རྐྱངམ་ཅིག་ལུས་ཡི་ཟེར་ཞུ་ནི། དེ་མེན་པ་ཅིན་ཧེ་མ་ལས་ར་ང་གིས་གོལ་སེཊ་རྐྱབ་མ་བཞག་པ་ཅིན་གིབ་ཨཔ་ཤོར་ཤོར་འོང་ཟེར་ཞུ་ནི། ད་ང་བཅས་ཀྱི་ནང་ལུ་ག་ཅི་དཀའ་ངལ་འདུག་ཟེར་སྐྱིན་འགྲུལ་ཐོབ་ཚུགས་པ་ལགས་གནམ་མེད་ས་མེད་ལཱ་ཁག་རྐྱབ་མེན་ན། ཏེ་ག་ཅི་སྨོ་ཟེར་ཞུ་བ་ཅིན་ད་ཧེ་མ་ལས་སྐྱིན་འགྲུལ་ཨ་ཙི་ཅིག་ལས་བརྒལ་མ་ཐོབ་ས་འདི་སྐྱིན་འགྲུལ་འདི་ཏེ་ག་ཏེ་མེདཔ་སྦེ་འགྱོ་ཞིནམ་ལས་དེ་ལས་ཁེབ་ས་ཐོན་ནི་གི་གནམ་མེད་ས་མེད་ལཱ་ཁག་འདུག་པ་ལགས། ད་ཨ་ནི་འབདཝ་ད་ཏེ་ད་ང་བཅས་ཀྱིས་ཧེ་མ་སྐྱིན་འགྲུལ་གྱི་ཨ་ནི་པྲོ་ཇེཀཊ་པྲོ་པོ་ཟལ་ཚུ་ད་ག་དེམ་ཅིག་སྦོམ་སྦེ་འབད་ནི་སྦེ་བཙུགས་པ་ཏེ་སྨོ་ལགས། ད་ཨ་ནི་སྦོམ་འགྱོ་ཚུགས་ཚུགས་ནང་གནམ་མེད་ས་མེད་ལཱ་ཁག་རྐྱབ་མས་ལགས། ཏེ་ཕར་ལས་བཀང་ཚུར་ལས་བཀང་ཕར་ལས་བཀང་ཚུར་ལས་བཀང་སྦེ་ང་བཅས་སྦོམ་བཟོ་ནི་ནང་ལྷོདཔ་ད་ལུ་ཏེ་ཡོད་མི་འདི་ཨེ་ཀའུནཊ་ནང་ཨ་ཙི་ཅིག་མེད་ཡ་དེ་གནམ་མེད་ས་མེད་པྲེ་ཤར་སྦེ་དེ་ལས་ཨ་ནཱ་ལམ་ཅིག་ནང་ལས་ཁྱོད་ཀྱིས་ཏི་རུ་མི་སྤྲོད་པས་ཟེར་ཨ་ནི་བཟུམ་སྤུ་ལས་འབག་ང་བཅས་ཀྱི་བེངཀ་ཨེ་ཀའུནཊ་ནང་ལས་ཏི་རུ་བཏོན་འབག་མས་པ་ལགས། ད་ཨ་ནི་འབདཝ་ད་ང་ལུ་ཡང་ཨ་ནི་བཟུམ་བྱུང་སོ་ཡི་ཟེར་ཞུ་ནི་ལགས། ཏེ་ང་ཨ་ནི་བཟུམ་ད་ཡར་གྱི་ཀོ་མར་ཤལ་ཕཱརམ་ནང་ད་ལྟོ་ཨ་ཙི་ཅིག་ཨེགསི་པེན་ཤཱན་འབད་དོ། ཏེ་སྐྱིན་འགྲུལ་འདི་ཨ་ཙི་ཅིག་ཕར་ཕུལ་འབད་ན་ཏེ་ད་ལྟོ་ང་སྟབས་མ་པ་ལས་མ་བདེཝ་ཨིན། ཏེ་ང་གིས་ད་ཟླཝ་གསུམ་བཞི་དེ་ཅིག་གི་རྒྱབ་ཁ་ལས་འབདན་ང་གིས་སྤྲོད་ཚུགསཔ་སྦེ་འབད་གེ། ཏེ་ད་ལྟོ་ཏེ་ཨ་ཙི་ལཱ་ཁག་རྐྱབ་དོ། ཏེ་ང་ཡང་ཨ་ནི་བཟུམ་ལཱ་ཅིག་འབད་དོ་ཟེར། ད་ཨ་ནི་སྦེ་ཞུ་སྟེ་འབད་དེ་འབད་རུང་ཏེ་ཨ་ནི་བཟུམ་ཨ་ཙི་ཅིག་ད་ང་བཅས་ར་ཡར་ཅ་ལ་ཆུང་ཀུ་ཅིག་ཉོ་སྦེ་བཙུགས་ནི་འདི་གིས་ཨ་ནི་ཏེ་ཁོང་གིས་ཨ་ནི་བཟུམ་སྦེ་འབག་བཅུག་ནི་འདུག་པ་ལགས། དེ་ལས་ཅིག་འདི་ཏེ་ད་མ་པ་ཆ་རོགས་འདི་མ་འཛོལ་མས། ཆ་རོགས་འདི་གནང་ཡི་ཟེར་ཞུ་ནི། ད་ང་གིས་ས་འབད་བ་ཅིན་ང་བཅས་ལིསི་ནང་ཞུ་ཡི་སྨོ་ལགས། ས་ལིསི་ནང་ཞུཝ་ད་འདི་ད་རོགས་སོ་སོ་གིས་ཞུ་ཞུ་ས་ལིསི་ནང་ཞུ་ཞུཝ་ད་ང་བཅས་སི་ཊཱརཊ་ཨཔ་གིས་ཞུ་ཞུ་འདི་གནམ་དང་ས་གི་བར་ན་ཁྱད་པར་ཡོད་པ་ཏེ་ལགས། རོགས་ཀྱིས་ཞུ་མི་སོ་སོ་ཞུ་མི་གི་འདི་རོགས་རོགས་ཏི་རུ་ཡོད་ནི་འདི་གིས་ག་ཅི་གུ་ཅི་འབད་ནི་གི་དེ་ནི་ཨིན་སྨོ། ཏེ་ང་བཅས་སི་ཊཱརཊ་ཨཔ་འབད་བ་ཅིན་ཏེ་ས་འདི་ཏེ་ང་བཅས་ལིསི་ནང་ལེནམ་ཅིག་ཏེ་ད་ཨེག་རི་མེནཊ་ཌོ་འབད་ཞིནམ་ལས་ཡར་ད་ར་ཨེཌ་ཝཱནསི་ཟླཝ་གཉིས་ཀྱི་ཕུལ་དགོ་པས། དེ་ལས་ད་རིམ་བཞིན་དུ་ལཱ་འགོ་བཙུགས་རུང་བཙུགས་མ་བཙུགས་རུང་མ་བཙུགས་ད་རིམ་བཞིན་དུ་སྦེ་ང་བཅས་ཕུལ་དགོ་པས། ཨ་ནི་སྦེ་འདུག་པ། ད་ཨ་ནི་མེན་པར་ད་ཨ་ཙི་ཅིག་སི་ཊཱརཊ་ཨཔ་དང་སོ་སོ་བི་ཛི་ནེསི་རྐྱབ་མི་གི་བར་ན་ཁྱད་པར་ཅིག་ཨ་ཙི་བཟོ་ཚུགས་པ་ཅིན་ད་ཨ་ནི་ཅིག་ཨ་ཙི་ཅིག་ང་ལུ་ག་ར་ལུ་འབད་རུང་ཕན་ནི་མས་ཟེར་ཞུ་ནི་ལགས། ད་སྐྱིན་འགྲུལ་འབད་དེ་འབད་རུང་ད་ཡ་ཁྱོད་ཀྱིས་ད་ང་བཅས་སྐྱིན་འགྲུལ་ད་རེས་འབག་ཏེ་ལོ་གཅིག་གི་རྒྱབ་ཁ་ལས་འབདན་བཏབ་ད། ད་ཁྱོད་ཀྱིས་ལེགས་ཤོམ་འགྱོ་ཞིནམ་ལས་བཏབ་ད་ཟེར། དེ་མ་མེན་པ་ཅིན་ད་ལོ་གཅིག་གཉིས་དེ་ཅིག་གི་རྒྱབ་ཁར་བཏབ་སྦེ་ད་ཟླཝ་ལྔ་དྲུག་དེ་བཏབ་ཚར་ཞིནམ་ལས་ཡང་ང་གིས་ད་ང་གིས་ལཱ་ལེགས་ཤོམ་འགྱོ་དོ། ད་ང་ཨ་ནི་ལཱ་འདི་ཏེ་ང་ཨ་ཙི་ཅིག་རྒྱ་སྐྱེད་འབད་ནི་འབད་བ་ཅིན་ཏེ་ཡ་བཏུབ་ཁྱོད་རྒྱ་སྐྱེད་འབད་ཅིག་འབད་ད་ཨ་ནི་བཟུམ་ཅིག་ཚུན་ཚོད་ག་དེམ་ཅིག་དགོ་ནི་འདུག་ཟེར། ཨ་ནི་བཟུམ་ཅིག་ཚུན་ཚོད་བྱིན་གེ་ཟེར། ད་ཨ་ནི་བཟུམ་ཅིག་ཨ་ནི་ལམ་ལུགས་སྲོལ་ཅིག་ཨ་ནི་བཟུམ་ཅིག་ཡོད་པ་ཅིན་ཏེ་ག་ར་ལུ་ཕན་ཐོགས་ནི་མས། ཏེ་ཕར་སྐྱིན་འགྲུལ་ལེན་མི་གི་མི་འདི་འབད་དེ་འབད་རུང་ཁོ་གིས་ལཱ་འབད་འབད་བཏབ་ཚུགས་ནི་གི་གདེང་ཁ་ཅིག་ཤར་ཏེ་མས་པ། དེ་ལས་ཏེ་ཕར་སྐྱིན་འགྲུལ་བྱིན་མི་འདི་ཚུ་གིས་འབད་རུང་ལོསི་མིན་འདུག་པ་ལགས། ཏེ་འདི་ཚུ་གི་ཁྱད་པར་རྐྱངམ་ཅིག་མས་ཟེར་ཞུ་ནི་ལགས། ཨ་ནི་ཅིག་ཡོད་པ་ཅིན། ཏེ་ད་རེས་ཀྱི་གནས་སྟངས་ནང་འབད་བའི་སྒང་ལས་ཨ་ཙི་ཅིག་འདི་ནང་ལུ་ད་ཚོང་ལཱ་འདི་ཚུ་ཅིག་ལེགས་ཤོམ་འགྱོ་བའི་སྒང་ལས་ད་འདི་ཚུ་ཨ་ཙི་ལས་ལེགས་ཤོམ་འགྱོ་བའི་གི་རྟགས་ཨིན་ན་ལགས། ག་དེ་སྦེ་ད་ཁྱིམ་རྐྱབ་ས་གི་ས་གོ་འདི་ཚུ་གི་འབད་རུང་འདྲ་ཏེ་འདི་ཚུ་ལེ་ཤ་སྨོ། འདི་ནང་ལུ་ད་ཁང་གླ་འདི་ཚུ་བཏབ་དགོ་དོ་འོང་ལགས། འདི་ཚུ་གནས་སྟངས་ག་དེ་སྦེ་ཨིན་ལགས་མ་པ། ཏེ་ད་རེས་ནཱ་འགོ་བཙུགས་ཅི་ར་ཨིན་མས་པ་ལགས། ཨིན་ནི་འདི་ཨ་ནི་འབདཝ་ད་ལུ་འདི་ཚུ་གི་དཀའ་ངལ་འདི་ཚུ་ག་དེ་སྦེ་བྱུང་དོ་ག། ང་བཅས་ར་ཚོང་ལཱ་འགོ་བཙུགས་པའི་སྒང་ལས་གཞན་སྡེ་བཞི་གིས་འབད་བ་ཅིན་འབད་ཚུགས་པ་ཅིན་ཆ་རོགས་འདི་འདི་ཁམས་ཨ་ནེམ་ཅིག་ཁར་ལུ་དུས་ཚོད་ཨ་ནེམ་ཅིག་ཁར་ལུ་དགོཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་གཞུང་གི་ཁ་ཐུག་ལས་འབད་རུང་ཆ་རོགས་དགོཔ་ག་ཅི་འདུག་ག། ཚོང་ལཱ་འགོ་བཙུགས་མི་འདི་ཚུ་གི་དོན་ལས་འདི་ཚུ་གི་གནས་སྟངས་འདི་ཚུ་སླབ་གནང་པ་ཅིན་ད། ད་གཞུང་གི་ཧོང་ཐོག་ལས་འདི་མ་གནངམ་འདི་མེན་པས། མ་པ་རྒྱབ་སྐྱོར་འདི་གནམ་མེད་ས་མེད་ལེགས་ཤོམ་སྦེ་ར་གནང་དེས་ཟེར་ཞུ་ནི་ལགས། ཏེ་ད་མ་པ་ལེགས་ཤོམ་སྦེ་ཅིག་གཟིགས་དགོཔ་ཅིག་འདུག་ཟེར་ཞུ་ནི། ཏེ་འདི་ཡང་ད་ང་བཅས་ཀྱི་ད་འདྲཝ་མ་འདྲཝ་ང་བཅས་ར་གི་འདྲཝ་མ་འདྲཝ་འདུག་པ་ཏེ་སྨོ་ལགས། ལ་ལུ་ལཱ་ལེགས་ཤོམ་སྦེ་ར་གཞུང་གིས་གནམ་མེད་ས་མེད་རྒྱབ་སྐྱོར་ལེགས་ཤོམ་གནང་སྟེ་འབད་རུང་ལཱ་ལེགས་ཤོམ་མ་འབད་མི་ཐོན་མས། ལ་ལུ་ལཱ་ལེགས་ཤོམ་འབད་དེ་འབད་རུང་ད་མ་ཨ་ནི་མི་འདི་ལཱ་ལེགས་ཤོམ་མེད་པའི་དོ་ཟེར་ཏེ་ཨ་ནི་བཟུམ་སྦེ་གཞུང་གིས་ཨ་ཙི་དང་མེད་མེད་སྦེ་ཨ་ནི་སྦེ་བཞག་མི་ལེ་ཤ་ཅིག་ཟེར་ཞུ་ནི། ཏེ་ཨ་ནི་འབདཝ་ད་ཨ་ཙི་ཅིག་ད་ཕར་ལུ་མི་གིས་ལཱ་ལེགས་ཤོམ་འབད་དོ་ག་མེད་འབད་དོ་ག་ལེགས་ཤོམ་སྦེ་སི་ཊ་ཌི་འབད་འབད་ཏེ་ཨ་ཙི་ཅིག་གནམ་མེད་ས་མེད་རྒྱབ་སྐྱོར་གནང་དགོཔ་བཟུམ་ཅིག་འདུག་ཟེར་ཨ་ནི་སྦེ་ཚོརཝ་མས་ལགས། ལགས་སོ་ལགས་སོ། ད་ད་རིས་འདི་ནང་ལུ་ད་ཁྱོད་ར་གིས་ཧའི་ཌྲོ་པོ་ནིཀསི་ནང་ལུ་ད་འགོ་བཙུགས་པའི་འབདཝ་ད་ལུ་འདི་ནང་ལུ་ད་ལཱ་གཡོག་འདི་ཚུ་ག་དེ་སྦེ་བྱིན་ཚུགས་པས་ལགས། ལགས་སོ། ད་ལཱ་གཡོག་ནང་ལྷོདཔ་ད་འདི་ང་ར་གནམ་མེད་ས་མེད་སེམས་དགའ་སྟེ་ཡོད་ཟེར་ཞུ་ནི་ལགས། གཙོ་བོ་ར་ང་གིས་ད་ང་བཅས་ར་ཨམ་སྲུ་བུ་ཚུ་འདྲན་འདྲ་འབད་མི་ལུ་ཏེ་ཆ་རོགས་འབད་ཚུགསཔ་ཅིག་འོང་པ་ཅིན་ཟེར་མནོ་བསམ་བཏང་སྟེ་བཙུགས་བཙུགསཔ་ཨིན། ཨ་ནི་ཅིག་འདི་ཏེ་ཅིག་ང་བཅས་ར་གི་ཡུཐ་དང་དེ་ལས་རྒྱལ་ཁབ་ལུ་ཨ་ཙི་ཕན་ཐོགས་ཚུགས་པ་ཅིན་ཟེར་མནོ་བསམ་བཏང་སྟེ་འགོ་བཙུགས་ནི་འདི་གིས་ལགས། ཏེ་ད་ལྟོ་ཚུན་ཚོད་ང་དང་གཅིག་ཁར་ཨམ་སྲུ་ཨ་རྟག་ར་ལཱ་འབད་མི་ལྔ་དེ་ཅིག་ཚུད་དེ། ལགས། དེ་ལས་བུ་ཚུ་ཨ་ནི་ད་ལྟོ་ལོ་ན་ཆུང་ཀུ་འབད་མི་ཁོང་ནི་གཉིས་ཨིན་ལགས། ག་དེ་འབད་རུང་ཁོང་ཨ་རྟག་ར་ལཱ་འབད་མི་ཁོང་དྲུག་དེ་ཅིག་ལགས། ཚུད་ཚུདཔ་ཅིག་ཟེར་ཞུ་ནི་ལགས། ལགས། ད་འདི་དང་བསྟུན་པའི་གི་སྦྱོང་བརྡར་ཅིག་ཡང་དགོ་པས། ཁོང་ལུ་ཡང་རིག་རྩལ་ཅིག་དགོ་པས། ད་ཨ་ནི་བཟུམ་མའི་གི་ལཱ་འབད་བའི་སྒང་ལས་ད་འདི་ཚུ་ག་དེ་སྦེ་ཁོང་ལུ་ཡང་ཏེ་རིག་རྩལ་འདི་ཚུ་ག་དེ་སྦེ་བྱིན་ཏེ་ནཱ་གི་ཁ་ཐུག་ལས་ག་དེ་སྦེ་འབད་ཡི་ལགས། ད་ཧའི་ཌྲོ་པོ་ནིཀསི་དང་འབྲེལ་བའི་གི་ད་རིག་རྩལ་འདི་ཁོང་སྦྱོང་བརྡར་འདི་ཚུ་ཡང་དགོཔ་ཨིན་མས། འདི་ཚུ་ག་དེ་སྦེ་མཛད་དོ་ལགས། ཨ་ནི་འདི་ད་མ་པ་ཁོང་ཕར་གཟིགས་ཞིནམ་ལས་ད་ང་ར་གིས་ཤེས་ཤེསཔ་མཐོང་མཐོངམ་ཅིག་ག་ར་གཅིག་ཁར་གཅིག་ཁར་འབད་ར་ལགས། ཧེ་མ་ར་ང་ར་གིས་འབད་ཡ་ད་ང་གིས་འབད་མས་ཁྱོད་ཀྱིས་འབད་ཤིག། ཏེ་འཛོལ་བ་འཛོལ་སྟེ་ཨ་ནི་མེན་མས་ཟེར། དོ་རུང་སོ་སོ་ནང་ལྷོདཔ་ད་ང་ར་གིས་འབད་དོ་རུང་ཁོང་འབད་བཅུག་མི་འདི་གདོང་ཁར་ར་འབད་ཨ་ནི་སྦེ་སྟོན་བྱིན་དོ་ཟེར་ཞུ་ནི་ལགས། ད་ཁྱོད་ར་གི་ཧའི་ཌྲོ་པོ་ནིཀསི་ནང་ལུ་ད་རིས་ད་ཡ་ཏེ་ས་གོ་འབད་བ་ཅིན་ད་ཀུན་གསལ་ཕོ་བྲང་ནང་ལུ་ད་བཟོ་སྟེ་ཨིན་མས། ཨ་ནི་འབདཝ་ད་ལུ་འདི་ནང་ལུ་ད་ག་དེམ་ཅིག་དེ་ཅིག་གིས་འདི་ནང་ལུ་ད་ཟླཝ་རེ་རེ་ནང་བཟུམ་ཅིག་འབད་བ་ཅིན་ག་དེམ་ཅིག་རེ་བཙུགས་ཚུགས་ག། ད་ལེ་ཊུསི་ཨིན་མས་སྨོ་ལགས། ག་ར་མང་ཤོས་ཅིག་འདི་ནང་ལུ་ཁྱོད་ར་གིས་བཙུགས་མི་འདི་ད་ལེ་ཊསི་འདི་ར་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ག་དེམ་ཅིག་གིས་རྩིས་བཙུགས་ཚུགས་པས་ག། ག་དེ་སྦེ་འདི་ནང་ལུ་ཐོན་པའི་ད་ཐོན་ཁུངས་ཀྱི་ཐད་ཁར་ལུ་འབད་བ་ཅིན་ད་ཟླཝ་ག་དེམ་ཅིག་དེ་ཅིག་འགོར་དོ་ག། འདི་ཚུ་ག་དེ་སྦེ་ཡོད་ལགས། ད་ལྟོ་ང་བཅས་ཀུན་གསལ་ཕོ་བྲང་གི་སྐུལ་གྱི་ས་གོ་འབད་བ་ཅིན་ད་ཌེ་སི་མཱལ་འབད་བ་ཅིན་28ཡོད་ལགས། ལགས། ཌེ་སི་མཱལ་28ནང་ལས་ང་བཅས་ཀྱིས་ད་ལྟོ་ཌེ་སི་མཱལ་20དེ་ཅིག་ཙམ་ཅིག་ང་བཅས་ལག་ལེན་འཐབ་སྟེ་ཡོད་ཟེར་ཞུ་ནི། ཨ་ཙི་ཅིག་ས་གོ་གི་སྟབས་མ་བདེ་བ་ནང་ང་བཅས་ཀྱིས་སི་ལོ་འབད་ནི་དེ་གིས་ལགས། ལགས། ཏེ་ཨ་ནི་ནང་འཁོད་ནང་འབད་བ་ཅིན་ང་བཅས་ཀྱིས་ཟླཝ་གཅིག་ནང་ང་བཅས་ཀྱིས་11000ལྷག་ཙམ་ཅིག་ཨ་ནི་བཟུམ་ཅིག་ཨ་ནི་བཙུགས་དོ་ལགས་ཤིང་། ལགས་ལགས་ལགས། ད་ཨ་ནི་སྨོ་ལགས། ཨ་ནི་ཞུ་དགོ་པའི་ཅིག་ཏེ་ད་རིས་ང་བཅས་ར་ན་གཞོན་འདི་ཚུ་གི་ཁ་ཐུག་ལས་འབད་རུང་འདི་ནང་ལུ་སྤྲོ་བ་ཅིག་ལེན་ནི་འདུག་ག་ལགས། ནཱ་བུ་གི་ཁ་ཐུག་ལས་ད་ཧའི་ཌྲོ་པོ་ནིཀསི་གི་གུ་ད་འདི་ནང་ལུ་ནཱ་གིས་ལཱ་འབད་ཏེ་འདི་ཚུ་ཏེ་མང་ཤོས་ཅིག་ཡར་ཏེ་མི་འདི་ཚུ་ཡར་འོང་སྟེ་བལྟཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ན་གཞོན་འདི་ཚུ་གི་ཁ་ཐུག་ལས་ཨ་ནི་བཟུམ་མའི་གི་ལཱ་ནང་ལུ་སྤྲོ་བ་རེ་བསྐྱེད་ནི་འདུག་ག་ལགས། སྤྲོ་བ་འདི་བསྐྱེད་མི་ལེ་ཤ་མཐོང་ཡི་ལགས། སྤྲོ་བ་བསྐྱེད་མི་ལེ་ཤ་མཐོང་ཡི། དེ་ལས་སྐབས་ཅིག་ལས་ར་ཨ་ནི་ལ་ལུ་ཀོ་ལེཇ་ནང་ལས་ཕར་དཔེ་ཆ་ལྟ་མི་དང་དེ་ལས་སི་ཀུལ་ནང་ལུ་དཔེ་ཆ་ལྟ་མི་འདི་ཚུ་ར་སམ་མར་བྲེཀ་ནང་ར་ཨིན་ཊརན་འབད་འོང་ཡི་ཟེར་ཞུ་ནི་ལགས། ལགས་ལགས་ལགས། ཏེ་ག་དེ་སྦེ་ཁོང་གིས་ག་ཅི་གསུངམ་ར་ཏེ་སླབ་ནི་འདུག་ག་ཁོང་གི་ཁ་ཐུག་ལས། ད་ཁོང་གིས་ཡར་འོངམ་ད་འདི་གནམ་མེད་ས་མེད་དགའ་ཏོག་ཏོ་འདུག། ལཱ་འབད་ནི་འཇམ་པས། ཤུལ་ལས་ང་བཅས་ཀྱིས་འབད་ཚུགསཔ་རེ་དགའ་ནི་མས་ཟེར། ཏེ་ཨ་ནི་ཅིག་ཅིག་གསུང་ནི་འདུག། དེ་ལས་ད་ཨིན་སི་ཊོ་ལེ་ཤཱན་ནང་ཨ་ནི་ལྷོདཔ་ད་འབད་ཨ་ཙི་ལཱ་ཁག་རྐྱབ་ནི་བཟུམ་ཅིག་འདུག་སྨོ། ཨོ་ད་ང་བཅས་ཀྱིས་བཙུགསཔ་ད་ལུ་ཏི་རུ་ཧ་ལམ་འགྱོ་ནི་མས། དེ་མེད་པ་ཅིན་ལཱ་འདི་དགའ་ཏོག་ཏོ་འདུག། ཏི་རུ་བཟོ་ཚུགས་ནི་སྨོ་ཟེར་ཨ་ནི་བཟུམ་ཅིག་སླབ་ནི་འདུག་ཟེར། ད་ཁོ་ར་གིས་ད་མ་འོངས་པ་ནང་ལུ་ཨ་ནི་བཟུམ་མའི་གི་བཙུགས་ནི་གི་སྤྲོ་བ་རེ་བསྐྱེད་ནི་འདུག་ག། ག་དེ་སྦེ་སླབ་ནི་འདུག་ལགས། འདུག་ལགས། སྤྲོ་བ་འདུག་ལགས། ཁོ། ད་ད་རིས་ཁྱོད་ར་ཨམ་སྲུ་བུ་ཚུ་ཅིག་འབད་འབདཝ་ད་ལུ་ད་ཡར་ཁྱོད་ར་གི་ཧའི་ཌྲོ་པོ་ནིཀསི་ལུ་ཕྱག་ལཱ་ཏེ་འདི་ནང་ལཱ་འདི་ནང་ཡང་འབད་དགོ་པས། ཏེ་ཁྱིམ་ནང་འདི་དང་འབྲེལ་བའི་གི་ལཱ་རེ་འོང་། ཨ་ལུ་འདི་ཚུ་སློབ་གྲྭ་ནང་རེ་ཕར་འགྱོ་སྦེ་ཏེ་ག་དེ་སྦེ་འབད་ཚུགས་པས་ལགས། ལཱ་ཁག་འདི་ཡང་ལཱ་ཁག་རྐྱབ་མས་ཟེར་ཞུ་ནི་ལགས། ཨམ་སྲུ་བུ་ཚུ་འབད་ཞིནམ་ལས་མ་པ་གནམ་མེད་ས་མེད་ད་རང་གི་རྨགཔ་སྨོ་ལགས། རང་གི་རྨགཔ་གིས་ཏེ་ཁོ་གིས་དོ་རུང་རོགས་ཨ་ཙི་ཆ་རོགས་འབད་མས་ཟེར་ཞུ་ནི་ལགས། ཁྱིམ་ནང་བཞེས་སྒོ་རེ་བཟོ་ནི་གོ་ལ་འཁྱུ་ནི་རེ་ཁོ་གིས་ཆ་རོགས་འབད་མས་ཟེར་ཞུ་ནི་ལགས། ད་ཅི་མ་དངུལ་གྱི་ཐད་ལས་འབད་བ་ཅིན་ག་དེ་སྦེ་ད་རིས་གཞི་བཙུགས་འབད་འབདཝ་ད་ལུ་ད་ཧའི་ཌྲོ་པོ་ནིཀསི་ད་གཞི་བཙུགས་འབདཝ་ཨིན་མས། ད་ཨ་ནེམ་ཅིག་གི་ས་གོ་ནང་ལུ་གཞི་བཙུགས་འབད་འབདཝ་ད་ལུ་མ་དངུལ་གྱི་ཐད་ལས་འབད་བ་ཅིན་ག་དེམ་ཅིག་དེ་ཅིག་བྱུངམ་ཡ། ཏེ་ཧེ་མ་ང་གིས་འགོ་བཙུགས་འབདཝ་ད་འདི་ང་བཅས་NCGSགི་ལོན་སྨོ་ལགས། NCGS ནང་ང་གིས་6 མི་ལི་ཡོན་གྱི་ཨ་ནི་སྦེ་བཙུགས་བཙུགས་ཏེ་ད་ད་མར་ལས་ད་ང་བཅས་ཀྱི་ད་ལྟོ་པྲོ་ཇེཀཊ་གསརཔ་ཨིན་མས། ཨའི་ཌི་ཡ་གསརཔ་ཨིན་མས། ང་བཅས་ཀྱིས་རིསཀ་འབག་མི་ཚུགས། ཁྱོད་ཀྱིས་རིསཀ་མ་འབག་ཟེར་4 ལེཀསི་གི་མ་གནང་ཟེར་ཞུ་ནི་ལགས། ལགས། དེ་ལས་ལོག་སྟེ་ནཱ་ང་གིས་12, 14 ལེཀསི་དེ་ཅིག་ཚུ་ཡང་ཨ་ནི་ནང་ཁོང་གིས་3 ལེཀསི་ལས་ ཏེ་ཨ་ནི་བཟུམ་ནང་དེ་ལས་ཨི་ཝན་ང་བཅས་ཀྱི་རི་ནིའུ་གི་ཁོང་ཨམ་སྲུ་གུ་རུབ་འདི་ཚུ་གིས་འབད་ས་ཡང་ང་ཨ་ནི་སྦེ་བཅར་ཡི་ཟེར་ཞུ་ནི་ལགས། ད་སྤྱིར་བཏང་གི་དྲི་བ་ཅིག་དྲི་དགོ་པས། ད་ང་བཅས་ར་གི་ཚོང་ལཱ་འགོ་བཙུགས་མི་འདི་ཚུ་ག་ར་གི་དོན་ལས་ཏེ་དྲི་བ་ཅིག་ཏེ་ད་རིས་ནཱ་ཚོང་ལཱ་འབད་མི་ཅིག་འབདཝ་ལས་བརྟེན་ཏེ་གིས་སྦེ་ད་ཚོང་ལཱ་འདི་འགོ་བཙུགས། དེ་ལས་འདི་ནང་ལུ་ཐོན་ཁུངས་ཨ་ཙི་རེ་ཐོན་ཏེ་གིས་སྦེ་དེ་སྦེ་ཞུ་རུང་ད་ངོ་མ་འདི་ནང་ལུ་དཀའ་ངལ་མང་ཤོས་ཅིག་ག་ཅི་ནང་ཐོནམ་སྨོ་ཟེར་བ་ཅིན་ད་ང་བཅས་ར་བཙོང་ས་གི་ས་གོ་འདི་ར་ཨིན་མས་པ། འདི་ཚུ་བཙོང་ས་གི་ས་གོ་འདི་ཚུ་ལེགས་ཤོམ་མེད་པའི་སྒང་ལས་བཙོང་ས་གི་ས་གོ་ཟེརཝ་ད་ལུ་ད་ང་བཅས་ར་གི་ཉོ་མི་འདི་ཚུ་ཡང་ཏེ་གནམ་མེད་ས་མེད་མེད་པ་ལས་བརྟེན་ཏེ་གིས་སྦེ་དཀའ་ངལ་ཅིག་འདི་ནང་ལུ་ཚོང་ག་ཅི་འབད་དེ་སྦེ་ཞུ་རུང་འདི་ནང་ལུ་ཐོནམ་ཨིན་པས། ད་རིས་ནཱ་གིས་བཟུམ་ཅིག་འབད་བ་ཅིན་གནས་སྟངས་ཅིག་ག་དེ་སྦེ་ཡོད་ག། གཞན་སྤྱིར་བཏང་ད་ཚོང་ལཱ་འགོ་བཙུགས་མི་འདི་ཚུ་གི་དོན་ལས་ཨ་ནི་བཟུམ་མའི་གི་ཚོང་ལམ་འདི་ཚུ་ཡང་ཏེ་གཞུང་གི་ཁ་ཐུག་ལས་རྒྱབ་སྐྱོར་མཛད་དེ་གིས་སྦེ་མཛད་དགོཔ་འདི་ཚུ་ཡང་ག་ཅི་བཟུམ་ཅིག་ར་གཟིགསཔ་མས་ག་ཟེར་མི་ཅིག། མ་པ་ཨ་ནི་ཚོང་རྐྱབ་མི་གི་མི་ལུ་ར་རག་ལས་པས་ཟེར་ཞུ་ནི་ལགས། ད་ཚོང་འགོ་མ་བཙུགས་ལས་ཧེ་མ་ར་མར་ཀེཊ་ནང་ལེགས་ཤོམ་སྦེ་བལྟ་སྦེ་སྨོ་ལགས། ང་བཅས་ར་མི་ལུ་ག་ཅི་དགོ་པས་ག། འབྲུག་རྒྱལ་ཁབ་ལུ་ད་ཌི་མཱནཌ་ག་ཅི་ག་ཨ་ནི་བལྟ་སྦེ་འགོ་བཙུགས་པ་ཅིན་དྲག་པས་ཟེར་ཞུ་ནི་འགོ་དང་། ཏེ་གཉིས་པ་ཟེརཝ་ད་ཨ་ནི་མ་བལྟ་སྟེ་ད་རང་གི་ད་སྤྲོ་བ་དང་འཁྲིལ་ཏེ་འགྱོ་བ་ཅིན་ད་ཤུལ་ལས་པྲོ་ཌག་ཤཱན་ཐོན་ཞིནམ་ལས་ད་རང་གི་ཨ་ནི་པྲོ་ཌག་འདི་ག་དེ་སྦེ་འགྱུར་བ་བཟོ་སྦེ་མི་ལུ་ག་དེ་སྦེ་གོ་བ་སྤྲོད་སྦེ་ག་དེ་སྦེ་ཕར་ལུ་བཙོང་ནི་ན་ཨ་ནི་ཅིག་གནས་སྐབས་ཨ་ཙི་མ་འདྲཝ་ཅིག་བལྟ་བ་ཅིན་འདི་བཙོང་མ་ཚུགས་པའི་གི་དཔེ་འདི་ང་གིས་མ་མཐོང་ཟེར་ཞུ་ནི་ལགས། ད་དྲི་བ་མཇུག་ཅིག་ཞུ་གེ་ལགས། ནཱ་ལུ་ཏེ་ད་རིས་ད་ཨ་ནི་བཟུམ་མའི་གི་ཏེ་ཚོང་ལཱ་འདི་ཚུ་ནཱ་གི་ཁ་ཐུག་ལས་ཏེ་ཧའི་ཌྲོ་པོ་ནིཀསི་འདི་འགོ་བཙུགས། ད་ཨ་ནི་འབདཝ་ད་ལུ་སྤྱིར་བཏང་མི་སེར་འདི་ཚུ་གི་ཁ་ཐུག་ལས་འབད་རུང་འདི་ནང་ལུ་ཏེ་ཁོང་གི་བསམ་འཆར་རེ་ག་དེ་སྦེ་བཤད་ནི་འདུག་ག། ཏེ་ཡར་ཧའི་ཌྲོ་པོ་ནིཀསི་ནང་ལུ་འོང་ཁོང་གིས་ད་ཁྱོད་ར་གིས་ལཱ་འབད་མི་གུ་བལྟ་སྦེ་འབདཝ་ད་ལུ་གྲུབ་འབྲས་འདི་ཚུ་ཡང་མ་པ་གནམ་མེད་ས་མེད་ལེགས་ཤོམ་སྦེ་བཀོད་དེ་གིས་སྦེ་འདུག། ད་ཨ་ནི་འབདཝ་ད་ལུ་མི་སེར་སྤྱིར་བཏང་མི་སེར་གྱི་བསམ་འཆར་རེ་ག་དེ་སྦེ་བཀོད་དེ་འདུག་ག། ནཱ་ལས་ཕར་ཏེ་ང་བཅས་ར་གི་ཨམ་སྲུ་ཚུ་གི་ཁ་ཐུག་ལས་འབད་རུང་རང་གི་ལཱ་འདི་ཚུ་ག་ཅི་ར་འབད་དེ་འབད་ཞུ་རུང་ཏེ་འདི་ནང་ལུ་གཙོ་སེམས་འདི་ཚུ་ཏེ་ང་བཅས་ར་གིས་འདི་ནང་ལུ་ཐ་དམ་འཛིན་ལེགས་ཤོམ་སྦེ་བསྐྱེད། ཏེ་འདི་ནང་ལུ་སེམས་མནོ་བསམ་ལེགས་ཤོམ་སྦེ་བཏང་སྟེ་གིས་སྦེ་ལཱ་འབད་བ་ཅིན་འབད་མ་ཚུགསཔ་ཅིག་མེདཔ་བཟུམ་ཚོརཝ་ཨིན་མས་ལགས། ཏེ་ད་རིས་ནཱ་གིས་ལཱ་འབད་མི་གུ་བལྟ་སྦེ་འབདཝ་ད་ལུ་ཏེ་ག་ཅི་ར་གསུང་ནི་རུང་མཇུག་ཅིག་གོ་སྐབས་ཅིག། ལགས་སོ་ལགས། མ་པ་ང་གིས་ཡར་ལུ་འདི་ཕཱརམ་ནང་འདི་ག་ར་ལུ་ག་བྱོན་ཅི་ང་ནང་ན་བྱོན་ནང་ན་བྱོན་ཟེར་ང་གིས་གིརིན་ཧའུསི་ནང་ན་ར་བཙུགས་སྦེ་ར་སྟོན་དོ་ལགས། ལགས། ད་ང་བཅས་ལཱ་འབད་ཐངས་འདི་ཨ་ནི་སྦེ་ཨིན་མས་ལགས། ཏེ་ང་བཅས་ཨ་ནི་སྦེ་བཙུགས་དོ་ཨ་ནི་སྦེ་བཙུགས་དོ་ཨ་ནི་བཏོག་སྦེ་ཨ་ནི་སྦེ་ཨིན་མས་ཟེར། ཏེ་ང་གིས་ད་ཡར་ལུ་བྱོན་མི་བྱོན་ཟེར་ག་ར་ལུ་ང་གིས་ཨ་ནི་སྦེ་ཞུ་དོ། ད་ལོག་ང་བཅས་ཀྱི་ཡར་ལས་སྒོ་ཁ་ལུ་ལོག་བྱོནམ་ད་ཏེ་ཨ་ཙི་ཅིག་འབད་རུང་གནས་སྐབས་ཆུང་ཀུ་ཅིག་འབད་དེ་སྦེ་རིག་པ་ཆུང་ཀུ་ཅིག་འབག་སྦེ་འགྱོ་བཅུག་ཟེར། ཏེ་ཨ་ནི་མནོ་བསམ་བཏང་སྟེ་ར་ང་གིས་ཨ་ནི་ག་ར་ལུ་སྟོན་དོ་ཟེར་ཞུ་ནི། ཏེ་ད་ཁོང་གི་ཧོངས་ལས་འབད་བ་ཅིན་ཏེ་ཨམ་ཆི་གིས་འབད་མི་འདི་ལཱ་འདི་བཏུབ་པས་ག། ཏེ་ཁྱོད་ཀྱིས་ད་ལྟོ་བཟོ་མི་ཡང་གནམ་མེད་ས་མེད་ཞིམ་མས་ཟེར། ད་ང་བཅས་ཀྱི་དེང་སང་གི་འགྱུར་བ་དང་འཁྲིལཝ་ད་འདི་ད་གཟུགས་ལུ་ཕན་པའི་གི་བཅུད་ལེགས་ཤོམ་ཨིན་མས་ཟེར། ཏེ་ཨ་ནི་བཟུམ་གནམ་མེད་ས་མེད་ལེགས་ཤོམ་སྦེ་གསུངས་གནང་དེས་ཟེར་ཞུ་ནི། ཏེ་ཨ་ནི་གིས་ང་ལུ་གནམ་མེད་ས་མེད་ད་མོ་ཊི་ཝེཊ་འབདཝ་མས་ཟེར་ཞུ་ནི་ལགས། དེ་ལས་གཅིག་འདི་ད་ང་བཅས་ཨམ་སྲུ་དྲང་དྲང་ལུ་འདི་ཏེ་ག་ཅི་ཞུ་ནི་སྨོ་ཟེར་ཞུ་བ་ཅིན་ད་ལཱ་འདི་རང་གི་གདོང་ཁར་ཨིན་མི་འདི་ལཱ་ག་ཅི་ཨིན་དེ་འབད་རུང་ལཱ་ཨིན་མས་སྨོ་ལགས། ཏེ་ཨ་ནི་ཕྱི་ཁ་ལས་སླབ་མི་ཡང་ཐོན་འོང་། ལེགས་ཤོམ་སླབ་མི་ཡང་ཐོན་འོང་། བཟོ་སླབ་མི་ཡང་ཐོན་འོང་། ཏེ་ངོ་མ་འདི་ར་རང་གིས་ག་ཅི་ཕོ་ཀཱསི་འབད་ག་ཅི་གོལ་སེཊ་འབད་ཏེ་ཨ་ནི་ནང་ཕོ་ཀཱསི་འབད་དེ་ར་འབད་བ་ཅིན་འདི་གནམ་མེད་ས་མེད་འབད་མ་ཚུགསཔ་མིན་འདུག་ཟེར་ཨ་ནི་སྦེ་ཞུ་ནི་ལགས། ལགས་སོ་བཀའ་དྲིན་ཆེ། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་གཙོ་ར་ཏེ་ད་རིས་ང་བཅས་ར་ནཱ་ཏེ་བྷུ་ཊཱན་ཧའི་ཌྲོ་པོ་ནིཀསི་ཏེ་གཞི་བཙུགས་འབད་མི་ཀུན་ལེགས་དབང་མོ་གི་ཁ་ཐུག་ལས་སྦེ་ད་འདི་ནང་ལུ་ང་བཅས་ར་གི་ཆུ་རྐྱངམ་ཅིག་ལག་ལེན་འཐབ་ཞིནམ་ལས་ཏེ་ད་རིས་མོ་གིས་ད་ཧའི་ཌྲོ་པོ་ནིཀསི་ནང་ལུ་འདི་ནང་ལུ་གཙོ་ར་ད་ང་བཅས་ར་ལེ་ཊུསི་འདི་ཚུ་ཏེ་བཙུགསཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཚོང་ལཱ་འགོ་བཙུགས་པའི་གི་སྐབས་ལུ་འདི་ཚུ་དཀའ་ངལ་འདི་ཚུ་ད་འདི་ནང་ལུ་གདོང་ལེན་འདི་ཚུ་ག་དེ་སྦེ་ར་བྱུང་དོ་ག་ཏེ་ང་བཅས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ཏེ་ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ཡ་ཝེ་ལྷོད་ཅི་ག། ཨ་ཙི་དེ་མེན་ང་འགྲུལ་འཕྲིན་གློག་བཏང་གེ། ཡ་ལ་མ་ང་སུ་ཀུ་དེ་མི་ཟེར། དེ་བ་ད་དེ་གེ་སི་ཀི་ན་མེ་ལོ། fire suppression system is a portable manual aerosol dispenser. ང་བཅས་ར་ཁྱིམ་ནང་དང་ཡིག་ཚང་རྫོང་གཞིས་དང་ལྷ་ཁང་སྣུམ་འཁོར་ཚུ་ནང་མེ་རྐྱེན་རེ་བྱུང་པ་ཅིན་གློ་བུར་དུ་ལག་ལེན་འཐབ་ཚུགས་པའི་གི་FSS་མེ་གསད་ཀྱི་ཅ་ཆས་འཇམ་ཏོང་ཏོ་ཅིག་ཨིན། Upon ignition, it produces potassium aerosol that helps you put off the fire before it spreads. It's lightweight and environmentally friendly. ཅ་ཆས་འདི་ང་བཅས་ར་མེ་རྐྱེན་ག་ཅི་གི་དོན་ལུ་འབད་རུང་ལག་ལེན་འཐབ་བཏུབ་ཟེར་ཞུ་ནི་སྦེ་ཨིན། ཨི་ཊ་ལི་ལས་བཟོ་སྐྲུན་འབད་དེ་ཡོད་མི་FSS་ཟེར་མི་མེ་གསད་ཅ་ཆས་འདི་ནགས་ཚལ་དང་སྲོལ་འཛིན་ལྷན་ཁག་གིས་ངོས་འཛིན་འབད་དེ་ཡོདཔ་ཨིན། ཅ་ཆས་འདི་དབྱེ་ཁག་མ་འདྲཝ་སྦེ་ཡོདཔ་ད་དེ་ཡང་སྐར་ཆ་50་གི་རིང་ལུ་ལག་ལེན་འཐབ་བཏུབ་མི་ཅིག་དང་དེ་ལས་དུས་ཡུན་སྐར་ཆ་100་གི་རིང་ལུ་ལག་ལེན་འཐབ་བཏུབ་སྦེ་ཡོདཔ་ཨིན། ཨ་ནི་མེ་གསད་ཀྱི་ཅ་ཆས་འདི་འབྲུག་རྒྱལ་ཁབ་ནང་FSS་ཕོ་བྲང་རྐྱངམ་གཅིག་གིས་ནང་འདྲེན་འཐབ་དོ་ཡོདཔ་ལས་བཞེས་ནི་གི་དང་འདོད་ཡོད་པ་ཅིན་གཤམ་གསལ་ལུ་བཀོད་དེ་ཡོད་མི་འགྲུལ་འཕྲིན་ཨང་གྲངས་ཚུ་ནང་འབྲེལ་བ་མཛད་གནང་། ཝེ་རྟ་མགྲིན། རང་གི་མི་ཚེ་ནང་ལུ་ག་ར་ཨིན་རུང་ག་ཅི་ར་ཨིན་རུང་ཧེ་མ་ལས་འཆར་གཞི་བརྩམས་བཞག་དགོ་པས་མས། ཤུལ་ལས་ཧང་ཐོག་མ་ག་ཅི་འབད་འོང་ག་ག་གིས་ཡང་སླབ་མི་ཤེས་པས་ཏེ། ཡ་ཨིན་མས་ཏེ་སྨོ། ཏེ་ལྟ་མི་ཏེ། མ་འོངས་པའི་སྐོར་ལས་འཆར་གཞི་བརྩམ་དགོཔ་འདི་ཁག་ཆེ། དེ་ནང་ཏེ་ནེ་ལས་ལྟ་མི་རང་ལོ་ན་རྒས་ཨང་རྒས་ཐལ། དེ་ལས་དགོངས་ཞུ་འབད་འགྱོ་བའི་སྐབས་ཀྱི་ཚ་གྱང་འདི་ལང་དགོ་པས་སྨོ། ཨའོ་དེ་འབདཝ་ད་ང་བཅས་རྒྱལ་སྡེ་ནང་ལཱ་འབད་མི་འདི་ཚུ་འདི་གཞུང་གཡོག་ནང་ལཱ་འབད་མི་ཚུ་གོ་སྐབས་ག་ནི་ཡང་མིན་འདུག་སྟེ། གོ་སྐབས་ཟེར་རུང་རང་བེངཀ་ནང་འགྱོ་རེ་ཀོནཌ་ཨོ་པཱན་འབད་སེམས་འབད་ནི་རྐྱངམ་ཅིག་མས་ཏེ། ཨིན་པས་ཏེ་སྨོ། ཝེ། དེ་འབདཝ་ད་ཁྱོད་ཀྱིས་NPPF Private Provident Fund གི་སྐོར་ལས་ཧ་གོ་ཡི་ག། མ་པ་ག་དེ་གོ་ཏེ་ང་ཡང་ད་ཅི་ཅིག་ཁར་ཧ་གོ་ཅི་ཟེར། ང་ནཱ་འཛུལ་ཞུགས་འབད་བ་ཨ་ནཱ་འབད་བ་ཅིན་ང་བཅས་སྒེར་སྡེ་དང་ངོ་རྐྱང་གི་ལཱ་འབད་མི་ཚུ་ལུ་གནམ་མེད་ས་མེད་ཕན་ཐོགས་སྦོམ་སྦེ་འདུག་མས། NPPF Private Provident Fund འདི་དམིགས་བསལ་གྱིས་ཏེ་ང་བཅས་ར་འབྲུག་གི་སྒེར་སྡེ་དང་ངོ་རྐྱང་ནང་ལུ་ཕྱག་ལཱ་གནང་མི་ཚུ་ལུ་ཕན་ཐོགས་ནི་གི་དོན་ལུ་དམིགས་པ་བསྐྱེད་དེ་བཟོ་བཟོཝ་ཨིན། NPPF Private Provident Fund འདི་སྟབས་བདེ་ཏོག་ཏོ་ཡོད་པའི་ཁར་ལུ་ཏེ་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་དང་ཡང་ན་ཏེ་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ལུ་བཏོན་བཏུབ་ཨིན། NPPF Private Provident Fund གིས་རང་གི་མི་ཚེ་ནང་ལུ་སྟབས་མ་བདེཝ་རེ་ཐོན་ཡང་ན་རྐྱེན་ངན་རེ་བྱུང་སྟེ་འབད་བ་ཅིན་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ཕྱེད་ཀ་རུ་བཏོན་བཏུབ་མ་ཚད་ཏེ་རང་གི་བདེ་སྡུག་དང་འཁྲིལ་ཏེ་ཏེ་ནམ་ར་དགོ་རུང་བཏོན་བཏུབ་པའི་གི་ཞབས་ཏོག་ཚུ་ཕུལ་ཏེ་ཡོདཔ་ཨིན། མནོ་བསམ་བཏང་ད་རང་གི་མི་ཚེ་ནང་ལུ་ཧང་ཐོག་མ་རང་ལུ་སྟབས་མ་བདེཝ་སྦོམ་ཅིག་ཐོནམ་འདྲཝ་ཅིག་འབད་བ་ཅིན་NPPF Private Provident Fund དང་གཅིག་ཁར་བསགས་བཞག་ཡོད་པའི་མ་དངུལ་འདི་གིས་ཏེ་རང་ལུ་ཕན་ཐོགས་ག་དེམ་ཅིག་བྱུང་ནི་མས། སྒེར་སྡེ་ནང་ལཱ་གཡོག་འབད་མི་དང་ལཱ་གཡོག་བྱིན་མི་གཉིས་ཆ་ར་རང་གི་དངུལ་ཕོགས་ཀྱི་གནས་སྟངས་དང་འཁྲིལ་ཏེ་གིས་ཟླ་རིམ་བཞིན་དུ་གཞི་རྟེན་དངུལ་ཕོགས་ནང་ལས་ཏེ་བརྒྱ་ཆ་5་དངུལ་ཀྲམ་འབད་བ་ཅིན་1000་ལས་25000་ཚུན་ཚོད་ཏེ་བསག་ནི་གི་གོ་སྐབས་ཚུ་ཕུལཝ་ཨིན། ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་ཡང་ན་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ཡང་ན་གློ་བུར་ངན་སོང་ཐོན་པའི་སྐབས་ལུ་ཏེ་བསགས་ཏེ་བཞག་ཡོད་པའི་གི་མ་དངུལ་ཚུ་ཕྱེད་ཀ་བཏོན་ཞིནམ་ལས་ལྷག་ལུས་ཚུ་བསག་ནི་གི་གོ་སྐབས་ཚུ་ཕུལཝ་ཨིན་ལགས། ཡ་ཨིན་ན། NPPF གི་ Private Provident Fund འདི་ཨེམ་ཅིག་ཕན་ཐོགས་ཟེར་ང་ཤེས་ར་མ་ཤེས་ཏེ། ཤུལ་ལས་རང་གི་མ་འོངས་པ་ནང་ལུ་སྟབས་མ་བདེཝ་ཐོན་པ་ཅིན་ག་དེ་ཅིག་ཕན་ཐོགས་ནི་མས་སྨོ། ཨ་ནི་ཟེར་ད་གི་ལས་རུང་NPPF Private Provident Fund གི་དམིགས་ཡུལ་ངོ་མ་འདི་ར་ང་བཅས་ར་དགོངས་ཞུ་འབད་ལོ་ན་རྒས་སྟབས་མ་བདེཝ་ཐོནམ་ད་ཕན་ཐོགས་ནི་གི་དོན་ལུ་ཨིན་མས་པ་ཏེ། རང་གི་མི་ཚེ་འདི་དགའ་སྐྱིད་ཀྱི་ངང་ལུ་སྐྱོང་དགོ་པ་ཅིན་སྟབས་བདེ་ཏོག་ཏོ་བློ་བདེ་ཏོག་ཏོ་སྦེ་སྡོད་དགོ་པ་ཅིན་ག་ར་གིས་NPPF Private Provident Fund གི་འཐུས་མི་སྦེ་འཛུལ་ནི་གི་གོ་སྐབས་འདི་ལེན་གནང་། NPPF Private Provident Fund འདི་མ་འོངས་པ་གི་བློ་གཏད་ས་ཨིན། For more information, please visit our website nppf.org.bt. You can email us at thinley.choden@nppf.org.bt or contact +975 7711 0272 or visit our office located at Chubachu, Thimphu. སྤྱི་ལོ་2025་ལོའི་SD ཨོ་ཊོ་ཤོ་འདི་ཐིམ་ཕུག་ཆུ་ཚོད་འཁོར་ལོའི་ཀ་ཆེན་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་11་དང་12་ལུ་འགོ་འདྲེན་འཐབ་ནི་ཨིནམ་ལས་འབྲེལ་ཡོད་ཚོང་མགྲོན་པ་ཚུ་གིས་འདི་ནང་ལུ་འབྲེལ་གཏུག་འབད་དེ་ཨི་ལེག་ཊིག་སྣུམ་འཁོར་ཚུ་གི་ཞབས་ཏོག་འདྲ་མིན་སྣ་ཚོགས་ལེན་གནང་ཟེར་ཨིན་མས། འདི་ནང་ལུ་གོང་ཚད་མར་ཕབ་དང་རིན་མེད་ཀྱི་ཅ་ཆས་དེ་ལས་གཞན་མི་སེར་རེ་ཚུ་ཡང་ཡོདཔ་ལས་ག་ར་གིས་སྤྲོ་བ་བསྐྱེད་གནང་ཟེར་ཨིན་མས། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་བྷུ་ཊཱན་བོཌ་ཀྱིས་བཟོ་ཚུགས། བྷུ་ཊཱན་བོཌ་ཀྱི་ཤིང་ལེབ་ཚུ་སྟུག་པག་པ་ཡོད་ནི་དེ་གིས་མེ་གིས་འཚིག་མ་ཚུགས་པའི་ཁར་ཆུ་ནང་ན་སིམ་མ་ཚུགས་ནི་དེ་གིས་ཤིང་ལེབ་ཚུ་ཚེ་རིངམོ་སྦེ་ཐུབ་ཨིན། ཐབ་ཚང་གི་བཟོ་བཀོད་ར་འབད་རུང་ནཱ་བུ་ཚུ་གི་མ་དངུལ་དང་ས་གོ་གི་རྒྱ་ཚད་དང་བསྟུན་ཏེ་བཟོ་ཚུགསཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་ང་བཅས་ཀྱིས་ཉིན་གྲངས་30གི་ནང་འཁོད་ནང་བཟོ་ཚུགས། བཟོ་བཀོད་འབད་ནིའི་དོན་ལུ་མཁོ་ཆེ་བའི་རྒྱུ་ཆ་ཚུ་ཡང་ནང་འདྲེན་འབད་འབདཝ་མེད་པའི་ཁར་ང་བཅས་དང་གཅིག་ཁར་རྩིས་ཀྱི་ཐད་ཁར་ལས་འབད་རུང་སྟབས་མ་བདེཝ་ག་ནི་ཡང་མེད། ང་བཅས་ཀྱིས་བཟོ་བཀོད་འབད་མི་དང་གཞན་མི་རིགས་འདྲ་བའི་ལཱ་འབད་མི་ཚུ་ཡང་ཁྱད་ཆོས་ཡོད་མི་དང་ཉམས་མྱོང་ཅན་ཙང་ཙ་ར་ཡོདཔ་ཨིན། ནང་འདྲེན་འབད་ཡོད་པའི་རྒྱུ་ཆ་དང་ཕྱདཔ་ད་གོང་ཚད་ཀྱི་ཁྱད་པར་སྦོམ་སྦེ་ཡོདཔ་ལས་བརྟེན་རྩིས་ཁྲ་སྦེ་སྟོན་པ་ཅིན་བརྒྱ་ཆ་40དེ་ཅིག་གི་ཁྱད་པར་ཡོདཔ་ཨིན། དེ་མ་ཚད་རང་གི་རྒྱལ་ཁབ་ནང་བཟོ་ཡོད་པའི་ཅ་ལ་ཚུ་ཡར་དྲག་བཏང་ནི་གི་དོན་ལུ་ག་དེ་དྲག་དྲག་རྒྱབ་སྐྱོར་མཛད་གནང་། ང་བཅས་ཀྱི་རྒྱུ་ཆ་གི་སྤུས་ཚད་དེ་ལས་བཟོ་བཀོད་མཛེས་མི་མཛེས་ག་དེ་སྦེ་ཡོདཔ་ཨིན་ན་གཟིགས་ནི་གི་དོན་ལུ་བ་བི་ས་ལུ་ཡོད་པའི་ང་བཅས་ཀྱི་འགྲེམས་སྟོན་ཁང་ནང་བྱོན་གནང་། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་ལོག་སྟེ་ར་གི་ལས་དཔལ་འབྱོར་གྱི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་པདྨ་དགའ་ཚལ་ལུ་སྨོན་ལམ་ཆེན་མོའི་ཐང་གསརཔ་གྲུབ་ཡོད་མི་དེ་ཁར་ལུ་ཏེ་རི་བོ་བསང་མཆོད་དང་ཐུགས་སྨོན་ཚུ་གནང་སྟེ་ཕྱག་འགྲུབ་གནང་ཡོདཔ་ཨིན་མས། མེ་ག་ཝཊ་600འབད་མི་འཁོར་ལོ་ཆུ་གློག་མེ་ལས་འགུལ་གྱིས་ཏེ་ཁ་ཙ་དངུལ་ཀྲམ་ཐེར་འབུམ་16དང་ས་ཡ་800གནས་པའི་ཁག་འབག་གི་གན་རྒྱ་བཞི་གུ་མཚན་རྟགས་བཀོད་ནུག། རྒྱལ་ཁབ་ནང་ལོ་གསུམ་གྱི་རིང་ནགས་ཚལ་མེ་ཤོར་མི་གི་གྱངས་ཁ་ཡར་སེང་འགྱོ་སྟེ་ར་ཡོདཔ་ཨིན་མས། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་ད་ས་དྲོ་པ་པདྨ་དགའ་ཚལ་གདན་ཆེན་ལུ་ཏེ་སྨོན་ལམ་ཆེན་མོའི་ཐང་གསརཔ་གྲུབ་སྟེ་ཡོད་མི་དེ་ཁར་ལུ་རི་བོ་བསང་མཆོད་དང་ཐུགས་སྨོན་ཚུ་གནང་སྟེ་ཕྱག་འགྲུབ་གནང་ཡོདཔ་ཨིན་མས། ཏེ་ཐང་འདི་ནང་ལུ་རྐང་རྩེད་འགྲན་བསྡུར་ཚུ་ཡང་འགོ་འདྲེན་འཐབ་ནི་ཨིནམ་མ་ཚད་པདྨ་དགའ་ཚལ་རྫོང་ཁག་བདག་སྐྱོང་གིས་དུས་སྟོན་དང་ལས་རིམ་ཁག་མ་འདྲཝ་ཚུ་འགོ་འདྲེན་འཐབ་སའི་རྟེན་འབྲེལ་ཐང་སྦེ་ལག་ལེན་འཐབ་ནི་ཨིན་པས། ཏེ་པདྨ་དགའ་ཚལ་ལུ་བཞུགས་པའི་རིང་སྐྱབས་རྗེ་མཆོག་གིས་ཡོངས་ལ་དགོན་པ་དང་འབྲུག་མི་འགྱུར་བདེ་ཆེན་རྫོང་ཚུ་རབ་གནས་མཛད་གནང་ཡོདཔ་ད་ད་རེས་ལོག་ལྷུན་རྩེ་ཨོ་མཚོ་ལུ་བྱོན་པའི་བྱོན་ལམ་ཁར་ལུ་དད་ཅན་གྱི་མི་བརྒྱ་ལས་བཅད་མི་ཚུ་གིས་སྐྱབས་རྗེ་མཆོག་ལས་ཕྱག་དབང་ཞུ་ཡོདཔ་ཨིན་མས། རྒྱལ་ཁབ་ནང་ཁྲལ་བཏབ་ནི་གི་དུས་ཚོད་འགོ་བཙུགས་ཡོད་མི་དང་བསྟུན་ཏེ་ད་ལྟོ་ཚུན་ཚོད་ཚོང་སྡེ་300ལྷགཔ་ཅིག་གིས་ཏེ་ཁྲལ་བཏབ་མི་ངོ་ཚབ་ཚུ་བརྒྱུད་དེ་ཁོང་རའི་ཚོང་སྡེ་འབབ་ཁུངས་ཀྱི་ཁྲལ་ཚུ་བཏབ་ཚར་ཏེ་ཡོདཔ་ཨིན་མས། ཏེ་ན་ཧིང་ལས་མོ་བཏབ་བཟུམ་ཅིག་སྦེ་འགོ་བཙུགས་ཡོད་མི་ཏེ་ངོ་ཚབ་ཀྱི་ལམ་ལུགས་འདི་ལུ་ཁྲལ་བཏབ་མི་ཚུ་ལས་ངོས་ལེན་ལེགས་ཤོམ་ཐོབ་དོ་ཡོདཔ་ཨིན་མས། ཏེ་ཁྲལ་བཏབ་མི་ངོ་ཚབ་བཙུགས་མི་དེ་གིས་ཁྲལ་བཏབ་ནི་གི་བྱ་རིམ་ཚུ་ཡང་སྟབས་བདེ་ཏོག་ཏོ་བཟོ་སྟེ་ཡོདཔ་ཨིན་མས། འོང་འབབ་དང་ཅ་དམ་ལས་ཁུངས་ཀྱིས་ན་ཧིང་མོ་བཏབ་ཀྱི་ལས་འགུལ་དང་འབྲེལ་ཏེ་ཁྲལ་བཏབ་མི་ངོ་ཚབ་90ལུ་འབབ་ཁུངས་ཀྱི་ཁྲལ་བཏབ་ཐངས་དང་ཡོངས་འབྲེལ་ནང་ལུ་ཐོ་བཀོད་འབད་ཐངས་དེ་ལས་ཁྲལ་གྱི་ཉོགས་མེད་ལག་ཁྱེར་ལེན་ཐངས་ཀྱི་སྐོར་ལས་སྦྱོང་བརྡར་ཚུ་བྱིན་ཡོདཔ་ཨིན་མས། ད་རེས་ལས་ཁུངས་ནང་མི་ངོ་སྦེ་ཁྲལ་བཏབ་པར་འོང་མི་བཅུག་དོ་ཡོདཔ་ད་དེ་ཡང་ཁྲལ་བཏབ་མི་ཚུ་གིས་བིཊ་ཨེསི་ཊི་མེ་ཊེཌ་ཊེགསི་ཨེཔ་ཟེར་མི་རིམ་ལུགས་འདི་ལག་ལེན་འཐབ་སྟེ་ཁྲལ་བཏབ་དགོཔ་ཨིན་མས། ལམ་ལུགས་དེ་ནང་ངོ་ཚབ་ཚུ་གིས་མི་ཚུའི་ངོ་ཚབ་སྦེ་ཁྲལ་བཏབ་ནི་གི་ལཱ་ཚུ་འབད་དོ་ཡོདཔ་ད་ཁྲལ་གྱི་ཡི་གུ་ལྷོད་མི་ཚུ་ཁྲལ་རིགས་འགོ་དཔོན་ཚུ་གིས་བདེན་དཔྱད་འབདཝ་ཨིན་མས། ང་བཅས་དང་པ་ཟེརཝ་ད་ལུ་ང་བཅས་ཚོང་པ་མང་ཤོས་ཅིག་ཏེ་བརྒྱ་ཆ་ལས་འབད་བ་ཅིན་ཧ་ལམ་བརྒྱ་ཆ་60དེམ་ཅིག་ཚོང་པ་འདི་ཚུ་གིས་དང་པ་ཟེརཝ་ད་ལུ་ཡོན་ཏན་མེད། ཏེ་གཉིས་པ་ཟེརཝ་ད་ལུ་ཡོན་ཏན་ཡོད་དེ་ར་འབད་རུང་རྩིས་ཁྲ་བཞག་ནི་དང་དེ་ལས་རྩིས་ཁྲ་ཕུལ་ནི་གི་ཏེ་ཁོང་ལུ་ཡོན་ཏན་མེད་ཟེར། ཏེ་ད་ལྟོ་ཚུན་ཚོད་ང་བཅས་ར་འགོ་དཔོན་འདི་ཚུ་གིས་ཆ་རོགས་འབད་འབད་དེ་ནུག་ཟེར་ཞུ་ནི། ཁྲལ་བཏབ་པར་འོང་མི་ཚུ་གི་གྲས་ལས་གཅིག་ཐིམ་ཕུག་ཧེ་ཇོ་ལས་ལྕགས་རོགས་ཀྱི་ཚོང་ལཱ་འབད་མི་སྐྱེས་ལོ་64ལང་མི་བློ་བཟང་ཨིན་མས། ཁོ་གིས་ཁྲལ་བཏབ་སྟེ་ལོ་ལེ་ཤ་སོང་ཡོདཔ་ལས་ཧེ་མ་དང་ཕྱདཔ་ད་དུས་ཅི་ཁྲལ་བཏབ་ནི་གི་བྱ་རིམ་ཚུ་མགྱོགས་སུ་སྦེ་ཡོདཔ་མ་ཚད་སྟབས་ཡང་བདེ་བས་ཟེར་བཤད་ཅི། ད་ལྟོ་གི་བཟུམ་ཅིག་འབད་བ་ཅིན་ཏེ་ནཱ་ལུ་འོངམ་ཅིག་རོགས་པུ་ར་ཞབས་ཏོག་ཡང་ནཱ་ལས་བཀལ། ཏེ་མ་བཏུབ་བཏུབ་བཏུབ་ཏེ་ནངས་པ་གི་འགྱོ་ནི་གི་བུ་ད་རེས་ར་རོགས་ཨིན་ཅི་མིན་ཅི་ར་བཟོ་སྦེ་ ཏེ་འདི་ནང་ལུ་དཀའ་ངལ་ག་ནི་མིན་འདུག་ལགས། ད་ལྟོ་ནཱ་མི་ནི་ང་གིས་མར་ནཱ་ལུ་ར་ལོག་མར་རང་གི་ཁྱིམ་ནང་ཡང་འགྱོ་ཆོག་ཆོག་མས་ལགས། ནི་མར་ནཱ་ད་ལྟོ་ཡོངམ་ད་ད་ལྟོ་གི་ཁྱད་པར་དུ་འཇགས་ཏེ་ཡོད་ཟེར་ཞུ་ནི་ལགས། ཚོང་ལཱ་འབད་མི་གཞན་མི་ཚུ་གིས་ཡང་ལམ་ལུགས་གསརཔ་འདི་སྟབས་བདེ་བའི་ཁར་ཁྲལ་བཏབ་ཡང་འཇམ་པས་ཟེར་བཤད་ཅི། ད་རུང་འབྲི་ལྷག་ཤེས་མི་འདི་ཚུ་ལུ་འདི་ད་ཕར་སྦེ་ར་བཞག་མས་ལགས། ད་ང་བཅས་མ་ཤེས་མི་འདི་ཚུ་ལུ་འདི་རོགས་ཀྱིས་ནཱ་འོང་བལྟཝ་ད་འདི་རོགས་ཀྱིས་ལེགས་ཤོམ་སྦེ་ར་གནང་སྟེ་ལགས། ཏེ་ང་བཅས་ར་གི་ཨ་ནི་ཊེགསི་གི་ཨ་ནི་བཏབ་ད་ཁྲལ་ཅིག་ལེན་ནི་འདུག་ལགས། ཁོང་གིས་ཕི་བཟུམ་ཅིག་ལགས། ཏེ་ཕི་བཟུམ་ཅིག་ལེནམ་ད་ད་ཨ་ནི་མ་པ་བཏུབ་ར་བཏུབ་པས་ཟེར་མནོཝ་མས་ལགས། ང་གིས་འབད་བ་ཅིན་ལགས། ང་བཅས་ར་མི་ནགཔ་གཡུས་ཁ་གི་མི་ག་ནི་ཡང་མ་ཤེས་པའི་མི་འདི་ཚུ་ལུ་འདི་བཏུབ་པས་ཟེར་ང་གིས་ཨ་ནེམ་ཞུ་ནི་ཨིན་ལགས། ད་རེས་འབད་བ་ཅིན་གཅིག་གཅིག་ནེམ་ཨེ་ན་ལའིཛ་འབད་གཅིག་གཅིག་བརྟག་ཞིབ་འབད་འབད་བ་ཅིན་ཐོགས་ཆགས་མིན་འདུག་པ་ལགས། ཨ་ཙི་ག་དེ་རུང་མགྱོགས་སུ་འདུག། ཏེ་འདི་ནང་ལས་ང་བཅས་ཀྱིས་ཨ་ཙི་འདི་ནང་ལས་འདི་ཨིན་བི་ཊུ་ཝིན་ནང་ལུ་ཨེཌ་ཝའི་ཛར་ལེ་ཤ་ཐོབ་པས། ད་ཨ་ནི་འབད་བ་ཅིན་ཨ་ཙི་ད་རེས་ཁྱད་པར་འདུག་ལགས། ད་རེས་ལེགས་པས། ཏེ་འདི་ནང་ལས་མ་འོངས་པ་ང་བཅས་ཀྱི་སི་ཊཱཕ་གི་ཨ་ནི་ཡང་ལེགས་ཤོམ་འདུག་པ་ལགས། ག་དེ་གོ་ནི་སི་ཊཱཕ་ཨ་ནི་རི་ཀུ་ཡར་མེནཊ་འདི་སི་ཊཱཕ་ལེ་ཤ་ཇོབ་ཐོབ་པས། ཨ་ནི་འབད་བ་ཅིན་ཇོབ་ཐོབ་པས་མ་ཚད་འདི་ནང་ལས་ང་བཅས་ཡང་ཕཱསཊ་ཐོབ་པས་ཨ་ནི། ཁྲལ་བཏབ་མི་ངོ་ཚབ་ཚུ་ས་གནས་ཁག་ཚུ་ནང་ལཱ་འབད་དོ་ཡོད་རུང་ད་རེས་ཁོང་གསུམ་འབད་མི་ཅིག་འབྲུག་ཚོང་དང་བཟོ་གྲྭ་ཚོགས་སྡེའི་ཡིག་ཚང་ནང་བཞག་སྟེ་ཡོདཔ་ཨིན་མས། དེ་ཚུ་གི་གྲས་ལས་གཅིག་རྒྱལ་བསྡུ་ཚོང་འབྲེལ་མཐོ་རིམ་སློབ་གྲྭའི་སློབ་ཕྲུག་སྐྱེས་ལོ་21ལང་མི་རྡོ་རྗེ་ལེགས་གྲུབ་ཨིནམ་ད་ཁོ་གིས་སླབ་མིའི་ནང་ལཱ་དེ་འོང་འབབ་བཟོ་བའི་ཞོར་ཁར་ལཱ་གི་ཉམས་མྱོང་ཐོབ་ནིའི་གོ་སྐབས་ཅིག་ཡང་ཨིན་མས་ཟེར་བཤད་ཅི། ང་བཅས་ད་ཚུན་ཚོད་ཨོལ་མོསཊ་200ཀ་ལའི་ཡེནཊ་གིས་ང་བཅས་ཕའིལ་འབད་བ་ལགས། ཕའིལ་འབདཝ་ད་ལུ་ཨོལ་མོསཊ་98་པར་སེནཊ་འདི་ང་བཅས་ཨན་ཨེ་ཇུ་ཀེ་ཊེཌ་འོང་མས་པ། ཨ་ནི་གི་དོན་ལུ་འབད་བ་ཅིན་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་ཨིན་ལགས། ད་2་པར་སེནཊ་གྱི་ཐད་ཁར་འབད་རུང་ཨེ་ཇུ་ཀེ་ཊེཌ་འབད་རུང་ར་མ་ཤེས་ཏེ་འབད་རུང་ང་བཅས་ཀྱིས་ནཱ་འོང་དེ་ལས་ཁོ་ཚུ་ལུ་ད་ཨ་ནི་བཟུམ་ཅིག་འབད་དགོ། ཏེ་ཤུལ་མ་ལས་ཨ་ནི་བཟུམ་འབད་དེ་མི་སྡེ་ནང་ལུ་ཡང་ཏེ་ཨ་ནི་བཟུམ་ཅིག་འབད་བྱིན་ཚུགས་པ་ཅིན་ཁྱེད་ཚུ་གིས་རྒྱབ་ལེགས་ཤོམ་འོང་ནི་མས་ཟེར་ང་བཅས་གོ་བ་བརྡ་སྤྲོད་འབད་ཚུགསཔ་ད་ལུ་ང་བཅས་ཡང་སེམས་དགའ་བས་ཟེར་ཞུ་ནི་ལགས། ད་རེས་རྒྱལ་ཁབ་ནང་འཁོད་ལུ་ཐིམ་ཕུག་དང་བསམ་གྲུབ་ལྗོངས་མཁར་སྤ་རོ་དང་ཕུན་ཚོགས་གླིང་བརྩིས་ཏེ་ས་གནས་ཁག་ཚུ་ནང་ཁྲལ་བཏབ་མིའི་ངོ་ཚབ་40དེ་ཅིག་བཙུགས་ཏེ་ཡོདཔ་ཨིན་མས། ཏེ་ལས་རིམ་འདི་མཐར་འཁྱོལ་བ་ཅིན་འོང་འབབ་དང་ཅ་དམ་ལས་ཁུངས་ཀྱིས་ཁྲལ་བཏབ་ནིའི་བྱ་རིམ་ཚུ་ཧེང་སྐལ་སྟབས་བདེ་ཏོག་ཏོ་བཟོ་ནིའི་དོན་ལུ་ངོ་ཚབ་མང་སུ་སྦེ་ལག་ལེན་འཐབ་ནིའི་ལཱ་འགོ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། མེ་ག་ཝཊ་600འབད་མི་ཏེ་འཁོར་ལོ་ཆུ་གློག་མེ་ལས་འགུལ་གྱི་ཆུ་མཛོད་དང་ཏེ་གློག་མེ་ཁང་ཚུ་རྐྱབ་ནི་གི་དོན་ལས་ཁ་ཙ་དངུལ་ཀྲམ་ཐེར་འབུམ་16དང་ས་ཡ་800གནས་པའི་ཁག་འབག་གི་གན་རྒྱ་ཁག་བཞི་གུ་ལུ་མཚན་རྟགས་བཀོད་ནུག། ཏེ་གློག་མེ་ལས་འགུལ་འདི་གི་བགོ་བཤའ་རྐྱབ་མི་གཙོ་བོ་འབྲུག་ལྷོ་རྒྱུད་གློག་མེ་ལས་འཛིན་དང་ཊ་ཊ་གློག་མེ་ཚོང་ལས་གཉིས་ཀྱི་བར་ན་ལུ་ཏེ་བཀོད་ཚོགས་ཀྱི་ཞལ་འཛོམས་དང་པ་དེ་བཀྲ་ཤིས་གཡང་རྩེ་ལུ་ཚོགས་ཏེ་ཏེ་དེ་སྒང་ལས་འགུལ་འདི་གི་དོན་ལུ་བཀོད་ཁྱབ་གཙོ་འཛིན་འགོ་དཔོན་དང་ཏེ་གཞན་མི་ཁག་ཆེ་བའི་གི་འགོ་དཔོན་ཚུ་བསྐོ་བཞག་འབད་ཡོདཔ་ཨིན་མས། ཞལ་འཛོམས་ཀྱི་སྐབས་ལས་འགུལ་གྱི་འཛིན་སྐྱོང་གིས་ཇའི་པྲ་ཀཱཤ་མཉམ་འབྲེལ་ལས་འཛིན་དང་བཟོ་སྐྲུན་གོང་འཕེལ་ལས་འཛིན་དང་ཕྱག་ཞི་བའི་ཁག་འབག་གི་ལཱ་ཆེ་བ་གསུམ་གྱི་གན་རྒྱ་གུ་ལུ་ཡང་མཚན་རྟགས་བཀོད་ནུག། ཏེ་དངུལ་ཀྲམ་ཐེར་འབུམ་9དང་ས་ཡ་700གནས་པའི་ཆུ་མཛོད་རྐྱབ་ནིའི་ཁག་འབག་དེ་ཇའི་པྲ་ཀཱཤ་མཉམ་འབྲེལ་ལས་འཛིན་ལུ་སྤྲོད་ཡོདཔ་ད་དངུལ་ཀྲམ་ཐེར་འབུམ་4དང་ས་ཡ་900གནས་པའི་གློག་མེ་ཁང་དེ་ཇའི་པྲ་ཀཱཤ་མཉམ་འབྲེལ་ལས་འཛིན་དང་བཟོ་སྐྲུན་གོང་འཕེལ་ལས་འཛིན་གཉིས་མཉམ་འབྲེལ་འབད་དེ་རྐྱབ་ནི་ཨིན་མས། ཏེ་གན་རྒྱ་དང་འཁྲིལཝ་ད་དངུལ་ཀྲམ་ཐེར་འབུམ་1དང་ས་ཡ་200གནས་པའི་གློག་མེ་ཁང་རྐྱབ་ནི་གི་ལཱ་བརྒྱ་ཆ་20བཟོ་སྐྲུན་གོང་འཕེལ་ལས་འཛིན་ལུ་སྤྲོད་ཡོདཔ་སྦེ་བཀོད་ནུག། ད་རུང་ལས་འགུལ་གྱི་དོན་ལས་དངུལ་ཀྲམ་ས་ཡ་873དེ་ཅིག་གནས་པའི་བྱེམ་དང་རྡོ་རུག་ཚུ་རྒྱལ་ཁམས་ས་གཏེར་ལས་འཛིན་གྱིས་བཀྲམ་ནི་སྦེ་གན་རྒྱ་གུ་ལུ་མཚན་རྟགས་བཀོད་ཡོདཔ་ཨིན་མས། ཏེ་ཇའི་པྲ་ཀཱཤ་མཉམ་འབྲེལ་ལས་འཛིན་དང་བཟོ་སྐྲུན་གོང་འཕེལ་ལས་འཛིན་གྱིས་ད་ལྟོ་ལས་ར་ཆུ་མཛོད་དང་གློག་མེ་ཁང་དེ་ལས་ཧེཌ་རེསི་ཊ་ནལ་ཚུ་བཏོན་ནི་གི་ལཱ་འགོ་སྒྲིག་ཡོདཔ་ཨིན་མས། དངུལ་ཀྲམ་ཐེར་འབུམ་4དང་ས་ཡ་300གནས་པའི་ཧེཌ་རེསི་ཊ་ནལ་བཏོན་ནི་གི་ཁག་འབག་དེ་སྤྱི་ལོ་2021ལུ་སྤྲོད་ཡོདཔ་ཨིན་མས། ཏེ་ལས་འགུལ་གྱི་བགོ་བཤའ་རྐྱབ་མི་དང་བཀོད་ཚོགས་ཀྱི་འཐུས་མི་ཚུ་གིས་ཁག་འབག་དང་ལས་འགུལ་གྱི་འཛིན་སྐྱོང་ལུ་བཟོ་སྐྲུན་གྱི་འཆར་གཞི་ཚུ་གཏན་འཁེལ་བཟོ་ཞིནམ་ལས་ལས་འགུལ་དེ་ག་དེ་མགྱོགས་མགྱོགས་མཇུག་བསྡུ་ནི་ལུ་བརྩོན་དགོཔ་སྦེ་བཤད་ནུག། ལས་འགུལ་དེ་ལུ་དངུལ་ཀྲམ་ཐེར་འབུམ་69དེ་ཅིག་གནས་ནི་ཨིན་པའི་ཕོ་ཚོད་དཔག་ཡོདཔ་ད་དེ་ཡང་སྤྱི་ལོ་2029ལུ་གྲུབ་སྟེ་གཡོག་བཀོལ་ཚུགས་པའི་རྩིས་རྐྱབ་དོ་ཡོདཔ་ཨིན་མས། ཏེ་གློག་མེའི་ལས་འགུལ་དེ་གྲུབ་པའི་སྒང་ལས་ལོ་ལྟར་བཞིན་དུ་གློག་ཤུགས་ཡུ་ནིཊ་ས་ཡ་2524བཏོན་ཚུགས་པའི་རྩིས་ཨིན་མས། ཏེ་ལས་འགུལ་དེ་ལས་ཐོན་མི་གློག་མེ་མང་ཤོས་ཅིག་འབྲུག་ལུ་རྒྱུན་ལག་ལེན་འཐབ་ནི་ཨིནམ་ད་བྱཱར་གློག་མེ་ཐེབས་ཐོན་མི་ཚུ་ཊ་ཊ་གློག་མེ་ཚོང་ལས་བརྒྱུད་དེ་སྦེ་ཕྱིར་ཚོང་འཐབ་ནི་ཨིན་མས། ཏེ་འཁོར་ལོ་ཆུ་གློག་མེ་ལས་འགུལ་དེ་ཡང་འབྲུག་རྒྱལ་ཁབ་ཀྱི་སྤྱི་ལོ་2040ལས་ཆུ་ལུ་བརྟེན་པའི་གློག་མེ་མེ་ག་ཝཊ་15000དང་ཉིན་དྲོད་ཀྱི་གློག་མེ་མེ་ག་ཝཊ་5000བཏོན་ནི་གི་དམིགས་ཡུལ་བསྐྱེད་མི་དང་འཁྲིལ་ཏེ་ཨིན་མས། དེ་དང་གཅིག་ཁར་འབྲུག་སླར་འབྱུང་གློག་མེ་ལས་འཛིན་དང་ཊ་ཊ་གློག་མེ་ཚོང་ལས་ཀྱིས་མེ་ག་ཝཊ་1125འབད་མི་རྡོ་རྗེ་ལུང་གློག་མེ་ལས་འགུལ་གྱི་དོན་ལུ་ཡང་བསྟུན་གྲོས་འབད་ནི་འགོ་བཙུགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། དར་དཀར་ན་ལྷ་རྒྱབ་རྒེད་འོག་གི་ཏེ་མཐའ་ཚ་དང་ཀོང་པ་སྤྱི་འོག་གཉིས་ཀྱི་དོན་ལས་ཞིང་ཆུ་བཏོན་ནི་གི་ལཱ་འདི་མཇུག་བསྡུ་དོ་ཡོདཔ་ལས་ཞིང་ལཱ་འབད་མི་ཚུ་གིས་མགྱོགས་པ་ར་ཏེ་ལྕང་ལཱ་རྐྱབ་པའི་སྒང་ལས་ཞིང་ཆུ་ལངམ་སྦེ་ར་ཐོབ་ཚུགས་ནི་ཨིན་པས། ཏེ་ཞིང་ཆུ་ལངམ་སྦེ་ཐོབ་པའི་སྒང་ལས་སྤྱི་འོག་གཉིསཔོ་འདི་ནང་ལུ་ཏེ་སོ་ནམ་དང་དེ་ནང་ལས་ཡང་ཏེ་ཆུམ་གྱི་ཐོན་ཤུགས་ཚུ་ཡར་སེང་འབད་དེ་མི་སེར་ཚུ་གི་འཚོ་བའི་གནས་སྟངས་འདི་ཡར་དྲག་འགྱོ་བའི་རེ་བ་འདུག། ད་རེས་མཐའ་ཚ་སྤྱི་འོག་གི་མི་སེར་ཚུ་དེ་སྒང་ཆར་ཆུ་དང་འཐུང་ཆུའི་ཀ་ཅི་ལག་ལེན་འཐབ་སྟེ་ལྕང་ལཱ་རྐྱབ་ཡོད་མི་གི་བྱ་བརྡུང་པའི་སྒང་ཨིན་མས། ཏེ་སྤྱི་འོག་དེ་ནང་ཞིང་ཆུ་ལངམ་སྦེ་མེདཔ་ལས་ལྕང་ལཱ་རྐྱབ་མ་བདེན་པར་མི་ལ་ལུ་ཅིག་ཐབས་ར་མེད་པར་ཆུ་ཞིང་ནང་གེ་ཛ་དང་གཞན་མི་ཐོག་ཚུ་བཏབ་དགོཔ་ཐོན་ཏེ་འདུག། ཨིན་རུང་མགྱོགས་པ་ར་ཞིང་ཆུ་བཏོན་ནིའི་ལཱ་འདི་ཚར་བའི་སྒང་ལས་ཞིང་ཆུ་མ་ལངམ་པའི་དཀའ་ངལ་འདི་སེལ་ཏེ་སྤྱི་འོག་དེ་ནང་གི་ཁྱིམ་གུང་པ་28 དེ་ཅིག་ལུ་ཕན་ཐོགས་ནི་ཨིན་མས། ད་རུང་ལས་འགུལ་དེ་གིས་བྱ་རྐྱངམ་ཅིག་མེན་པར་གཞན་མི་ལོ་ཐོག་དང་ཤིང་འབྲས་སོ་སོ་ཚུ་ཡང་བཙུགས་ཚུགས་ནི་ཨིན་མས། ཏེ་སྔོན་མ་འབད་བ་ཅིན་ཏེ་ད་ཆུ་གི་དཀའ་ངལ་གནམ་མེད་ས་མེད་སྦོམ་སྦེ་ཐོན་ཏེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་ཆུ་གི་དཀའ་ངལ་ལས་བརྟེན་ཏེ་གིས་སྦེ་ང་བཅས་ཀྱི་སོ་ནམ་གྱི་ལཱ་ཚུ་ཡང་ཏེ་གནམ་མེད་ས་མེད་དུས་ཚོད་གུ་འབད་མ་ཚུགས། ཏེ་འབྲས་བུ་གནམ་མེད་ས་མེད་ཐོན་མ་ཚུགས། ཏེ་ད་ད་ལྟོ་གི་ཆུ་གསརཔ་འདི་ག་ནཱ་ཐོན་འབད་བ་ཅིན་ཏེ་ད་ང་བཅས་ནཱ་མཐའ་ཚ་སྤྱི་འོག་འདི་གཡུས་སྒོ་ཆུང་ཀུ་ཅིག་སྦེ་ཏེ་དམ་ཅིག་གུ་ད་ཐོན་ཁུངས་འདི་ཚུ་གནམ་མེད་ས་མེད་ག་ནི་ཡང་མངམ་མེད་པར་ཐོན། ད་ལས་ཕར་འབད་བ་ཅིན་ཏེ་ད་ཆུ་འདི་གིས་འབད་བ་ཅིན་ང་བཅས་གཡུས་སྒོ་འདི་ནང་ལུ་ཏེ་ཧེ་མ་བ་ལྷགཔ་སྦེ་ཏེ་ཡར་རྒྱས་འགྱོ་ཚུགས་པའི་གི་རེ་བ། འཐུང་ཆུ་འདི་མེདཔ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱིས་ལྕང་ལཱ་རྐྱབ་ཚུགས་པར་ལཱ་ཁག་རྐྱབ་ཨིན་ཟེར་ཞུ་ནི། ཏེ་ཞིང་ཡང་མངམ་ར་སྤང་། ཏེ་ཨིན་ནི་འདི་ཨིན་རུང་དུས་ཅི་འདི་སྤང་མ་ལུས། ཏེ་ད་ལྕང་ལཱ་རྐྱབ་པའི་གི་སྐབས་འཕྲལ་སྒང་ལུ་ཆརཔ་རྐྱབ་སྦེ་ཏེ་ལྕང་ལཱ་འདི་རྐྱབ་ཚུགས་ཡི་ཟེར་ཞུ་ནི་ལགས། ཨིན་རུང་ལྕང་ལཱ་རྐྱབ་ཚར་སྦེ་ཏེ་ཆར་ཆུ་ནམ་མཁའ་ལས་ཆརཔ་ཨ་ཙི་ནུག་སྦེ་འབད་ནི་འདི་གིས་ཏེ་དུས་ཅི་བྱ་ག་ར་མེདཔ་ཐལ། ཏེ་གནམ་མེད་ས་མེད་ཅིག་མེད་ཟེར་ཞུ་ནི། ཏེ་གནམ་མེད་ས་མེད་ཏེ་ད་ཆུམ་ལུ་ཐོ་ཕོག་བྱ་ག་ར་ཤུག་པ་སྦེ། ཆུ་འདི་ལེགས་ཤོམ་ཅིག་སྦེ་ང་བཅས་ལུ་ཡོད་པ་ཅིན་ད་འདི་ལཱ་མ་འབད་ནི་གི་ཏེ་འདི་འདི་མེད་ལགས། ལཱ་འདི་འབད་ར་འབད་འོང་ལགས་ང་བཅས་ནཱ་གི་འདི་གིས། ཏེ་དེ་འབདཝ་ད་ཆུ་འདི་གིས་ད་ལྟོ་ཚུ་བར་ན་ཁོ་ར་ཆུ་འདི་གིས་སྟབས་མ་འགྲིག་པར་ཏེ་ག་ར་ལེམ་བྱས་ཐོན་ཆུ་འདི་ཏེ་ད་མ་བཏུབ་བཏུབ་སྦེ་མར་ལས་ལངམ་སྦེ་ཐོན་པ་ཅིན་གནམ་མེད་ས་མེད་ཕན་ཐོགས་ནི་མས། ཤིང་འབྲས་ཤིང་འབྲས་ང་བཅས་ར་གཙང་སྦྲ་འབད་རུང་ག་ཅི་འབད་རུང་ཕན་ཐོགས་ཚུགསཔ་ཅིག་འོང་ནི་གི་རེ་བ་འདི་སྦོམ་སྦེ་བསྐྱེད་བསྐྱེད་དེ་སྦེ་ཡོད། མ་གཞི་ཞིང་ཆུ་འདི་མཐའ་ཚ་སྤྱི་འོག་གི་དོན་ལུ་སྦེ་བཏོན་དོ་ཡོད་རུང་དེ་གིས་ཀོང་པ་སྤྱི་འོག་གི་ཁྱིམ་གུང་པ་15ལྷགཔ་ཅིག་གི་ཆུ་ཞིང་ཨེ་ཀར་50ལྷགཔ་ཅིག་ལུ་ཡང་ལང་ནི་ཨིན་མས། ཏེ་ཞིང་ཆུ་བཏོན་ནིའི་ལས་འགུལ་འདི་འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་གྱིས་འགོ་འདྲེན་འཐབ་སྟེ་བསྡུ་ཡོད་མི་འབྲེལ་མཐུན་མ་དངུལ་ལས་དངུལ་ཀྲམ་ས་ཡ་42མ་ལངམ་ཅིག་རྒྱབ་སྐྱོར་འབད་དེ་ཆུ་འབྲེལ་ལས་ཁུངས་ཀྱིས་ལཱ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་པདྨ་ཚེ་དབང་གི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ལོ་ལྟར་བཞིན་དུ་ནགས་ཚལ་ཨེ་ཀར་སྟོང་ཕྲག་ལས་བཅད་དེ་ཏེ་མེ་གིས་འཚིག་དོ་ཡོདཔ་ལས་དེ་ལས་བརྟེན་སྐྱེ་ལྡན་རིགས་སྣ་དང་གནམ་གཤིས་དེ་ལས་འཚོ་བ་ནགས་ཚལ་ལུ་བརྟེན་ཏེ་སྦེ་སྐྱོང་མི་མི་སེར་ཚུ་གི་གནས་སྟངས་གུ་ལུ་བྱེམ་ཕོག་པའི་ཚ་གྱང་ཡོདཔ་ཨིན་མས། ཏེ་རྒྱལ་ཁབ་ནང་ལུ་ལོ་གསུམ་གྱི་རིང་ནགས་ཚལ་མེ་ཤོར་མི་གི་གྱངས་ཁ་ཡར་སེང་འགྱོ་སྟེ་ར་ཡོདཔ་ད་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་དང་འཁྲིལཝ་ད་ཏེ་ནགས་ཚལ་མེ་རྐྱེན་བརྒྱ་ཆ་99དེ་ཅིག་ཏེ་མི་ཚུ་གིས་མེ་བདག་འཛིན་མ་འབད་བར་སྣང་མེད་བཅུག་མི་ལུ་བརྟེན་ཏེ་ཤོརཝ་མས་ཟེར་ཨིན་མས། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་དང་བདེ་སྲུངཔ་དེ་ལས་རྒྱལ་གཞུང་འབྲུག་གི་འགག་སྡེ་ཚུའི་ཧོངས་ལས་ནགས་ཚལ་མེ་རྐྱེན་བཀག་འགོག་པའི་སྐོར་ལས་གོ་བརྡའི་ལས་རིམ་ལེ་ཤ་འགོ་འདྲེན་འཐབ་སྟེ་འབད་རུང་རྒྱལ་ཁབ་ནང་དགུན་ཨ་རྟག་ར་ནགས་ཚལ་མེ་ཤོར་ཤོར་ས་ཡོདཔ་ཨིན། ཏེ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱི་ཐོ་དང་འཁྲིལ་བ་ཅིན་སྤྱི་ལོ་2021ལུ་ནགས་ཚལ་མེ་རྐྱེན་26ཤོར་ཡོདཔ་ད་སྤྱི་ལོ་2021ལུ་45དང་སྤྱི་ལོ་2022ལུ་52དེ་ལས་སྤྱི་ལོ་2023ལུ་72ཤོར་ཡོདཔ་ཨིན་མས། ནགས་ཚལ་དང་རང་བཞིན་ཉམས་སྲུང་གི་ལམ་ལུགས་དང་སྒྲིག་གཞི་2023ཅན་མའི་དོན་ཚན་339དང་འཁྲིལཝ་ད་ཉམས་སྲུང་འབད་ཡོད་པའི་རྒྱལ་ཁམས་ཀྱི་ནགས་ཚལ་དང་ས་ཆ་ཚུ་ནང་མེ་སྤར་བ་ཅིན་ཉེས་འགེལ་སྦེ་བརྩིས་ཏེ་ཉེས་བྱ་ཡང་ཨེ་ཀར་རེ་ལུ་དངུལ་ཀྲམ་200རེ་ཕོག་ཟེར་བཀོད་ནུག། དེ་གུ་མེ་སྤར་མི་དེ་ལུ་ཤིང་རེ་རེ་མེ་གིས་འཚིག་ཡོད་མི་ཚུ་ལོག་བཙུགས་ནིའི་དོན་ལུ་དངུལ་ཀྲམ་100རེ་བཀལཝ་ཨིན་མས། ནགས་ཚལ་མེ་རྐྱེན་འབྱུང་མི་རྒྱུ་མཚན་ཅོག་ཅོག་ར་སྨོ་ལགས། གཅིག་འདི་ང་བཅས་ཀྱི་མི་སེར་འདི་ཚུ་གིས་ར་རོག་རག་རོག་སྨོ། ར་རོག་ཨ་ནི་ང་བཅས་མེ་བཏངམ་ད་ལུ་ཁོ་འདི་ཚུ་གིས་ལེགས་ཤོམ་སྦེ་ལེགས་ཤོམ་སྦེ་མ་བཏང་པར་སྨོ་ལགས། ཏེ་རག་རོག་བཏངམ་ད་ལུ་ཨ་ནི་སྦེ་ར་གོ་ས་མི་གི་གཅིག་གིས་ཨ་ནི་ལས་འགྱོ་འགྱོཝ་མེན་ན་ཟེར་ང་བཅས་ཀྱིས་ཨ་ནི། དེ་ལས་གཅིག་འདི་ང་བཅས་ཀྱི་མི་འདི་ཚུ་གིས་ཡར་ཚལ་མ་ནང་འགྱོ། ཚལ་མ་ནང་འགྱོ་ཞིནམ་ལས་ཁོ་འདི་ཚུ་གིས་ཚལ་མ་ནང་གི་ང་བཅས་ཀྱི་ཨིང་སྐད་ནང་འབད་བ་ཅིན་སྨོ་ལགས། Non-wood forest produce ཟེར་སླབ། ཏེ་ཁོ་འདི་ཚུ་ཨ་ནི་འཐུཝ་ད་ཏེ་ཁོ་འདི་ཚུ་ཡར་འཐུ་མི་འཐུ་འགྱོཝ་ད་ལུ་ཁོ་འདི་ཚུ་གིས་ཁྲིད་ཁྲིད་སྐབས་ཁོ་འདི་ཚུ་གིས་མེ་སྨོ་ལགས། མེ་འགྱོ། ཨ་ནི་མེ་འགྱོ་ཞིནམ་ལས་ཁོ་འདི་ཚུ་གིས་པྲོཔ་ལེགས་ཤོམ་སྦེ་མ་བསད་མི་འདི་གིས་ཨ་ནི་ལས་འགྱོ་འགྱོཝ་འོང་ཟེར་ང་བཅས་ཀྱིས་ཨ་ནི། ད་རུང་ཁོ་གིས་སླབ་མིའི་ནང་གློག་བཀྱེ་མི་ཚུ་བརྩིས་ཏེ་རང་བཞིན་གྱིས་སྦེ་ནགས་ཚལ་མེ་ཤོར་ནི་ཡོད་རུང་དེ་ཚུ་བྱ་ལམ་རེ་ཨིན་ཟེར་བཤད་ཅི། ཏེ་ལས་ཁུངས་དང་འཁྲིལཝ་ད་ནགས་ཚལ་མེ་ཤོརཝ་ད་ཚད་འཛིན་འབད་ནི་གི་དོན་ལུ་མི་སྟོབས་དང་འཕྲུལ་ཆས་མ་ལང་པའི་དཀའ་ངལ་ཡོད་ཟེར་ཨིན་མས། དེ་གུ་སྒྲུབ་བྱེད་གསལ་ཏོག་ཏོ་མེདཔ་ལས་མང་ཤོས་ཅིག་ར་ནགས་ཚལ་མེ་སྤར་མི་ཚུ་བཟུང་མ་ཚུགས་པར་ལཱ་ཁག་བཏངམ་མས་ཟེར་ཨིན་མས། ང་བཅས་ཀྱི་བི་བི་ཨེསི་ནང་བི་བི་ཨེསི་ཊི་བི་ནང་ང་བཅས་ཀྱིས་ཨེ་ཝེར་ནེསི་ཀྲི་ཨེཊ་འབད་ནི་གི་འདི་ང་བཅས་ཀྱིས་ཨེ་རིང་འབད་དོ། ཅིག་འདི་ཨ་ནི་ཏེ་ང་བཅས་ཀྱིས་ཡར་ཕིལཌ་ལེ་ཝེལ་ནང་ང་བཅས་ཕིལཌ་ལེ་ཝེལ་ནང་འབད་བ་ཅིན་ང་བཅས་ཀྱི་ཅིཕ་ཕོ་རེསཊ་ཨོ་ཕི་སར་སྨོ་ལགས། ཨ་ནི་ཡིག་ཚང་ནང་ལས་ཁོ་འདི་ཚུ་གིས་འཛོམས་འདུ་ནང་ཁོ་འདི་ཚུ་གིས་འཛོམས་འདུ་ནང་འབད་ཞིནམ་འགྱོ་ཞིནམ་ལས་ཁོ་འདི་ཚུ་གིས་གོ་བ་བརྡ་སྤྲོད་ཨ་ནི་སྦེ་ཡང་འབད་དོ། ཏེ་གསུམ་ཁ་ལུ་ཡོདཔ་ད་ལུ་ཏེ་ང་བཅས་ཀྱི་རི་ལམ་ཟེར་སྨོ་ལགས། རི་ལམ་ཨ་ནི་བཟུམ་སྦེ་ང་བཅས་ཀྱིས་འགྱོ་སྟེ་ཨོར་ཨིང་སྐད་ནང་འབད་བ་ཅིན་ཕ་ཡར་ལའིན་ཟེར་ང་བཅས་ཀྱིས་ཀོནསི་ཏེ་ཕ་ཡར་ལའིན་འགྱོ་སྟེ་ང་བཅས་ཀྱིས་པི་རི་ཝེནཊ་འབད་ནི་གི་ཏེ་ང་བཅས་ཀྱིས་ཐབས་ཤེས་ཨ་ནི་སྦེ་འབད་དོ། ཏེ་རེསི་པོནསི་འབད་ནི་གི་སྨོ་ལགས། ང་བཅས་ཀྱིས་ཕ་ཡར་ནང་ལུ་རེསི་པོནསི་འབད་ནི་གི་དེ་ལས་ཏེ་ང་བཅས་ཀྱིས་ཁག་ཆེ་ཆེ་ཤོས་ཅ་ལ་འདི་ཚུ་སྨོ་ལགས། ཅ་ལ་འདི་ཚུ་ཏེ་ང་བཅས་ཀྱིས་ཏེ་ཏི་རུ་ར་མ་དངུལ་ཡོདཔ་ད་ལུ་ཏེ་ང་བཅས་ཀྱིས་ཨ་ནི་ཉོ་སྟེ་ང་བཅས་ཀྱིས་ག་ར་ཏེ་ང་བཅས་ཀྱིས་སཔ་པོརཊ་ང་བཅས་ལུ་རོགས་རམ་འབད་མི་སྨོ་ལགས་ཨེ་ཇེན་སི་འདི་ཚུ་ལུ་ཡང་ང་བཅས་ཀྱིས་བཀྲམ་སྤེལ་འབད་དོ་ཟེར་ཞུ་ནི། ནགས་ཚལ་མེ་རྐྱེན་ཚུ་བཀག་ནི་དང་འཛིན་སྐྱོང་འབད་ནིའི་དོན་ལུ་སྤྱི་ལོ་2017ལུ་ནགས་ཚལ་མེ་རྐྱེན་གྱི་ལས་སྡེ་མཉམ་འབྲེལ་གྱི་སྡེ་ཚན་ཅིག་བཟོ་ཡོདཔ་ད་དེ་ནང་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་དང་བསྟན་སྲུང་དེ་ལས་འགག་སྡེ་དང་བདེ་སྲུངཔ་ཚུ་ལས་འཐུས་མི་ཚུ་ཡོདཔ་ཨིན་མས། ཏེ་རྒྱལ་གཞུང་འབྲུག་གི་འགག་སྡེའི་མེ་རྐྱེན་དང་སྲོག་སྐྱབས་སྡེ་ཚན་ནང་རྒྱལ་ཁབ་ནང་འཁོད་ལུ་མེ་བསད་ནིའི་སྦྱོང་བརྡར་འབད་ཡོད་མི་190དང་མེ་བསད་ནིའི་སྣུམ་འཁོར་53ཡོདཔ་ཨིན་མས། ད་ལྟོ་ཚུན་ཚོད་སྡེ་ཚན་འདི་གིས་མེ་རྐྱེན་རེ་བྱུང་བའི་སྐབས་གདོང་ལེན་འབད་ནི་དང་གོ་བརྡ་ཚུ་སྤེལ་ནིའི་དོན་ལས་བདེ་སྲུངཔ་290ལྷགཔ་ཅིག་ལུ་ཡང་སྦྱོང་བརྡར་བྱིན་ནུག། ཏེ་ནགས་ཚལ་མེ་རྐྱེན་བཀག་ནིའི་ཐད་ཁར་མི་ཚུ་གིས་ར་རང་བཞིན་ཉམས་སྲུང་འབད་ནིའི་འགན་ཁུར་འབག་སྟེ་དྲན་པ་བསྟེན་ཏེ་མེ་བདག་འཛིན་འབད་དགོཔ་འདི་ཁག་ཆེཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་རྒྱལ་སྤྱི་གི་གནས་ཚུལ་ཅིག་ཞུ་གེ། རྒྱུ་མ་གི་ནད་གཞི་སྨན་བཅོས་འབད་ནི་གི་དོན་ལས་སྨན་ཅིག་བཟོ་ཡོད་མི་འདི་ཏེ་མོ་བཏབ་སྦེ་སྨན་བཅོས་འབད་བའི་སྐབས་གྲུབ་འབྲས་ལེགས་ཤོམ་ཐོན་ཡོདཔ་ཨིན་མས། དེ་འབདཝ་ལས་ད་རེས་ཕར་འཛམ་གླིང་ནང་ལུ་མི་ཐེར་འབུམ་ཕྱེད་དང་གཉིས་དེ་ཅིག་ལུ་གནོད་དེ་ཡོད་མི་འདི་ནད་གཞི་འདི་རྩ་མེད་བཏང་ནི་ལུ་ཕན་ཐོགས་པའི་རེ་བ་འདུག། ཏེ་རྒྱུ་མ་དང་འབྲེལ་བའི་ནད་གཞི་ཚུ་ཡང་བཞེས་སྒོ་དང་ཏེ་ཆུ་མེདཔ་ཐལ་ཏོ་ཚུ་ལས་ཐོབ་དོ་ཡོདཔ་ཨིན་མས། རྒྱལ་སྤྱིའི་བརྡ་བརྒྱུད་ཚུ་གིས་གསོ་བའི་དུས་དེབ་ལཱན་སེཊ་གྱི་སྙན་ཞུ་གུ་གཞི་བཞག་སྟེ་གནས་ཚུལ་ཅིག་བཏོན་མི་དང་འཁྲིལ་བ་ཅིན་ཨམ་ཅུ་ཀུ་ལི་གི་བྱོ་ལ་ཡོད་པའི་སྨན་འདི་ནང་ད་རེས་ནད་འབུབ་བཀག་ཚུགས་པའི་རྫས་སྦྱོར་གཉིས་སླ་བསྲེ་རྐྱབ་དོ་ཡོདཔ་ལས་སྨན་འདི་གིས་ཨེསི་ཊི་ཨེཆ་ཨེསི་ཟེར་མི་ནད་གཞི་ཚུ་བཅོ་ཚུགས་དོ་ཡོདཔ་ཨིན་མས། ཞིབ་འཚོལ་འབད་མི་ཚུ་དང་འཁྲིལ་བ་ཅིན་སྨན་འདི་གིས་ད་རེས་ཨེསི་ཊི་ཨེཆ་ཨེསི་ཟེར་མི་ནད་གཞི་ཚུ་ཁྱབ་ཆེཝ་སྦེ་ཡོད་མི་གོང་འཕེལ་འགྱོ་བའི་སྒང་གི་རྒྱལ་ཁབ་ཚུ་ནང་ནད་གཞི་བཀག་ནི་གི་ལས་རིམ་ཚུ་ལུ་ཕན་ཐོགས་འོང་ཟེར་ཨིན་མས། སྨན་འདི་ཨི་ཐོ་པི་ཡ་དང་ཀེན་ཡ་དེ་ལས་མོ་ཟམ་བིཀ་རྒྱལ་ཁབ་ཚུ་ལས་ཨ་ལུ་1000ལྷགཔ་ཅིག་ལུ་མོ་བཏབ་འབད་བའི་སྐབས་ཧེ་མ་བྱིན་མི་སྨན་ཚུ་བ་གྲུབ་འབྲས་ལེགས་ཤོམ་སྦེ་ར་ཐོན་ཡོདཔ་ཨིན་མས། ད་རུང་སྨན་འདི་མི་རྒན་ཤོས་ཚུ་ལུ་ཕན་ཐོགས་ག་མི་ཐོགས་བལྟ་ནིའི་དོན་ལུ་མོ་བཏབ་འབད་ནི་གི་ལཱ་འགོ་བཙུགས་ཡོདཔ་ཨིན་མས། སྙན་ཞུ་འདི་ནང་བརྟག་དཔྱད་ལས་འགུལ་འདི་གི་འགོ་ཁྲིདཔ་གིས་སྨན་འདི་ལུ་འཛམ་གླིང་ནང་གསོ་བའི་སྨན་བཅོས་ཀྱི་ཞབས་ཏོག་ཡར་དྲག་བཏང་ཚུགས་པའི་ནུས་པ་ཡོད་ཟེར་བཤད་ཡོདཔ་ཨིན་མས། ཏེ་ད་རེས་སྨན་འདི་གི་གྲུབ་འབྲས་ཐོན་ཡོད་མི་ཚུ་ཡུ་རོབ་དང་ཨ་ཕི་རི་ཀ་གི་རྒྱུན་བཀོལ་དབང་འཛིན་ཚུ་ལུ་བཏང་ཡོདཔ་ད་འདི་ལག་ལེན་འཐབ་ནི་ཨིན་ན་མེན་ན་གི་གྲོས་ས་འདི་མགྱོགས་པ་ར་ལྷོད་པའི་རེ་བ་འདུག། ད་རུང་ལཱན་སེཊ་གི་སྙན་ཞུ་ནང་སྨན་འདི་ཡུ་རོབ་དང་ཨ་ཕི་རི་ཀ་གི་གཙུག་སྡེ་ཁག་བརྒྱད་ལས་ཞིབ་འཚོལ་འབད་མི་ཚུ་མཉམ་འབྲེལ་འབད་དེ་བཟོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྡོ་རྗེ་གིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། སྐྱབས་རྗེ་རིན་པོ་ཆེ་གིས་པདྨ་དགའ་ཚལ་ལུ་སྨོན་ལམ་ཆེན་མོའི་ཐང་གསརཔ་གྲུབ་ཡོད་མི་དེ་ཁར་ལུ་རི་བོ་བསང་མཆོད་དང་ཐུགས་སྨོན་ཚུ་གནང་སྟེ་ཕྱག་འགྲུབ་གནང་ཡོདཔ་ཨིན་མས། མེ་ག་ཝཊ་600འབད་མི་འཁོར་ལོ་ཆུ་གློག་མེ་ལས་འགུལ་གྱིས་ཏེ་ཁ་ཙ་དངུལ་ཀྲམ་ཐེར་འབུམ་16དང་ས་ཡ་800གནས་པའི་ཁག་འབག་གི་གན་རྒྱ་བཞི་གུ་མཚན་རྟགས་བཀོད་ནུག། རྒྱལ་ཁབ་ནང་ལོ་གསུམ་གྱི་རིང་ཏེ་ནགས་ཚལ་མེ་ཤོར་མི་གི་གྱངས་ཁ་དེ་ཡར་སེང་འགྱོ་སྟེ་ར་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ཏེ་ས་སྨུག་དུམ་གྲ་རེ་འཕུ་ནི་བཟུམ་ཅིག་ཡོདཔ་ད་གནངས་ཚེ་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་འཕུ་སྟེ་ས་ཁ་མཐོ་ས་དང་དེ་གཞན་མི་ས་གནས་ལ་ལུ་ཅིག་ནང་ལུ་ཆརཔ་དང་ཡང་ཅིན་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་གཞི་རྩའི་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུབས་ཏེ་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་དཔག་འབད་དེ་འདུག། འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་11པའི་ཚེས་14གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་ངན་རུང་ཀླུ་ཐེབས་ཡོདཔ་ལས་ཀླུ་བསང་བཏང་ནི་དང་ཀླུ་མཆོད་ནི་ཏེ་ཀླུའི་བུམ་གཏེར་བཙུགས་ནི་ཚུ་ལེགས་ཤོམ་ཡོད་རུང་ལོ་ནད་དང་ཏེ་ཟླ་ནད་ཀྱི་བཟློག་ཐབས་ལུ་བརྩོན་དགོཔ་འདི་ཁག་ཆེ་བས་ཞུ་ནི། ཏེ་ཨིན་རུང་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་དེ་ལས་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ལུ་ཨིན་མས། དེ་ལས་གནངས་ཚེ་རང་ཟླ་11པའི་ཚེས་15གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ས་གཞི་ཕྱི་ཁར་བཙོང་ནི་དང་ལས་སྦེ་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཀླུ་མཆོད་ནི་ཚུ་ག་ནི་ཡང་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། ཡ་ཝེ་ལྷོད་ཅི་ག། ཨོ་སྟོན་མས། ང་རྒྱུན་ཤིང་ལོག་བཏང་གེ། ཡ་ལ་མ་ཚུ་ཀུ་དེ་མི་ཟེར། ནེ་བ་དར་མེ་དེ་གེ་སི་ཀི་ན་མེ་ལོ། Fire suppression system is a portable manual aerosol dispenser. ང་བཅས་ར་ཁྱིམ་ནང་དང་ཡིག་ཚང་རྫོང་གཞིས་དང་ལྷ་ཁང་སྣུམ་འཁོར་ཚུ་ནང་མེ་རྐྱེན་རེ་བྱུང་པ་ཅིན་གློ་བུར་དུ་ལག་ལེན་འཐབ་ཚུགས་པའི་གི་FSS མེ་གསད་ཀྱི་ཅ་ཆས་འཇམ་ཏོང་ཏོ་ཅིག་ཨིན། Upon ignition, it produces potassium aerosol that helps you put off the fire before it spreads. It's lightweight and environmentally friendly. ཅ་ཆས་འདི་ང་བཅས་ར་མེ་རྐྱེན་ག་ཅི་གི་དོན་ལུ་འབད་རུང་ལག་ལེན་འཐབ་བཏུབ་ཟེར་ཞུ་ནི་སྦེ་ཨིན། ཨི་ཊ་ལི་ལས་བཟོ་སྐྲུན་འབད་དེ་ཡོད་མི་FSS ཟེར་མི་མེ་གསད་ཅ་ཆས་འདི་ནང་གསེས་དང་སྲོལ་འཛིན་ལྷན་ཁག་གིས་ངོས་འཛིན་འབད་དེ་ཡོདཔ་ཨིན། ཅ་ཆས་འདི་དབྱེ་ཁག་མ་འདྲཝ་སྦེ་ཡོདཔ་ད་དེ་ཡང་སྐར་ཆ་50གི་རིང་ལུ་ལག་ལེན་འཐབ་བཏུབ་མི་ཅིག་དང་དེ་ལས་དུས་ཡུན་སྐར་ཆ་100གི་རིང་ལུ་ལག་ལེན་འཐབ་བཏུབ་སྦེ་ཡོདཔ་ཨིན། ཨ་ནི་མེ་གསད་ཀྱི་ཅ་ཆས་འདི་འབྲུག་རྒྱལ་ཁབ་ནང་FSS བྷུ་ཊཱན་རྐྱངམ་གཅིག་གིས་ནང་འདྲེན་འཐབ་དོ་ཡོདཔ་ལས་བཞེས་ནི་གི་དང་འདོད་ཡོད་པ་ཅིན་གཤམ་གསལ་ལུ་བཀོད་དེ་ཡོད་མི་འགྲུལ་འཕྲིན་ཨང་གྲངས་ཚུ་ནང་འབྲེལ་བ་མཛད་གནང་། ཝེ་རྟ་མགྲིན། རང་གི་མི་ཚེ་ནང་ལུ་ག་ར་ཨིན་རུང་ག་ཅི་ར་ཨིན་རུང་ཧེ་མ་ལས་འཆར་གཞི་བརྩམས་བཞག་དགོ་པས་མས། ཤུལ་ལས་ཧང་སྟོང་མ་ག་ཅི་འབད་འོང་ག་ག་གིས་ཡང་སླབ་མི་ཤེས་པས་ཏེ། ཡ་ཨིན་མས་ཏེ་སྨོ། ཏེ་ལྟ་མི་ཏེ་མ་འོངས་པའི་སྐོར་ལས་འཆར་གཞི་བརྩམ་དགོཔ་འདི་ཁག་ཆེ། དེ་ནང་དེ་ནང་ལས་ལྟ་མི་རང་ལོ་ན་རྒས་ཨང་རྒས་ཐལ། དེ་ལས་དགོངས་ཞུ་འབད་འགྱོ་བའི་སྐབས་ཀྱི་ཚ་གྱང་འདི་ལང་དགོ་པས་སྨོ། ཨོ་དེ་འབདཝ་ད་ང་བཅས་རྒྱལ་སྡེ་ནང་ལཱ་འབད་མི་འདི་ཚུ་འདི་གཞི་ཡོངས་ནང་ལཱ་འབད་མི་གོ་སྐབས་ག་ནི་ཡང་མིན་འདུག་སྟེ། གོ་སྐབས་ཟེར་རུང་རང་བེངཀ་ནང་འགྱོ་རེ་ཀ་རིང་ཨོ་པཱན་འབད་སེམས་འབད་ནི་རྐྱངམ་ཅིག་མས་ཏེ། ཨིན་པས་ཏེ་སྨོ། ཝེ། དེ་འབདཝ་ད་ཁྱོད་ཀྱིས་NPPF Private Provident Fund གི་སྐོར་ལས་ཧ་གོ་ཡི་ག། མ་པ་ག་དེ་གོ་ཏེ་ང་ཡང་ད་ཅི་ཅིག་ཁར་ཧ་གོ་ཅི་ཟེར། ང་ནཱ་འཛུལ་ཞུགས་འབད་བ་ཨ་ནཱ་འབད་བ་ཅིན་ང་བཅས་སྒེར་སྡེ་དང་ངོ་རྐྱང་གི་ལཱ་འབད་མི་ཚུ་ལུ་གནམ་མེད་ས་མེད་ཕན་ཐོགས་སྦོམ་སྦེ་འདུག་མས། NPPF Private Provident Fund འདི་དམིགས་བསལ་གྱིས་ཏེ་ང་བཅས་ར་འབྲུག་གི་སྒེར་སྡེ་དང་ངོ་རྐྱང་ནང་ལུ་ཕྱག་ལཱ་གནང་མི་ཚུ་ལུ་ཕན་ཐོགས་ནི་གི་དོན་ལུ་དམིགས་པ་བསྐྱེད་དེ་བཟོ་བཟོཝ་ཨིན། NPPF Private Provident Fund འདི་སྟབས་བདེ་ཏོག་ཏོ་ཡོད་པའི་ཁར་ལུ་ཏེ་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་དང་ཡང་ན་ཏེ་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ལུ་བཏོན་བཏུབ་ཨིན། NPPF Private Provident Fund གིས་རང་གི་མི་ཚེ་ནང་ལུ་སྟབས་མ་བདེཝ་རེ་ཐོན་ཡང་ན་རྐྱེན་ངན་རེ་བྱུང་སྟེ་འབད་བ་ཅིན་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ཕྱེད་ཀ་རུ་བཏོན་བཏུབ་མ་ཚད་ཏེ་རང་གི་བདེ་སྡུག་དང་འཁྲིལ་ཏེ་ཏེ་ནམ་ར་དགོ་རུང་བཏོན་བཏུབ་པའི་གི་ཞབས་ཏོག་ཚུ་ཕུལ་ཏེ་ཡོདཔ་ཨིན། མནོ་བསམ་བཏང་ད་ཤིག། རང་གི་མི་ཚེ་ནང་ལུ་ཧང་སྟོང་མ་རང་ལུ་སྟབས་མ་བདེཝ་སྦོམ་ཅིག་ཐོནམ་འདྲཝ་ཅིག་འབད་བ་ཅིན་ NPPF Private Provident Fund དང་གཅིག་ཁར་བསགས་བཞག་ཡོད་པའི་མ་དངུལ་འདི་གིས་ཏེ་རང་ལུ་ཕན་ཐོགས་ག་དེམ་ཅིག་བྱུང་ནི་མས། སྒེར་སྡེ་ནང་ལཱ་གཡོག་འབད་མི་དང་ལཱ་གཡོག་བྱིན་མི་གཉིས་ཆ་ར་རང་གི་དངུལ་ཕོགས་ཀྱི་གནས་སྟངས་དང་འཁྲིལ་ཏེ་གིས་ཟླ་རིམ་བཞིན་དུ་གཞི་རྟེན་དངུལ་ཕོགས་ནང་ལས་ཏེ་བརྒྱ་ཆ་5་དངུལ་ཀྲམ་འབད་བ་ཅིན་1000ལས་25000ཚུན་ཚོད་ཏེ་བསག་ནི་གི་གོ་སྐབས་ཚུ་ཕུལཝ་ཨིན། ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་ཡང་ན་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ཡང་ན་གློ་བུར་ངན་སོང་ཐོན་པའི་སྐབས་ལུ་ཏེ་བསགས་ཏེ་བཞག་ཡོད་པའི་གི་མ་དངུལ་ཚུ་ཕྱེད་ཀ་བཏོན་ཞིནམ་ལས་ལྷག་ལུས་ཚུ་བསག་ནི་གི་གོ་སྐབས་ཚུ་ཕུལཝ་ཨིན་ལགས། ཡ་ཨིན་ན། NPPF གི་པི་རའི་ཝེཊ་པོ་རོ་བི་ཌེནཊ་ཕཱནཌ་འདི་ཨམ་ཅིག་ཕན་ཐོགས་ཟེར་ང་ཤེས་ར་མ་ཤེས་ཏེ། ཤུལ་ལས་རང་གི་མ་འོངས་པ་ནང་ལུ་སྟབས་མ་བདེཝ་ཐོན་པ་ཅིན་ག་དེ་ཅིག་ཕན་ཐོགས་ནི་མས་སྨོ། ཨ་ནི་ཟེར་ད་གི་ལས་རུང་ NPPF Private Provident Fund གི་དམིགས་ཡུལ་ངོ་མ་འདི་ར་ང་བཅས་ར་དགོངས་ཞུ་འབད་ལོ་ན་རྒས་སྟབས་མ་བདེཝ་ཐོནམ་ད་ཕན་ཐོགས་ནི་གི་དོན་ལུ་ཨིན་མས་པ་ཏེ། རང་གི་མི་ཚེ་འདི་དགའ་སྐྱིད་ཀྱི་ངང་ལུ་སྐྱོང་དགོ་པ་ཅིན་སྟབས་བདེ་ཏོག་ཏོ་བློ་བདེ་ཏོག་ཏོ་སྦེ་སྡོད་དགོ་པ་ཅིན་ག་ར་གིས་ NPPF Private Provident Fund གི་འཐུས་མི་སྦེ་འཛུལ་ནི་གི་གོ་སྐབས་འདི་ལེན་གནང་། NPPF Private Provident Fund འདི་མ་འོངས་པ་གི་བློ་གཏད་ས་ཨིན། For more information, please visit our website nppf.org.bt. You can email us at thinley.choden@nppf.org.bt or contact +975 77 11 02 72 or visit our office located at Chubachu, Thimphu. སྤྱི་ལོ་2025ལོའི་ ST Auto Show འདི་ཐིམ་ཕུག་ཆུ་ཚོད་འཁོར་ལོའི་ཀ་ཆེན་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་11དང་12ལུ་འགོ་འདྲེན་འཐབ་ནི་ཨིནམ་ལས་འབྲེལ་ཡོད་ཚོང་མགྲོན་པ་ཚུ་གིས་འདི་ནང་ལུ་འབྲེལ་གཏུགས་འབད་དེ་ཨི་ལེག་ཊིག་སྣུམ་འཁོར་ཚུ་གི་ཞབས་ཏོག་འདྲ་མིན་སྣ་ཚོགས་ལེན་གནང་ཟེར་ཨིན་མས། འདི་ནང་ལུ་གོང་ཚད་མར་ཕབ་དང་རིན་མེད་ཀྱི་ཅ་ཆས་དེ་ལས་གཞན་མི་གསོལ་རས་ཚུ་ཡང་ཡོདཔ་ལས་ག་ར་གིས་སྤྲོ་བ་བསྐྱེད་གནང་ཟེར་ཨིན་མས། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་དང་སྤ་རོ་དབང་གསལ་སྤེལ་ཁང་ལས་སློབ་དཔོན་བདེ་ཆེན་ང་བཅས་གཉིས་ཀྱིས་སྐུ་གཟུགས་བཟང་པོ་ཟེར་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རེས་ཀྱི་བདུན་ཕྲག་ནང་མགར་ས་རྫོང་ཁག་ནང་ལུ་གཟིགས་ཞིབ་གནང་ནུག། སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཟའ་པ་སངས་ཀྱི་ཚེ་པདྨ་དགའ་ཚལ་ལུ་ཡོངས་ལ་དགོན་པ་རབ་གནས་མཛད་གནང་ནུག། དགེ་ལེགས་ཕུག་དྲན་ཤེས་ཁྲོམ་ནང་སིང་ག་པོར་གྱི་སྤྱིར་བཏང་ཁྲིམས་ལུགས་18དང་ཨ་བུ་དཱ་བི་རྒྱལ་སྤྱིའི་ཚོང་དང་དངུལ་འབྲེལ་ཞབས་ཏོག་གི་ཁྲིམས་ལུགས་10ལག་ལེན་འཐབ་ནི་ཨིན་མས། མི་དབང་མངའ་བདག་རིན་པོ་ཆེ་གིས་ད་རེས་ཀྱི་བདུན་ཕྲག་ནང་མགར་ས་རྫོང་ཁག་ནང་ལུ་གཟིགས་ཞིབ་གནང་ཡོདཔ་ད་མི་དབང་མཆོག་དང་གཅིག་ཁར་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་ཡང་བྱོན་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་མགར་ས་ལུ་བཞུགས་པའི་རིང་གཟའ་ལྷགཔ་གི་ཚེ་མགར་ས་རྫོང་ནང་གཟིགས་ཞིབ་གནང་ཡོདཔ་ད་མི་དབང་མཆོག་གི་ཕྱག་ཞུ་སྟེ་མི་དབང་རྒྱལ་སྲས་མཆོག་བྱོན་ནུག། ད་རུང་མི་དབང་མཆོག་གིས་མགར་ས་རྫོང་ཁག་གི་ཞི་གཡོགཔ་ཚུ་ལུ་ཡང་མཇལ་འཕྲད་གནང་ཡོདཔ་ཨིན་མས། ཏེ་མི་དབང་མངའ་ཞབས་མཆོག་གིས་རྫོང་ནང་བྱོན་པའི་སྐབས་མགར་ས་ཁ་སྟོད་ལས་སྐྱེས་ལོ་86ལང་མི་ཨུ་རྒྱན་དང་ཁོ་གི་ཨམ་སྲུ་གིས་མི་དབང་མཆོག་གི་སྐུ་མདུན་ལུ་བཅར་ཡོདཔ་ཨིན་མས། དེ་སྒང་ཨུ་རྒྱན་གྱིས་དགེ་ལེགས་ཕུག་དྲན་ཤེས་ཁྲོམ་དང་དེ་གི་དམིགས་ཡུལ་ཚུ་གིས་འབྲུག་གི་མ་འོངས་པའི་ཡུན་བརྟན་ལུ་ཁེ་ཕན་སྦོམ་སྦེ་ར་འབྱུང་ནི་ཨིནམ་ལས་སེམས་ཤུགས་སྦོམ་སྦེ་ར་ཐོབ་ཅི་ཟེར་ཞུ་ནུག། དེ་གིས་སྦེ་ཁོ་དང་ཁོ་གི་ཨམ་སྲུ་གི་ཧོངས་ལས་ཏི་རུ་དུམ་གྲ་ཅིག་བསགས་བཞག་མི་ཚུ་ཁྲོམ་ཚོགས་དེ་གི་དོན་ལུ་ཞལ་འདེབས་སྦེ་ཕུལ་ཡོདཔ་ཨིན་མས། ཟླ་གྲངས་བརྒྱད་པའི་དུས་ཚོད་ཁར་མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་ལུ་ ཁྲོམ་ས་སྦོམ་ཆགས་ནི་དང་གནམ་གྲུ་ཐང་བཅད་ནི་ཟེར་བཀའ་སློབ་བཟང་པོ་གནང་སྟེ་སྦེ་ཏེ་གོ་དེ་གིས་ཡར་སོང་ནི་གནམ་མེད་ས་མེད་སེམས་ལུ་དགའ་བ་དང་སྐྱིད་པའི་ཉི་མ་སྦོམ་ཤར། སེམས་ལུ་དགའ་སྤྲོ་སྦོམ་བྱུང་། རྒྱལ་ཁབ་དང་མི་སེར་གྱི་དོན་ལུ་ཨ་ཙི་བུ་ཚ་གི་ཚུ་གི་དོན་ལུ་མི་དབང་མངའ་བདག་རིན་པོ་ཆེ་གིས་ཐུགས་རྗེ་ཐུགས་བཟུང་ཅིག་གནང་མི་འདི་ལུ་ཨ་ཙི་དུས་ནམ་ཡང་བརྗེད་མ་ཚུགས་པའི་སེམས་ལུ་དགའ་སྤྲོ་སྦོམ་བྱུང་སྟེ་སྦེ་ཡོདཔ་ཨིན། ད་རེས་མི་དབང་མངའ་བདག་རིན་པོ་ཆེ་མགར་ས་རྫོང་ཁག་ནང་ལུ་བྱོན་ནི་མས་ཟེར་གོ། ཕར་ལམ་ཁ་ལས་ཞལ་མཇལ་གསུང་ཐོས་ནི་གི་གོ་སྐབས་བཟང་པོ་ཐོབ་མི་འདི་ལུ་གནམ་མེད་ས་མེད་ཨ་ཙི་ནི་སྐལ་བ་སྦོམ་སྦེ་བཟང་ཡི་ཟེར་ཞུ་ནི་ཨིན་ལགས། དགེ་ལེགས་ཕུག་གི་ལམ་གུ་ནང་ལུ་ཅིག་ང་ར་ལཱ་འབད་ནི་གི་མནོ་བསམ་ང་ར་སྦོམ་སྦེ་ཡོདཔ་ཨིན་ལགས། ཨིན་རུང་ང་ར་ལོ་ན་ཚོད་ཀྱིས་ལྕོགས་གྲུབ་མེད་པ་ལས་བརྟེན་མར་མི་གཅིག་གཉིས་ཅིག་གིས་ཉིནམ་གཅིག་ལཱ་འབད་ནི་གི་མཐུན་རྐྱེན་མ་དངུལ་ཅིག་ང་བཅས་ར་ཨིན་ལས་དད་པ་དམ་ཚིག་བསྐྱེད་དེ་སྦེ་མ་དངུལ་ཅིག་ཕུལ་དོ་ཟེར་ཞུ་ནི་ཨིན་ལགས། ད་རུང་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་སྲས་མཆོག་གིས་ཉམས་ཆག་ཤོར་ཏེ་ཡོད་མི་དགོན་འོབས་མཚོ་རྫོང་ནང་ཡང་གཟིགས་ཞིབ་གནང་ནུག། ཏེ་རྫོང་འདི་ཡང་སྤྱི་ལོ་1616ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་ཆིབས་ཁ་ལྷོ་ལུ་བསྒོར་ཏེ་འབྲུག་ལུ་བྱོན་པའི་སྐབས་དགོན་འོབས་མཚོ་བླམ་གིས་གཙོས་པའི་མགར་ས་གི་མི་སེར་ཚུ་གིས་ཕེབས་བསུ་ཞུ་སའི་ས་གོ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཟའ་པ་སངས་ཀྱི་ཚེ་ཉིན་གྲངས་གསུམ་གྱི་རིང་པདྨ་དགའ་ཚལ་ལུ་ཆོས་དོན་གཟིགས་སྐོར་ནང་བྱོན་ཡོདཔ་ད་སྐྱབས་རྗེ་མཆོག་འབྲུག་མི་འགྱུར་བདེ་ཆེན་རྫོང་ནང་རང་ལུགས་ཆིབས་གྲལ་བཅར་ཏེ་ཕེབས་བསུ་ཞུ་ཡོདཔ་ཨིན་མས། དེ་ལས་སྐྱབས་རྗེ་རིན་པོ་ཆེ་གིས་སྤྱི་ལོ་2009ལུ་ས་ཡོམ་གྱི་གནོད་སྐྱོན་རྐྱབ་སྟེ་ཉམས་གསོ་སྦོམ་སྦེ་ཞུ་ཡོད་མི་ཡོངས་ལ་དགོན་པ་དེ་རབ་གནས་མཛད་གནང་ནུག། དགོན་པ་ཉམས་གསོའི་ལཱ་དེ་ཡང་སྤྱི་ལོ་2011ལས་འགོ་བཙུགས་ཏེ་2020ལུ་གྲུབ་ཡོདཔ་ཨིན་མས། ད་རུང་སྐྱབས་རྗེ་མཆོག་གིས་སེམས་ཅན་ཐམས་ཅད་ཀྱི་དོན་ལུ་མཆོད་མེ་དང་ཐུགས་སྨོན་ཚུ་ཕུལ་གནང་ནུག། ཏེ་སྐྱབས་རྗེ་རིན་པོ་ཆེ་གིས་འབྲུག་མི་འགྱུར་བདེ་ཆེན་རྫོང་ནང་ལྷ་བསང་ཁྲུས་གསོལ་གནང་སྟེ་མི་མང་ལུ་དབང་ཡང་གནང་ཡོདཔ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱི་སྙན་ཞུ་དང་འཁྲིལཝ་ད་སྤྱི་ལོ་2024ལུ་འབྲུག་གི་དཔལ་འབྱོར་གོང་འཕེལ་དེ་བརྒྱ་ཆ་5དེ་ཅིག་དང་དུས་ཅི་བརྒྱ་ཆ་10མ་ལངམ་ཅིག་ལུ་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། ཏེ་སྤྱི་ལོ་2024ལོའི་ལོ་བསྟར་སྙན་ཞུ་ནང་དེ་སྦེ་ཡར་སེང་འགྱོ་མི་དེ་ཡང་ལོ་ལྔའི་འཆར་གཞི་13པའི་ནང་གཞུང་གི་འགྲོ་སོང་ཡར་སེང་འགྱོ་མི་དང་དཔལ་འབྱོར་ལྷན་ཐབས་ཀྱི་ལས་རིམ་དེ་ལས་གློག་མེ་ལས་འགུལ་གསརཔ་ཚུ་གཡོག་བཀོལ་མི་དང་ལྟ་བཤལ་ལས་སྡེ་དེ་ལོག་སྒྲིང་སྒྲི་ཐལ་མི་ལུ་བརྟེན་ཏེ་ཨིན་ཟེར་བཀོད་ནུག། དཔལ་འབྱོར་གོང་འཕེལ་ལུ་ལྷན་ཐབས་གཙོ་བོ་ར་བཟོ་གྲྭའི་ཐོན་སྐྱེད་ཀྱིས་འབད་དེ་ཡོདཔ་ད་དེ་ཡང་སྤྱི་ལོ་2024ལུ་བརྒྱ་ཆ་6ལྷགཔ་ཅིག་འབད་ས་ལས་དུས་ཅི་བརྒྱ་ཆ་20ལྷགཔ་ཅིག་ལུ་ཡར་སེང་འགྱོ་ནི་ཨིནམ་སྦེ་ཕོ་ཚོད་དཔག་སྟེ་འདུག། དེ་ལས་གློག་མེ་ལས་སྡེ་དེ་ཡང་ནང་འཁོད་ཀྱི་དགོས་མཁོ་ཡར་སེང་འགྱོ་མི་དང་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་ནང་ལས་གློག་ཤུགས་བཏོན་ནི་འགོ་བཙུགས་མི་ལུ་བརྟེན་ཡར་སེང་སྦོམ་སྦེ་ར་འགྱོ་ནི་ཨིན་མས། དེ་ཡང་ལས་སྡེ་དེ་ནང་དཔལ་འབྱོར་ཡར་འཕར་དེ་སྤྱི་ལོ་2024ལུ་བརྒྱ་ཆ་3དེ་ཅིག་ཡོད་ས་ལས་དུས་ཅི་བརྒྱ་ཆ་20མ་ལངམ་ཅིག་ལུ་ཡར་སེང་འགྱོ་ནི་ཨིནམ་ལས་བཟོ་གྲྭ་འཕྲུལ་ཁང་ཚུ་ལུ་ཕན་ཐོགས་འགྱོ་ནི་ཨིན་མས། ཏེ་སྤྱི་ལོ་2023ལུ་བཟོ་སྐྲུན་ལས་སྡེ་དེ་བརྒྱ་ཆ་7ལྷགཔ་ཅིག་ལུ་མར་ཕབ་འགྱོ་ཡོད་རུང་ན་ཧིང་བརྒྱ་ཆ་12ལྷགཔ་ཅིག་ལུ་ཡར་སེང་འགྱོ་ཡོདཔ་མ་ཚད་དུས་ཅི་བརྒྱ་ཆ་30དེ་ཅིག་ལུ་ཡར་སེང་འགྱོ་ནི་ཨིན་མས། དེ་ཡང་གཞུང་གིས་མ་རྩ་གཞི་བཙུགས་འབད་མི་དང་དངུལ་ཁང་ལྟེ་བ་གིས་སྐྱིན་འགྲུལ་གྱི་བཀག་ཆ་དེ་ཡངས་ཆག་བཏང་མི་ལུ་བརྟེན་ཏེ་ཨིན་མས། ཏེ་ལྟ་བཤལ་ལས་སྡེ་གི་ཐད་ཁར་གཞུང་གིས་ན་ཧིང་ལྟ་བཤལཔ་འབུམ་གཉིས་དང་དུས་ཅི་ལྟ་བཤལཔ་འབུམ་གསུམ་འོང་བཅུག་ནི་སྦེ་ཡོདཔ་ལས་འགྲེམས་སྐྱོང་དང་སྐྱེལ་འདྲེན་དེ་ལས་སྤྲོ་སྟོན་ལས་རིམ་ཚུ་སྤྱི་ལོ་2024ལུ་བརྒྱ་ཆ་5ལྷགཔ་ཅིག་དང་སྤྱི་ལོ་2025ལུ་བརྒྱ་ཆ་5.5མ་ལངམ་ཅིག་ལུ་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་སོ་ནམ་ལས་སྡེ་ནང་སྒོ་ནོར་གྱི་ཐོན་སྐྱེད་ཡར་དྲག་འགྱོ་མི་ལུ་བརྟེན་སྤྱིར་སྙོམས་ལུ་བརྒྱ་ཆ་5.2དེ་ཅིག་གིས་ཡར་སེང་འགྱོ་ནི་ཨིནམ་སྦེ་ཕོ་ཚོད་དཔག་སྟེ་འདུག། ཏེ་སྙན་ཞུ་དང་འཁྲིལཝ་ད་ནང་འཁོད་དཔལ་འབྱོར་གྱི་ལཱ་ཚུ་ཡར་སེང་འགྱོ་དོ་ཡོད་རུང་ཚད་གཞི་དེ་ནད་ཡམས་མ་ཐོན་པའི་ཧེ་མ་གི་གནས་ཚད་ལས་མར་ཕབ་འགྱོ་སྟེ་ཡོདཔ་ལས་སྤྱི་ལོ་2023ལུ་བརྒྱ་ཆ་5དེ་ཅིག་ཐོ་བཀོད་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་ལས་བརྟེན་དུས་ཅི་རྒྱལ་ཁབ་ཀྱི་གློག་མེ་ལས་སྡེ་དེ་བརྒྱ་ཆ་20མ་ལངམ་ཅིག་གིས་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། དེ་མ་ཚད་གློག་མེ་ལས་འགུལ་ཆུང་བ་དང་གསརཔ་ཚུ་རྐྱབ་མི་དེ་གིས་ཡང་ལས་སྡེ་དེ་ལུ་ལྷན་ཐབས་འབྱུང་ནི་ཨིན་མས། ཨིན་རུང་ལྟ་བཤལ་ལས་སྡེ་དེ་སྤྱི་ལོ་2027ལུ་རྐྱངམ་ཅིག་ནད་ཡམས་མ་ཐོན་པའི་ཧེ་མའི་གནས་ཚད་ནང་ལྷོད་ནི་བཟུམ་ཅིག་ཡོདཔ་ལས་ལོ་ལྔ་འཆར་གཞི་13པའི་ནང་གོང་འཕེལ་གྱི་དམིགས་གཏད་བཀོད་མི་ལུ་ཐོ་ཕོག་ནི་ཨིན་མས། མ་གཞི་སྤྱིར་བཏང་ལཱ་གཡོག་མེད་པའི་གནས་ཚད་དེ་མར་ཕབ་སོང་སྟེ་ཡོད་རུང་ན་གཞོན་ལཱ་གཡོག་མེད་པའི་གནས་ཚད་དེ་མཐོ་སུ་སྦེ་ར་ཡོདཔ་ཨིན་མས། དངུལ་རྩིས་ལྷན་ཁག་གི་དཔལ་འབྱོར་གནས་སྟངས་སྙན་ཞུ་དང་འཁྲིལཝ་ད་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་གློག་ཤུགས་ཡུ་ནིཊ་ཐེར་འབུམ་11་དེ་ཅིག་ལུ་ཡར་སེང་འགྱོ་སྟེ་ཡོངས་བསྡོམས་ལུ་ཡུ་ནིཊ་ཐེར་འབུམ་15་དེ་ཅིག་ལྷོད་པའི་རེ་བ་ཡོད་ཟེར་ཨིན་མས། ཏེ་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་ནང་ལས་གློག་ཤུགས་ཧྲིལ་བུམ་སྦེ་བཏོན་ནི་ལུ་ཕྱིར་སོང་མི་ལུ་བརྟེན་གློག་མེ་ཕྱིར་ཚོང་གི་འོང་འབབ་འདི་ཧེ་མ་དངུལ་ཀྲམ་ཐེར་འབུམ་19་དང་ས་ཡ་400་ལྷགཔ་ཅིག་ཚོད་རྩིས་བཏོན་ས་ལས་དངུལ་ཀྲམ་ཐེར་འབུམ་17་དང་ས་ཡ་700་ལྷགཔ་ཅིག་ལུ་མར་ཕབ་འགྱོ་ནི་བཟུམ་ཅིག་ཡོདཔ་ཨིན་མས། དེ་གིས་སྦེ་སྤྱི་ལོ་2024་ལུ་འོང་འབབ་ཡོངས་བསྡོམས་དངུལ་ཀྲམ་ཐེར་འབུམ་27་དེ་ཅིག་བཟོ་ཚུགས་ནི་ཨིན་མས། དེ་བཟུམ་སྦེ་རྒྱལ་ཁབ་ནང་འཁོད་ལུ་ནུས་ཤུགས་ཀྱི་དགོས་མཁོ་ཡར་སེང་འགྱོ་མི་དང་བསྟུན་གློག་མེ་ཕྱིར་ཚོང་གི་འོང་འབབ་འདི་ན་ཧིང་སྤྱི་ཟླ་10པ་ལས་12པ་ཚུན་དང་ཕྱདཔ་ད་དུས་ཅི་བརྒྱ་ཆ་11་ལྷགཔ་ཅིག་གིས་མར་ཕབ་འགྱོ་ནི་ཨིན་མས། ཏེ་རྒྱལ་ཁབ་ནང་ནུས་ཤུགས་དགོས་མཁོ་ཡར་སེང་འགྱོ་མི་དང་འབྲེལ་གློག་ཤུགས་ཡོངས་བསྡོམས་ལས་ནང་འཁོད་ནུས་ཤུགས་ལག་ལེན་འཐབ་མི་འདི་སྤྱི་ལོ་2023་ལུ་བརྒྱ་ཆ་51་འབད་ས་ལས་སྤྱི་ལོ་2025་ལུ་བརྒྱ་ཆ་71་ལུ་ཡར་སེང་འགྱོ་ནི་ཨིནམ་ལས་ཕྱིར་ཚོང་གི་དོན་ལུ་བརྒྱ་ཆ་29་ལས་བརྒལ་མི་ལུས་ནི་ཨིན་མས། དེ་གིས་སྦེ་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་ནང་ལས་གློག་ཤུགས་བཏོན་རུང་ར་སྤྱི་ལོ་2025་ལུ་ནུས་ཤུགས་ནང་འདྲེན་ཧ་ལམ་ཅིག་གིས་ར་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ལྟ་བཤལ་ལས་སྡེ་ནང་འབད་བ་ཅིན་གཞུང་གིས་ཚོང་འབྲེལ་གྱི་ཐབས་ལམ་ཚུ་ལས་བརྟེན་ཏེ་ལྟ་བཤལ་ཡར་དྲག་བཏང་ནི་དང་ལུང་ཕྱོགས་ཁག་གི་འཛུལ་སྒོ་ཚུ་ཡར་དྲག་བཏང་ནི། དེ་ལས་འགྲན་སྐྱོང་ལས་སྡེ་དང་རིག་རྩལ་གོང་འཕེལ་གྱི་ལས་རིམ་ཚུ་འགོ་འདྲེན་འཐབ་མི་ལུ་བརྟེན་སྤྱི་ལོ་2027་ལུ་ལྟ་བཤལ་གྱི་གནས་ཚད་འདི་ནད་ཡམས་མ་ཐོན་པའི་ཧེ་མ་གི་གནས་སྟངས་ནང་ལྷོད་ཚུགས་པའི་རེ་བ་འདུག། ཨིན་རུང་ལོ་ངོའི་འཆར་གཞི་13པའི་ནང་བཀོད་དེ་ཡོད་མི་དཔལ་འབྱོར་གོང་འཕེལ་གྱི་དམིགས་ཡུལ་ལུ་ཐོ་ཕོག་ནི་ཨིན་མས། ཏེ་སྙན་ཞུ་དེ་ནང་ད་རེས་ནངས་པ་དཔལ་འབྱོར་སྣ་མང་གི་ལས་རིམ་ཚུ་མེད་མི་ལུ་བརྟེན་ལྟ་བཤལ་ལས་སྡེ་གིས་དཔལ་འབྱོར་གོང་འཕེལ་ལུ་རྒྱབ་སྐྱོར་འབད་ནི་དང་ལཱ་གཡོག་གི་གོ་སྐབས་བཟོ་ནི་གི་དོན་ལུ་གཙོ་རིམ་བཟུང་དགོཔ་ཁག་ཆེ་ཟེར་བཀོད་ནུག། མ་གཞི་ལཱ་གཡོག་མེད་པའི་གནས་ཚད་འདི་བརྒྱ་ཆ་3་ལྷགཔ་ཅིག་ལུ་མར་ཕབ་སོང་སྟེ་ཡོད་རུང་ན་གཞོན་ལཱ་གཡོག་མེད་པའི་གནས་ཚད་འདི་བརྒྱ་ཆ་17་ལུ་མཐོ་སུ་སྦེ་ར་ཡོདཔ་ཨིན་མས། ཨིན་རུང་སྙན་ཞུ་དེ་ནང་ལོ་ངོའི་འཆར་གཞི་13པའི་ནང་ལས་རིམ་མ་འདྲཝ་ཚུ་ལས་བརྟེན་ལཱ་གཡོག་གི་གོ་སྐབས་ཚུ་མང་སུ་སྦེ་བཟོ་ཚུགས་པའི་རེ་བ་ཡོད་ཟེར་བཀོད་ནུག། ཏེ་སྙན་ཞུ་དེ་ནང་འོང་འབབ་མཐོ་བའི་དཔལ་འབྱོར་གྱི་དམིགས་ཡུལ་སྒྲུབ་ཐབས་ལུ་གློག་མེ་ལས་འགུལ་དང་ལྟ་བཤལ་ལས་ལྷག་སྟེ་དངུལ་འབྲེལ་གྱི་ཟད་འགྲོ་ཚུ་ཁེ་ཕན་ཅན་ཅིག་སྦེ་ཡར་སེང་འབད་ནི་དང་སོ་ནམ་ཐོན་སྐྱེད་ཡར་སེང་འབད་ནི་དེ་ལས་དཔལ་འབྱོར་སྣ་མང་བཟོ་དགོཔ་སྦེ་བཀོད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཀུན་ལེགས་བི་དྷ་གི་སྙན་ཞུ་དེ་སངས་རྒྱས་ཆོས་འཛོམས་ཀྱིས་སྦེ་ཕུལཝ་ཨིན། དགེ་ལེགས་ཕུག་འདྲེན་ཆས་ཁྲོམ་ནང་སིང་ག་པོར་གྱི་སྤྱིར་བཏང་ཁྲིམས་ལུགས་18་དང་ཨ་བུ་དཱ་བི་རྒྱལ་སྤྱིའི་ཚོང་དང་དངུལ་འབྲེལ་ཞབས་ཏོག་གི་ཁྲིམས་ལུགས་10་ལག་ལེན་འཐབ་ནི་ཨིན་མས། ཏེ་ཁྲིམས་ལུགས་དེ་ཚུ་ཡང་དགེ་ལེགས་ཕུག་འདྲེན་ཆས་ཁྲོམ་གྱི་ཁྲིམས་ལུགས་ལག་ལེན་གྱི་བཅའ་ཁྲིམས་ཟེར་ཡང་སླབ་མི་ཁྲིམས་དང་པ་GMC Law Number 1 of 2024་ནང་བཀོད་དེ་ཡོདཔ་ད་དེ་ཚུ་གིས་རང་སྐྱོང་ལུང་ཕྱོགས་ནང་འཛིན་སྐྱོང་གི་གཞི་རྐྱེན་སྒྲིག་གཞིམ་ལས་དཔལ་འབྱོར་གོང་འཕེལ་གཏང་ནི་གི་རང་དབང་དང་ལྕོགས་གྲུབ་ཚུ་བརྟན་ཏོག་ཏོ་བཟོཝ་ཨིན་མས། དགེ་ལེགས་ཕུག་འདྲེན་ཆས་ཁྲོམ་གྱི་ཁྲིམས་ལུགས་GMC Laws ཟེར་མི་ཚུ་གིས་ལས་སྡེ་གཞི་བཙུགས་དང་ལཱ་གཡོག་ཁྲལ་དང་དངུལ་འབྲེལ་ཞབས་ཏོག་ཚུ་འཛིན་སྐྱོང་འཐབ་ནི་ཨིན་མས། ཏེ་དགེ་ལེགས་ཕུག་འདྲེན་ཆས་ཁྲོམ་ཁ་ལུ་ལག་ལེན་འཐབ་ནི་ཨིན་མི་སིང་ག་པོར་གྱི་ཁྲིམས་ལུགས་18་འདི་ཡང་བཟོ་གྲྭའི་བཅའ་ཁྲིམས་སྤྱི་ལོ་1967་ཅན་མ་དང་ཁག་འབག་གི་བཅའ་ཁྲིམས་2007་ཅན་མ་དེ་ལས་ཅ་དམ་གྱི་བཅའ་ཁྲིམས་སྤྱི་ལོ་1960་ཅན་མ་དང་ཡོངས་འབྲེལ་ནང་ལས་སྦེ་དངུལ་བཏོན་ལེན་གྱི་བཅའ་ཁྲིམས་2010་ཅན་མ་ལཱ་གཡོག་བཅའ་ཁྲིམས་སྤྱི་ལོ་1968་ཅན་མ་དང་ཕྱིའི་ལས་མི་གཡོག་བཙུགས་ནི་གི་བཅའ་ཁྲིམས་སྤྱི་ལོ་1990་ཅན་མ་དེ་ལས་ཅ་ཆས་དང་ཞབས་ཏོག་གི་བཅའ་ཁྲིམས་སྤྱི་ལོ་1993་ཅན་མ་དང་ཕྱི་མི་ནང་བཅུད་བཅའ་ཁྲིམས་སྤྱི་ལོ་1959་ཅན་མ་འོང་འབབ་ཁྲལ་གྱི་བཅའ་ཁྲིམས་སྤྱི་ལོ་1947་ཅན་མ་དང་མ་རྩ་རྩ་གཏོང་དང་གཞི་སྒྱུར་དེ་ལས་རྩོད་འགྲེལ་གྱི་བཅའ་ཁྲིམས་2018་ཅན་མ་འདོན་འགྲེལ་གྱི་བཅའ་ཁྲིམས་སྤྱི་ལོ་1965་ཅན་མ་དང་གཞུང་འབྲེལ་གསང་བའི་བཅའ་ཁྲིམས་སྤྱི་ལོ་1935་ཅན་མ་དང་སྒེར་གྱི་གནས་སྡུད་ཉེན་སྲུང་བཅའ་ཁྲིམས་2012་ཅན་མ་རྒྱུ་དངོས་ཁྲལ་གྱི་བཅའ་ཁྲིམས་སྤྱི་ལོ་1960་ཅན་མ་དང་ཅ་ཆས་ཚོང་སྒྱུར་གྱི་བཅའ་ཁྲིམས་སྤྱི་ལོ་1979་ཅན་མ་མཁོ་མེད་བརྡ་འཕྲིན་ཚད་འཛིན་གྱི་བཅའ་ཁྲིམས་2007་ཅན་མ་ཐེའུ་དང་འགྲེམས་རྟགས་ཀྱི་བཅའ་ཁྲིམས་སྤྱི་ལོ་1929་ཅན་མ་དང་དྲང་སྙོམས་མེད་པའི་ཁག་འབག་ཁ་ཚིག་གི་བཅའ་ཁྲིམས་སྤྱི་ལོ་1977་ཅན་མ་ཚུ་ཨིན་མས། དེ་བཟུམ་སྦེ་ཨ་བུ་དཱ་བི་རྒྱལ་སྤྱིའི་ཚོང་དང་དངུལ་འབྲེལ་ཞབས་ཏོག་གི་ཁྲིམས་ལུགས་ཚུ་ཡང་དངུལ་རྩིས་བཀག་སྡོམ་གྱི་ཁྲིམས་ལུགས་དང་ཉེན་བཅོལ་ཚོང་ལས་ཀྱི་ཁྲིམས་ལུགས་Captive Insurance Business Rules ཟེར་མི་དེ་ལས་ཚོང་ལཱ་འགོ་འདྲེན་གྱི་ཁྲིམས་ལུགས་དང་མ་དངུལ་གྱི་ཁྲིམས་ལུགས་སྤྱིར་བཏང་གི་ཁྲིམས་ལུགས་ཚིག་དོན་འགྲེལ་བཤད་དང་ཚོང་ལམ་མཐུན་རྐྱེན་གྱི་ཁྲིམས་ལུགས་ཚོང་ལམ་གྱི་ཁྲིམས་ལུགས་དང་དྲང་བདེན་གྱི་ཉེན་བཅོལ་ཚོང་ལཱ་དང་དྲང་བདེན་གྱི་མ་རྩ་གཞི་བཙུགས་དང་ཉེན་བཅོལ་དེ་ལས་དངུལ་ཁང་གི་ཁྲིམས་ལུགས་ཚུ་ཨིན་མས། ཁྲིམས་ལུགས་ཚུ་ཡང་ཧེ་མའི་ཟླཝ་གི་སྤྱི་ཚེས་26ལས་ལག་ལེན་འཐབ་ནི་འགོ་བཙུགས་ཡོདཔ་ད་དེ་ཚུ་ཁྲོམ་གྱི་དགོས་མཁོ་དང་བསྟུན་བསྒྱུར་བཅོས་འབད་བཏུབ་ནི་ཨིན་མས། ད་རུང་ཁྲིམས་ལུགས་དེ་ཚུ་སིང་ག་པོར་དང་ཨ་བུ་དཱ་བི་ལུ་འཕྲི་སྣོན་འབད་མི་དང་ཡང་ཅིན་དགེ་ལེགས་ཕུག་དྲན་ཤེས་ཁྲོམ་གྱིས་ཁྲིམས་ལུགས་ཅིག་བརྒྱུད་དེ་འཕྲི་སྣོན་འབད་ཚུགས་ནི་ཨིན་མས། ཁྲིམས་ལུགས་དེ་ཚུ་དགེ་ལེགས་ཕུག་དྲན་ཤེས་ཁྲོམ་གྱི་དབང་འཛིན་GMC ཨོ་ཐོ་རི་ཊི་གིས་ལྟ་རྟོག་འབད་ནི་དེ་ཡང་ན་ཧིང་སྤྱི་ཟླ་གཉིས་པའི་ནང་མི་དབང་མངའ་བདག་རིན་པོ་ཆེ་གིས་གནང་མི་དགེ་ལེགས་ཕུག་དྲན་ཤེས་ཁྲོམ་གྱི་རྒྱལ་པོའི་བཀའ་ཁྲིམས་GMC Royal Charter Number 1 of 2024ནང་བཀོད་དེ་ཡོདཔ་ཨིན་མས། ཁྲིམས་ལུགས་ལག་ལེན་གྱི་བཅའ་ཁྲིམས་2024ཅན་མའི་ནང་སིང་ག་པོར་དང་ཨ་བུ་དཱ་བི་རྒྱལ་སྤྱིའི་ཚོང་དང་དངུལ་འབྲེལ་ཞབས་ཏོག་གི་ཁྲིམས་ལུགས་ཚུ་གིས་འགབ་མ་ཚུགས་མི་གནད་དོན་ཚུ་གི་ཐད་ཁར་ལག་ལེན་འཐབ་བཏུབ་མི་ཁྲིམས་ལུགས་ཐག་བཅད་ཀྱི་དབང་ཆ་དེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་དབང་འཛིན་ལུ་ཡོད་ཟེར་བཀོད་ནུག། དེ་འབདཝ་ལས་དེ་བཟུམ་གྱི་གནད་དོན་ཚུ་ནང་དགེ་ལེགས་ཕུག་དྲན་ཤེས་ཁྲོམ་གྱི་དབང་འཛིན་གྱིས་འབྲུག་པའི་ཁྲིམས་ལུགས་ཚུ་ལག་ལེན་འཐབ་ནི་ཨིན་མས། དེ་ལས་ཞི་བའི་དང་ཚོང་འབྲེལ་གྱི་གནད་དོན་ཚུ་ནང་བྱ་ཐབས་མེད་པའི་གནད་དོན་ལུ་བརྟེན་ཁྲིམས་ལུགས་སོ་སོ་ལག་ལེན་འཐབ་དགོཔ་དང་ཡང་ཅིན་ཧེ་མ་ལས་ཡོད་མི་ཁྲིམས་ལུགས་ཚུ་ལུ་བསྒྱུར་བཅོས་འབད་དགོཔ་རེ་མ་ཐོན་པ་ཅིན་སིང་ག་པོར་གྱི་ཁྲིམས་ལུགས་ཚུ་ལུ་ཆ་བཞག་ནི་ཨིན་མས། ཏེ་གནད་དོན་གཞན་མི་ཚུ་ནང་སིང་ག་པོར་གྱི་ཁྲིམས་ལུགས་ཚུ་གྲོས་ཐག་བཅད་ནིའི་དོན་ལས་ལམ་སྟོན་བཟུམ་ཅིག་སྦེ་ལག་ལེན་འཐབ་ནི་ཨིན་མས། ད་རུང་བཅའ་ཁྲིམས་འདི་ནང་དགེ་ལེགས་ཕུག་དྲན་ཤེས་ཁྲོམ་གྱི་དབང་འཛིན་གྱིས་འབྲུག་དང་སིང་ག་པོར་གྱི་ཁྲིམས་ལུགས་ཚུ་ཁྲོམ་གྱི་གནས་སྟངས་དང་མཐུནམ་སྦེ་བཟོ་ནིའི་དོན་ལས་བསྒྱུར་བཅོས་འབད་ཆོག་ཟེར་བཀོད་ནུག། ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་སིང་ག་པོར་དང་ཨ་བུ་དཱ་བི་རྒྱལ་སྤྱིའི་ཚོང་འབྲེལ་དང་དངུལ་འབྲེལ་ཞབས་ཏོག་གི་ཁྲིམས་ལུགས་གཉིས་ཆ་ར་ལག་ལེན་འཐབ་སྟེ་དེ་ནང་རྒྱབ་འགལ་རེ་བྱུང་པ་ཅིན་སིང་ག་པོར་གྱི་ཁྲིམས་ལུགས་འདི་ལུ་ཆ་གནས་ཡོདཔ་སྦེ་བརྩི་ནི་ཨིན་མས། ཨིན་རུང་དེ་ཐག་བཅད་ནིའི་དབང་ཆ་འདི་ཡང་དགེ་ལེགས་ཕུག་དྲན་ཤེས་ཁྲོམ་གྱི་དབང་འཛིན་ལུ་ཡོདཔ་ཨིན་མས། ཏེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་དབང་འཛིན་གྱིས་འཛིན་སྐྱོང་དང་དྲང་ཁྲིམས་ཀྱི་གཙུག་སྡེ་ཚུ་གཞུང་འབྲེལ་དུ་གཞི་བཙུགས་མ་འབད་ཚུན་ཚོད་བཅའ་ཁྲིམས་འདི་ནང་བཀོད་དེ་ཡོད་མི་འཛིན་སྐྱོང་དང་དྲང་ཁྲིམས་ཀྱི་འགན་དབང་ཆ་མཉམ་དགེ་ལེགས་ཕུག་དྲན་ཤེས་ཁྲོམ་གྱི་དབང་འཛིན་གྱིས་འབག་དགོཔ་ཨིན་མས། དེ་གིས་མ་ཚད་དབང་འཛིན་འདི་གིས་ངོ་རྐྱང་དང་ལས་སྡེ་ཚུ་ལུ་འགན་དབང་ཚུ་འབག་བཅུག་ནིའི་དོན་ལས་ཡིག་ཐོག་ལུ་དབང་ཆ་ཡང་བྱིན་ཆོགཔ་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། མཐའ་འཁོར་གནས་སྟངས་ཀྱི་རྩིས་དཔྱད་སྙན་ཞུ་2024དང་འཁྲིལ་བ་ཅིན་རྒྱལ་ཁབ་ནང་རྡོ་སོལ་གསོག་འཇོག་འབད་མི་དེ་བཟོ་སོངམ་སྦེ་ཨིན་མས། ཏེ་སྤྱི་ལོ་2018དང་2019ལུ་རྡོ་སོལ་ཊཱན་190,000བཏོན་ཏེ་ཡོད་རུང་སྤྱི་ལོ་2020ལུ་ཊཱན་70,000ལུ་མར་ཕབ་སོང་ནུག། དེ་འབདཝ་ལས་སྤྱི་ལོ་2023ལུ་རྡོ་སོལ་གསོག་འཇོག་དེ་མེདཔ་སྦེ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་ཤུལ་ལས་ཞིབ་དཔྱད་ཚུ་འབད་དེ་རྡོ་སོལ་གྱི་ཐོན་ཁུངས་གསརཔ་ཚུ་འོང་ནི་བཟུམ་ཅིག་ཡོད་རུང་ད་ལྟོ་རྒྱལ་ཁབ་ནང་རྡོ་སོལ་བཏོན་ས་མེདཔ་སྦེ་ཨིན་མས། རྡོ་སོལ་འདི་རྒྱལ་ཁབ་ཀྱི་དཔལ་འབྱོར་ལུ་ཕན་ཐབས་འབད་མི་ཁག་ཆེ་ཤོས་ཅིག་ཨིནམ་མ་ཚད་ས་གནས་ཀྱི་བཟོ་གྲྭ་འཕྲུལ་ཁང་ཚུ་ལུ་ནུས་ཤུགས་བཀྲམ་སྤེལ་འབད་ནི་དང་ཕྱིར་ཚོང་གི་འོང་འབབ་བཟོ་ནི་དེ་ལས་གོང་འཕེལ་གྱི་དམིགས་ཡུལ་ཚུ་སྒྲུབ་ནི་ལུ་རྒྱབ་སྐྱོར་འབད་དོ་ཡོདཔ་ཨིན། ད་རུང་རྡོ་སོལ་ལས་བརྟེན་གྲོང་གསེབ་གཡུས་སྒོ་ཚུ་ནང་ལཱ་གཡོག་གི་གོ་སྐབས་བཟོ་སྟེ་འཚོ་བའི་གནས་སྟངས་དང་ས་གནས་ཀྱི་དཔལ་འབྱོར་ཡར་དྲག་བཏང་དོ་ཡོདཔ་ཨིན་མས། ཨིན་རུང་སྙན་ཞུ་དང་འཁྲིལ་བ་ཅིན་རྒྱལ་ཁབ་ནང་དཔལ་འབྱོར་གྱི་དོན་ལས་ས་གཏེར་གྱི་ཐོན་སྐྱེད་ཚུ་གིས་མ་དོ་བར་གཞན་མི་ཐབས་ལམ་གསརཔ་ཚུ་བཏོན་དགོཔ་འདུག་ཟེར་བཀོད་ནུག། ཏེ་རྒྱལ་ཁབ་ནང་རྡོ་སོལ་གྱི་གསོག་འཇོག་བཟོ་སྟེ་རྡོ་སོལ་བཏོན་ནི་མེད་རུང་གཞན་མི་ས་གཏེར་ཚུ་བཏོན་དོ་ཡོདཔ་ཨིན། ས་གཏེར་ཚུ་གི་གྲས་ལས་མང་ཤོས་ཅིག་རྡོ་དཀར་འདི་བཏོན་དོ་ཡོདཔ་སྦེ་ཨིནམ་ད་དེ་ཡང་ཧེ་མའི་ལོ་ངོ་བཅུ་ཕྲག་ལྷགཔ་ཅིག་ནང་ལོ་ལྟར་བཞིན་དུ་སྤྱིར་སྙོམས་ལུ་རྡོ་དཀར་ཊཱན་ས་ཡ་ཕྱེད་དང་གསུམ་དེ་ཅིག་བཏོན་ཡོདཔ་ཨིན་མས། དེ་ལས་སྤྱི་ལོ་2019ལུ་རྡོ་དཀར་ཊཱན་ས་ཡ་གསུམ་བཏོན་ཡོདཔ་ཨིན་མས། དེ་དང་གཅིག་ཁར་ཙུ་ནའི་རྡོ་དང་རྡོ་དཀར་ཇིབ་སམ་གྱི་ཐོན་སྐྱེད་ཚུ་བརྟན་ཏོག་ཏོ་ཡོདཔ་ལས་ལོ་ལྟར་བཞིན་དུ་ཐོན་སྐྱེད་འདི་ཊཱན་460,000བཏོན་དོ་ཡོདཔ་སྦེ་བཀོད་ནུག། ཨིན་རུང་ཊཱལཀ་ཟེར་མི་ས་གཏེར་གྱི་ཐོན་སྐྱེད་འདི་མར་ཕབ་འགྱོ་སྟེ་ཡོདཔ་སྦེ་ཨིནམ་ད་དེ་ཡང་སྤྱི་ལོ་2023ལུ་ཊཱན་400ལས་བརྒལ་བཏོན་མ་ཚུགས་པས། དེ་དང་གཅིག་ཁར་ཨའི་ཡོན་ཨོར་ཟེར་མི་ས་གཏེར་གྱི་ཐོན་སྐྱེད་འདི་ལོ་གཅིག་ནང་ལུ་ཊཱན་30,000དེ་ཅིག་བཏོན་དོ་ཡོདཔ་སྦེ་ཨིན་མས། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་སྙན་ཞུ་ནང་ཡང་རྒྱལ་ཁབ་ནང་ས་གཏེར་གསརཔ་འཚོལ་ནི་གི་འོས་འབབ་བལྟ་ནི་གི་དོན་ལས་ས་ཁམས་རིག་པའི་བརྟག་ཞིབ་ཚུ་ཁ་གསལ་སྦེ་ར་འབད་དགོཔ་སྦེ་བཀོད་ནུག། དེ་བཟུམ་སྦེ་ད་ལྟོ་ཡོད་པའི་ཐོན་སྐྱེད་ཚུ་ལེགས་ཤོམ་སྦེ་འཛིན་སྐྱོང་འཐབ་སྟེ་ཡུན་རིངམོ་སྦེ་སྤྱོད་ནི་དང་དཔལ་འབྱོར་གྱི་དོན་ལས་ས་གཏེར་རྐྱངམ་ཅིག་མེན་པར་གཞན་མི་ཐབས་ལམ་ཚུ་གཙོ་རིམ་བཟུང་དགོཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་ལས་ཕར་མཐོ་རིམ་སློབ་གྲྭ་ཚུ་ནང་ཆོས་ཚན་ཚུ་མཐར་འཁྱོལ་མ་ཚུགས་པར་ལོག་སྟེ་ཆོས་རྒྱུགས་བཀལ་དགོ་པ་ཅིན་ཆོས་ཚན་རེ་རེ་ལུ་འཐུས་དངུལ་ཀྲམ་སྟོང་ཕྲག་རེ་སྤྲོད་དགོ་ནི་ཨིན་མས། དེ་ཡང་འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་ན་ཧིང་ཐག་བཅད་དེ་ཡོདཔ་ད་དེ་ཡང་སློབ་ཕྲུག་ཚུ་དཔེ་ཆ་རྩ་འགེངས་ཏེ་ལྟ་བཅུག་ནིའི་ཐབས་ལུ་ཨིན་མས། ལམ་ལུགས་གསརཔ་འདི་ཧེ་མའི་སློབ་དུས་ཀྱི་སློབ་ཕྲུག་ཚུ་གི་དོན་ལུ་དུས་ཅི་ལས་འགོ་བཙུགས་ལག་ལེན་འཐབ་ནི་ཨིན་མས། ད་ལྟོ་ཚུན་ཚོད་མཐོ་རིམ་སློབ་གྲྭའི་སློབ་ཕྲུག་ཚུ་ཆོས་ཚན་མཐར་འཁྱོལ་མ་ཚུགས་པ་ཅིན་འཐུས་ག་ནི་ཡང་སྤྲོད་མ་དགོ་པར་ཆོས་ཚན་འདི་ཚུ་ལོག་སྟེ་ཆོས་རྒྱུགས་བཀལ་དོ་ཡོདཔ་ཨིན་མས། ཆོས་རྒྱུགས་ལོག་བཀལ་ནི་འདི་ཡང་སློབ་ཕྲུག་ཚུ་གིས་སློབ་དུས་གཅིག་ནང་ཆོས་ཚན་གཉིས་དེ་ཅིག་མཐར་འཁྱོལ་མ་ཚུགས་པ་ཅིན་བཀལ་བཅུག་དོ་ཡོད་རུང་ དེ་ལས་ལྷག་སྟེ་མཐར་འཁྱོལ་མ་ཚུགས་པ་ཅིན་སློབ་དེབ་དེ་ར་ལོག་སྟེ་བལྟ་དགོཔ་ཨིན་མས། ཏེ་སྤྱིར་བཏང་ལུ་སློབ་དེབ་གཅིག་ནང་ཆོས་ཚན་ལྔ་ལྔ་དེ་རེ་ཡོདཔ་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་བཀོད་མི་ནང་སློབ་ཕྲུག་ཚུ་གིས་ཆོས་རྒྱུགས་ལོག་སྟེ་བཀོད་ནི་དེ་སྣང་མེད་བཅུག་མས་ཟེར་ཨིནམ་ད་དེ་གི་དོན་དག་ཡང་ཡོདཔ་ཨིན་མས། ད་མོ་ཌུལ་རི་ཨེ་སེསི་མེནཊ་འདི་ག་ཅི་བཟུམ་ཅིག་ལུ་ཞུཝ་སྨོ་ཟེར་ཞུ་བ་ཅིན་ད་ཨ་ལུ་ཚུ་གིས་ད་ང་བཅས་སེ་མེསི་ཊར་གྱི་ནང་ལུ་མོ་ཌུལ་གཅིག་དང་གཉིས་ལུ་མཐར་འཁྱོལ་མ་ཚུགས་ཕེལ་ཐོན་ཏེ་གིས་འབད་བ་ཅིན་ཏེ་ང་བཅས་ཁོང་ལུ་ལོག་སྟེ་ཨེ་ཊེམཔཊ་འབད་ནི་གི་ལགས་པྲོ་བི་ཞཱན་ཅིག་ཡོད་པས། ཨེ་སེསི་མེནཊ་གི་རེ་གུ་ལེ་ཤཱན་དང་ལམ་ལུགས་དང་འཁྲིལཝ་ད་ལུ་ཏེ་ཨ་ནི་མོ་ཌུལ་རི་ཨེ་སེསི་མེནཊ་འབདཝ་ད་ལུ་འདི་ད་ད་རེས་ཀྱི་སློབ་དུས་ནང་ལུ་མོ་ཌུལ་གཅིག་ནང་ལུ་ཕེལ་ཐོན་པ་ཅིན་ད་ཤུལ་མམ་གྱི་སློབ་དུས་འདི་འགོ་མ་བཙུགས་པའི་གི་སྔོན་མ་ད་རི་ཨེ་སེསི་མེནཊ་ཟེར་ཨ་ནི་གོ་སྐབས་ཅིག་བྱིན་ནི་ཡོད་པས་ཟེར་ཞུ་ནི་སྦེ་ལགས། དེ་འབདཝ་ལས་སློབ་ཕྲུག་ཚུ་གིས་དོན་གཅོད་སྦེ་ར་མཐའ་མ་འཁྱོལ་བར་སྡོད་དོ་ཡོདཔ་ད་དེ་ཡང་ཆོས་ཚན་གཅིག་ལོག་སྟེ་ཆོས་རྒྱུགས་བཀོད་པའི་ཤུལ་མཐའ་དཔྱད་ཀྱི་གྲུབ་འབྲས་ནང་སྐུགས་མང་སུ་སྦེ་ཐོབ་ནིའི་དོན་ལུ་ཨིན་མས། ཁོ་གིས་སླབ་མི་ནང་མཐའ་དཔྱད་ཀྱི་གྲུབ་འབྲས་ནང་ཆོས་རྒྱུགས་ལོག་བཀོད་མི་གི་སྐུགས་ངོ་མ་རྩིས་མི་དེ་ཆོས་རྒྱུགས་ཐེངས་གཅིག་ནང་མཐར་འཁྱོལ་མི་སློབ་ཕྲུག་ཚུ་ལུ་ཁྱད་ཀྱིས་མི་བཏུབ་པས་ཟེར་ཨིན་མས། ངེའི་བསམ་འཆར་ནང་འབད་བ་ཅིན་ཏེ་ཨ་ནི་ནིའུ་ཨི་ནི་ཤི་ཊིབ་ཟེར་ཏེ་ནིའུ་པོ་ལི་སི་འདི་ཏེ་ལེགས་ཤོམ་མཐོངམ་མས་ཟེར་ཞུ་ནི་ཨིན་ལགས། ཏེ་དེ་ཡང་ག་དེ་སྦེ་སྨོ་ཟེར་བ་ཅིན་ཏེ་ཨ་ནི་ནིའུ་པོ་ལི་སི་གིས་ཏེ་སློབ་ཕྲུག་ཚུ་ཏེ་ more hard working and responsibility build འབད་ཚུགསཔ་མ་ཚད་ལེགས་ཤོམ་སྦེ་བཟོ་ཚུགས་ནི་མས་ལགས། དེ་འབདཝ་ད་ལུ་ཏེ་ལ་ལུ་ཅིག་ང་ཆ་རོགས་ཚུ་ལ་ལུ་སེལཕ་ཕའི་ནེནསི་ནང་བཏང་མི་ཏེ་ལ་ལུ་ཅིག་ཕེ་མི་ལི་བེཀ་གྲའུནཌ་ཏེ་ཕའི་ནེན་ཤལ་ལི་ཅེ་ལེནཇ་བེཀ་གྲའུནཌ་ཨིན་མི་འདི་ཚུ་ཏེ་ཁོང་ནང་འདི་ལཱ་ཁག་བཏང་ནི་བཟུམ་འདུག་ཟེར། ག་ཅི་སྦེ་ཟེར་བ་ཅིན་ཏེ་ཁོང་ལ་ལུ་སེ་ཀེནཌ་ཅཱནསི་མི་བྱིན་དོ་བཟུམ་ཅིག་ཡང་ཚོརཝ་མས། སྲིད་བྱུས་བསྐྱར་གསོ་འབད་མི་འདི་གིས་སློབ་ཕྲུག་ལ་ལུ་ཅིག་ལུ་ཕན་ཐོགས་དོ་ཟེར་ཞུ་ནི་ལགས། ཨིན་རུང་ཡང་ད་ང་བཅས་ academically and financially struggling students ཚུ་ལུ་འབད་བ་ཅིན་ད་འདི་གིས་དུམ་གྲ་རེ་ད་ཐོ་མི་ཕོག་ག་ཟེར་བའི་གི་ད་བསམ་འཆར་ཅིག་བཤད་མི་འདུག་ཟེར་ཞུ་ནི་ལགས། དེ་ཡང་ག་ཅི་སྨོ་ཟེར་བ་ཅིན་ད་སློབ་ཕྲུག་རང་རང་སོ་སོ་གི་རིག་པ་མ་འདྲཝ་ཡོདཔ་ལས་ད་ལྷབ་སྦྱང་འབད་བའི་གི་སྐབས་ལུ་ད་དཔེ་ཆ་ལྷབ་ནི་ལུ་བརྩོན་ཤུགས་ག་དེ་ཅིག་བསྐྱེད་དེ་ར་འབད་རུང་ཡང་ཁྲིད་ཁྲིད་སྐབས་སྦེ་ད་ཨེ་ཀ་ཌེ་མིག་ཨ་ཅིབ་མེནཊ་ནང་ཡར་མར་འགྱོ་འབདཝ་ད་ལུ་ད་ང་བཅས་ཀྱིས་ཆོས་རྒྱུགས་ལོག་ཕུལ་ནི་གི་འདི་ད་ཏི་རུ་སྤྲོད་མ་དགོཔ་སྦེ་འབད་བ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ། འབྲུག་རྒྱལ་འཛིན་གཙུག་ལག་སློབ་སྡེ་དང་འཁྲིལཝ་ད་ལམ་ལུགས་བསྒྱུར་བཅོས་འབད་མི་ལས་བརྟེན་སློབ་ཕྲུག་ཚུ་གིས་ཆོས་རྒྱུགས་ལོག་བཀོད་ནི་གི་མནོ་བསམ་མ་བཏང་པར་ཐེངས་དང་པའི་ནང་ར་ཆོས་རྒྱུགས་ལེགས་ཤོམ་སྦེ་བཀོད་ནི་དཔའ་རྐྱབ་སྨོ་ཟེར་ཨིན་མས། དེ་བཟུམ་མའི་དཀའ་ངལ་སེལ་ཐབས་ཀྱི་དོན་ལས་ད་ཨ་ལུ་ཚུ་ཁོང་ར་གི་ད་ཨེ་ཀ་ཌེ་མིག་པར་ཕོར་མེནསི་ཁོང་ར་གི་ལར་ནིང་ནང་ལུ་ཨ་ཙི་ལེགས་ཤོམ་སྦེ་བརྩོན་ཤུགས་བསྐྱེད་དེ་གིས་སྦེ་འབད་ཐབས་ཅིག་ཡོད་པ་ཅིན་ཟེར་ང་བཅས་ཡུ་ནི་ཝར་སི་ཊི་གི་ད་ཨེ་ཀ་ཌེ་མིག་བོཌ་ཀྱིས་དེ་སྦེ་ཨ་ནི་མནོ་བསམ་བཏང་སྟེ་གིས་སྦེ་ལགས། ཏེ་ཕིསི་ཅིག་སྤྲོད་ནི་གི་ལམ་ལུགས་གསརཔ་ཅིག་བཟོ་ཡི་ཟེར་ཞུ་ནི་སྦེ་ལགས། ཏེ་དེ་སྦེ་འབད་དགོ་མི་འདི་ཡང་ད་སྔོན་མ་ཨ་ལུ་ཚུ་གིས་ད་རི་ཨེ་སེསི་མེནཊ་ནང་ལུ་གནམ་མེད་ས་མེད་བརྩོན་ཤུགས་ལེགས་ཤོམ་སྦེ་མ་བསྐྱེད། ཏེ་ཁོང་གི་ནང་ལུ་ད་སེ་མེསི་ཊར་གྱི་ནང་ལུ་ད་ཕརསཊ་ཨེ་ཊེམཔཊ་སེ་མེསི་ཊར་ཨེནཌ་གི་ཕརསཊ་ཨེ་ཊེམཔཊ་ནང་ལུ་ར་ལེགས་ཤོམ་སྦེ་འབད་ཚུགསཔ་ཅིག་སྦེ་བཟོ་དགོ་པས་ཟེར་མནོ་སྟེ་གིས་སྦེ་ལགས། ལས་རིམ་འདི་གིས་མཐོ་རིམ་སློབ་གྲྭ་དང་སློབ་ཕྲུག་ཚུ་ལུ་ཤེས་ཡོན་ལྷབ་སྦྱང་གི་སྤུས་ཚད་ཡར་དྲག་བཏང་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཐིམ་ཕུག་ལུ་ཧེ་ཇོ་རྡོ་ཁྲལ་འདི་ཧོང་ཚོ་ལུ་སྤོ་ནི་སྦེ་ཡོད་མི་ལུ་མི་མང་གི་ཁ་ཐུག་ལས་བསམ་འཆར་འདྲཝ་མ་འདྲཝ་སྦེ་བཀོད་དེ་ཡོདཔ་ཨིན་མས། ཏེ་རྡོ་ཁྲལ་སྤོ་ནི་གི་སྐོར་ལས་ལོ་རྒྱུས་ཚུ་སླབ་དོ་ཡོད་མི་དང་བསྟུན་ད་རེས་ཧེ་ཇོ་རྡོ་ཁྲལ་ཁར་མཐུན་རྐྱེན་ཚུ་ཡར་དྲག་གཏང་དགོཔ་ཁག་ཆེཝ་སྦེ་ཐོན་ཏེ་འདུག། གཞུང་གིས་ཧེ་ཇོ་རྡོ་ཁྲལ་འདི་ཧོང་ཚོ་ལུ་ས་ཆ་ཨེ་ཀར་46ནང་སྤོ་ནི་སྦེ་ཐག་བཅད་ནུག། ཏེ་རྡོ་ཁྲལ་གསརཔ་འདི་ཐིམ་ཕུག་ཁྲོམ་ཁ་ལས་དབང་འདུས་ཕོ་བྲང་ཁ་ཐུག་ཀི་ལོ་མི་ཊར་10དེ་ཅིག་གི་ས་ཁར་ཨིན་མས། ཧེ་ཇོ་ལུ་ཡོད་མི་ད་རེས་ཀྱི་རྡོ་ཁྲལ་འདི་ཐིམ་ཕུག་གི་བཟོ་བཀོད་འཆར་གཞི་དང་འབྲེལ་གླིང་ག་ཅིག་སྦེ་བཟོ་ནི་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་རྡོ་ཁྲལ་གསརཔ་འདི་མཐའ་དཔྱད་བཟོ་བཀོད་གུ་ལཱ་འབད་བའི་བསྒང་ཡོད་ཟེར་གསུངས་ཡི། ང་བཅས་རྒྱང་བསྒྲགས་ཀྱིས་དྲི་ལན་འབད་ཡོད་མི་མི་མང་ཤོས་ཅིག་གིས་སླབ་མིའི་ནང་རྡོ་ཁྲལ་འདི་ཧེ་ཇོ་ལུ་ར་བཞག་པ་ཅིན་སྟབས་བདེ་ནི་ཨིནམ་མ་ཚད་མི་ཉམ་ཆུང་ཚུ་ལུ་ཧེང་སྐལ་ར་སྟབས་བདེ་ནི་མས་ཟེར་བཤད་ཅི། ད་རུང་མི་ཕྱུགཔོ་རྒྱུ་ཡོད་མི་དཔེ་ཆ་ཡོད་མི་ཚུ་འབདན་ཏེ་ག་དེ་འབད་རུང་སྟབས་བདེ་ལགས། ཏེ་ང་བཅས་མི་ཉམ་ཆུང་འདི་ལུ་ནཱ་ཧེ་ཇོ་ར་སྟབས་བདེ་ཟེར་ཞུ་ནི་ལགས། ཏེ་ག་དེ་ཅིག་སྨན་ཁང་ནང་མི་ཤི་སྟེ་འདི་འབད་རུང་ཏེ་ཕུངམ་འདི་ཕར་ལས་འཇམ་ཏོང་ཏོ་ནཱ་བསྐྱལ་སྨོ་ལགས། ནཱ་སྟབས་བདེ། ཏེ་ལྟ་བར་འགྱོ་ནི་བཅར་ནི་འབད་རུང་ཏེ་ཨིན་ཅི་མིན་ཅི་ང་བཅས་ནཱ་ར་སྟབས་བདེ་བས་ལགས། ནཱ་སྤོ་ལོ་ར་སྟབས་བདེ་ཧེ་ཇོ་ར་ལགས། ཏེ་ཨ་ཕི་ང་ལས་སེམས་ཀྱིས་འགྱོ་དགོ་མནོ་རུང་ཏེ་རང་ལུ་ག་རི་མེད། ནེམ་སྦེ་ང་ལས་ཏེ་ཡར་འགྱོ་མི་ཚུགས་ལགས་ང་བཅས། ཏེ་འདི་གི་ནང་དེ་ཉིད་ལས་ཏེ་མི་འཁྲུགས་ལྷ་ཁང་ཡང་ནང་བཞིན་དགེ་སློང་འདི་ཚུ་བཞུགས་ས་ཡང་ནཱ་སྦེ་ཏེ་ཕར་ལས་ཕུངམ་འདི་བརླག་ཚརཝ་ཅིག་ཏེ་ནཱ་མི་འཁྲུགས་ལྷ་ཁང་ནང་སྨོན་ལམ་གནང་སྟེ་འབད་རུང་ཏེ་7ལོ་14ལོ་21ལོ་ཟེར་བཟུམ་མའི་སྒང་ལས་ཏེ་ནཱ་སྦེ་ར་སྟབས་བདེཝ་མས་ཟེར་མནོཝ་མས་ལགས། ཏེ་ག་དེམ་ཅིག་སྦེ་ཕར་ཧོང་ཚོ་ལུ་ཕར་ལུ་སྦེ་སྤོ་འབད་བ་ཅིན་ ཏེ་མི་ཉམ་ཆུང་འདི་ཚུ་ནཱ་ལས་ཕར་ཚུན་ཚོད་འགྱོ་དགོ་པས། ཕར་འགྱོ་བའི་སྒང་ལས་དོ་རུང་ཏེ་གཞུང་ཡང་གནམ་མེད་ས་མེད་འགྲོ་སོང་ཆེ་ནི་ཨིན་པས། ཏེ་མི་འགྲུལ་ལྷ་ཁང་ཅིག་ཕར་བཞེངས་དགོ་པས། ཨ་ནི་ཕུངམ་འདི་ཚུ་ཏེ་ཞག་གྲངས་གཉིས་གཉིས་གསུམ་གསུམ་བཞགཔ་ད་ལུ་ང་བཅས་ཀྱི་ཏེ་ཁྲོམ་གྱི་སྦོ་ལོགས་ཁར་འབད་ནི་འདི་གིས་རང་གི་ལཱ་འབད་ས་གི་སྦོ་ལོགས་ཁར་ཁྱིམ་སྦོ་ལོགས་ཁར་འབད་ནི་འདི་གིས་ཏེ་ཕར་ལུ་ཏེ་གན་ཊ་ཕྱེད་ཀྱི་ནང་འཁོད་ཡང་ཕར་ཕུངམ་འདི་ཚུ་བལྟ་བར་ལྷོད་མས་ལགས། ཨ་ནི་འབདཝ་ད་ལུ་ཏེ་ཡར་འབད་བ་ཅིན་ཏེ་ག་རི་རི་ཛརབ་འབད་ཨ་ནི་འབདཝ་ད་ལུ་ཏེ་གཙོ་བོ་རང་ཉམ་ཆུང་འདི་ཚུ་འདི་ཨ་ཙི་ཅིག་དཀའ་ངལ་འདི་སྦོམ་སྦེ་རང་ཕོག་ནི་བཟུམ་ཅིག་འདུག་ཟེར། ཏེ་ ད་རུང་ཕུངམ་ཚུ་གིས་སླབ་འདུག་པ་ལགས། ད་རུང་དུར་ཁྲོད་ག་ཏེ་རུང་ཧེ་མ་ལས་ར་རྫོང་གི་གདོང་ཁར་ར་རུང་ཉེ་འདབས་སྦེ་བླམ་སློབ་དཔོན་ཞུ་དགོ་རུང་ད་ཨ་ནི་འགྲོ་དེ་མཛད་དགོ་རུང་ག་ར་ཨ་ནི་སྦེ་ཨིན་ཟེར་མས་ལགས། ཧེ་མ་ལས་ར་ཨ་ནི་སྦེ་རྫོང་གི་གདོང་ཁར་སྦེ་ཨ་ནི་སྦེ་ཆགས་ཏེ་ཡོད་ཟེར་མས་ལགས། ཏེ་ད་རུང་ག་ཅི་སྟབས་མ་བདེཝ་ཐོན་ཟེར་བ་ཅིན་ང་བཅས་ཐལཝ་འདི་ཚུ་ཆུ་བཤལ་འབདཝ་ད་ཏེ་ཁོང་ཚུ་ལུ་ད་ཡར་ཏེ་ཆུ་ཡང་མིན་འདུག་ཟེར་ཨ་ནི་སྦེ་ང་ཡང་ཨ་ནི་མཇལཝ་མས་ལགས། ཡར་ཏེ་ནཱ་འབད་བ་ཅིན་ཏེ་ང་བཅས་ནཱ་ཐིམ་ཆུ་ནང་ལས་སྦེ་བཤལ་སྦེ་ཨ་ནི་སྦེ་ཨ་ཙི་ཨ་བཟུམ་སྦེ་ནཱ་ར་བཞག་ནི་ཡོདཔ་ཅིག་སྦེ་ཟེར་ཨ་ནི་སྦེ་མནོ་ཡི་ལགས་ང་གིས་ཏེ། ཨིན་རུང་མི་ལ་ལུ་ཅིག་གིས་དུར་ཁྲོད་ཧོང་ཚོ་ལུ་སྤོ་ནི་སྦེ་ཡོད་མི་ལུ་རྒྱབ་སྐྱོར་ཡོདཔ་སྦེ་བཤད་ཅི། མི་འདི་ཏེ་ཉིནམ་རེ་ཨོ་ཊོ་རེ་ཐོན་སྦེ་ནཝ་ཚོ་ཕོག་དོ་མས་སྨོ་ལགས། ཏེ་ཕོག་པའི་སྒང་ལུ་ཡར་ས་གོ་ཡང་དེ་སྦེ་མི་ཐོབ་པས་ལགས། ཨ་ནཱ་ལུ་ས་གོ་ཡང་གནམ་མེད་ས་མེད་ཡར་ལུ་ཏེ་ཕུངམ་མེ་བཏང་ཡར་ལུ་ཏེ་ཕུངམ་མེ་བཏང་མ་ཚུགས་པར་ས་གོ་ཡང་དེ་སྦེ་ལུས་མས། ཏེ་ག་ཅི་ལས་སྨོ་ཟེར་བ་ཅིན་ས་གོ་མེད་པ་ལས་བརྟེན་ཏེ་མས་ལགས། ཡར་ས་གོ་མ་ལང་པ་ལས་བརྟེན་ཏེ། ཨ་སྤོ་ད་པ་ཅིན་ཏེ་ག་ཅི་ར་འབད་རུང་ཕན་ཐོགས་ནི་བཟུམ་མཐོངམ་མས་ལགས། ད་ལྟོ་ནཱ་གི་གནས་སྟངས་ལུ་བལྟ་བ་ཅིན་ཏེ་ཕན་པ་བ་གནོད་པ་འདུག་ཟེར་མནོ་བསམ་མས། ག་ཅི་ཏེ་ཨ་ནཱ་ག་ཟེར་བ་ཅིན་ད་དྲི་དང་ཨ་ནི་ཚུ་གིས་ལགས། དྲིམ་དང་ཨ་ནི་ཚུ་དུ་པ་ཨ་ནི་ཚུ་གིས་དེ་འབདཝ་ད་ལུ་ཏེ་ཧེ་འགྱོཝ་མེན་ཟེར་ག་ཏེ་ཁྱབ་འགྱོཝ་མས་དུ་པ་དེ་གིས་ལགས། ཐིམ་ཕུག་སྤ་རོ་ལས་འོངམ་ད་ཨ་ནི་ཊུ་རིསཊ་འདི་ཚུ་ཌའི་རེཀཊ་ཨ་ནཱ་འོངམ་མེན་ན་ཏེ་ཀེ་པི་ཊལ་ནང་། ཁོང་འདི་ཚུ་ཕར་ལས་འོངམ་ད་ཨ་ཙི་ཨ་ནི་ཀི་རི་མེ་ཤཱན་གི་རའུནཌ་ཕར་ལས་ཕར་ལྗོངས་ནང་འགྱོ་བ་ཅིན་ཨ་ཙི་ལེགས་སོ་མི་མཐོང་མས་ཨ་ནི་མནོ་མས་ལགས་མེན། ཨིན་རུང་ད་རེས་ཧེ་འགྱོ་གི་དུར་ཁྲོད་ཁར་ཕུངམ་མེ་བྱ་འབད་བར་འབག་འོང་མི་གི་གྱངས་ཁ་ཡར་སེང་འགྱོ་སྟེ་ར་ཡོདཔ་ལས་ས་གནས་དེ་ཁར་མཐུན་རྐྱེན་གསརཔ་རྐྱབ་དགོཔ་ཁག་ཆེཝ་སྦེ་ཐོན་ཏེ་འདུག། ཨིན་རུང་ཐིམ་ཕུག་ཁྲོམ་སྡེ་དང་འཁྲིལ་བ་ཅིན་དུར་ཁྲོད་འདི་ཧོང་ཚོ་ལུ་སྤོ་ནི་སྦེ་ཡོདཔ་ལས་ཧེ་འགྱོ་གི་དུར་ཁྲོད་ཁར་མཐུན་རྐྱེན་ཚུ་བཅོ་ཁ་ཆམ་ཆིམ་རེ་ལས་བརྒལ་རྐྱབ་ནི་མེད་ཟེར་ཨིན་མས། ཏེ་ཐིམ་ཕུག་ཁྲོམ་སྡེ་གིས་དུར་ཁྲོད་བཅོ་ཁ་རྐྱབ་ནིའི་དོན་ལུ་ལོ་རེ་ནང་དངུལ་ཀྲམ་ས་ཡ་གཅིག་དེ་རེ་འགྲོ་སོང་བཏང་དོ་ཡོདཔ་ཨིན་མས། མི་ཚུ་གིས་པར་ཆས་ཀྱི་གདོང་ཁར་མ་འཐོན་པར་སྦེ་སླབ་མི་ནང་དུར་ཁྲོད་འདི་ཧོང་ཚོ་ལུ་སྤོ་ད་པ་ཅིན་མཇུག་ལས་མཇུག་སུ་སྟབས་བདེ་ཏོག་ཏོ་འགྱོ་དོ་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ནི་དེ་ལས་མི་དབང་ཡང་མི་སེར་གསུམ་དང་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་མཁན་ཆེན་ཚེ་དབང་བསོད་ནམས་དབུ་བཞུགས་ཐོག་དགེ་སློང་ཞལ་གྲངས་30ལྷག་ཙམ་གྱིས་ཕུན་ཚོགས་གླིང་འབྲིང་རིམ་སློབ་གྲྭ་གོང་མའི་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་25ལས་31ཚུན་ཉིན་གྲངས་བདུན་གྱི་རིང་བདེ་ཆེན་ཞིང་སྒྲུབ་ཐེངས་བདུན་པ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་ཡོངས་རང་སོའི་ཞལ་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1788124124ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་17ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་མཚོ་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་18ལུ་བཱསི་དང་སྤྱི་ཚེས་19ལུ་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་གཤམ་གསལ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཁག་འབག་གི་ཐོག་ལས་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཀྱི་དོན་ལུ་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱོན་ ཚོང་འབྲེལ་བདག་སྐྱོང་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་10དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཀོད་ཁྱབ་གཙོ་འཛིན་འགོ་དཔོན་ལུ་སྤྱི་ཟླ་དང་པའི་སྤྱི་ཚེས་15གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཞི་བཙུགས་མཛད་དེ་ཡོད་པའི་གཞལམ་སྒང་རྫོང་ཁག་གི་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་13པ་དེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་མཆོག་གི་དབུ་བཞུགས་ཀྱི་ཐོག་པན་སྦང་སློབ་གྲྭ་ཆུང་བའི་རྩེད་ཐང་ནང་ལུ་སྦེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་11པའི་ཚེས་18ལས་21 སྤྱི་ཟླ་དང་པའི་སྤྱི་ཚེས་16ལས་20ཚུན་ཉིན་གྲངས་ལྔ་གི་རིང་ལུ་ཚོགས་གནང་ནི་ཨིནམ་ད་22སྤྱི་ཚེས་21གི་ཚེ་མི་མང་ལུ་ཚེ་དབང་གནང་སྟེ་གྲོལ་གནང་ནི་ཟེར་མས། དེ་འབདཝ་ལས་རྫོང་ཁག་ནང་འཁོད་དང་ཕྱི་ཁ་ལས་ཕར་བཞུགས་མི་དད་ཅན་གྱི་མི་སེར་ཕོ་མོ་ཡོངས་རང་གི་ཚོགས་བསགས་སྒྲིབ་སྦྱང་གི་དོན་ལུ་དགོངས་ཁྲེལ་ཚེས་གྲངས་དང་འཁྲིལ་ཐུགས་སྨོན་གནང་བར་བྱོན་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་བདུན་གྱི་རིང་སི་རི་ལང་ཀ་ལུ་སངས་རྒྱས་ཀྱི་ཚེམས་མཇལ་ནི་དང་དེ་བཟུམ་སྦེ་ཉིན་གྲངས་བརྒྱད་ཀྱི་རིང་རྒྱ་གར་གྱི་གནས་ཆེན་ལྷོ་ཕྱོགས་དཔལ་གྱི་རི་དང་རྒྱ་མཚོ་གི་སྦུག་ལུ་ལྷོ་ཕྱོགས་ཤ་བ་རི་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3 སི་ཊར་དང་4 སི་ཊར་གྱི་ཞབས་ཏོག་ཡོདཔ་མ་ཚད་སྐྱེལ་འདྲེན་གྱི་ཞབས་ཏོག་བཱས་དང་གནམ་གྲུའི་ཤོག་འཛིན་དེ་ལས་འགྲོ་འགྲུལ་ངན་བཅོལ་ཚུ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱས་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོའི་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཚེ་སྲོག་ཉེན་བཅོལ་དེ་ལས་ལམ་སྟོན་པའི་ཞབས་ཏོག་ཚུ་སྤུས་ཚད་ཅན་སྦེ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17770252ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེགསི་གིས་སྤྱི་ཟླ་དང་པའི་སྤྱི་ཚེས་21ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་སྒྱུར་ངོ་ཚབ་གཉིས་དང་འགྲུལ་ཟམ་ལས་རོགསཔ་གསུམ་མཛོད་ཁང་ལས་རོགསཔ་གཅིག་དེ་ལས་བརྡ་དོན་འཕྲུལ་རིག་པ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་དང་པའི་སྤྱི་ཚེས་22ཀྱི་ནང་འཁོད་བཙུགས་གནང་ཟེར་མས། ཕྱི་སེལ་གྱི་དོན་ལུ་འབྲེལ་ཡོད་ཉམས་མྱོང་ཡོད་མི་ཚུ་ལུ་གོ་སྐབས་ཕུལ་ནི་ཨིནམ་ད་ཡོངས་འབྲེལ་གྱི་ཐོག་ལས་ཞུ་ཡིག་བཙུགས་ནི་གི་དོན་ལུ་thegateway.bt/index ནང་ལུ་གཟིགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381དང་17488774དེ་ལས་17479749ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ས་ཆ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17444421དང་7771601 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྟ་བཤལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་3ལས་9 ཚུན་ཤར་ཕྱོགས་རྫོང་ཁག་བཀྲ་ཤིས་སྒང་མེ་རག་དང་སག་སྟེང་ལུ་སྦེ་འགོ་ཐོག་དང་པ་འགོ་འདྲེན་འཐབ་ནི་ཨིན་པའི་ཨེ་ཏོ་མེ་ཏོ་བདུན་ཕྲག་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། བདུན་ཕྲག་གཅིག་གི་རིང་ལུ་འགོ་འདྲེན་འཐབ་ནི་ཨིན་པའི་དུས་སྟོན་ལས་རིམ་འདི་ཡང་ས་ཁ་མཐོ་སའི་མིའི་དབང་ཆ་དང་ག་ནི་བ་མཛེས་པའི་ས་ཆ་འདི་ཨེ་ཏོ་མེ་ཏོ་གི་རིགས་མ་འདྲཝ་41ལྷགཔ་ཅིག་གིས་གང་ཡོདཔ་མ་ཚད་སྐྱེ་ལྡན་རིགས་སྣ་ཕྱུག་པའི་ས་ཆ་ཅིག་ཡང་ཨིནམ་ལས་འདི་ནང་ལུ་ལྟ་བཤལ་ཡུན་བརྟན་དང་རྒྱ་སྐྱེད་གཏང་ཐབས་ལུ་དམིགས་ཏེ་བརྩི་སྲུང་ཞུ་ནི་ཟེར་ཨིན་མས། དེ་འབདཝ་ལས་མི་ངོ་དང་ལས་སྡེ་ཚུ་གིས་དུས་སྟོན་ལས་རིམ་འདི་ནང་ལུ་བཅའ་མར་གཏོགས་ཐོག་ལས་རང་སོའི་ལཱ་དང་དེ་དང་འབྲེལ་བའི་གྲུབ་འབྲས་ཚུ་དཔེ་སྟོན་འབད་ནིའི་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17834905དང་17638946དང་jimmyd@tourism.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་13ལས་KU Satellite GSAT-9གི་ཐོག་ལས་རྒྱང་བསྒྲགས་ལས་རིམ་འདི་སི་ཊེན་ཌརཌ་ཌེ་ཕི་ནེ་ཤཱན་ལས་ཧའི་ཌེ་ཕི་ནེ་ཤཱན་གུ་ཡར་དྲག་འབད་ནི་ཟེར་ཞུ་ནི། དེ་འབདཝ་ལས་བརྟེན་ང་བཅས་ཀྱི་རྒྱང་བསྒྲགས་ཕུལ་མི་ལས་རིམ་ཚུ་ལེགས་ཤོམ་སྦེ་སྤུས་ཚད་ཅན་གྱི་སྒོ་ལས་གཟིགས་ཚུགས་ཟེར་ཞུ་ནི། དེ་བཟུམ་སྦེ་ཧའི་ཌེ་ཕི་ནེ་ཤཱན་གྱི་ཞབས་ཏོག་ལེན་ནི་གི་དོན་ལུ་ཁྱོད་རའི་རྒྱང་མཐོང་དང་སེཊ་ཊོཔ་བོགསི་ཚུ་ཧའི་ཌེ་ཕི་ནེ་ཤཱན་ལག་ལེན་འཐབ་བཏུབ་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་འཕྲུལ་རིག་སྡེ་ཚན་དང་གཅིག་ཁར་ 78551765307 དེ་ལས་77191145 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་བྷུ་ཊཱན་བོཌ་ཀྱིས་བཟོ་ཚུགས། བྷུ་ཊཱན་བོཌ་ཀྱི་ཤིང་ལེབ་ཚུ་སྟུག་པག་པ་ཡོད་ནི་དེ་གིས་མེ་གིས་འཚིག་མ་ཚུགས་པའི་ཁར་ཆུ་ནང་ན་སིམ་མ་ཚུགས་ནི་དེ་གིས་ཤིང་ལེབ་ཚུ་ཚེ་རིངམོ་སྦེ་ཐུབ་ཨིན། ཐབ་ཚང་གི་བཟོ་བཀོད་ར་འབད་རུང་ནཱ་བུ་ཚུ་གི་མ་དངུལ་དང་ས་གོ་གི་རྒྱ་ཚད་དང་བསྟུན་ཏེ་བཟོ་ཚུགསཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་ང་བཅས་ཀྱིས་ཉིན་གྲངས་30གི་ནང་འཁོད་ནང་བཟོ་ཚུགས། བཟོ་བཀོད་འབད་ནིའི་དོན་ལུ་མཁོ་ཆེ་བའི་རྒྱུ་ཆ་ཚུ་ཡང་ནང་འདྲེན་འབད་འབདཝ་མེད་པའི་ཁར་ང་བཅས་དང་གཅིག་ཁར་རྩིས་ཀྱི་ཐད་ཁར་ལས་འབད་རུང་སྟབས་མ་བདེཝ་ག་ནི་ཡང་མེད། ང་བཅས་ཀྱིས་བཟོ་བཀོད་འབད་མི་དང་གཞན་མི་རིགས་འདྲ་བའི་ལཱ་འབད་མི་ཚུ་ཡང་ཁྱད་ཆོས་ཡོད་མི་དང་ཉམས་མྱོང་ཅན་ཙང་ཙ་ར་ཡོདཔ་ཨིན། ནང་འདྲེན་འབད་ཡོད་པའི་རྒྱུ་ཆ་དང་ཕྱདཔ་ད་གོང་ཚད་ཀྱི་ཁྱད་པར་སྦོམ་སྦེ་ཡོདཔ་ལས་བརྟེན་རྩིས་ཁྲ་སྦེ་སྟོན་པ་ཅིན་བརྒྱ་ཆ་40དེ་ཅིག་གི་ཁྱད་པར་ཡོདཔ་ཨིན། དེ་མ་ཚད་རང་གི་རྒྱལ་ཁབ་ནང་བཟོ་ཡོད་པའི་ཅ་ལ་ཚུ་ཡར་དྲག་གཏང་ནི་གི་དོན་ལུ་ག་དེ་དྲག་དྲག་རྒྱབ་སྐྱོར་མཛད་གནང་། ང་བཅས་ཀྱི་རྒྱུ་ཆ་གི་སྤུས་ཚད་དེ་ལས་བཟོ་བཀོད་མཛེས་མི་མཛེས་ག་དེ་སྦེ་ཡོདཔ་ཨིན་ན་གཟིགས་ནི་གི་དོན་ལུ་བ་བི་ས་ལུ་ཡོད་པའི་ང་བཅས་ཀྱི་འགྲེམས་སྟོན་ཁང་ནང་བྱོན་གནང་། Kuzuzangpo, this is the English news segment of the BBS. I am Pupkem. In the headlines, His Holiness the Je Khenpo presides over Riwo Wangchod at newly constructed Denchi Moenlam Chenmo ground in Pemagatshel. 600 megawatt Kurichhu hydropower project signs contracts to construct dam and powerhouse. And forest fire cases increase for three consecutive years, 99% of forest fires caused by human negligence, according to Department of Forests and Park Services. His Holiness the Je Khenpo presided over Riwo Wangchod and blessed the newly constructed Moenlam Chenmo ground in Denchi in Pemagatshel this morning. The ground will host football tournaments and be used as Tende Thang to celebrate various occasions of the Pemagatshel District Administration. After consecrating Yonla Goenpa and Druk Mujur Dechen Dzong in Pemagatshel, His Holiness departed for Autsho in Lhuentse. Hundreds of devotees received blessings along the way. The tax season has begun and over 300 businesses in Thimphu have already filed their business income tax through tax intermediaries. Launched as a pilot project last year, the initiative is gaining positive feedback from taxpayers. By streamlining the process, tax intermediaries have made filing more accessible and efficient for taxpayers. The Department of Revenue and Customs trained around 90 tax intermediaries as part of the pilot project last year. They were trained in filing income tax returns, completing online registrations, and obtaining tax clearance certificates. The department no longer offers walk-in tax payment services. Instead, taxpayers must now file taxes using BIT Estimated Tax App, or BETA, which enables tax intermediaries to file tax returns on their behalf. Submissions are then verified by tax officials. ང་བཅས་དང་པ་ཟེརཝ་ད་ལུ་ང་བཅས་ཚོང་པ་མང་ཤོས་ཅིག་ཏེ་བརྒྱ་ཆ་ལས་འབད་བ་ཅིན། We introduced this pilot project because many business owners in the country are not well versed in maintaining accounting records or filing taxes, and most of them face issues to navigate the process. ཏེ་ད་ལྟོ་ཚུན་ཚོད་ང་བཅས་ར་འགོ་དཔོན་འདི་ཚུ་གིས་ཆ་རོགས་འབད་འབད་དེ་ནུག་ཟེར་ཞུ་ནི། 64-year-old Lobzang, who runs a scrap business in Hejo, is among the many business owners who have come to file tax. Having filed taxes for years at the Department of Revenue and Customs office, he said that this year's process was faster and more convenient compared to previous experiences. ད་ལྟོ་གི་བཟུམ་ཅིག་འབད་བ་ཅིན་ཏེ་ནཱ་ལུ་འོངམ་ཅིག་རོགས་པུ་ར་ཞབས་ཏོག་ཡང་ནཱ་ལས་བཀལ། What used to take two days now takes just one with the help of agents. If you have all your documents ready, it can be done in under 5 minutes and you are on your way home. The service is much faster and more efficient than before. ཉིནམ་དང་ད་ལྟོ་ཡོངམ་ད་ད་ལྟོ་གི་ཁྱད་པར་དུ་འཇགས་ཚེ་ཡོད་ཟེར་ཞུ་ནི་ལགས། Other business owners also expressed positive feedback on the convenience and ease of filing their taxes with the help of tax intermediaries. ད་རུང་འབྲི་ལྷག་ཤེས་མི་འདི་ཚུ་ལུ་འདི་ད་ཕར་སྦེ་ར་བཞག་མས་ལགས། ད་ང་བཅས་མ་ཤེས་མི་འདི་ཚུ་ལུ་འདི། For those of us without an education, this service is both helpful and necessary. Although there's a fee for filing, it's affordable and worthwhile for those who cannot handle the process on their own. ཁ་གི་མི་ག་ནི་ཡང་མ་ཤེས་པའི་མི་འདི་ཚུ་ལུ་འདི་བཏུབ་པས་ཟེར་ང་གིས་ཨ་ནེམ་ཞུ་ནི་ལགས། ད་རེས་འབད་བ་ཅིན་གཅིག་གཅིག་ནེམ་ཨེ་ན་ལའིཛ་འབད་གཅིག་གཅིག་བརྟག་ཞིབ་འབད་འབད་བ་ཅིན། The intermediaries take the time to communicate with you and ensure the filing is done correctly. Along the way, they even offer helpful advice. This initiative not only provides faster service but also creates employment opportunities. སི་ཊཕ་ལེ་ཤ་ཇོབ་ཐོབ་པས། ཨ་ནི་འབད་ན་ཇོབ་ཐོབ་པས་མ་ཚད་འདི་ནང་ལས་ང་བཅས་ཡང་ཕཱསཊ་ཐོབ་པས་ཨ་ནི། While many work remotely, three tax intermediaries are currently stationed at the BCCI office for on-site assistance. One of the agents is 20-year-old Dorji Lhato, a final-year student at Gedu College of Business Studies. Dorji sees the role as an opportunity to earn an income while gaining practical, hands-on experience. ང་བཅས་ད་ཚུན་ཚོད་ཨོལ་མོསཊ་200་ཀླའིནཊ་གི་ང་བཅས་ཕའིལ་འབད་བ་ལགས། Out of around 200 clients we have assisted with tax filings, about 98% were uneducated. Even those who are educated often lack familiarity with the tax filing process. Working closely with them allows us to provide meaningful help, and offering them advice gives us a sense of accomplishment and purpose. ང་བཅས་གོ་བ་བརྡ་སྤྲོད་འབད་ཚུགསཔ་ད་ལུ་ང་བཅས་ཡང་སེམས་དགའ་བས་ཟེར་ཞུ་ནི་ལགས། Currently, around 40 active agents are stationed in key locations across Bhutan, including Thimphu, Samdrup Jongkhar, Paro, and Phuentsholing. If successful, the DRC plans to expand the use of tax intermediaries to further streamline the tax filing process. Karma Samten Wangda for BBS News. The 600 megawatt Kurichhu hydropower project took a major step forward with the signing of four contracts worth 16.8 billion ngultrum yesterday. The contracts will cover the construction of a dam and powerhouse. The two main shareholders, Druk Green Power Corporation and Tata Power Company Limited, also held their first general and board meetings in Trashiyangtse, appointing the project's chief executive officer and other key officials. During the meeting, the project management also signed three major civil work contracts with Jaiprakash Associate Limited and Construction Development Corporation Limited, CDCL. Jaiprakash Associate Limited was awarded the dam construction worth 9.7 billion ngultrum, while the powerhouse contract worth 4.9 billion ngultrum was shared between Jaiprakash Associate Limited and CDCL. As per the understanding, 20% of the powerhouse works amounting to 1.2 billion ngultrum was awarded to CDCL. In addition, the project also signed a contract with the State Mining Corporation of Bhutan to supply sand and aggregates worth 873 million ngultrum. Meanwhile, Jaiprakash Associate Limited and CDCL have already mobilized preparatory work for the construction of major components, including the dam, powerhouse, and headrace tunnel. The contract for the headrace tunnel work worth 4.3 billion ngultrum was awarded in 2021. The shareholders and board members have instructed the contractors and project management to finalize the construction schedule and prioritize early completion of the project. They also directed the management to expedite the appointment of the design and project management consultant and awarding contracts for electromechanical and hydromechanical works. The project, with an estimated cost of 69 billion ngultrum, is scheduled for completion and commissioning by 2029. Once completed, the project is expected to generate 2,524 million units of electricity annually. While Bhutan will utilize most of the energy during the winter months, the surplus generated in the summer will be exported through Tata Power Trading Company Limited. The Khorlochhu project development is aligned with Bhutan's strategic vision in achieving an additional generation capacity of 15,000 megawatts hydropower and 5,000 megawatts solar by 2040. Meanwhile, DGPC and Tata Power Company have initiated preliminary consultations for the implementation of the 1,125 megawatt Dorjilung project. For Sonam Dargay in Trashiyangtse, Sonam Pem for BBS News. Farmers of Thasa and Gompa Chiwogs of Dagana's Laja Gewog will finally have access to a reliable irrigation water starting this year. The irrigation water scheme for the two Chiwogs is nearing completion. This is expected to boost agricultural production, especially rice yield, and improve the livelihoods of farmers. Farmers in Thasa Chiwog are currently busy threshing paddy grown mostly using rainwater and a small water source meant for drinking purposes. Farming has been a challenge due to inadequate irrigation water in the community. Some of them were forced to grow other crops like maize in wetlands. However, things are bound to change for good. The upcoming irrigation scheme will benefit 28 households, providing them with uninterrupted irrigation water supply. This will encourage them to continue paddy cultivation and grow other crops, including vegetables and fruits. Access to irrigation water was a serious problem in the Chiwog. As a result, we cannot do farm works on time, resulting in reduced production. We are expecting that the ongoing irrigation water will benefit us immensely, boosting agricultural productions. ད་ལས་ཕར་འབད་བ་ཅིན་ཏེ་ད་ཆུ་འདི་གིས་འབད་བ་ཅིན་ང་བཅས་གཡུས་སྒོ་འདི་ནང་ལུ་ཏེ་ཧེ་མ་བ་ལྷགཔ་སྦེ་ཏེ་ཡར་རྒྱས་འགྱོ་ཚུགས་པའི་གི་རེ་བ། འཐུང་ཆུ་འདི་མེདཔ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱིས་ལྕང་ལཱ་རྐྱབ་ཚུགས་པར་ལཱ་ཁག་རྐྱབ་ཨིན། We would not be able to grow paddy if we don't have the existing drinking water source. Thanks to rainwater last year, we were able to transplant paddy on time. However, less rainfall in following the transplantation damaged paddy saplings, resulting in poor rice production this year. ཆུམ་ལུ་ཐོ་ཕོག་རྒྱ་གར་ཤུག་པ་སྦེ། ཆུ་འདི་ལེགས་ཤོམ་ཅིག་སྦེ་ང་བཅས་ལུ་ཡོད་པ་ཅིན། We are ready to work hard if we get a reliable irrigation water. The lack of irrigation water has been our only challenge so far. With the farm road already in place, the new irrigation water will not only ease agricultural production but also enable us to grow more fruit trees and maintain hygiene. The irrigation scheme, which was initially designed for Thasa Chiwog, will also help irrigate over 50 acres of farmland belonging to over 15 households in Gompa Chiwog. The Department of Water is initiating the irrigation scheme worth 418 million ngultrum with funding support from the Adaptation Fund coordinated by the Bhutan Trust Fund for Environmental Conservation. For Pema Tshewang in Dagana, this is Namgay Dem, BBS News. Bhutan loses acres of forest to fire every year, raising concerns about the impacts on biodiversity, climate, and the livelihoods of forest-dependent communities. The country witnessed an increasing number of forest fires for three consecutive years. According to the Department of Forest and Park Services, 99% of forest fires are caused by human negligence. Despite countless fire prevention awareness campaigns carried out by the Department of Forests and Park Services, or DOFPS, Desuung, and the police, among others, forest fires are recurrent, especially during the winter in the country. As per records with the DOFPS, 26 forest fire cases were reported in 2020, 45 in 2021, 52 in 2022, and 72 in 2023, destroying vast acres of forests. According to Section 339 of the Forests and Nature Conservation Rules and Regulations 2023, setting fire to state-reserved forest land or state land is an offence with fines ranging from 200 ngultrum per acre. In addition, offenders are charged a restoration cost of 100 ngultrum per tree damaged by the fire. when we talk about human negligence, it is mainly from agriculture debris burning. Then people, the people those who smoke, no, smoke, they throw their cigarette butt, acid, without extinguishing properly. And people those who go to the forest for getting, for, like, non-wood forest products, for timber, they build camp and they use fire, but after completion of their work, they don't extinguish properly. He added that forest fires can occur from natural causes such as lightning, although this rarely happens. According to the department, the main challenges in combating forest fires are a lack of manpower and resources. Furthermore, the department stated that apprehending individuals for causing forest fires remains another challenge due to the lack of concrete evidence most of the time. We air this awareness message in the BBS TV, and at the field level, the divisional forest office, they create awareness through a workshop, meetings, and other is we are also initiating a fire line construction where there is a need and necessity area. Now we create fire line, the procurement of tools and equipments for firefighting. To prevent and manage forest fires, the Interagency Forest Fire Coordinating Group was developed in 2017, consisting of members from the Department of Forests and Park Services, Army, Police, and Desuung, among others. The Fire and Rescue Services Division of the Police has around 190 trained personnel and 53 firefighting vehicles across the country to respond to fire emergencies. So far, the division has also trained over 290 Desuups to respond to fires and create awareness. These trained personnel can only do so much unless individuals take their civic duty of protecting the environment diligently. Kinzang Lhaden, BBS News. In international news, a new tablet designed to cure intestinal worms has shown promising results in clinical trials. This means it could aid in eradicating a parasitic infection affecting 1.5 billion people globally. Citing The Lancet, international media reported that the mango-flavored pill combines two existing anti-parasitic drugs, which together appear more effective at treating soil-transmitted helminths such as whipworm and hookworm. These parasites are contracted through contaminated food or water, causing severe gastrointestinal symptoms, malnutrition, and anemia. Researchers say the pill, taken as a single dose or over 3 days, could combat drug resistance and facilitate large-scale treatment programs in developing countries where soil-transmitted helminths are prevalent. Trials involving over 1,000 children in Ethiopia, Kenya, and Mozambique found the combination treatment more effective than current drugs, though further trials are planned to confirm its efficiency in adults. Reports say that the project leader emphasized the pill's potential to improve global health outcomes. The results have been submitted to regulators in Europe and Africa, with decisions expected in early this year. A report published in The Lancet mentioned that the mango-flavored pill was developed through a collaborative effort involving researchers from eight European and African institutions. Namgay Dem, BBS News. A recap of the headlines. His Holiness the Je Khenpo presides over Riwo Sangchoe at newly constructed Denchi Moenlam Chenmo ground in Pema Gatshel. 600 megawatt Khorlochhu hydropower project signs contracts to construct dam and powerhouse. And forest fire cases increase for three consecutive years. 99% of forest fires caused by human negligence, according to Department of Forests and Park Services. In In the weather forecast from the National Centre for Hydrology and Meteorology, partly to mostly cloudy weather is expected over the country during the next 24 hours. And the weather on Monday will likely be mostly cloudy with light rain and snow over high altitude areas and passes of northern, western and isolated places of central parts of the country. Gusty winds are likely over the northern region and a few places in northern and western parts of the country. That brings us to the end of tonight's news bulletin. See you tomorrow with more news and updates. The Bhutan Broadcasting Service is pleased to announce the vacancies for one Senior Human Resource Officer for contract basis and one Internal Auditor or Audit Manager for regular appointment. For the post of Senior Human Resource Officer, applicants must hold a minimum of bachelor's degree in human resources, business administration, or a related field. Additionally, candidates should have at least 10 years of progressive experience in HR or in a similar role. For the post of Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 8 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 15th of January 2025. For further details or to view the terms of reference, please call 0232 2600 during office hours or visit our website at www.bbs.bt. The GovTech agency is pleased to make the EPIS app available to the public. The EPIS app is part of the EPIS system, the flagship hospital information system, which consists of an integrated electronic medical record system, radiology information system, and laboratory information system, and many more other hospital services as a single system to make service into a single service portal for the public. The objectives of the app are to view medical history, make an appointment with the hospital that offers an appointment facility, to check if the results of the investigations, tests ordered by doctors are completed or not, to view what medications doctors have prescribed. In line with the above, the JDWNRH hospital will be carrying out trials of appointments using the EPIS app in the Department of ENT, Orthopedic and Community Health starting 31st of December 2024. Therefore, all appointments in the above three departments of the hospitals will be accepted only through the use of EPIS app. While these departments will entertain walk-in patients, priorities will be given to patients with appointments only. The users can find instructions on how to use the app on GovTech website or scan the QR code below. The ST Auto Show 2025 at Clock Tower from January 11 to 12. You can explore a stunning lineup of EVs from ST Motors and take a chance for an exclusive show offers such as special discounts, free accessories, and gift hampers. Don't miss out this opportunity. Be there and drive into the future. The Department of Tourism invites everyone to the first ever Rhododendron Week, taking place from 3rd till 9th of April 2025 in the beautiful, amazing highland communities of Merak and Sakteng. The week-long event is dedicated to promoting sustainable tourism, celebrating rich biodiversity, enjoying the breathtaking landscape filled with over 41 species of beautiful rhododendron flowers, and empowering the highland communities. They invite and encourages agencies and individuals to take advantages of this wonderful event to showcase your work together with exciting events planned across many locations in and around Merak and Sakteng. For details, please call 17894905 or 17638946. The Bhutan Broadcasting Service is excited to announce the upcoming upgrade of the satellite television broadcast system from standard definition to high definition starting from January 13, 2025 on the KU satellite GSAT 9. This upgrade will provide you with richer, clearer, and more vibrant viewing experience, delivering sharper picture quality and enhanced details across all our programming. To continue enjoying our broadcasts in HD, please ensure that your TV is HD capable and that your set-top box supports HD signals. If you require assistance with the upgrade, please contact our technical team at 17644855 or 17645307 or 77191145. We thank you for your continued support and look forward to enhancing your viewing experience. The State Mining Corporation Limited announces vacancies for posts of two sales assistants, three weighbridge assistants, one store assistant, and one ICT technical associate. Interested candidates aged between 18 to 45 years, fulfilling the required eligibility criteria, may submit your applications along with the relevant documents online within 22nd of January 2025. Please note that the preference will be given to those candidates with relevant experience for the purpose of shortlisting. To apply online, please log on to their website and click the link thegateway.bt/index. For further information, please call 77319381 or 17488774 or 17479749 during office hours. The Druk Air Corporation Limited announces vacancies for the post of one assistant cook, one associate commercial officer, one associate GSE officer, one associate flight operations officer, one ramp agent, one store associate, and one trainee engineer. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment form along with relevant documents within 21st of January 2025 before 5 p.m. For further information on eligibility criteria, required documents, and other important details of the position, please log on to www.drukair.com.bt. The Dzongkhag Administration in Zhemgang announces that the 13th annual Moenlam Chenmo will commence from 16th till 20th of January 2025, corresponding to 18th till 21st day of the 11th month of the Bhutanese calendar. This 5-day event will be held at Panbang Primary School playground and will be presided over by the Dorji Lopen of Zhung Dratshang. The Moenlam Chenmo will conclude on January 21st, 2025, with a special blessing for longevity extending to all attendees. Therefore, all the devotees are cordially invited to attend the Moenlam Chenmo to receive the blessings. Kuzuzangpo and a very warm welcome to Bhutan This Week, our weekly news magazine program with me, Kipchu. These are the top stories this week. His Majesty the King visits Gasa. His Holiness the Je Khenpo consecrates Yonla Goenpa in Pema Gatsal. And GMC Law Number 1 sets a legal framework to boost autonomy and economic growth. His Majesty the King visited Gasa district this week. His Majesty was accompanied by His Royal Highness Gyalsey Jigme Namgyel. While in Gasa, His Majesty the King visited Gasa Dzong on Tuesday, accompanied by His Royal Highness the Gyalsey. His Majesty also granted an audience to the officials of Gasa Dzongkhag. During the visit to the Dzong, 86-year-old Ugyen from Gasa Khate and his wife approached His Majesty the King with a unique appeal. Ugyen submitted that he was deeply inspired by the Gelephu Mindfulness City and the vision it represented to secure Bhutan's future. He and his wife wanted to contribute something from their life savings towards GMC. བདག་ཅག་རྒྱལ་པོའི་དུས་ཚོད་ཀྱི་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་ལུ་ཁྲོམ་ས་སྦོམ་ཆ་གཉིས་དང་གནམ་གྲུ་ཐང་ཅིག་ནི་ཟེར་བཀའ་སློབ་བཟང་པོ་གནང་སྟེ་སྦེ་ཏེ་གོ་དེ་གིས་ཡར་ས་ནི། On National Day, His Majesty the King shared the vision for Gelephu Mindfulness City and spoke about the international airport that will be built there. I was deeply inspired by this noble initiative. It is for the well-being of the country and its people and for a bright and happy future for Bhutan's future generations. When I heard His Majesty was visiting Gasa, I came here to meet His Majesty and express my sentiments. If I could, I would gladly pitch in with some hands-on work to help build GMC. But since my age doesn't allow for that, my wife and I want to make a small monetary contribution as a way to show our support and gratitude. ཨིན་ལགས། ཨིན་རུང་ང་ར་ལོ་ན་ཚོད་ཀྱིས་ལྕོགས་གྲུབ་མེད་པ་ལས་བརྟེན་མི་གཅིག་གཉིས་ཅིག་གིས་ཉིནམ་གཅིག་ལཱ་འབད་ནི་གི་མཐུན་རྐྱེན་མ་དངུལ་ཅིག་ང་བཅས་གཉིས་ལས་དད་པ་དམ་ཚིག་བསྐྱེད་དེ་སྦེ་མ་དངུལ་ཅིག་ཕུལ་དོ་ཟེར་ཞུ་ནི་ཨིན་ལགས། While in Gasa, His Majesty and His Royal Highness the Gyalsey also visited the ruins of Gyan Wopso Dzong, a historic site where Zhabdrung Ngawang Namgyal was received upon his arrival in Bhutan in 1616. Sonam Pem for BBS News. His Holiness the Je Khenpo was in Pema Gatshel this week. His Holiness was received in a traditional Chibdel ceremony at the Druk Migyur Dechen Dzong on Thursday. Following this, His Holiness consecrated the Yonla Goenpa, which underwent a major renovation following damages caused by an earthquake in 2009. The renovation work started in 2011 and was completed in 2020. His Holiness also offered prayers and butter lamps for the well-being of all sentient beings. His Holiness also conducted a cleansing ceremony at the Druk Migyur Dechen Dzong on Friday and administered blessings to the public. Now, Bhutan's economy will sustain at 4.9% growth in 2024. It is projected to jump to 9.8% this year. According to the RMA's annual report 2024, the optimistic outlook is attributed to increased government investments under the 13th Five-Year Plan, the economic stimulus program, the commissioning of the new hydropower projects, and a robust recovery in the tourism sector. Industrial output is expected to be a key growth driver, with projections indicating an increase from 6.2% in 2024 to 20.1% in 2025. The electricity sector is set for significant expansion, fueled by rising domestic consumption and the commissioning of the Punatsangchhu 2 hydropower project. Growth in this sector is anticipated to soar from 2.9% in 2024 to 19.8% in 2025, boosting power-intensive industries. The construction sector, which saw a 7.2% contraction in 2023, is on track for a strong revival, projected to grow by 12.1% in 2024 and a remarkable 29.9% this year. This recovery will be driven by strategic government investments and the central bank's decision to lift the loan moratorium. Tourism is also expected to play a pivotal role, with the government aiming to attract 200,000 visitors in 2024 and 300,000 in 2025. The service sector, including hospitality, transportation, and entertainment, is forecasted to grow by 5.3% in 2024 and 4.4% in 2025, boosted by the tourism revival. Meanwhile, the agricultural sector is expected to grow modestly at an average rate of 1.5%, driven by improvements in livestock production. According to the report, the Bhutan's domestic economic activity is gaining significant momentum, though growth still falls short of pre-pandemic levels, registering 4.9% in 2023. Samten Dolker, BBS News. The country's electricity sector is expected to grow by nearly 20% this year, driven by the Punatsangchhu 2 hydropower project. The construction of small hydropower projects and new hydropower projects are also expected to add to the growth. However, the tourism sector is anticipated to bounce back to the pre-pandemic level only in 2027, affecting the growth target set under the 13th Five-Year Plan. The overall unemployment rate has seen a decrease in this quarter, but the youth unemployment rate remains high. According to the Finance Ministry's latest macroeconomic situation report, the total hydropower generation is expected to increase to almost 11 billion units and reach approximately 15 billion units by the end of this year. With the delay in the full commissioning of the PHPA-2, the export revenue is estimated to plummet to around 16.7 billion ngultrum as compared to the earlier estimates of over 19.4 billion ngultrum. This will bring the total revenue estimates to almost 27 billion ngultrum in 2024. Likewise, the export revenue earning this year is set to decrease by 11.4% compared to the last quarter of 2023-2024 financial year due to rapidly growing domestic energy demand. With the rising domestic energy demand, the share of domestic energy consumption from total generation will grow from 51% in 2023 to 71% in 2025, leaving only 29% available for export. As a result, the energy import bill is expected to rise significantly even with the commissioning of PHPA-2 in 2025. In the tourism sector, government efforts to promote and attract tourists through marketing, improved access to regional gateways, and skill development programs in the hospitality industry are expected to bring tourist arrivals back to pre-pandemic levels by 2027. However, the report suggests that this may impede the ambitious growth targets outlined in the 13th Five-Year Plan for the overall economy. The report emphasizes that given the current lack of economic diversity, it is crucial for the tourism sector to accelerate its recovery in order to support economic growth and create jobs. In the labor market, the unemployment rate has decreased to 3.1%. Despite this, youth unemployment remains high at 16.5%. The report states that programs under the 13th Five-Year Plan are expected to create more job opportunities. The report underlines that realizing the vision of a high-income economy will require enhancing the effectiveness of fiscal spending, increasing agricultural productivity, and diversifying the economy beyond hydropower and tourism. For Kinley Bidha, Karma Samten Wangda, BBS News. Now, Singapore's 18 common laws and 10 Abu Dhabi Global Market Financial Services laws will govern Gelephu Mindfulness City. These laws, outlined in GMC Law Number 1 of 2024, also known as the Application of Laws Act 2024, will establish the governance framework for the Special Administrative Region, strengthening its autonomy and enhancing its ability to foster economic development. The new GMC laws will govern areas such as company incorporation, taxation, employment, financial services, and other key aspects of administration. The 18 Singaporean laws applicable in the GMC include Companies Act 1967, Contracts Act 2007, Customs Act 1960, Electronic Transactions Act 2010, Employment Act 1968, Employment of Foreign Manpower Act 1990, Goods and Services Tax Act 1993, Immigration Act 1959, Income Tax Act 1947, Insolvency, Restructuring and Dissolution Act 2018, Interpretation Act 1965, Official Secrets Act 1935, Personal Data Protection Act 2012, Property Tax Act 1960, Sale of Goods Act 1979, Spam Control Act 2007, Stamp Duties Act 1929, and Unfair Contract Terms Act 1977. Meanwhile, the 10 Abu Dhabi Global Market Financial Services laws are Anti-Money Laundering and Sanctions Rules and Guidance, Captive Insurance Business Rules, Conduct of Business Rulebook, General Rulebook, Glossary, Market Infrastructure Rulebook, Market Rules, Prudential Insurance Business, and prudential investment, insurance intermediation, and banking rules. These laws came into effect on the 26th of December last year and may be modified to suit the specific circumstances of the city. They are also subject to amendment either by a GMC law or through amendments in Singapore and in the Abu Dhabi global market, unless explicitly disapplied by the GMC authority. The GMC authority, responsible for overseeing these laws, was established under the GMC Royal Charter Number 1 of 2024, granted by His Majesty the King in February last year. The Application of Laws Act 2024 states that the GMC authority holds the power to determine the applicable laws for matters not explicitly covered by the Singaporean and Abu Dhabi global market financial services laws. In such cases, the GMC authority will apply Bhutanese laws by default. For civil and commercial matters, Singaporean laws will have presumptive effect, serving as the default framework unless compelling reasons necessitate the use of another legal system or modifications to the existing laws. For other matters, Singaporean laws will have persuasive effect, meaning they may guide decision-making but are not binding. The Act further specified that both Bhutanese and Singaporean laws can be modified by the GMC authority to align with local circumstances. In cases where both a Singaporean law and an Abu Dhabi Global Financial Services law apply within the GMC and conflict arises, the Singaporean law will take precedence. However, the GMC authority retains the discretion to prioritize otherwise. Until the GMC authority establishes formal executive and judicial bodies, it will assume all executive and judicial responsibilities under this Act. Additionally, it may authorize individuals or organizations in writing to perform these functions. Sherab Dorji, BBS News. Bhutan has exhausted its known coal reserves according to the Environmental Accounts Statistics 2024 report. Coal extraction peaked at 190,000 tons in 2018 and 2019. However, the figure dropped to 70,000 tons by 2020. By 2023, no reserves remained. The report notes that while future studies may uncover new sources of coal, there are currently no additional reserves available for mining in the country. Coal mining has long been vital to Bhutan's economy, supplying energy for local industries, generating export revenue, and supporting development goals. It also created jobs in rural areas, improving livelihoods and the local economy. The report highlights the need for Bhutan to find new ways to grow its economy without depending too much on non-renewable resources like minerals. While Bhutan's coal reserves are depleted, other minerals are still being mined. Dolomite leads the way with an average of 2.4 million tons mined annually over the past decade, enough to fill around 48,000 BharatBenz 12-wheeler trucks. In 2019, dolomite extraction peaked at 3 million tons, which would require around 60,000 BharatBenz 12-wheelers to transport. Limestone and gypsum production have been stable, averaging 1.2 million tons and 460,000 tons annually, equivalent to 24,000 trucks and 9,200 trucks respectively. Talc extraction, however, has dropped sharply, with just 400 tons mined in 2023, barely enough to fill eight BharatBenz 12-wheeler trucks. Iron ore plays a smaller role, averaging 30,000 tons annually, or about 600 trucks worth of material. The NSP report also highlighted the need for detailed geological surveys to explore the potential for discovering new minerals in Bhutan. It also urged the careful management of existing resources and a shift towards building a more diversified, less mineral-dependent economy to ensure a sustainable future for the country. Karma Samten Wangda for BBS News. Failing a paper in colleges will now come at a cost. The college students will have to pay 1,000 ngultrum each for every paper they resit or reappear. The Royal University of Bhutan decided this last year. It is to encourage students to study consistently and work hard. The change will come into effect this spring and will not impact students from the previous autumn semester. The college students failing in some papers have been reappearing or sitting for reassessment exams for free until now. The reassessment exam is permitted only if students fail in less than 30% of the modules, that is about two papers in a semester. Otherwise, students have to repeat the semester. Generally, there are five modules or papers in a semester. Paying for repeating a semester is not new. The Royal University of Bhutan said students were not taking the reassessment exam seriously, and there is a reason. Our assessment regulations prescribes that the students have to be able to obtain a minimum of 50 percentage to be able to pass a module. And for the reassessment, even if the student, you know, obtains more than 50%, in the actual result, what goes into the actual result for that reassess module is 50%. And we have noted that the students, this was one of the, you know, demotivating factor that the students actually saw. Therefore, they fail deliberately so that they can have higher marks reflected in the final result after repeating a module. He said including the original marks achieved during reassessments in the final result would be unfair to students who passed the semester in the first attempt. As a student, from my perspective, this new policy is a very good initiative as it can encourage students to be more hard worker, and it can also build a sense of responsibility among the students. But however, especially for the self-financed students and especially for the students who are coming from the financially challenged background, so it might be a little harder for them as it limits the second chance. To some extent, this change in policy may help improve academic achievement of students. However, those students who are academically and financially struggling, it's very difficult to cope up with. So therefore, we would be grateful if the RUB gives us a chance or opportunity to have reassessment without having to pay for it. According to the Royal University of Bhutan, this change will encourage students to focus on doing well in semester end exams on their first attempt rather than relying on reassessments. With this kind of consideration, to encourage the students to actually value the, you know, importance of preparing well in their very first attempt, so they do not have to actually, you know, fail and appear for the reassessment itself. The initiative is expected to prioritize the larger benefit of colleges and students to uphold the quality and standards of learning. This is Sonam Yuden for BBS News. The relocation of the Hejo crematorium to Honso has sparked mixed public reactions. Meanwhile, as debates over the move continue, the need to maintain the aging facilities at the current site has become urgent. The government has decided to relocate the Hejo crematorium to around 46 acres of land in Honso. The new location is about 10 kilometers from Thimphu town towards Wangdue Phodrang. The current site in Hejo will be transformed into a green park as part of the Thimphu structure plan. The Minister for Infrastructure and Transport said that they are working on the final design following the completion of the initial high-level concept design. Meanwhile, majority of the people BBS spoke to said that keeping the crematorium at Hejo will be the most convenient option, particularly for poor family background. ད་རུང་མི་ཕྱུག་མི་ཕྱུག་རྒྱུ་ཡོད་མི་དཔེ་ཆ་ཡོད་མི་ཚུ་འབདན་ཏེ་ག་དེ་འབད་རུང་སྟབས་བདེ་ལགས། ཏེ་ང་བཅས་མི་ཉམ་ཆུང་འདི་ལས། For wealthy people, a crematorium is convenient anywhere, but for common people like us, the crematorium at Hejo is very convenient. Even if a person dies at the hospital, we can easily transport the body to the site, and visiting is more convenient here. If it is relocated to Honso, we do not have vehicles even if we wanted to go. ཏེ་འདི་གི་ནང་འདི་ཉིད་ལས་ཏེ་མི་ཁྲིབ་ལྷ་ཁང་ཡང་ནང་བཞིན་དགེ་སློང་འདི་ཚུ་བཞུགས་ས་ཡང་ནང་སྦེ། There's a Mitrub Lhakhang with monks here, where holding rituals for the deceased is easier. However, if it is relocated to Honso, people will have to travel there, which will add to their expenses. Additionally, the government will have to bear extra costs, and a Mitrub Lhakhang will need to be constructed at the new location. ཏེ་གཞུང་ཡང་གནམ་མེད་ས་མེད་འགྲོ་སོང་ཆེ་ནི་ཨིན་པས། ཏེ་མི་ཁྲིབ་ལྷ་ཁང་ཅིག་ཕར་བཞེངས་དགོ་པས། ཨ་ནི་ཕུངམ་འདི་ཚུ་ཏེ་ཞག་གྲངས་གཉིས་གཉིས་གསུམ་གསུམ་བཞགཔ་ད་ལུ་ང་བཅས་ཀྱིས་ ཏེ་ཁྲོམ་གྱི་སྦོ་ལོགས་ཁར་འབད་ནི་འདི་When bodies are kept for 2 to 3 days, since the crematorium is near the town, our workplace and our homes, we can visit the site frequently. However, reserving vehicles and traveling to Huntso would make things difficult for common people. Therefore, it would help us if it could be kept in Hejo. གཙོ་བོ་ར་གནམ་ཆུང་འདི་ཚུ་འདི་ཨ་ཙི་ཅིག་དཀའ་ངལ་འདི་སྦོམ་སྦེ་ར་ཕོག་ནི་བཟུམ་ཅིག་འདུག་ཟེར། ཏེ་ད་རུང་ཕུན་ཚོགས་ཀྱིས་སླབ་འདུག་པ་ལགས། ད་རུང་དུར་ཁྲོད་ག་ཏེ་རུང་ཧེ་མ་ལས་ར་རྫོང་གི་གདོང་ཁར་ར་རུང་། Our parents say that crematoriums are located near dzongs because it is convenient to request monks from the dzong to conduct rituals. Moreover, in my opinion, I feel that scattering ashes is more convenient here than at Huntso. So I think Hejo is the ideal place. ཨ་ནི་སྦེ་ནཱ་ར་བཞག་ནི་ཡོདཔ་ཅིག་སྦེ་ཟེར་ཨ་ནི་སྦེ་མནོ་ཡི་ལགས་ང་གིས་འདི། On the other hand, some individuals supported the decision. མི་འདི་ཏེ་ཉིནམ་རེ་ཨོ་ཊོ་རེ་འཐེན་སྦེ་ནཝ་ཤཝ་ཕོགཔ་འདི་མེན་སྨོ་ལགས། ཏེ་ཕོག་པའི་སྐབས་ལུ་ཡང་ས་གོ་ཡང་དེ་སྦེ་མི་ཐོབ་པས་ལགས་ཨིན་ན་ལུ། A lot of people die every day and it is difficult to find space to cremate the bodies. So I believe relocating the crematorium would be very beneficial. Keeping it here has more negative impacts because the air is polluted not only at Hejo but in other areas as well. ཏེ་ཧེ་ཇོ་མེན་ཟེར་ག་ཏེ་ཁྱབ་འགྱོཝ་མས་འདུག་པ་དེ་གིས་ལགས། ཐིམ་ཕུག་སྤ་རོ་ལས་འོངམ་ད་ནི་ཊུ་རིསཊ་འདི་ཚུ་ Tourists mostly visit the capital from Paro, and when they visit Tashichho Dzong, the sight of the crematorium right next to the dzong is unpleasant. འགྱོ་བ་ཅིན་ཨ་ཙི་ལེགས་སོ་མི་མཐོང་མས་ཨ་ནི་མནོ་མི་ལགས་མེན། Amid all the debates, the need for additional infrastructure at the current site has become urgent as the number of bodies for cremation continues to rise. However, according to Thimphu Thromde, only minimal renovation works are carried out at the Hejo site as the crematorium is to be shifted to Honso. The Thimphu Thromde spends around a million ngultrum every year. People who preferred not to appear on camera told BBS that relocating the crematorium would be beneficial in the long run. They said that the change is always hard to accept. Kinzang Lhaden, BBS News. And that's it for this week. Do join us as we bring you more news and updates in the next edition. Take care and see you soon. The Bhutan Broadcasting Service is pleased to announce the vacancies for one Senior Human Resource Officer for contract basis and one Internal Auditor or Audit Manager for regular appointment. For the post of Senior Human Resource Officer, applicants must hold a minimum of bachelor's degree in human resources, business administration, or a related field. Additionally, candidates should have at least 10 years of progressive experience in HR or in a similar role. For the post of Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 8 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 15th of January 2025. For further details or to view the terms of reference, please call 02 322 600 during office hours or visit our website at www.bbs.bt. The GovTech agency is pleased to make the EPIS app available to the public. The EPIS app is part of the EPIS system, the flagship hospital information system, which consists of an integrated electronic medical record system, radiology information system, and laboratory information system, and many more other hospital services as a single system to make service into a single service portal for the public. The objectives of the app are to view medical history, make an appointment with the hospital that offers an appointment facility, to check if the results of the investigations, tests ordered by doctors are completed or not, to view what medications doctors have prescribed. In line with the above, The JDWNRH Hospital will be carrying out trials of appointments using the EPIS app in the Department of ENT, Orthopedic and Community Health starting 31st of December 2024. Therefore, all appointments in the above three departments of the hospitals will be accepted only through the use of EPIS app. While these departments will entertain walk-in patients, priorities will be given to patients with appointments only. The users can find instructions on how to use the app on GovTech website or scan the QR code below. The ST Auto Show 2025 at Clock Tower from January 11 to 12. You can explore a stunning lineup of EVs from ST Motors and take a chance for an exclusive show offers such as special discounts, free accessories, and gift hampers. Don't miss out this opportunity. Be there and drive into the future. The Department of Tourism invites everyone to the first ever Rhododendron Week, taking place from 3rd till 9th of April 2025 in the beautiful, amazing highland communities of Merak and Sakteng. The week-long event is dedicated to promoting sustainable tourism, celebrating rich biodiversity, enjoying the breathtaking landscape filled with over 41 species of beautiful rhododendron flowers, and empowering the highland communities. They invite and encourages agencies and individuals to take advantages of this wonderful event to showcase your work together with exciting events planned across many locations in and around Merak and Sakteng. For details, please call 17894905 or 17638946. The Bhutan Broadcasting Service is excited to announce the upcoming upgrade of the satellite television broadcast system from standard definition to high definition starting from January 13, 2025 on the KU satellite GSAT 9. This upgrade will provide you with richer, clearer, and more vibrant viewing experience, delivering sharper picture quality and enhanced details across all our programming. To continue enjoying our broadcasts in HD, please ensure that your TV is HD capable and that your set-top box supports HD signals. If you require assistance with the upgrade, please contact our technical team at 17644855 or 17645307 or 77191145. We thank you for your continued support and look forward to enhancing your viewing experience. The State Mining Corporation Limited announces vacancies for posts of two sales assistants, three weighbridge assistants, one store assistant, and one ICT technical associate. Interested candidates aged between 18 to 45 years, fulfilling the required eligibility criteria, may submit your applications along with the relevant documents online within 22nd of January 2025. Please note that the preference will be given to those candidates with relevant experience for the purpose of shortlisting. To apply online, please log on to their website and click the link thegateway.bt/index. For further information, please call 77319381 or 17488774 or 17479749 during office hours. The Druk Air Corporation Limited announces vacancies for the post of one assistant cook, one associate commercial officer, one associate GSE officer, one associate flight operations officer, one ramp agent, one store associate, and one trainee engineer. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment form along with relevant documents within 21st of January 2025 before 5 p.m. For further information on eligibility criteria, required documents, and other important details of the position, please log on to www.drukair.com.bt. The Dzongkhag Administration in Zhemgang announces that the 13th annual Moenlam Chembo will commence from 16th till 20th of January 2025, corresponding to 18th till 21st day of the 11th month of the Bhutanese calendar. This 5-day event will be held at Panbang Primary School playground and will be presided over by the Dorji Lopen of Zhung Dratshang. The Moenlam Chembo will conclude on January 21st, 2025, with a special blessing for longevity extending to all attendees. Therefore, all the devotees are cordially invited to attend the Moenlam Chenpo to receive the blessings. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, this is the English news segment of the BBS. I am Pupkem. In the headlines, His Holiness the Je Khenpo presides over Riwo Sangchoe at newly constructed Denchi Moenlam Chenmo ground in Pemagatshel. 600 megawatt Kurichhu hydropower project signs contracts to construct dam and powerhouse. And forest fire cases increase for three consecutive years, 99% of forest fires caused by human negligence, according to Department of Forests and Park Services. His Holiness the Je Khenpo presided over Riwo Sangchoe and blessed the newly constructed Moenlam Chenmo ground in Denchi in Pemagatshel this morning. The ground will host football tournaments and be used as Tende Thang to celebrate various occasions of the Pemagatshel District Administration. After consecrating Yonla Goenpa and Druk Mujur Dechen Dzong in Pemagatshel, His Holiness departed for Autsho in Lhuentse. Hundreds of devotees received blessings along the way. The tax season has begun and over 300 businesses in Thimphu have already filed their business income tax through tax intermediaries. Launched as a pilot project last year, the initiative is gaining positive feedback from taxpayers. By streamlining the process, tax intermediaries have made filing more accessible and efficient for taxpayers. The Department of Revenue and Customs trained around 90 tax intermediaries as part of the pilot project last year. They were trained in filing income tax returns, completing online registrations, and obtaining tax clearance certificates. The department no longer offers walk-in tax payment services. Instead, taxpayers must now file taxes using BIT Estimated Tax App, or BETA, which enables tax intermediaries to file tax returns on their behalf. Submissions are then verified by tax officials. ང་བཅས་དང་པ་ཟེརཝ་ད་ལུ་ང་བཅས་ཚོང་པ་མང་ཤོས་ཅིག་ཏེ་བརྒྱ་ཆ་ལས་འབད་བ་ཅིན། We introduced this pilot project because many business owners in the country are not well versed in maintaining accounting records or filing taxes, and most of them face issues to navigate the process. ཏེ་ད་ལྟོ་ཚུན་ཚོད་ང་བཅས་ར་འགོ་དཔོན་འདི་ཚུ་གིས་ཆ་རོགས་འབད་འབད་དེ་ནུག་ཟེར་ཞུ་ནི། 64-year-old Lobzang, who runs a scrap business in Hejo, is among the many business owners who have come to file tax. Having filed taxes for years at the Department of Revenue and Customs office, he said that this year's process was faster and more convenient compared to previous experiences. ད་ལྟོ་གི་བཟུམ་ཅིག་འབད་བ་ཅིན་ཏེ་ནཱ་ལུ་འོངམ་ཅིག་རོགས་པུ་ར་ཞབས་ཏོག་ཡང་ནཱ་ལས་བཀལ། What used to take two days now takes just one with the help of agents. If you have all your documents ready, it can be done in under 5 minutes and you are on your way home. The service is much faster and more efficient than before. ནི་མ་ད་ད་ལྟོ་ཡོངམ་ད་ད་ལྟོ་གི་ཁྱད་པར་དུ་འཇགས་ཚེ་ཡོད་ཟེར་ཞུ་ནི་ལགས། Other business owners also expressed positive feedback on the convenience and ease of filing their taxes with the help of tax intermediaries. ད་རུང་འབྲི་ལྷག་ཤེས་མི་འདི་ཚུ་ལུ་འདི་ད་ཕར་སྦེ་ར་བཞག་མས་ལགས། ད་ང་བཅས་མ་ཤེས་མི་འདི་ཚུ་ལུ་འདི། For those of us without an education, this service is both helpful and necessary. Although there's a fee for filing, it's affordable and worthwhile for those who cannot handle the process on their own. ཁ་གི་མི་ག་ནི་ཡང་མ་ཤེས་པའི་མི་འདི་ཚུ་ལུ་འདི་བཏུབ་པས་ཟེར་ང་གིས་ཨ་ནེམ་ཞུ་ནི་ལགས། ད་རེས་འབད་བ་ཅིན་གཅིག་གཅིག་ནེམ་ཨེ་ན་ལའིཛ་འབད་གཅིག་གཅིག་བརྟག་ཞིབ་འབད་འབད་བ་ཅིན། The intermediaries take the time to communicate with you and ensure the filing is done correctly. Along the way, they even offer helpful advice. This initiative not only provides faster service but also creates employment opportunities. སི་ཊཕ་ལེ་ཤ་ཇོབ་ཐོབ་པས། ཨ་ནི་འབད་ན་ཇོབ་ཐོབ་པས་མ་ཚད་འདི་ནང་ལས་ང་བཅས་ཡང་ཕཱསཊ་ཐོབ་པས་ཨ་ནི། While many work remotely, three tax intermediaries are currently stationed at the BCCI office for on-site assistance. One of the agents is 20-year-old Dorji Leto, a final-year student at Gedu College of Business Studies. Dorji sees the role as an opportunity to earn an income while gaining practical, hands-on experience. ང་བཅས་ད་ཚུན་ཚོད་ཨོལ་མོསཊ་200ཀླའེནཊ་གིས་ང་བཅས་ཕའིལ་འབད་བ་ལགས། Out of around 200 clients we have assisted with tax filings, about 98% were uneducated. Even those who are educated often lack familiarity with the tax filing process. Working closely with them allows us to provide meaningful help, and offering them advice gives us a sense of accomplishment and purpose. ང་བཅས་གོ་བ་དང་འདྲིས་འབད་ཚུགསཔ་ད་ལུ་ང་བཅས་ཡང་སེམས་དགའ་བས་ཟེར་ཞུ་ནི་ལགས། Currently, around 40 active agents are stationed in key locations across Bhutan, including Thimphu, Samdrup Jongkhar, Paro, and Phuentsholing. If successful, the DRC plans to expand the use of tax intermediaries to further streamline the tax filing process. Karma Samten Wangda for BBS News. The 600 megawatt Kurichhu hydropower project took a major step forward with the signing of four contracts worth 16.8 billion ngultrum yesterday. The contracts will cover the construction of a dam and powerhouse. The two main shareholders, Druk Green Power Corporation and Tata Power Company Limited, also held their first general and board meetings in Trashiyangtse, appointing the project's chief executive officer and other key officials. During the meeting, the project management also signed three major civil work contracts with Jaiprakash Associate Limited and Construction Development Corporation Limited, CDCL. Jaiprakash Associate Limited was awarded the dam construction worth 9.7 billion ngultrum, while the powerhouse contract worth 4.9 billion ngultrum was shared between Jaiprakash Associate Limited and CDCL. As per the understanding, 20% of the powerhouse works amounting to 1.2 billion ngultrum was awarded to CDCL. In addition, the project also signed a contract with the State Mining Corporation of Bhutan to supply sand and aggregates worth 873 million ngultrum. Meanwhile, Jaiprakash Associate Limited and CDCL have already mobilized preparatory work for the construction of major components, including the dam, powerhouse, and headrest tunnel. The contract for the headrest tunnel work, worth 4.3 billion ngultrum, was awarded in 2021. The shareholders and board members have instructed the contractors and project management to finalize the construction schedule and prioritize early completion of the project. They also directed the management to expedite the appointment of the design and project management consultant and awarding contracts for electromechanical and hydromechanical works. The project, with an estimated cost of 69 billion ngultrum, is scheduled for completion and commissioning by 2029. Once completed, the project is expected to generate 2,524 million units of electricity annually. While Bhutan will utilize most of the energy during the winter months, the surplus generated in the summer will be exported through Tata Power Trading Company Limited. The Khorlochhu project development is aligned with Bhutan's strategic vision in achieving an additional generation capacity of 15,000 megawatts hydropower and 5,000 megawatts solar by 2040. Meanwhile, DGPC and Tata Power Company have initiated preliminary consultations for the implementation of the 1,125 megawatt Dorjilung project. For Sonam Dargay in Trashiyangtse, Sonam Pem for BBS News. Farmers of Thasa and Khompa Chiwogs of Dagana's Laja Gewog will finally have access to a reliable irrigation water starting this year. The irrigation water scheme for the two Chiwogs is nearing completion. This is expected to boost agricultural production, especially rice yield, and improve the livelihoods of farmers. Farmers in Thasa Chiwog are currently busy threshing paddy grown mostly using rainwater and a small water source meant for drinking purposes. Farming has been a challenge due to inadequate irrigation water in the community. Some of them were forced to grow other crops like maize in wetlands. However, things are bound to change for good. The upcoming irrigation scheme will benefit 28 households, providing them with uninterrupted irrigation water supply. This will encourage them to continue paddy cultivation and grow other crops, including vegetables and fruits. Access to irrigation water was a serious problem in the Chiwog. As a result, we cannot do farm works on time, resulting in reduced production. We are expecting that the ongoing irrigation water will benefit us immensely, boosting agricultural productions. ད་ལས་ཕར་འབད་བ་ཅིན་འདི་ད་ཆུ་འདི་གིས་འབད་བ་ཅིན་ང་བཅས་གཡུས་སྒོ་འདི་ནང་ལུ་ཏེ་ཧེ་མ་བ་ལྷགཔ་སྦེ་ཏེ་ཡར་རྒྱས་འགྱོ་ཚུགས་པའི་གི་རེ་བ། འདི་འཐུང་ཆུ་འདི་མེདཔ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱིས་ལྕང་ལཱ་རྐྱབ་ཚུགས་པར་ལཱ་ཁག་རྐྱབ་ཨིན། We would not be able to grow paddy if we don't have the existing drinking water source. Thanks to rainwater last year, we were able to transplant paddy on time. However, less rainfall in following the transplantation damaged paddy saplings, resulting in poor rice production this year. ཆུམ་ལུ་ཐོ་ཕོག་རྒྱ་གར་ཤུག་པ་སྦེ། ཆུ་འདི་ལེགས་ཤོམ་ཅིག་སྦེ་ང་བཅས་ལུ་ཡོད་པ་ཅིན། We are ready to work hard if we get a reliable irrigation water. The lack of irrigation water has been our only challenge so far. With the farm road already in place, the new irrigation water will not only ease agricultural production but also enable us to grow more fruit trees and maintain hygiene. The irrigation scheme, which was initially designed for Thasa Chiwog, will also help irrigate over 50 acres of farmland belonging to over 15 households in Kompa Chiwog. The Department of Water is initiating the irrigation scheme worth 418 million ngultrum with funding support from the Adaptation Fund coordinated by the Bhutan Trust Fund for Environmental Conservation. For Pema Tshewang in Dagana, this is Namgay Dem, BBS News. Bhutan loses acres of forest to fire every year, raising concerns about the impacts on biodiversity, climate, and the livelihoods of forest-dependent communities. The country witnessed an increasing number of forest fires for three consecutive years. According to the Department of Forest and Park Services, 99% of forest fires are caused by human negligence. Despite countless fire prevention awareness campaigns carried out by the Department of Forests and Park Services, or DOFPS, Desuung, and the police, among others, forest fires are recurrent, especially during the winter in the country. As per records with the DOFPS, 26 forest fire cases were reported in 2020, 45 in 2021, 52 in 2022 and 72 in 2023, destroying vast acres of forests. According to Section 339 of the Forests and Nature Conservation Rules and Regulations 2023, setting fire to state reserved forest land or state land is an offence with fines ranging from 200 ngultrum per acre. In addition, offenders are charged a restoration cost of 100 ngultrum per tree damaged by the fire. When we talk about human negligence, it is mainly from agriculture that is burning. Then people, the people those who smoke, no, smoke, they throw their cigarette butt, acid, without extinguishing properly. And people those who go to the forest for getting, for, like, non-wood forest products, for timber, they build camp and they use fire, but after completion of their work, they don't extinguish properly. He added that forest fires can occur from natural causes such as lightning, although this rarely happens. According to the department, the main challenges in combating forest fires are a lack of manpower and resources. Furthermore, the department stated that apprehending individuals for causing forest fires remains another challenge due to the lack of concrete evidence most of the time. We air this awareness message in the BBS TV, and at the field level, the divisional forest office, they create awareness through a workshop, meetings, and other is we are also initiating a fire line construction where there is a need and necessity area. Now we create fire line, the procurement of tools and equipments for firefighting. To prevent and manage forest fires, the Interagency Forest Fire Coordinating Group was developed in 2017, consisting of members from the Department of Forests and Park Services, Army, Police, and Desuung, among others. The Fire and Rescue Services Division of the Police has around 190 trained personnel and 53 firefighting vehicles across the country to respond to fire emergencies. So far, the division has also trained over 290 Desuups to respond to fires and create awareness. These trained personnel can only do so much unless individuals take their civic duty of protecting the environment diligently. Kinzang Lhaden, BBS News. In international news, a new tablet designed to cure intestinal worms has shown promising results in clinical trials. This means it could aid in eradicating a parasitic infection affecting 1.5 billion people globally. Citing The Lancet, international media reported that the mango-flavored pill combines two existing anti-parasitic drugs, which together appear more effective at treating soil-transmitted helminths such as whipworm and hookworm. These parasites are contracted through contaminated food or water, causing severe gastrointestinal symptoms, malnutrition, and anemia. Researchers say the pill, taken as a single dose or over 3 days, could combat drug resistance and facilitate large-scale treatment programs in developing countries where soil-transmitted helminths are prevalent. Trials involving over 1,000 children in Ethiopia, Kenya, and Mozambique found the combination treatment more effective than current drugs, though further trials are planned to confirm its efficiency in adults. Reports say that the project leader emphasized the pill's potential to improve global health outcomes. The results have been submitted to regulators in Europe and Africa, with decisions expected in early this year. A report published in The Lancet mentioned that the mango-flavored pill was developed through a collaborative effort involving researchers from eight European and African institutions. Namgay Dem, BBS News. A recap of the headlines. His Holiness the Je Khenpo presides over Riwo Sangchoe at newly constructed Denchi Moenlam Chenmo ground in Pemagatshel. 600 megawatt Kurichhu hydropower project signs contracts to construct dam and powerhouse. And forest fire cases increase for three consecutive years. 99% of forest fires caused by human negligence, according to Department of Forests and Park Services. In the weather forecast from the National Center for Hydrology and Meteorology, partly to mostly cloudy weather is expected over the country during the next 24 hours. And the weather on Monday will likely be mostly cloudy with light rain and snow over high altitude areas and passes of northern, western and isolated places of central parts of the country. Gusty winds are likely over the northern region and a few places in northern and western parts of the country. That brings us to the end of tonight's news bulletin. See you tomorrow with more news and updates. The Bhutan Broadcasting Service is pleased to announce the vacancies for one Senior Human Resource Officer for contract basis and one Internal Auditor or Audit Manager for regular appointment. For the post of Senior Human Resource Officer, applicants must hold a minimum of bachelor's degree in human resources, business administration, or a related field. Additionally, candidates should have at least 10 years of progressive experience in HR or in a similar role. For the post of Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 8 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 15th of January 2025. For further details or to view the terms of reference, please call 02322600 during office hours or visit our website at www.bbs.bt. The GovTech agency is pleased to make the EPIS app available to the public. The EPIS app is part of the EPIS system, the flagship hospital information system, which consists of an integrated electronic medical record system, radiology information system, and laboratory information system, and many more other hospital services as a single system to make service into a single service portal for the public. The objectives of the app are to view medical history, make an appointment with the hospital that offers an appointment facility, to check if the results of the investigations, tests ordered by doctors are completed or not, to view what medications doctors have prescribed. In line with the above, the JDWNRH Hospital will be carrying out trials of appointments using the EPIS app in the Department of ENT, Orthopedic and Community Health starting 31st of December 2024. Therefore, all appointments in the above three departments of the hospitals will be accepted only through the use of EPIS app. While these departments will entertain walk-in patients, priorities will be given to patients with appointments only. The users can find instructions on how to use the app on GovTech website or scan the QR code below. The ST Auto Show 2025 at Clock Tower from January 11 to 12. You can explore a stunning lineup of EVs from ST Motors and take a chance for an exclusive show offers such as special discounts, free accessories, and gift hampers. Don't miss out this opportunity. Be there and drive into the future. The Department of Tourism invites everyone to the first ever Rhododendron Week, taking place from 3rd till 9th of April 2025 in the beautiful, amazing highland communities of Merak and Sakteng. The week-long event is dedicated to promoting sustainable tourism, celebrating rich biodiversity, enjoying the breathtaking landscape filled with over 41 species of beautiful rhododendron flowers, and empowering the highland communities. They invite and encourages agencies and individuals to take advantages of this wonderful event to showcase your work together with exciting events planned across many locations in and around Merak and Sakteng. For details, please call 17894905 or 17638946. The Bhutan Broadcasting Service is excited to announce the upcoming upgrade of the satellite television broadcast system from standard definition to high definition starting from January 13, 2025 on the KU satellite GSAT-9. This upgrade will provide you with richer, clearer, and more vibrant viewing experience, delivering sharper picture quality and enhanced details across all our programming. To continue enjoying our broadcasts in HD, please ensure that your TV is HD capable and that your set-top box supports HD signals. If you require assistance with the upgrade, please contact our technical team at 17644855 or 17645307 or 77191145. We thank you for your continued support and look forward to enhancing your viewing experience. The State Mining Corporation Limited announces vacancies for posts of two sales assistants, three weighbridge assistants, one store assistant, and one ICT technical associate. Interested candidates aged between 18 to 45 years, fulfilling the required eligibility criteria, may submit your applications along with the relevant documents online within 22nd of January 2025. Please note that the preference will be given to those candidates with relevant experience for the purpose of shortlisting. To apply online, please log on to their website and click the link thegateway.bt/index. For further information, please call 77319381 or 17488774 or 17479749 during office hours. The Druk Air Corporation Limited announces vacancies for the post of one assistant cook, one associate commercial officer, one associate GSE officer, one associate flight operations officer, one ramp agent, one store associate, and one trainee engineer. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment form along with relevant documents within 21st of January 2025 before 5 p.m. For further information on eligibility criteria, required documents, and other important details of the position, please log on to www.drukair.com.bt. The Dzongkhag Administration in Zhemgang announces that the 13th annual Moenlam Chenmo will commence from 16th till 20th of January 2025, corresponding to 18th till 21st day of the 11th month of the Bhutanese calendar. This 5-day event will be held at Panbang Primary School playground and will be presided over by the Dorji Lopen of Zhung Dratshang. The Moenlam Chenmo will conclude on January 21st, 2025, with a special blessing for longevity extending to all attendees. Therefore, all the devotees are cordially invited to attend the Moenlam Chenmo to receive the blessings. Kuzuzangpo and a very warm welcome to Bhutan This Week, our weekly news magazine program with me, Kipchu. These are the top stories this week. His Majesty the King visits Gasa. His Holiness the Je Khenpo consecrates Yonla Goenpa in Pema Gatsal. And GMC Law Number 1 sets a legal framework to boost autonomy and economic growth. His Majesty the King visited Gasa district this week. His Majesty was accompanied by His Royal Highness Gyalsey Jigme Namgyel. While in Gasa, His Majesty the King visited Gasa Dzong on Tuesday, accompanied by His Royal Highness the Gyalsey. His Majesty also granted an audience to the officials of Gasa Dzongkhag. During the visit to the Dzong, 86-year-old Ugyen from Gasa Khate and his wife approached His Majesty the King with a unique appeal. Ugyen submitted that he was deeply inspired by the Gelephu Mindfulness City and the vision it represented to secure Bhutan's future. He and his wife wanted to contribute something from their life savings towards GMC. བདག་ཅག་རྒྱལ་བའི་དུས་ཚོད་སྒང་མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་ལུ་ཁྲོམ་ས་སྦོམ་ཆགས་ནི་དང་གནམ་གྲུ་ཐང་བཅད་ནི་ཟེར་བཀའ་སློབ་བཟང་པོ་གནང་སྟེ་སྦེ་ཏེ་གོ་སྟེ་གིས་ཡར་སོང་ནི། On National Day, His Majesty the King shared the vision for Gelephu Mindfulness City and spoke about the international airport that will be built there. I was deeply inspired by this noble initiative. It is for the well-being of the country and its people and for a bright and happy future for Bhutan's future generations. When I heard His Majesty was visiting Gasa, I came here to meet His Majesty and express my sentiments. If I could, I would gladly pitch in with some hands-on work to help build GMC. But since my age doesn't allow for that, my wife and I want to make a small monetary contribution as a way to show our support and gratitude. ཨིན་ལགས། ཨིན་རུང་ང་ར་ལོ་ན་ཚོད་ཀྱིས་ལྕོགས་གྲུབ་མེད་པ་ལས་བརྟེན་མར་མི་གཅིག་གཉིས་ཅིག་གིས་ཉིནམ་གཅིག་ལཱ་འབད་ནི་གི་མཐུན་རྐྱེན་མ་དངུལ་ཅིག་ང་བཅས་གཉིས་ལས་དད་པ་དམ་ཚིག་བསྐྱེད་དེ་སྦེ་མ་དངུལ་ཅིག་ཕུལ་དོ་ཟེར་ཞུ་ནི་ཨིན་ལགས། While in Gasa, His Majesty and His Royal Highness the Gyalsey also visited the ruins of Guen Wopso Dzong, a historic site where Zhabdrung Ngawang Namgyal was received upon his arrival in Bhutan in 1616. Sonam Pem for BBS News. His Holiness the Je Khenpo was in Pema Gatshel this week. His Holiness was received in a traditional Chibdel ceremony at the Druk Migyur Dechen Dzong on Thursday. Following this, His Holiness consecrated the Yonla Goenpa, which underwent a major renovation following damages caused by an earthquake in 2009. The renovation work started in 2011 and was completed in 2020. His Holiness also offered prayers and butter lamps for the well-being of all sentient beings. His Holiness also conducted a cleansing ceremony at the Druk Migyur Dechen Dzong on Friday and administered blessings to the public. Now, Bhutan's economy will sustain at 4.9% growth in 2024. It is projected to jump to 9.8% this year. According to the RMA's annual report 2024, the optimistic outlook is attributed to increased government investments under the 13th Five-Year Plan, the economic stimulus program, the commissioning of the new hydropower projects, and a robust recovery in the tourism sector. Industrial output is expected to be a key growth driver, with projections indicating an increase from 6.2% in 2024 to 20.1% in 2025. The electricity sector is set for significant expansion, fueled by rising domestic consumption and the commissioning of the Punatsangchhu 2 hydropower project. Growth in this sector is anticipated to soar from 2.9% in 2024 to 19.8% in 2025, boosting power-intensive industries. The construction sector, which saw a 7.2% contraction in 2023, is on track for a strong revival, projected to grow by 12.1% in 2024 and a remarkable 29.9% this year. This recovery will be driven by strategic government investments and the central bank's decision to lift the loan moratorium. Tourism is also expected to play a pivotal role, with the government aiming to attract 200,000 visitors in 2024 and 300,000 in 2025. The service sector, including hospitality, transportation, and entertainment is forecasted to grow by 5.3% in 2024 and 4.4% in 2025, boosted by the tourism revival. Meanwhile, the agricultural sector is expected to grow modestly at an average rate of 1.5%, driven by improvements in livestock production. According to the report, the Bhutan's domestic economic activity is gaining significant momentum, though growth still falls short of pre-pandemic levels, registering 4.9% in 2023. Samten Dolkar, BBS News. The country's electricity sector is expected to grow by nearly 20% this year, driven by the Punatsangchhu 2 hydropower project. The construction of small hydropower projects and new hydropower projects are also expected to add to the growth. However, the tourism sector is anticipated to bounce back to the pre-pandemic level only in 2027, affecting the growth target set under the 13th Five-Year Plan. The overall unemployment rate has seen a decrease in this quarter, but the youth unemployment rate remains high. According to the Finance Ministry's latest macroeconomic situation report, the total hydropower generation is expected to increase to almost 11 billion units and reach approximately 15 billion units by the end of this year. With the delay in the full commissioning of the PHPA 2, the export revenue is estimated to plummet to around 16.7 billion ngultrum as compared to the earlier estimates of over 19.4 billion ngultrum. This will bring the total revenue estimates to almost 27 billion ngultrum in 2024. Likewise, the export revenue earning this year is set to decrease by 11.4% compared to the last quarter of 2023-2024 financial year due to rapidly growing domestic energy demand. With the rising domestic energy demand, the share of domestic energy consumption from total generation will grow from 51% in 2023 to 71% in 2025, leaving only 29% available for export. As a result, the energy import bill is expected to rise significantly even with the commissioning of PHPA 2 in 2025. In the tourism sector, government efforts to promote and attract tourists through marketing, improved access to regional gateways, and skill development programs in the hospitality industry are expected to bring tourist arrivals back to pre-pandemic levels by 2027. However, the report suggests that this may impede the ambitious growth targets outlined in the 13th Five-Year Plan for the overall economy. The report emphasizes that given the current lack of economic diversity, it is crucial for the tourism sector to accelerate its recovery in order to support economic growth and create jobs. In the labor market, the unemployment rate has decreased to 3.1%. Despite this, youth unemployment remains high at 16.5%. The report states that programs under the 13th Five-Year Plan are expected to create more job opportunities. The report underlines that realizing the vision of a high-income economy will require enhancing the effectiveness of fiscal spending, increasing agricultural productivity, and diversifying the economy beyond hydropower and tourism. For Kinley Bidha, Karma Samten Wangda, BBS News. Now, Singapore's 18 common laws and 10 Abu Dhabi Global Market Financial Services laws will govern Gelephu Mindfulness City. These laws, outlined in GMC Law Number 1 of 2024, also known as the Application of Laws Act 2024, will establish the governance framework for the Special Administrative Region, strengthening its autonomy and enhancing its ability to foster economic development. The new GMC laws will govern areas such as company incorporation, taxation, employment, financial services, and other key aspects of administration. The 18 Singaporean laws applicable in the GMC include Companies Act 1967, Contracts Act 2007, Customs Act 1960, Electronic Transactions Act 2010, Employment Act 1968, Employment of Foreign Manpower Act 1990, Goods and Services Tax Act 1993, Immigration Act 1959, Income Tax Act 1947, Insolvency, Restructuring and Dissolution Act 2018, Interpretation Act 1965, Official Secrets Act 1935, Personal Data Protection Act 2012, Property Tax Act 1960, Sale of Goods Act 1979, Spam Control Act 2007, Stamp Duties Act 1929, and Unfair Contract Terms Act 1977. Meanwhile, the 10 Abu Dhabi Global Market Financial Services laws are Anti-Money Laundering and Sanctions Rules and Guidance, Captive Insurance Business Rules, Conduct of Business Rulebook, General Rulebook, Glossary, Market Infrastructure Rulebook, Market Rules, Prudential Insurance Business, and Prudential Investment, Insurance Intermediation and Banking Rules. These laws came into effect on the 26th of December last year and may be modified to suit the specific circumstances of the city. They are also subject to amendment either by a GMC law or through amendments in Singapore and in the Abu Dhabi global market, unless explicitly disapplied by the GMC authority. The GMC authority, responsible for overseeing these laws, was established under the GMC Royal Charter Number 1 of 2024, granted by His Majesty the King in February last year. The Application of Laws Act 2024 states that the GMC authority holds the power to determine the applicable laws for matters not explicitly covered by the Singaporean and Abu Dhabi global market financial services laws. In such cases, the GMC authority will apply Bhutanese laws by default. For civil and commercial matters, Singaporean laws will have presumptive effect, serving as the default framework unless compelling reasons necessitate the use of another legal system or modifications to the existing laws. For other matters, Singaporean laws will have persuasive effect, meaning they may guide decision-making but are not binding. The Act further specified that both Bhutanese and Singaporean laws can be modified by the GMC authority to align with local circumstances. In cases where both a Singaporean law and an Abu Dhabi Global Financial Services law apply within the GMC and conflict arises, the Singaporean law will take precedence. However, the GMC authority retains the discretion to prioritize otherwise. Until the GMC authority establishes formal executive and judicial bodies, it will assume all executive and judicial responsibilities under this Act. Additionally, it may authorize individuals or organizations in writing to perform these functions. Sherab Dorji, BBS News. Bhutan has exhausted its known coal reserves, according to the Environmental Accounts Statistics 2024 report. Coal extraction peaked at 190,000 tons in 2018 and 2019. However, the figure dropped to 70,000 tons by 2020. By 2023, no reserves remained. The report notes that while future studies may uncover new sources of coal, there are currently no additional reserves available for mining in the country. Coal mining has long been vital to Bhutan's economy, supplying energy for local industries, generating export revenue, and supporting development goals. It also created jobs in rural areas, improving livelihoods and the local economy. The report highlights the need for Bhutan to find new ways to grow its economy without depending too much on non-renewable resources like minerals. While Bhutan's coal reserves are depleted, other minerals are still being mined. Dolomite leads the way with an average of 2.4 million tons mined annually over the past decade, enough to fill around 48,000 BharatBenz 12-wheeler trucks. In 2019, dolomite extraction peaked at 3 million tons, which would require around 60,000 BharatBenz 12-wheelers to transport. Limestone and gypsum production have been stable, averaging 1.2 million tons and 460,000 tons annually, equivalent to 24,000 trucks and 9,200 trucks respectively. Talc extraction, however, has dropped sharply, with just 400 tons mined in 2023, barely enough to fill eight BharatBenz 12-wheeler trucks. Iron ore plays a smaller role, averaging 30,000 tons annually, or about 600 trucks worth of material. The NSP report also highlighted the need for detailed geological surveys to explore the potential for discovering new minerals in Bhutan. It also urged the careful management of existing resources and a shift towards building a more diversified, less mineral-dependent economy to ensure a sustainable future for the country. Karma Samten Wangda for BBS News. Failing a paper in colleges will now come at a cost. The college students will have to pay 1,000 ngultrum each for every paper they resit or reappear. The Royal University of Bhutan decided this last year. It is to encourage students to study consistently and work hard. The change will come into effect this spring and will not impact students from the previous autumn semester. The college students failing in some papers have been reappearing or sitting for reassessment exams for free until now. The reassessment exam is permitted only if students fail in less than 30% of the modules, that is about two papers in a semester. Otherwise, students have to repeat the semester. Generally, there are five modules or papers in a semester. Paying for repeating a semester is not new. The Royal University of Bhutan said students were not taking the reassessment exam seriously, and there is a reason. Our assessment regulations prescribes that the students have to be able to obtain a minimum of 50 percentage to be able to pass a module. And for the reassessment, even if the student, you know, obtains more than 50%, in the actual result, what goes into the actual result for that reassess module is 50%. And we have noted that the students, this was one of the, you know, demotivating factor that the students actually saw. Therefore, they fail deliberately so that they can have higher marks reflected in the final result after repeating a module. He said including the original marks achieved during reassessments in the final result would be unfair to students who passed the semester in the first attempt. As a student, from my perspective, this new policy is a very good initiative, as it can encourage students to be more hard worker, and it can also build a sense of responsibility among the students. But however, especially for the self-financed students and especially for the students who are coming from the financially challenged background, so it might be a little harder for them as it limits the second chance. To some extent, this change in policy may help improve academic achievement of students. However, those students who are academically and financially struggling, it's very difficult to cope up with. So therefore, we would be grateful if the RUB gives us a chance or opportunity to have reassessment without having to pay for it. According to the Royal University of Bhutan, this change will encourage students to focus on doing well in semester-end exams on their first attempt, rather than relying on reassessments. With this kind of consideration, to encourage the students to actually value the, you know, importance of preparing well in their very first attempt, so they do not have to actually, you know, fail and appear for the reassessment itself. The initiative is expected to prioritize the larger benefit of colleges and students to uphold the quality and standards of learning. This is Sonam Yuden for BBS News. The relocation of the Hejo crematorium to Honso has sparked mixed public reactions. Meanwhile, as debates over the move continue, the need to maintain the aging facilities at the current site has become urgent. The government has decided to relocate the Hejo crematorium to around 46 acres of land in Honso. The new location is about 10 kilometers from Thimphu town towards Wangdue Phodrang. The current site in Hejo will be transformed into a green park as part of the Thimphu structure plan. The Minister for Infrastructure and Transport said that they are working on the final design following the completion of the initial high-level concept design. Meanwhile, majority of the people BBS spoke to said that keeping the crematorium at Hejo will be the most convenient option, particularly for poor family background. ད་རུང་མི་ཕྱུག་རྒྱུ་ཡོད་མི་དཔེ་ཆ་ཡོད་མི་ཚུ་འབདན་ཏེ་ག་དེ་འབད་རུང་སྟབས་བདེ་ལགས། ཏེ་ང་བཅས་མི་ཉམ་ཆུང་འདི་ལུ། For wealthy people, a crematorium is convenient anywhere, but for common people like us, the crematorium at Hejo is very convenient. Even if a person dies at the hospital, we can easily transport the body to the site, and visiting is more convenient here. If it is relocated to Honso, we do not have vehicles even if we wanted to go. ག་རི་མེད་ནེམ་འབད་ག་ལས་ཏེ་ཡར་འགྱོ་མི་ཚུགས་ལགས་ང་བཅས། ཏེ་འདི་གི་ནང་དེ་ཉིད་ལས་ཏེ་མི་གྲུབ་ལྷ་ཁང་ཡང་ནང་བཞིན་དགེ་སློང་འདི་ཚུ་བཞུགས་ས་ཡང་ནང་སྦེ། There's a Mitrub Lhakhang with monks here, where holding rituals for the deceased is easier. However, if it is relocated to Honso, people will have to travel there, which will add to their expenses. Additionally, the government will have to bear extra costs, and a Mitrub Lhakhang will need to be constructed at the new location. ཏེ་གཞུང་ཡང་གནམ་མེད་ས་མེད་འགྲོ་སོང་ཆེ་ནི་ཨིན་པས། ཏེ་མི་གྲུབ་ལྷ་ཁང་ཅིག་ཕར་བཞེངས་དགོ་པས། ཨ་ནི་ཕུངམ་འདི་ཚུ་ཏེ་ཞག་གྲངས་གཉིས་གཉིས་གསུམ་གསུམ་བཞགཔ་ད་ལུ་ང་བཅས་ཀྱིས་ཏེ་ཁྲོམ་གྱི་སྦོ་ལོགས་ཁར་འབད་ནི་འདི། When bodies are kept for 2 to 3 days, since the crematorium is near the town, our workplace and our homes, we can visit the site frequently. However, reserving vehicles and traveling to Honso would make things difficult for common people. Therefore, it would help us if it could be kept in Hejo. གཙོ་བོ་རང་ཉམ་ཆུང་འདི་ཚུ་འདི་ཨ་ཙི་ཅིག་དཀའ་ངལ་འདི་སྦོམ་སྦེ་རང་ཕོག་ནི་བཟུམ་ཅིག་འདུག་ཟེར། ཏེ་ད་རུང་ཕམ་ཚུ་གིས་སླབ་འདུག་པ་ལགས། ད་རུང་དུར་ཁྲོད་ག་ཏེ་རུང་ཧེ་མ་ལས་ར་རྫོང་གི་གདོང་ཁར་ར་རུང་། Our parents say that crematoriums are located near dzongs because it is convenient to request monks from the dzong to conduct rituals. Moreover, in my opinion, I feel that scattering ashes is more convenient here than at Honso. So I think Hejo is the ideal place. ཨ་ནི་སྦེ་ནཱ་ར་བཞག་ནི་ཡོདཔ་ཅིག་སྦེ་ཟེར་ཨ་ནི་སྦེ་མནོ་ཡི་ལགས་ང་གིས་འདི། On the other hand, some individuals supported the decision. མི་འདི་ཏེ་ཉིནམ་རེ་ཨོ་ཊོ་རེ་ཐོན་སྦེ་ནཝ་ཚུ་ཕོགཔ་འདི་མེན་སྨོ་ལགས། ཏེ་ཕོག་པའི་སྐབས་ལུ་ཡང་ས་གོ་ཡང་དེ་སྦེ་མི་ཐོབ་པས་ལགས་ཨིན་ན་ལུ། A lot of people die every day, and it is difficult to find space to cremate the bodies. So I believe relocating the crematorium would be very beneficial. Keeping it here has more negative impacts because the air is polluted not only at Hejo but in other areas as well. ཏེ་ཧེ་ཇོ་མེན་ཟེར་ག་ཏེ་ཁྱབ་འགྱོཝ་མས་འདུག་པ་དེ་གིས་ལགས། ཐིམ་ཕུག་སྤ་རོ་ལས་འོངམ་ད་ཨ་ནི་ཊུ་རིསཊ་འདི་ཚུ་ Tourists mostly visit the capital from Paro, and when they visit Tashichho Dzong, the sight of the crematorium right next to the dzong is unpleasant. འགྱོ་བ་ཅིན་ཨ་ཙི་ལེགས་སོ་མི་མཐོང་མས་ཨ་ནི་མནོ་མི་ལགས་མེན། Amid all the debates, the need for additional infrastructure at the current site has become urgent as the number of bodies for cremation continues to rise. However, according to Thimphu Thromde, only minimal renovation works are carried out at the Hejo site as the crematorium is to be shifted to Honso. The Thimphu Thromde spends around a million ngultrum every year. People who preferred not to appear on camera told BBS that relocating the crematorium would be beneficial in the long run. They said that the change is always hard to accept. Kinzang Lhaden, BBS News. And that's it for this week. Do join us as we bring you more news and updates in the next edition. Take care and see you soon. The Bhutan Broadcasting Service is pleased to announce the vacancies for one Senior Human Resource Officer for contract basis and one Internal Auditor or Audit Manager for regular appointment. For the post of Senior Human Resource Officer, applicants must hold a minimum of bachelor's degree in human resources, business administration, or a related field. Additionally, candidates should have at least 10 years of progressive experience in HR or in a similar role. For the post of Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 8 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 15th of January 2025. For further details or to view the terms of reference, please call 02-322-600 during office hours or visit our website at www.bbs.bt. The GovTech Agency is pleased to make the EPIS app available to the public. The EPIs app is part of the EPIs system, the flagship hospital information system, which consists of an integrated electronic medical record system, radiology information system and laboratory information system, and many more other hospital services as a single system to make service into a single service portal for the public. The objectives of the app are to view medical history, make an appointment with the hospital that offers an appointment facility, to check if the results of the investigations, tests ordered by doctors are completed or not, to view what medications doctors have prescribed. In line with the above, the JDWNRH hospital will be carrying out trials of appointments using the EPIs app in the Department of ENT, Orthopedic and Community Health starting 31st of December 2024. Therefore, all appointments in the above three departments of the hospitals will be accepted only through the use of EPIs app. While these departments will entertain walk-in patients, priorities will be given to patients with appointments only. The users can find instructions on how to use the app on GovTech website or scan the QR code below.